ཏན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཞབས་དྲུང་རིན་པོ་ཆེ་གི་འཁྲུངས་སྐར་དུས་སྟོན་ཐེངས་431་པ་དང་འབྲེལ་ཏེ་སྦེ་བེ་རོ་ཙ་ན་རིན་པོ་ཆེ་དང་ལས་ཚོགས་སློབ་དཔོན་གྱིས་མི་དབང་འབྲུག་རྒྱལ་བཞི་པ་མཆོག་གི་མཛད་བྱ་བཟང་པོ་འདི་ཚུ་གི་སྐོར་ལས་བྲིས་ཡོད་མི་གི་ཀི་དེབ་དེ་སྒོ་འབྱེད་གནང་ནུག། ཏེ་ཀི་དེབ་དེ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭའི་ནང་ལས་མཁན་པོ་ཚོགས་སྐྱིད་ཀྱིས་སྦེ་རྩོམ་སྒྲིག་འབད་ནུག། ཏེ་ད་རུང་ཀི་དེབ་འདི་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་སྐུ་ཚེ་ཞབས་པད་བརྟན་ཐབས་ལུ་གུས་བཏུད་ཀྱི་བསྟོད་བསྔགས་འདི་ཚུ་ཡོདཔ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་སྙན་ཞུ་དང་འཁྲིལཝ་ད་གཞུང་གི་ཡིག་ཚང་འདི་ཚུ་ནང་ལུ་མ་དངུལ་གྱི་རྩིས་སྒྲིག་མ་ཚུགས་མི་གི་སྟབས་མ་བདེཝ་ཐོན་མི་དེ་གཙོ་བོ་ར་དངུལ་ཕོགས་དེ་ཅིག་ར་མ་ཐོབ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་དེའི་སྙན་ཞུ་ནང་ལུ་མ་དངུལ་མ་ལང་བའི་དཀའ་ངལ་ལས་བརྟེན་ཏེ་འགོ་དཔོན་འདི་ཚུ་ནང་སོ་དང་གཞན་མི་གཡོ་སྒྱུ་དང་འབྲེལ་བའི་ལཱ་འདི་ཚུ་འབད་དེ་ཚུལ་མིན་གྱི་ཐོག་ལས་མ་དངུལ་བཟོཝ་མས་ཟེར་ཨིན་པས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཞུང་གི་ལས་སྡེ་64་ནང་མ་དངུལ་རྩིས་སྒྲིག་མ་ཚུགས་པའི་གནད་དོན་120་ཐོ་བཀོད་འབད་ནུག། དེ་ཡང་ཡོངས་བསྡོམས་དངུལ་ཀྲམ་ས་ཡ་11་ལྷགཔ་ཅིག་རྩིས་སྒྲིག་སྟེ་མིན་འདུག་ཟེར་ཨིན་མས། ཏེ་དབང་འཛིན་གྱིས་རྩིས་ཆད་བྱུང་མི་དེ་ཡང་མི་མང་ལས་སྡེ་ཚུ་ནང་དངུལ་ཕོགས་ཀྱི་གཞི་བཀོད་དེ་ལས་བརྟེན་ཨིན་མས་ཟེར་བཀོད་ནུག། སྙན་ཞུ་དང་འཁྲིལཝ་ད་ཚུལ་མིན་ཐོག་ལས་མ་དངུལ་བཟོ་མི་དེ་ཡང་ལྟ་རྟོག་སྒྲིང་སྒྲིང་མེད་པའི་སྐབས་བྱུང་དོ་ཡོདཔ་སྦེ་བཀོད་ནུག། ཏེ་ཞི་གཡོགཔ་ཚུ་ལས་འཛིན་ནང་ལཱ་འབད་མི་ཚུ་དང་ཕྱདཔ་ད་དངུལ་ཕོགས་དང་ཐོབ་ཐང་ཚུ་དེ་ཅིག་མིན་འདུག་ཟེར་ཨིན་མས། ད་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལམ་ལུགས་ནང་ཞི་གཡོགཔ་ཚུ་སྒེར་གྱི་ཚོང་ལཱ་འབད་མ་ཆོགཔ་སྦེ་ཡོདཔ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་འགོ་དཔོན་ལ་ལུ་ཅིག་གིས་དངུལ་ཕོགས་ཁར་ད་རུང་འོང་འབབ་ཐེབས་བཟོ་ནི་གི་དོན་ལས་ཚུལ་མིན་གྱི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་མང་ཤོས་ཅིག་ར་སྣུམ་འཁོར་ལག་ལེན་མ་འཐབ་སྟེ་འབད་རུང་སྤྱོད་ཚུལ་གྱི་འཐུས་དེ་ལེན་ནི་དང་ཕར་ཚུར་རྒྱུན་འགྲུལ་འཐབ་སྟེ་ལཱ་འབད་དགོཔ་ཐོན་པའི་སྐབས་ཉིནམ་གཅིག་ནང་འབད་ཚར་བའི་ལཱ་དེ་ཕར་འགྱངས་འབད་དེ་མ་དངུལ་ཐེབས་བཟོ་ནི་རྩིས་རྐྱབ་མས་ཟེར་ཨིན་མས། ད་རུང་མ་དངུལ་གྱི་རྩིས་སྒྲིག་མ་ཚུགས་པའི་གནད་དོན་ཚུ་འཐུས་ཚུ་ཐོབ་ལམ་དང་འཁྲིལ་ཏེ་མ་བྱིན་མི་དང་ངལ་གསོ་ནང་མ་སྡོད་པའི་འཐུས་ལེན་ནི་དེ་ལས་དགོངས་ཞུ་གི་ཐོབ་ཐང་དང་ངལ་གསོ་ནང་འགྱོ་མི་ཚུ་ལུ་ཡང་ཐོབ་ལམ་མེད་དེ་འབད་རུང་དངུལ་ཕོགས་དང་གཞན་མི་འཐུས་ཚུ་བྱིན་ཡོདཔ་སྦེ་བཀོད་ནུག། ད་རུང་དབང་འཛིན་དང་འཁྲིལཝ་ད་ལས་སྡེ་ལེ་ཤ་ཅིག་གིས་ར་ལམ་ལུགས་སྒྲིང་སྒྲིང་བཟོ་ནི་ལས་ལྷག་སྟེ་རྩིས་ཞིབ་ཀྱི་ཉོགས་མེད་བཏོན་ནི་ནང་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་གཞུང་གི་ལས་སྡེ་ཚུ་ནང་མ་དངུལ་རྩིས་སྒྲིག་མ་ཚུགས་པའི་གནད་དོན་དེ་མར་ཕབ་འབད་ནི་གི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་མི་མང་ལས་སྡེ་གི་དངུལ་ཕོགས་བསྐྱར་ཞིབ་འབད་དགོ་པའི་གྲོས་འདེབས་ཕུལ་ནུག། དེ་ཡང་ཐོབ་ཐང་དང་འཁྲིལ་ཏེ་མ་དངུལ་ཐེབས་བྱིན་ནི་དེ་འགྲོ་སོང་སྦེ་མེན་པར་ཐབས་ཇུས་ཅིག་སྦེ་བརྩི་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་སྒོང་རྡོག་གི་གོང་ཚད་དེ་མཐོ་སུ་སྦེ་ར་ཡོད་མི་དང་བསྟུན་ཏེ་སྦེ་ཐིམ་ཕུག་ལུ་འབད་བ་ཅིན་སྒོང་རྡོག་བྲེ་རེ་ལུ་དངུལ་ཀྲམ་500ལྷགཔ་ཅིག་གནས་དོ་ཡོདཔ་ཨིན་པས། དེ་གིས་སྦེ་སྒོང་རྡོག་གི་གོང་ཚད་དེ་ཚད་འཛིན་འབད་ནི་གི་དོན་ལས་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་སྒོང་རྡོག་དེ་ཚུ་གོང་ཚད་ཕབ་ཆ་སྦེ་བཀྲམ་དོ་ཡོདཔ་ཨིན་མས། ཨིན་རུང་སྒོང་རྡོག་བཙོང་མི་དེ་ཚུ་དང་འཁྲིལཝ་ད་ལུ་ཐབས་ལམ་དེ་གིས་འགྱུར་བ་དེ་ཅིག་ར་མིན་ནུག་ཟེར་བཤད་ཅི། མ་གཞི་རྒྱལ་ཁབ་ནང་སྒོང་རྡོག་གི་ཐོན་སྐྱེད་དང་བཀྲམ་སྤེལ་ལུ་འགྱུར་བ་ག་ནི་ཡང་མེད་རུང་ཁྲོམ་ཁ་ལས་ཕར་སྒོང་རྡོག་ཚུ་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་དང་འཁྲིལཝ་ད་དེ་བཟུམ་གྱི་སྟབས་མ་བདེཝ་ཐོན་མི་དེ་ཡང་སྒོང་རྡོག་མང་ཤོས་ཅིག་ར་སློབ་གྲྭ་ཚུ་ནང་ལས་ཕར་བཀྲམ་མི་དེ་གིས་ཨིན་ཟེར་བཤད་ཅི། ཨི་ནི་ཤི་ཨེ་ཊིབ་ཅིག་འགོ་བཙུགས་ཅི་ཟེར་ཞུ་ནི། One Child One Egg། ཨ་ལོ་རེ་རེ་ལུ་སྒོང་རྡོག་རེ་རེ་ཟེར་ལགས། ཨ་ནི་འགོ་བཙུགས་པའི་སྒང་ལས་དབྱིན་ཟླ་2པ་གི་དབྱིན་ཚེས་16ལས་འགོ་བཙུགས་ཏེ་གི་སྦེ་ཉིནམ་རེ་རེ་ནང་ལུ་སྒོང་རྡོག་ག་དེ་ཅིག་ར་མ་འགྱོ་ཟེར་རུང་93000བར་ན་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ནི་གི་འབད་བའི་སྒང་ལས་ཏེ་སྒོང་རྡོག་འདི་ཚུ་ག་ར་སི་ཀུལ་ནང་ཡར་སོང་སྦེ་འབད་བའི་སྒང་ལས་ཏེ་ཁྲོམ་ཁ་ལུ་ཨ་ཙི་ཉུང་སུ་ཉུང་སུ་སྦེ་ཡར་སོ་ཡི་ཟེར་ལགས། འབྲུག་གི་སོ་ནམ་དང་སྒོ་ནོར་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2023ལུ་སྒོང་རྡོག་ས་ཡ་85དང་སྤྱི་ལོ་2024ལུ་ས་ཡ་98བཏོན་ཡོདཔ་ཨིན་མས། ཏེ་དུས་ཅི་ལས་སློབ་ཕྲུག་རེ་ལུ་སྒོང་རྡོག་རེ་ཟེར་བའི་ལས་རིམ་འགོ་བཙུགས་མི་དང་བསྟུན་བདུན་ཕྲག་རེ་ནང་སློབ་ཕྲུག་རེ་ལུ་སྒོང་རྡོག་ཚར་ལྔ་དེ་རེ་བྱིན་དོ་ཡོདཔ་ལས་ལོ་གཅིག་ནང་སྒོང་རྡོག་ས་ཡ་6དེ་རེ་དགོཔ་ཐོན་ཏེ་འདུག། དེ་དང་གཅིག་ཁར་གོང་ཚད་མར་ཕབ་འབད་ནི་གི་དོན་ལས་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་སྤྱི་ཟླ་འདི་གི་སྤྱི་ཚེས་23ལས་སྒོང་རྡོག་བྲེ་རེ་ལུ་དངུལ་ཀྲམ་430དེ་རེ་སྦེ་བཙོང་ནི་འགོ་བཙུགས་ནུག། རི་ལང་ཐང་ལུ་ང་བཅས་ར་BLDCL གི་ཕཱརམ་ཅིག་ཡོད་ཟེར་ལགས། ཏེ་ཨ་ནཱ་ལུ་སྒོང་རྡོག་ག་དེ་རེ་ཐོན་དོ་ཟེར་བ་ཅིན་ཉིནམ་རེ་ནང་ང་བཅས་ཀྱི་མི་ནང་ལས་ཀར་ཊོན་45དང་50གི་བར་ན་ལུ་ཐོན་དོ་ཟེར་ལགས། ཏེ་ཨ་ནི་འདི་ང་བཅས་ཀྱིས་མར་ལས་གཞན་ཁར་ག་ཏེ་མ་སོང་པར་ཕྲང་ཕྲང་ས་ཐིམ་ཕུག་འབག་འོང་སྟེ་གི་སྦེ་ཏེ་ནཱ་ར་བཙོང་དོ། བསམ་རང་རྒེད་འོག་ནང་ལུ་ཡང་ཨ་ནི་BLDCL གི་ཕཱརམ་ཅིག་ཡོད། ཏེ་ཨ་ནཱ་ལས་སྒོང་རྡོག་ཐོན་དོ། ཏེ་ཨ་ནཱ་ལས་འདི་ང་བཅས་ཀྱིས་ཕར་ཤར་ཕྱོགས་ཁ་ཐུག་ལུ་བཀྲམ་སྤེལ་འབད་དོ་ཟེར་ལགས། མ་གཞི་སྒོང་རྡོག་ཚུ་གོང་ཚད་མར་ཕབ་འབད་དེ་བཀྲམ་ནི་འགོ་བཙུགས་ཡོད་རུང་ཁྲོམ་ཁ་ལས་ཕར་སྒོང་རྡོག་མ་ཐོབ་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་མས། ཏེ་ཚོང་པ་ཚུ་དང་འཁྲིལཝ་ད་སྒོ་ནོར་གོང་འཕེལ་ལས་འཛིན་གྱིས་བཀྲམ་མི་སྒོང་རྡོག་ཚུ་ཉིནམ་གཅིག་ནང་ར་རྫོགས་དོ་ཡོདཔ་ལས་ལང་མི་ཚུགས་པས་ཟེར་བཤད་ཅི། ད་ལྟོ་ར་རྩི་རང་གི་སྒོང་རྡོག་ལེན་འོང་མས། ཏེ་རྩི་རང་གི་སྒོང་རྡོག་ལེནམ་ད་ང་བཅས་ཀྱིས་ཁོང་གི་ཕར་ལས་ལེནམ་ད་ལུ་3400། ལ་ལུ་ཅིག་ནང་ལས་3300། ཏེ་ང་བཅས་ནཱ་བཙོངམ་ད་འདི་520, 530 ཨ་ནི་སྦེ་བཙོང་དོ་ལགས། ཏེ་ཨ་ནཱ་ལས་རུང་གཞུང་གིས་སྦེ་སྒོང་རྡོག་གོང་མར་ཕབ་བཙོང་དགོ་པས་གསུངས་ཏེ་སྦེ། ཏེ་ཁོང་གིས་ཁ་སྐམ་འདི་གནང་ཡི་གནང་སྟེ་ལགས། ཏེ་གནངམ་ད་ཁོང་གིས་གནངམ་འདི་ལུ་ང་བཅས་ནཱ་ལོང་མ་ཚུགས་མས། ག་ར་གིས་རུང་བྲེ་གཉིས་གཉིས་གསུམ་གསུམ་ཨ་ནི་འབག་འགྱོཝ་མས། ཏེ་རུང་ཕར་ལས་ཨ་ནི་ཀར་ཊོན་སྦེ་འདི་བྱིན་མ་ད་ཟེར་གསུངས་ཏེ་སྦེ། ད་BLTC གིས་དུས་ཚོད་ཁ་ཉིནམ་ལས་འགོ་བཙུགས་ཏེ་ང་བཅས་ལུ་སྒོང་རྡོག་ཨ་ནི་ཁོང་གིས་ཀར་ཊོན་མི་རེ་རེ་མཐོ་ཤོས་ར་10རེ་གནང་སྟེ་ལགས། ཧེ་མ་འབད་བ་ཅིན་530རེ་འདུག་ལགས། ད་རེས་གཞུང་གིས་སཔ་ལའི་འབད་ཞིནམ་ལས་439ལྷོད་ཅི་ལགས། ད་ཨ་ནི་གིས་གནམ་མེད་ས་མེད་ཕན་པ་ཐོགས་ཡི་ཟེར་ཞུ་ནི་ལགས། ཏེ་ང་བཅས་མར་གྱི་མི་སེར་འདི་ཚུ་ལུ་ཡང་ཨ་ཙི་ཅིག་ཕན་པ་ཐོགས་པས་ལགས། ག་ཅི་སྨོ་ཟེར་ན་ཐེངས་མ་གཅིག་གུ་མར་འབུལ་འགྱོཝ་ད་འདི་ང་བཅས་བཙོང་མི་འབད་རུང་སེམས་དགའ་ཡི་ལགས། ཁོང་ཉོ་མི་འབད་རུང་ག་ར་འབད་རུང་སེམས་དགའ་ཡི་ཟེར་ཞུ་ནི་ལགས། ད་རུང་ཚོང་པ་ཚུ་གིས་བཤད་མི་ནང་ཁྲོམ་ཁ་ལས་ཕར་སྒོང་རྡོག་ཚུ་གོང་ཚད་མར་ཕབ་འབད་དེ་བཙོང་དོ་ཡོད་རུང་སྒེར་གྱི་སྒོང་རྡོག་བཀྲམ་མི་ཚུ་གིས་གོང་ཚད་མར་ཕབ་འབད་མི་བཏུབ་པས་ཟེར་ཨིན་མས། ཏེ་ད་རེས་རུང་ཨ་ནི་ཕར་ལས་འོང་མི་གིས་འདི་མ་པ་ལས་ཕབ་མ་བཏུབ་ལགས། རུང་ཕར་ད་འདི་ཆ་ལས་འདི་ཕབ་མི་ཚུགས་མེན་ན། ཏེ་ཁོང་ལས་ལོསི་ཡོད་ད་ཏེ་ཕབ་སྟེ་འདི་བྱིན་མི་ཚུགས་ཟེར་ཨ་རྟག་གི་གོང་སྦེ་ར་ཨིན་ཟེར། ཏེ་རོགས་པ་རའི་ཝེཊ་སཔ་ལའི་འདི་ཚུ་གིས་འདི་འབད་བ་ཅིན་ཏེ་རོགས་ཐེངས་མ་གཅིག་གུ་འབག་འགྱོ་སྟེ་ཨ་ཙི་ཁོང་ཡང་སྟབས་མི་བདེ་ལགས། ད་ཧེ་མ་རོགས་ང་བཅས་ཐེངས་མ་གཅིག་གུ་ཕབ་ཟེར་སླབ་ཡང་མི་ཚུགས་ལགས། ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་དང་འཁྲིལཝ་ད་སློབ་གྲྭ་ཚུ་ནང་ལས་ཕར་སྒོང་རྡོག་ཚུ་མཁོ་འདོད་བསྐྱེད་མི་དང་བསྟུན་གོང་ཚད་དང་བཀྲམ་སྤེལ་གྱི་གནས་སྟངས་འདི་ཡར་མར་སྦེ་ར་ལུས་ནི་མས་ཟེར་བཤད་ཅི། ཨིན་རུང་ག་དེམ་ཅིག་སྦེ་གོང་ཚད་འདི་མཐོ་སུ་སྦེ་ར་ལུས་པ་ཅིན་གོང་ཚད་ཚུ་ཚད་འཛིན་འབད་ནི་གི་དོན་ལས་སྒོང་རྡོག་ཚུ་ནང་འདྲེན་འབད་ནི་གི་ལཱ་འགོ་འདྲེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ནི་དང་ས་ཁ་ཐོག་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ནུབ་དང་བྱང་གི་ས་གནས་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་12གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཆོས་བཤད་ནི་དང་ཉན་ནི། དགེ་སློང་ནང་འཛུལ་ནི་རབ་གནས་འབད་ནི་དང་ལྷ་གསོལ་གསོལ་ནི་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི། ཁྱིམ་གསརཔ་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་འདི་ཚུ་ལེགས་ཤོམ་འབད་རུང་ཚོང་ལཱ་གསརཔ་འགོ་བཙུགས་ནི་དང་དར་ཁྱབ་ནི་ཚུ་མི་བཏུབ་པས། ཉིནམ་དེ་ཁ་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་ཡང་ཅིན་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་དྲོ་པ་གི་ཆུ་ཚོད་8དང་སྐར་མ་49ལས་བཟུང་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཕྱྭ་འགུགས་གཡང་ལེན་གནང་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དེ་ཚུ་ལེགས་ཤོམ་འདུག། དེ་བཞིན་ལྷ་སྲུང་གསོལ་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཨ་ལོ་གི་རྩེ་སྟོན་འབད་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁ་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་གཡས་ཆ་ལས་ཤར། དེ་ལས་ཕྱི་རུ་གི་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ཤར་དང་གཡས་ཆ་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་77666673དང་1752007000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ལྟ་སྐོར་དང་ལ་ཤལ་གྱིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་25ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱན་ཤོག་སྲིད་འཛིན་གྱིས་གསལ་བསྒྲགས་འབད་མི་ནང་ནིའུ་ཡར་སི་པེ་ཤལ་བམ་པར་གྱི་རྒྱན་ཐུག་དེ་སྤྱི་ཟླ་12པའི་སྤྱི་ཚེས་31ཕྱི་རུ་ཆུ་ཚོད་7ལུ་མེན་པར་ནུབ་མོ་ཆུ་ཚོད་11ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་སྦེ་འགྱུར་བཅོས་འགྱོ་མི་དེ་ཡང་སྤྱི་ལོ་གསར་ཚེས་ཀྱི་དགའ་སྟོན་བརྩི་སྲུང་སྤྲོ་སྣང་ཅན་སྦེ་ཞུ་ཐབས་ལུ་ཨིནམ་ད་དེ་ཡང་ཕུན་ཚོགས་གླིང་ཏུར་ས་ལུ་སྦེ་བྷུ་ཊཱན་རེ་བེན་མོ་ཊར་སའི་ཀལ་ཀླབ་ཀྱིས་འགོ་འདྲེན་འཐབ་མི་སྤྲོ་བའི་ལས་རིམ་གྱི་ས་ཁོངས་ནང་ལས་སྦེ་འབྲུག་རྒྱན་ཤོག་སྲིད་འཛིན་གྱི་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་གཟིགས་ཚུགས་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་ཊོ་ཡོ་ཊ་པྲ་ཌོ་ཨེལ་ཨེགསི་གཅིག་དང་ཨང་གཉིས་པ་ལུ་གརེནཌ་བི་ཊ་ར་ཧའི་བི་རིཌ་གཅིག་དེ་ལས་ཨང་གསུམ་པ་ཐོབ་མི་མི་ངོམ་གཉིས་ལུ་དངུལ་ཀྲམ་འབུམ་2རེ་ཡོད་ཟེར་ཨིན་མས། དེ་གིས་མ་ཚད་གཞན་མི་གསོལ་རས་ཚུ་ཡང་ལེ་ཤ་ར་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་20025དང་ཝཊསི་ཨེཔ་ཨང་17813147དང་179008137གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བྱིན་རླབས་དང་འབྲེལ་བའི་ཉམས་མྱོང་ཡར་དྲག་གཏང་ནི་དང་ཁྲིམས་མཐུན་ལག་ལེན་གྱི་སྲིད་བྱུས་ཡར་དྲག་གཏང་ནི་གི་དོན་ལུ་ད་ལྟོ་ཡོད་པའི་འཆར་གཞི་རྙིངམ་ཡོངས་འབྲེལ་སླར་སྦྱར་གྱི་ཐིག་ཁྲམ་དེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཡོངས་འབྲེལ་སླར་སྦྱར་གྱི་ཐིག་ཁྲམ་གསརཔ་ལུ་ཡར་དྲག་གཏང་ནི་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་འགྱོ་ཞིནམ་ལས་རང་སོའི་གདམ་ཁ་ཅན་གྱི་ཐིག་ཁྲམ་གསརཔ་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་ཡར་སེང་འབད་གནང་ཟེར་ཨིན་མས། ཨིན་རུང་ཚོང་མགྲོན་འབྲེལ་གཏོགས་ནང་ལུ་འགྱོ་མ་ཚུགས་མི་ཚོང་མགྲོན་པ་ཚུ་གི་དོན་ལུ་འབད་བ་ཅིན་གོང་འཁོད་ཚེས་གྲངས་ལས་འགོ་བཙུགས་ཏེ་རང་སོའི་ཧེ་མའི་ཟླ་རིམ་ཐིག་དང་འཁྲིལ་ཏེ་རང་བཞིན་གྱིས་ཡར་དྲག་འགྱོ་འོང་ཟེར་ཨིན་མས། འཆར་གཞི་གསརཔ་དང་འབྲེལ་བའི་ཁ་གསལ་ཚུ་www.tashicell.com ནང་ལུ་གཟིགས་ཚུགས་ཟེར་ཨིནམ་ད་གཞན་ཁ་གསལ་གྱི་དོན་ལུ་7700ནང་ལུ་འབྲེལ་བ་འཐབ་ནི་དང་ཡང་ན་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ཚུ་ནང་ལུ་བྱོན་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་100དང་500དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་དེ་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600901 དང་77172757་དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཅན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17444421 དང་77637657ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026 དང་27ལུའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་སྲིད་བྱུས་དང་ཁྲིམས་གཞན་ག་ཅི་དང་ཡང་མ་འདྲ་བའི་གི་དམིགས་བསལ་གྱི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གདམ་ཁ་རྐྱབ་དགོ་མི་འདི་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཁྲིམས་ཟེརཝ་འབད་ནི་མིན་འདུག། ཡིག་ཆ་གི་རིགས་ག་ཅི་ར་འབད་རུང་སྐད་སྒྱུར་དང་འབྲེལ་བའི་གི་སྟབས་མ་བདེཝ་འདི་སྲིད་བྱུས་དང་ཁྲིམས་བཟོ་གི་གནས་ཚུལ་འདི་ཚུ་ནང་ཡང་ཐོནམ་ཨིནམ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ག་ཅི་ར་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས། མི་རང་རང་སོ་སོ་གི་ལྕོགས་གྲུབ་རང་རང་སོ་སོ་གི་འཇོན་ཐབས་དང་འཁྲིལ་ཏེ་གི་སྦེ་ཡིག་ཆ་གི་རིགས་ཚུ་ག་དེ་སྦེ་སྐད་སྒྱུར་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་བྱུངམ་ལས་བརྟེན་ཏེ་གི་སྦེ་ད་རིས་སྐད་སྒྱུར་ཟེར་མི་འདི་ག་དེམ་ཅིག་ལུ་ཧ་གོ་དགོཔ་ཨིན་ན། སྐད་སྒྱུར་དང་བསྟུན་བསྟུན་པའི་གི་རབ་དང་རིམ་པ་འདི་ཚུ་སྒྲིག་སྟེ་གི་སྦེ་འདི་རྐྱབ་དགོ་པ་ཅིན་ག་དེ་སྦེ་རྐྱབ་ན། འདི་རྐྱབ་ཐངས་ག་དེ་སྦེ་ཨིན་ན། འདི་རྐྱབ་དགོ་པ་ཅིན་མི་ལུ་ཁྱད་ཚད་དང་ཉམས་མྱོང་ཡོན་ཏན་འདི་ཚུ་ག་ཅི་ར་དགོ་ག། གཞི་འདི་ཚུ་ལུ་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་གི་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། སྐད་སྒྱུར་ཟེར་མི་འདི་མི་རང་རང་སོ་སོ་གི་ལྕོགས་གྲུབ་དང་འཁྲིལ་ཏེ་གི་སྦེ་ག་དེ་སྦེ་རྐྱབ་རུང་བཏུབ་དོ་འདྲས་མནོ་བའི་གི་ཚོར་སྣང་ཅིག་ཡོདཔ་ལས་བརྟེན་ཏེ་གི་སྦེ་ད་རིས་ལས་རིམ་འདི་འགོ་འདྲེན་འཐབ་ཅི་ཟེར། དེ་འབདཝ་ལས་བརྟེན་ད་མ་དྲི་ལན་འབདཝ་ད་ལུ་སྟབས་བདེ་ཏོག་ཏོ་སྦེ་མི་གིས་ཧ་གོ་ནི་གི་དོན་ལུ་ང་ར་གི་ཁ་ཐུག་ལས་དང་པ་ར་སྐད་སྒྱུར་ཟེར་མི་འདི་ག་བཟུམ་ཅིག་ལུ་ཧ་གོ་དགོཔ་ཨིན་ན་ངོ་སྤྲོད་མདོར་བསྡུས་ཅིག་ནཱ་ལས་འདི་ཅིག་གསན་གནང་ཟེར། ལགས་སོ་ལགས། སློབ་དཔོན་ཚུ་དང་པ་ར་ད་ནཱ་གི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་ཞིན་ན་ཏེ་ང་ལུ་དེ་བཟུམ་མའི་གི་སྐད་སྒྱུར་གྱི་སྐོར་ལས་ལོ་རྒྱུས་བཤད་ནི་ཅིག་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་དང་ལྷག་པར་དུ་སློབ་དཔོན་ཆ་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་ནཱ་རྒྱང་མཐོང་གཟིགས་མི་གི་སྐུ་མགྲོན་ཆེ་འབྲིང་ཆུང་གསུམ་ ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ད་རིས་ང་ར་མ་པ་འདི་ལུ་གནམ་མེད་ས་མེད་མཁསཔ་ཅིག་སྦོམ་སྦེ་འདི་ག་ནི་ཡང་མེད། ཏེ་ང་རའི་ཤེས་ཤེསཔ་མཐོང་མཐོངམ་ཅིག་ཏེ་ཞུ་ནི་གི་རྩིས་ཅིག་རྐྱབ་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གཙོ་བོ་ང་བཅས་ར་སྐད་སྒྱུར་ཟེར་མི་འདི་ཏེ་ག་ཅི་བཟུམ་ཅིག་ལུ་གོ་དགོཔ་ཨིན་ན་ཟེར་གསུངམ་མས་སྨོ་ལགས། ཏེ་མ་གཞི་ད་སྐད་སྒྱུར་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་རྐྱབ་ནི་རྐྱབ་ར་རྐྱབ་དགོ་པས་སྨོ་ལགས་སྐད་སྒྱུར་འདི། ཏེ་དེ་འབདཝ་ད་ད་དེ་གི་སྐོར་ལས་ག་ར་གིས་མ་པ་ཧ་གོ་མི་འདི་ཏེ་ད་ལེ་ཤ་ར་ཡོདཔ་འོང་། ཨིན་རུང་ཧ་མ་གོ་མི་ཚུ་གི་དོན་ལུ་ཧ་གོ་བཟོ་དགོཔ་འདི་ཁག་ཆེ་ལགས། ཏེ་ད་སྐད་སྒྱུར་ཟེར་མི་འདི་གཙོ་བོ་ར་ང་བཅས་ར་ད་སྤྱིར་བཏང་ཅིག་སྦེ་ཞུ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཏེ་ཁ་སྐད་སྐད་རིགས་མི་འདྲ་བ་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་མས་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་ཁྱིམ་ཚང་རྒྱལ་ཁབ་ཀྱི་ད་མར་རྒྱ་གར་གྱི་འབད་བ་ཅིན་ཏེ་རུང་ཧིན་དི་མས། དེ་ལས་རྒྱ་ནག་གི་འབད་བ་ཅིན་ད་མན་ཌ་རིན་མས། དེ་བཟུམ་སྦེ་མར་བང་ལ་དེཤ་གི་འབད་བ་ཅིན་ད་བེང་ག་ལི་འདི་མས། བལ་ཡུལ་གྱི་ནེ་པ་ལི་ལོ། དེ་བཟུམ་སྦེ་ད་ང་བཅས་ར་རྒྱལ་ཁབ་རང་རང་སོ་སོ་གི་ད་ཇ་པཱན་འབད་བ་ཅིན་ཇ་པ་ནིས། ར་ཤི་ཡ་འབད་བ་ཅིན་ར་ཤི་ཡན་ལོ། ཕ་རཱནསི་འབད་བ་ཅིན་ཕྲེནཆ་ལོ། པོར་ཅུ་གཱལ་འབད་བ་ཅིན་པོར་ཅུ་གིས་ལོ། དེ་བཟུམ་སྦེ་ཕར་ཨ་མེ་རི་ཀ་དང་ཨིང་ལེནཌ་འདི་ཚུ་གི་འབད་བ་ཅིན་ཨིང་ལིཤ་ལོ་ཟེར་རྒྱལ་ཁབ་རང་རང་སོ་སོ་གི་དང་པ་རྒྱལ་ཡོངས་སྐད་ཡིག་སྨོ་ལགས། ཏེ་དེ་ལས་དེ་གིས་མ་ཚད་པར་ད་རྒྱལ་ཁབ་རང་རང་སོ་སོ་གི་ས་གོ་ནང་ལུ་ཏེ་ལུང་ཕྱོགས་སོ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 ་གི་ཏེ་ཡུལ་སྐད་མ་འདྲཝ། དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ད་རྫོང་ཁ་མ་བརྩི་བར་ཡུལ་སྐད་ལེ་ཤ་ཅིག་ཡོདཔ་འདི་སྨོ་ཤིག་ལགས། ད་དཔེ་དུམ་གྲ་ཅིག་བཀོད་ད་པ་ཅིན་ང་བཅས་ར་བུམ་ཐང་ཚང་ལ་ལྷོག་པོ་དགོན་སྡེ་ལེབ་ཅ་ཨིན་དོ་ཨ་རན་ལོ། དེ་ལས་དྭགས་པོ་གི་ཁ་ལོ། བྲོ་ཀེཊ་ལོ། བྲོ་ཀཊ་ལོ། ལ་ཁ་ལོ། དེ་ལས་ཏེ་ཁེང་ཁ་ཀུར་སྟོད་ཆ་ལི་ཛ་ལ་གཉན་ཁ་ཟེར་ཡོདཔ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ར་ཁ་སྐད་མ་འདྲཝ་20དེ་ཅིག་འདུག་པ་ལགས། དེ་བཟུམ་སྦེ་ཏེ་ད་རྒྱལ་ཁབ་སྦོམ་ཚུ་ནང་འདི་ག་དེམ་ཅིག་འོང་སྨོ་ཤིག་ལགས། ཏེ་ད་མདོར་བསྡུ་བ་ཅིན་འཛམ་བུ་གླིང་ནང་གི་ཁ་སྐད་ཡོངས་བསྡོམས་ད་ཡོདཔ་ཅིག་གྲངས་ཀ་སྦེ་གྱངས་ཁ་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ད་ལྟོ་7100ལྷགཔ་ཅིག་འདུག་ཟེར་མས་པ་ལགས། ཏེ་7100ལྷགཔ་ཅིག་ནང་ལས་ཡིག་ཐོག་བྲིས་ས་ལུ་ཡོད་པའི་གི་ཁ་སྐད་འདི་སྐད་ཡིག་འདི་ཨིནམ་འདྲཝ་ཅིག་འབད་བ་ཅིན་203ཡི་བར་ན་འདུག་ཟེར་མས་ལགས། ཏེ་203འདི་ད་ཞིབ་འཚོལ་པ་ལ་ལུ་ཅིག་གིས་འབད་བ་ཅིན་230ལྷགཔ་ཅིག་འདུག་ཟེར་མས། ལ་ལུ་290དེ་ཅིག་འདུག་ཟེར་མས། ལ་ལུ་300ཨིན་མས་ཟེར་མས། ཏེ་ག་དེ་སྦེ་ར་ཨིན་རུང་203གི་བར་ན་ཡོདཔ་སྦེ་ང་བཅས་ཧ་གོ་དགོ་པས། ཏེ་ཨ་ནེམ་ཅིག་ད་འཛམ་བུ་གླིང་ནང་ལུ་ཁ་སྐད་ཨ་ནེམ་ཅིག་ཡོད་པའི་གི་ནང་ན་ལུ་ཏེ་ང་བཅས་ར་སྐད་སྒྱུར་ཟེར་མི་འདི་ཡིག་ཐོག་གི་སྐད་སྒྱུར་ཨིན་རུང་འདྲ། དེ་བཟུམ་སྦེ་ངག་ཐོག་གི་སྐད་སྒྱུར་ཨིན་རུང་འདྲ། དེ་ལས་ཕར་བརྗོད་བྱ་དོན་དག་འདི་ཏེ་ད་ཆོས་ཀྱི་དོན་དག་ཨིན་རུང་སྲིད་ཀྱི་དོན་དག་ཨིན་རུང་ཡང་ཅིན་ཏེ་ང་བཅས་ར་འཚོ་བའི་གནས་སྟངས་དང་བསྟུན་པའི་གི་ད་སྲུང་དང་བློ་ཟེར་དང་རྩོམ་དང་ཏེ་སྒྲུང་དང་ཨ་ནི་བཟུམ་ག་ཅི་ར་ཨིན་དེ་འབད་ཟེར་ཅི་རུང་གཙོ་བོ་ར་ཨ་ནི་ཚུར་བསྒྱུར་ས་གི་སྐད་ཡིག་ཟེར། དེ་ལས་ཕར་ག་ཅི་ལོ་བསྒྱུར་ནི་གི་སྐད་ཡིག་ཕར་བསྒྱུར་ས་གི་སྐད་ཡིག་ཟེར། ཨིང་ལིཤ་ནང་འབད་བ་ཅིན་ཚུར་བསྒྱུར་ནི་གི་སྐད་ཡིག་འདི་སོརསི་ལེང་གུཨེཇ་ཟེར་སླབ་མས་པ། དེ་ལས་ཕར་བསྒྱུར་ས་གི་སྐད་ཡིག་འདི་འབད་བ་ཅིན་ཊར་གེཊ་ལེང་གུཨེཇ་ཟེར། ཏེ་ཨ་ནི་ད་ཁ་སྐད་ག་ཅི་ལས་ག་ཅི་ནང་བསྒྱུར་ནི་ཨིན་ན་ཨ་ནི་འདི་ཚུ་གི་བར་ན་ལུ་གོ་དོན་མ་འཁྲུལ་བར་སྦེ་ཏེ་སྐད་ཡིག་གཅིག་གིས་གཅིག་ལུ་ང་བཅས་འབད་བ་ཅིན་ནོར་འཁྲུལ་མེད་པར་སྦེ་གོ་དོན་རྩིས་སྤྲོད་དེ་གི་སྦེ་བསྒྱུར་མི་ཅིག་ལུ་སྐད་སྒྱུར་ཟེར་ཨ་ནི་སྦེ་གོ་དགོ་པས་ཟེར་ཨིན་ལགས། སྐད་སྒྱུར་ཟེར་མི་འདི། ལགས་ལགས། ད་བཅུད་བསྡུ་བ་ཅིན་སྐད་སྒྱུར་ཟེར་མི་འདི་བསྒྱུར་བྱ་དང་བསྒྱུར་བྱེད་ཀྱི་སྐད་ཡིག་གཉིས་ལུ་བཅུད་བསྡུ་བའི་ཤུལ་གཅིག་ནང་ཡོད་མི་འདི་གཅིག་ནང་བསྒྱུར་མི་འདི་ལུ་ཨིན་ཟེར་ནཱ་ལས་འདི་གསལ་གནང་ཡི། བཀའ་དྲིན་ཆེ་ཟེར། ད་གཅིག་འདི་ང་བཅས་ར་ཆུ་མགོ་འདི་རྐ་ལུ་ཐུག་དགོ་ཟེར་དོ་དཔེ་བཟུམ་སྦེ་ག་ཅི་ར་འབད་རུང་བྱུང་རིམ་ཅིག་དགོ་པས་ཟེར། ད་རེས་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་སྐད་སྒྱུར་ཟེར་མི་འདི་ག་དེ་སྦེ་རྐྱབ་རུང་བཏུབ་འདྲས་ཟེར། རང་རང་སོ་སོ་གི་ལྕོགས་གྲུབ་དང་འཁྲིལ་རང་གིས་ག་ཧ་གོ་མི་འདི་བྲིས་ད་རུང་བཏུབ་འདྲས་མནོ་བའི་གི་གནས་སྟངས་ཚུ་ལུ་བལྟ་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་བ་ཡང་མེདཔ་འདྲས་མནོ་བའི་གི་དོགས་པ་ཆགས་མི་འདུག་ཟེར། ཨ་ནི་འབདཝ་ད་ང་ར་ལུ་འབད་རུང་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཡོད་ག་སྨོ་མནོ་བའི་གི་དོགས་པ་ཡོད་ལགས། དྲང་སྟེ་ར་ཞུ་དགོ། ཨ་ནི་འབདཝ་ད་སྐད་སྒྱུར་ལུ་བྱུང་རིམ་ཟེར་མི་ཅིག་ཁུངས་དྲང་ནི་ཡོད་ག་ཟེར་ལགས། སློབ་དཔོན་ཚུ་ཨ་ནི་འདི་ད་ཡོད་ར་ཡོད་ལགས། ད་སྐད་སྒྱུར་ལུ་ཡང་ད་ག་ཅི་ར་འབད་རུང་ང་བཅས་ར་ཡར་ལས་མར་བྱུང་རིམ་ཅིག་འོང་ར་འོངམ་མས་པ་སྨོ་ལགས། ཏེ་དེ་བཟུམ་སྦེ་ར་སྐད་སྒྱུར་ལུ་ཡང་བྱུང་རིམ་འདི་ད་ཨ་ནི་སྐད་སྒྱུར་གྱི་བྱུང་རིམ་འདི་ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་དབང་དུ་བཏང་བ་ཅིན་ཏེ་དེ་ད་སྐད་སྒྱུར་ཟེརཝ་ད་ཨ་ནི་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་ར་དབྱེ་བ་ཕྱེ་དགོ་པས་པ་ལགས། ལགས། ད་ངག་ཐོག་སྐད་སྒྱུར་གྱི་བྱུང་རིམ་དང་ཡིག་ཐོག་སྐད་སྒྱུར་གྱི་བྱུང་རིམ། ད་ངག་ཐོག་སྐད་སྒྱུར་གྱི་བྱུང་རིམ་འདི་འབད་བ་ཅིན་ད་འཛམ་བུ་གླིང་ནང་གི་ཁ་སྐད་ག་འདི་གི་ཐོག་ལུ་ཧེ་མ་བྱུང་བྱུང་ཡི་ག་དེ་ལས་ག་འདི་ཤུལ་མ་བྱུང་ཡི་ག་འདི་ཏེ་ཏན་ཏན་ཅིག་སྦེ་ཞུ་མི་ཤེས་པས་ལགས། དེ་ཚུ་ཐོ་བཀོད་དང་དེ་ཚུ་ག་ནི་ཡང་མིན་ནུག་པ་ལགས། ཏེ་ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་འཛམ་བུ་གླིང་ནང་ལུ་ཡུདཔ་ཅིག་སྤྱི་ལོ་འབད་བ་ཅིན་སྤྱི་ལོ་400དེ་ཅིག་ནང་ལས་ཕར་ལུ་ཏེ་གི་རིག་དང་ལེ་ཊིན་གྱི་སྐད་ཡིག་ནང་ལས་ཕར་ཏེ་རུང་ཨ་ནི་ཡེ་ཤུ་གི་ཆོས་ལུགས་འདི་ཚུ་ཕར་དང་ཚུར་བསྒྱུར་ཡི་གི་ལོ་རྒྱུས་ཅིག་འདུག་ལགས། ལགས། ཏེ་དེ་བདེན་པ་ཅིན་ཏེ་རུང་ལྷག་ཤོས་འདི་ཨ་ནི་སྦེ་ཕོག་ནི་མས་ལགས། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ནང་འཁོད་ཀྱི་སྐད་སྒྱུར་གྱི་བྱུང་རིམ་གུ་ལུ་སྦེ་ཆ་བཞག་སྟེ་ཞུ་བ་ཅིན་ཏེ་དེ་ད་ངག་ཐོག་སྐད་སྒྱུར་དང་ཡིག་ཐོག་སྐད་སྒྱུར་སྦེ་དབྱེ་བ་ཕྱེ་དགོ་པས་སྨོ་ཤིག་ལགས། ཏེ་ད་ངག་ཐོག་སྐད་སྒྱུར་འདི་ཨིན་པ་ཅིན་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རུང་ད་ང་བཅས་ད་མནོ་བསམ་ཕར་རྒྱ་སྦོམ་སྦེ་བཏང་སྟེ་གི་སྦེ་ཞུ་རུང་ཅིག་འབད་བ་ཅིན་ཏེ་ཆོས་འབྱུང་རྙིངམ་ཚུ་དང་འཁྲིལ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རུང་ལོ་ངོ་སྟོང་ཕྲག་དང་ཁྲི་ཕྲག་གི་ཧེ་མ་ལས་ར་ཏེ་ས་གཞི་འདི་ཆགས་ཏེ་དེ་ནང་ལུ་དེ་ལས་འགྲོ་བ་སེམས་ཅན་གྱི་རིགས་ལྷག་པར་དུ་དེ་ལས་མི་རིགས་ཅིག་བྱུང་སྟེ་ཡོདཔ་སྦེ་ར་ཤེསཔ་མས་པ། ལགས། ཏེ་ཨ་ནི་སྦེ་ཨིན་པ་ཅིན་ཏེ་དེ་ལས་ད་རུང་ཐ་ན་ལུ་ཏེ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་ད་ལྟོ་གི་སངས་རྒྱས་ཤཱཀྱ་ཐུབ་པ་འདི་ཁོ་ར་སངས་མ་རྒྱས་པའི་གི་ཧེ་མ་ཏེ་དེ་ལས་ཆོས་རྒྱལ་ད་རྒྱལ་བུ་དོན་གྲུབ་ལོ་གཙུག་ན་ནོར་བུ་ལོ་ཐམས་ཅད་སྒྲོལ་ལོ་དེ་ལས་འབྲལ་མེད་ཀུན་ལྡན་ལོ་ཟེར་ཨ་ནི་སྦེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཨ་ནི་ཚུ་གིས་སྐྱེ་བ་བཞེས་ཏེ་གི་སྦེ་ཏེ་བྱང་ཆུབ་ཀྱི་སྤྱོད་པ་གནང་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁག་ལས་ཕར་ཕེབས་པའི་གི་ལོ་རྒྱུས་འདི་ཚུ་འདུག་པ་ལགས། ཆོས་འབྱུང་རྙིངམ་ཚུ་ནང་། ཏེ་ཨ་ནི་སྦེ་ཨིན་པ་ཅིན་ད་ཁོང་བྱོན་མི་ནམ་དུས་ཏེ་ད་སངས་རྒྱས་ཤཱཀྱ་ཐུབ་པ་ར་མ་བྱོན་མས་སྨོ་ཤིག་ལགས། ཨ་ནི་སྦེ་འབདཝ་ད་ཏེ་ཁོང་བྱོན་མི་ནམ་དུས་ད་ནཱ་ས་གནས་ནང་གི་མི་རིགས་འདི་ཚུ་དང་གཅིག་ཁར་འབྲེལ་བ་ཅིག་མཛད་ར་མཛད་མཛདཔ་འོང་སྨོ་ལགས། འབྲེལ་བ་མཛདཔ་ད་ད་ཁོང་གཞན་ཁ་ལས་བྱོན་བྱོནམ་འབད་ནི་དེ་གིས་ནཱ་སྡོད་མི་གི་ས་གོ་ནང་གི་མི་འདི་ཚུ་དང་གཅིག་ཁར་ངག་ཐོག་སྐད་སྒྱུར་ཅིག་བྱུང་ར་བྱུང་ཅི་སྨོ་སྦེ་ཆ་བཞག་དགོ་པས་ལགས། ཏེ་ཨ་ནི་ཏེ་དེ་ལས་ད་རུང་དེ་གིས་མི་ཚད་པས་ལགས། ཏེ་ད་སངས་རྒྱས་ཤཱཀྱ་ཐུབ་པ་ཁོ་ར་དངོས་སུ་ནཱ་འཇིག་རྟེན་ནང་བྱོན། དེ་ལས་ཏེ་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཏེ་དེ་ལས་ཆོས་འཁོར་རིམ་པ་གསུམ་འདི་ཚུ་རིམ་པ་བཞིན་དུ་བསྐོར་གནང་སྦེ་སྦེ་འབད་ཞིན་ན་ཏེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་ཤུགས་སྦེ་འགྱོ་ཡི་ནམ་དུས་འབད་དེ་འབད་ཟེར་ཅི་རུང་ཏེ་རྒྱ་གར་གྱི་གྲུབ་ཐོབ་རྫོགས་སྐྱེས་འདི་ཚུ་ཏེ་དང་ཕུ་འབདན་རྫོགས་སྐྱེས་ཟེར་ཞུཝ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཏེ་ཕེབས་པའི་གི་ལོ་རྒྱུས་དེ་སྦེ་ར་ཐོན་ནི་འདུག་ལགས། ཏེ་དེའི་ནམ་དུས་ལས་ད་ད་ཅི་ཞུ་དོ་བཟུམ་སྦེ་ར་ས་གནས་ཀྱི་མི་རིགས་འདི་ཚུ་དང་གཅིག་ཁར་ཏེ་འབྲེལ་བ་ཅིག་མཛད་ར་མཛད་མཛདཔ་འོང་མས་ཏེ་སྨོ་ཤིག་ལགས། ཏེ་འབྲེལ་བ་མཛདཔ་ད་ཨ་ནི་ཚུ་ག་ར་སྐད་སྒྱུར་གྱི་བྱུང་རིམ་བཟུམ་ཅིག་ཨིན་མས་པ་ལགས། ཏེ་ད་ཨ་ནི་ངག་ཐོག་སྐད་སྒྱུར་གྱི་བྱུང་རིམ་སྦེ་བཞག་སྨོ་ལགས། ད་ཡིག་ཐོག་སྐད་སྒྱུར་གྱི་བྱུང་རིམ་འདི་ཨིན་པ་ཅིན་ཏེ་ཨ་ནི་འདི་ཏེ་ད་ང་བཅས་ར་ཡར་རོ་དང་ཕུ་ད་དུས་རབས་བདུན་པ་ནང་ལས་ཕར་ཏེ་སྤྱི་ལོ་འབད་བ་ཅིན་ཡོདཔ་ཅིག་629དེ་ཅིག་ཁ་ལས་ཕར་ཏེ་བོད་ཀྱི་རྒྱལ་རབས་33པ་ཆོས་རྒྱལ་སྲོང་བཙན་སྒམ་པོ་ཏེ་ཁོ་ར་རྒྱལ་སྲིད་ཀྱི་ཕྱག་འགན་བཞེས་སྦེ་བཞུགས་པའི་གི་ནམ་དུས་ལུ་ཏེ་བོད་ལུ་དེ་སྔ་རང་དབང་གི་ཡི་གུ་ཅིག་མིན་འདུག་ཡོད་མས་པ་ཁོང་ལུ། ལགས། ཏེ་ཨ་ནི་ད་ཁོང་ར་བོད་རང་དབང་གི་ཡི་གུ་ཅིག་གསར་རྩོམ་གནང་ནི་གི་ཐུགས་བཞེད་ཅིག་གནང་སྦེ་འབད་ཞིན་ན་ཏེ་དེ་ལས་ཁོ་རའི་འོག་གི་བློན་པོ་ཐོན་མི་ཨ་ནུ་ཟེར་མི་འདི་གི་སྲས་ཏེ་ཐུ་མི་སམ་བྷོ་ཊ་ཟེར་མི་འདི་དགུང་ལོ་15དེ་ཅིག་སྦེ་བཞུགས་པའི་སྐབས་ཨིན་པས། ཏེ་དེ་ལས་ཨ་ནི་སྦེ་ཐུ་མི་སམ་བྷོ་ཊ་དང་གཅིག་ཁར་ཏེ་ན་གཞོན་10དེ་ཅིག་གཅིག་ཁར་སྦྲགས་ཏེ་གི་སྦེ་ཏེ་ཕར་བལ་ཡུལ་ལས་མར་སྦེ་བལ་ཡུལ་བརྒྱུད་མར་རྒྱ་གར་འཕགས་པའི་ཡུལ་ལུ་ང་བཅས་འབད་བ་ཅིན་ལེགས་སྦྱར་གྱི་སྐད་ཡིག་དང་དེ་ལས་ཏེ་ད་ལེགས་སྦྱར་གྱི་ཐོག་ལུ་ཡོད་པའི་གི་ད་ལེགས་སྦྱར་འདི་སཾསྐྲྀཏ་འདི་མས་པ་སྨོ་ལགས། ཨ་ནི་གི་ཐོག་ལུ་ཡོད་པའི་གི་ནང་པའི་གི་རིག་གཞུང་འདི་ཚུ་སློབ་སྦྱོང་འབད་བར་བཏང་གནང་ནུག་པ་ལགས། ལགས། ཏེ་རུང་ཐུ་མི་སམ་བྷོ་ཊ་གིས་དེ་ལས་ཏེ་རྒྱལ་པོའི་བཀའ་ལྟར་དུ་སྦེ་ར་མར་རྒྱ་གར་ནང་བྱོན། དེ་ལས་མར་རྒྱ་གར་ནང་ལུ་ལོ་ངོ་བདུན་དེ་ཅིག་གི་རིང་ལུ་ཏེ་ཁོ་རའི་གི་ད་སློབ་དཔོན་བྲམ་ཟེ་ལི་བྱིན་ཏེ་ལ་ལུ་ཅིག་ནང་ལི་བི་ཀ་ར་ཟེར་ཐོནམ་མས། ཏེ་བྲམ་ཟེ་ལི་བྱིན་དང་དེ་ལས་པཎྜི་ཏ་ལྷ་རིས་པའི་སེང་གེ་འདི་ཚུ་དང་གཅིག་ཁར་ཞལ་མཇལ། ཏེ་ཁོང་ལས་ཁོང་གི་སྐུ་མདུན་ལས་དེ་ལས་ལེགས་སྦྱར་གྱི་ད་རིག་གནས་དང་དེ་ལས་དེ་བཟུམ་སྦེ་ལྷག་པར་དུ་སྒྲ་ཡིག་གི་སྐོར་འདི་ཚུ་ཏེ་དེ་ལས་ནང་པའི་གི་རིག་གཞུང་འདི་ཚུ་ཏེ་ལེགས་ཤོམ་སྦེ་སྦྱང་སྦེ་སྦེ་དེ་ལས་བོད་ལུ་ལོག་བྱོན་ནུག་པ་ལགས། ཏེ་བོད་ལུ་ལོག་བྱོནམ་ད་ཁོ་ར་མར་ལས་ཡར་ལོག་བྱོནམ་ད་ང་བཅས་འབད་བ་ཅིན་ནང་པའི་གི་དཔེ་ཆ་འདི་ཚུ་བསྣམས་བྱོན་ནུག། ཏེ་དཔེ་ཆ་དཔེ་འབད་བ་ཅིན་དེ་གི་སྐབས་ལུ་ད་སྒྲ་ཡིག་བསྟན་བཅོས་འདི་ཚུ། ལགས། ཏེ་དེ་ལས་དེ་བཟུམ་སྦེ་མདོ་སྡེ་ཟ་མ་ཏོག་བཀོད་པ། ཏེ་དེ་ལས་སྤྱན་རས་གཟིགས་ཀྱི་མདོ་རྒྱུད་21། དེ་ལས་རྒྱལ་བ་སྤྱོད་ཡུལ་གྱི་མདོ་ལ་སོགས་པ། ཏེ་དེ་ལས་དེ་དང་གཅིག་ཁར་དོ་རུང་དེའི་ཁ་སྐོང་སྦེ་མར་རྒྱ་གར་རྒྱལཔོ་གིས་ཡང་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་ལུ་ང་བཅས་འབད་བ་ཅིན་ཆོསམ་སྦེ་དཔེ་ཆ་ཕུལ་བཏང་ནུག་པ་ལགས། ཨ་ནི་དཔེ་ཆ་འདི་ཚུ་ད་ཨ་ནི་མདོ་སྡེ་དཀོན་མཆོག་སྤྲིན་དང་དེ་ལས་དེ་བཟུམ་སྦེ་ག་ཅི་ལོ་མདོ་སྡེ་པདྨ་དཀར་པོ། དེ་ལས་གཙུག་ཏོར་དྲི་མེད་ཀྱི་གཟུངས་ཨ་ནི་ཚུ་ཨིན་མས་ལགས། ཨ་ནི་ཚུ་ག་ར་མར་ལས་ཡར་བསྣམས་བྱོན་སྦེ་སྦེ་བོད་ལུ་བྱོན། ཏེ་བོད་ལུ་དེ་ལས་ལོ་དག་པ་ཅིག་འདི་ སྐུ་མཚམས་གནང་ཨ་ནི་སྦེ་ར་བཞུགས་ད་ནུག་ལགས། ཏེ་ད་སྤྱི་ལོ་འབད་བ་ཅིན་དེ་ལས་647དེ་ཅིག་ནང་ལས་ཕར་དེ་ལས་འབདན་ཏེ་ཕར་ལེགས་སྦྱར་གྱི་ཟེར་བ་ཅིན་དབྱངས་16མས་སྨོ་ཤིག་ལགས། ཏེ་དེ་ལས་གསལ་བྱེད་34ཨིན་མས། ཏེ་ཨ་ནི་ཚུ་ལས་ཚུར་དཔེ་བླངས་ཏེ་གི་སྦེ་ཏེ་རུང་བོད་ཀྱི་ད་དབྱངས་བཞི་དང་གསལ་བྱེད་30གུ་ལུ་གཏན་ལ་ཕབ་སྟེ་གི་སྦེ་ཏེ་བོད་ཀྱི་ཡི་གུ་གསར་རྩོམ་གནང་ནུག་པ། ཏེ་ད་ནཱ་ལུ་དེ་ལས་ཕྱི་ལོ་སྟོད་དུ་ཅ་ཆ་ཇ་གསུམ་དང་སྨད་དུ་ཞ་ས་འ་གསུམ་ཟེར་ལོ་རྒྱུས་འདི་ལེ་ཤ་ཡོད། ད་དེ་ཚུ་ཏོག་ཏོ་ཞུ་མི་དགོ་པས་ར་སྨོ་ལགས། ཏེ་ད་དེ་ལས་འབྲུག་གི་དང་དོ་རུང་སྤྱི་ལོ་653དེ་ཅིག་ནང་ལས་ཨ་ནཱ་ལས་དེ་ལས་འབདན་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་གི་དཔེ་ཆ་འདི་བརྩམས་གནང་ནུག་པ་ལགས། ལགས། ཏེ་ད་ཡི་གུ་བརྩམས་ད་དོ་སྨོ་ཤིག་ལགས། དེ་ལས་ད་བརྡ་སྤྲོད་ཀྱི་དཔེ་ཆ་འདི་ཏེ་སུམ་ཅུ་པ་དང་རྟགས་ཀྱི་འཇུག་པ་མས། གཙོ་བོ་ཆོས་སྐད་ཀྱི་ཐོག་ལུ། ཏེ་ཨ་ནི་བརྩམས་གནང་སྦེ་འབད་ཞིནམ་ཏེ་དེ་ལས་འབྲུག་གི་དང་ཏེ་སྔོན་མ་ཁོ་ར་མར་རྒྱ་གར་ནང་ལས་བསྣམས་བྱོན་མི་གི་སྤྱན་རས་གཟིགས་ཀྱི་མདོ་རྒྱུད་21ལ་སོགས་པའི་གི་ཏེ་དཔེ་ཆ་འདི་ཚུ་ཏེ་བོད་ཀྱི་ཆོས་སྐད་ནང་ལུ་སྦེ་བསྒྱུར། ཏེ་དེ་ལས་ད་ཨ་ནཱ་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ད་བསྟན་པ་བོད་ལུ་བསྟན་པ་སྔ་དར་དང་ཕྱི་དར་ཟེར་ཁག་གཉིས་བྱུང་ནུག་པ་སྨོ་ཤིག་ལགས། ཏེ་ཨ་ནི་བསྟན་པ་སྔ་དར་དང་ཕྱི་དར་གྱི་དུས་ཡུན་ནང་ལུ་ཏེ་དེ་ལས་ད་སངས་རྒྱས་ཀྱི་བཀའ་བཀའ་འགྱུར་འབད་བ་ཅིན་ད་བཀའ་འགྱུར་གྱངས་ཁ་པོ་ཏི་གྱངས་ཁ་སྦེ་འབད་བ་ཅིན་ཏེ་པོ་ཏི་108མས་སྨོ་ཤིག་ལགས། ཏེ་མང་མང་ཅིག་114མས། དེ་ཕར་སྤང་མི་གི་ཁྱད་པར་གྱིས་སྦེ་འགྱོཝ་མས་པ། ཏེ་དེ་ལས་བསྟན་འགྱུར་225ཨིན་མས། ལགས། ཏེ་དེ་ལས་ཆོས་ཚན་གྱི་དབང་དུ་བཏང་བ་ཅིན་བཀའ་འགྱུར་ནང་ལུ་ཆོས་ཚན་1500དེ་ཅིག་ཡོད། བསྟན་འགྱུར་འབད་བ་ཅིན་བསྟན་འགྱུར་ནང་ཆོས་ཚན་3500དེ་ཅིག་འདུག་པ། ཏེ་ཨ་ནི་འདི་ཚུ་ག་ར་ཏེ་ད་ལོ་ཙཱ་བ་ཡོདཔ་ཅིག་108ལ་སོགས་པ་ལོ་ཙཱ་བ་དང་ཏེ་དེ་ལས་རོགས་མཁས་མཆོག་རྒྱ་གར་གྱི་པཎྜི་ཏ་ལ་ལུ་ཅིག་ཡང་ཕྱག་ཕེབས་གནང་སྦེ་སྦེ་ཏེ་ཨ་ནི་ཚུ་ག་ར་གུང་འཛོམས་ཏེ་གི་སྦེ་བཀའ་དང་བསྟན་བཅོས་ཨ་ནི་སྦེ་བསྒྱུར་གནང་འདུག་པ་ལགས། ཏེ་དེའི་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་འདི་དང་པ་བོད་དང་གཅིག་ཁར་ནང་པའི་ཆོས་ཀྱི་ཁ་ཐུག་ལུ་འབྲེལ་བ་འདི་གཏིང་ཟབ་དྲགས་སྦེ་ར་ཡོད་པའི་འབད་ནི་འདི་གིས་ཏེ་དེ་ལས་ང་བཅས་ཀྱི་འབྲུག་ལུ་ཡང་ནང་པའི་ཆོས་འདི་ཏེ་མར་རྒྱ་གར་ནང་ལས་རུང་ཡང་བོད་ཀྱི་ཆོས་སྐད་ནང་བསྒྱུར་མི་འདི་དར་ཁྱབ་བྱུང་སྦེ་སྦེ་ཏེ་ཡོདཔ་ཅིག་ཡིག་ཐོག་གི་སྐད་སྒྱུར་གྱི་བྱུང་རིམ་ཅིག་ཨ་ནི་སྦེ་བྱུང་ནུག་ལགས། ཏེ་དེ་ལས་དེ་གིས་མ་ཚད་པར་ད་དུས་རབས་བརྒྱད་པ་ནང་ལུ་ཨོ་རྒྱན་རིན་པོ་ཆེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཞབས་ཀྱིས་བཅགས་གནང་ནུག་སྨོ་ཤིག་ལགས། ལན་ཐེངས་གསུམ་བཅགས་གནང་ནུག། ཏེ་དེ་ལས་བཅགས་གནང་དོ། ད་སླབ་ཐོག་གི་འདི་ཏེ་ས་ཆ་བལྟ་མི་ཙམ་ཡང་མེད་པར་བྱིན་གྱིས་བརླབས་གནང་མི་ཟེར་དེ་སྦེ་ར་ག་གིས་སླབ་ནི་ཡོད་སྨོ་ཤིག་ལགས། དེ་ལས་ད་ས་ཆ་གི་ཨ་ནི་ང་བཅས་ར་དངོས་སུ་སྦེ་མནོ་བསམ་བཏང་ནི་འབད་ཟེར་ཅི་རུང་ཏེ་ཐིམ་ཕུག་བྱོན་ནུག། སྤ་རོ་བྱོན་ནུག་སྨོ་ཤིག་ལགས། སྤུ་ན་ཁ་བྱོན་ནུག། ཏེ་བུམ་ཐང་ལ་ཕར་བྱོན་ནུག། ཤར་ཕྱོགས་ཁ་ཐུག་བྱོན་ནུག། ཨ་ནི་སྦེ་འབདཝ་ད་ཨོ་རྒྱན་རིན་པོ་ཆེ་ད་ལན་ཐེངས་གསུམ་བྱོན་མི་ནང་ལས་ལན་ཐེངས་གཅིག་ནང་འདི་ཏེ་གསང་ཡུམ་མཁའ་འགྲོ་མའི་ཞལ་སྦེ་སྦེ་བཞུགས་ནུག་པ། ལགས། ཏེ་དེའི་སྐབས་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་ནང་གི་མི་འདི་ཚུ་གིས་འབད་རུང་ཨོ་རྒྱན་རིན་པོ་ཆེ་གི་ཞབས་ས་ལུ་བཅར་ཏེ་གི་སྦེ་གསུང་གྲོས་རེ་ཕུལ་ཕུལ་དགོ། ཏེ་དེ་ལས་ཨོ་རྒྱན་རིན་པོ་ཆེ་གིས་ཏེ་དེ་ལས་གསུང་ཆོས་དང་གདམས་ངག་འདི་ཚུ་ཡང་གནང་གནངམ་མས། ལགས། ཏེ་དེ་ཚུ་ག་ར་མ་ཞུ་ར་ད་ང་བཅས་ར་ཡིག་ཐོག་བཀོད་བཀོདཔ་མ་གཏོགས་ཅིག་ལུ་སྐད་སྒྱུར་གྱི་བྱུང་རིམ་ར་ཨིན་མས་པ་ལགས། སྐད་སྒྱུར་གྱི་རིམ་པ་ནང་ར་ཨིན་མས་པ། ཏེ་དེ་ལས་ད་གཞུང་འབྲེལ་གྱི་སྐད་སྒྱུར་འདི་ང་བཅས་འབྲུག་རྒྱལ་ཁབ་ནང་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་བཟུམ་ཅིག་གི་ལོ་རྒྱུས་སྦེ་ཞུ་བ་ཅིན་ཏེ་དུས་རབས་17པ་ནང་ལུ་ཨོ་རྒྱན་རིན་པོ་ག་ཅི་ལོ་ཨོ་རྒྱན་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ད་ར་ཞབས་དྲུང་རིན་པོ་ཆེ་ནཱ་བྱོན་ནུག་པ་སྨོ་ལགས། བྱོན་སྦེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་བཞུགས་པའི་གི་སྐབས་ལུ་ཏེ་མར་ཇ་ག་ཏི་ཁའི་རྒྱལཔོ་པདྨ་ནཱ་ར་ཡན་ཟེར། ཇ་ག་ཏི་ཁ་ཟེར་མི་འདི་ད་ལྟོ་ཀུཆ་བི་ཧར་ཨིན་མས་པ། ཨ་ནཱ་ཁ་གི་རྒྱལཔོ་པདྨ་ནཱ་ར་ཡན་དང་གཅིག་ཁར་ཞབས་དྲུང་ཏེ་གནམ་མེད་ས་མེད་མཐུན་འབྲེལ་ལེགས་ཤོམ་སྦེ་བྱུང་སྦེ་སྦེ་ཏེ་ཡར་དང་མར་ཐུགས་གསོ་གི་གསུང་འཕྲིན་ཏེ་ཨ་ནི་ཡིག་ཐོག་སྦེ་གནང་ནུག་པ། ཏེ་ཨ་ནི་ཚུ་ཡང་ད་ག་ར་ང་བཅས་ར་སྐད་སྒྱུར་གྱི་གཞུང་འབྲེལ་གྱི་སྐད་སྒྱུར་གྱི་བྱུང་རིམ་འདི་འགོ་བཙུགས་དགོ་པ་ཅིན་འབྲུག་རྒྱལ་ཁབ་ལགས། ཏེ་ཨ་ནཱ་ལས་སྦེ་འགོ་བཙུགས་དགོ་པས་ཟེར་མནོཝ་མས་ལགས། དེ་གིས་མི་ཚད་པར་ད་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ཕར་ཞབས་དྲུང་ནཱ་བྱོན་སྦེ་སྦེ་1629དེ་ཅིག་ནང་ཨིན་མས་ལགས། ལགས། 27ནང་ལུ། དེ་སྔ་བསམ་ཐང་ཁ་རྫོང་ཡང་མ་བཞེངས་མས་པ། ཏེ་གདན་ས་གཙོ་བོ་ལྕགས་རི་སྦེ་བཟུང་སྟེ་བཞུགས་པའི་ནམ་དུས་ལུ་ཡུ་རོ་པི་ཡན་གྱི་རྒྱལ་ཁབ་དར་ནུག་པ། ཡུ་རོ་པི་ཡན་གྱི་རྒྱལ་ཁབ་པོར་ཅུ་གཱལ་ལས་ཏེ་ཕར་པོར་ཅུ་གིས་ཀྱི་ང་བཅས་འབད་བ་ཅིན་ཡེ་ཤུ་གི་བླམ་ག་ཅི་ལོ་ཨེས་ཊོ་བ་ཀ་སི་ལ། ལགས། ཕ་དར་ཡེ་ཤུ་གི་བླམ་མས་པ། ཀ་སི་ལ་དང་དེ་ལས་ཇོ་ཀབ་རལ་ཁོང་རྣམ་པ་གཉིས་ནཱ་མར་ལས་ག་ཅི་ལོ་རྒྱ་གར་གྱི་རྒྱ་མཚོ་ནང་ལས་སྦེ་གྲུ་གཟིངས་ནང་སྦེ་བརྒྱུད་དེ་མར་ག་ཅི་ལོ་ཀུཆ་བི་ཧར་ལས་སྦེ་ར་ང་མ་ཊི་ཟེར་ར་ང་མ་ཊི་ཟེར་མི་འདི་མར་ད་རེས་ནངས་པ་ཇའི་གའོན་ཨིན་མས་པ། ལགས། ཇའི་གའོན་ལས་སྦེ་ཕར་སྤ་རོ་ཐོན་སྤ་རོ་ལས་སྦེ་ནཱ་ཞབས་དྲུང་གི་སྐུ་མདུན་བཅར་ཟླ་ངོ་བརྒྱད་དེ་ཅིག་ནཱ་བཞུགས་དོ་ནུག། ལགས། ད་ཨ་ནི་བཞུགསཔ་ད་ཁོང་ར་ཡང་མར་ལས་མར་ཕར་ཧིན་དི་ཁ་ཤས་མི་དང་བཟུམ་སྐད་སྒྱུར་པ་འདི་འཁྱིད་ནི་འདུག། ཏེ་ནཱ་ལུ་ཞབས་དྲུང་གི་སྐུ་མདུན་ལུ་དེ་སྔ་ཡར་བོད་མངའ་རིས་ཀྱི་ཁོངས་སུ་ཨིན་མི་ལགས། གུ་གེ་གི་ ད་ཨ་ནི་རྒྱལ་ས་རྩབ་རང་ཟེར་མི་འདི་ད་ནཱ་ལུ་ཨ་ནི་རྩྭ་མདའ་རྫོང་ཟེར་མི་འདི་མས་པ། ཨ་ནཱ་ལས་གྲྭ་པ་ཅིག་ནཱ་ཞབས་དྲུང་སྐུ་མདུན་ཕྱག་ཞུ་སྦེ་འདུག་པ། ཏེ་ཁོ་གིས་ཧིན་དི་ཁ་ཨ་ཙི་རེ་ཤེས་པས་ཟེར་མས་པ། ཏེ་ཧིན་དི་ཁ་ཨ་ཙི་རེ་ཤེས་མི་འདི་ཁོང་པ་བོད་སྐད་འདི་ཀ་ཤི་མིར་དང་ལམ་ཐག་ཉེ་སུ་ཅིག་འབད་འབད་ནི་ཤེས་དོ་ཡོད་མས། ཏེ་དེ་ལས་ནཱ་ལུ་ཨ་ནི་ཞབས་དྲུང་གི་སྐུ་མདུན་ཨ་ནི་ཁོང་ཡེ་ཤུ་གི་བླམ་གཉིས་དང་གཅིག་ཁར་གསུང་གྲོས་གནངམ་ད་སྐད་སྒྱུར་འདི་ག་ར་ཨ་ནི་སྦེ་རྐྱབ་ནུག་པ་ལགས། ཏེ་ལོག་ཞབས་དྲུང་གིས་བཀའ་གནང་སྦེ་སྦེ་ད་འདི་གསུང་གྲོས་ཐད་ཀར་དུ་གནང་ཚུགས་ནི་གི་དོན་ལུ་ཁོང་ལུ་ཨ་ནི་ཡེ་ཤུ་གི་བླམ་གཉིས་ལུ་ཏེ་ཁ་སྐད་འདི་ཚུ་སྟོན་ཅི་ཟེར། ཏེ་ཨ་ནི་ལགས་སོ་ལགས་སོ། རྩྭ་མདའ་རྫོང་གི་གྲྭ་པ་འདི་གིས་ཁོང་ལུ་ཁ་སྐད་སྟོན་སྦེ་སྦེ་ཏེ་ཟླ་ངོ་བརྒྱད་བཞུགས་ད་ནུག་པ་ལགས། ཡང་ཚུ་ག་ར་ཏེ་ད་སྐད་སྒྱུར་གྱི་བྱུང་རིམ་ལགས་སོ་ཨིན་མས་པ། ལགས་སོ་ལགས་སོ་ལགས་སོ། ཏེ་ད་དེ་གུ་ལུ་ཨ་ཙི་ཙི་ལུས་པའི་ལགས། ཨ་ཙི་ཙི་ཐེབས་ད་ཁག་ཆེ་དྲགས་ཅིག་ཡོད་པས། ལགས། ཏེ་ཨ་ནི་ད་ལས་ལོག་ཤུལ་མ་ཞབས་དྲུང་རིན་པོ་ཆེ་ནཱ་ང་བཅས་ར་རྫོང་གཞིས་འདི་ཚུ་ག་ར་ཏེ་ཕྱག་བཙུགས་མ་བཏུབ་བཏུབ་སྦེ་བཟོ་ཚུགས་ད། ཨ་ནི་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ང་བཅས་ནཱ་ལུ་བཤད་གྲྭ་གི་སྡེ་བཙུགས་ནུག་པ་ལགས། ལགས། བཤད་གྲྭའི་སྡེ་བཙུགསཔ་ད་ཁོ་ར་ཏེ་ཨ་ནི་གཞུང་རིག་གནས་དང་དེ་ལས་མདོ་དང་སྔགས་ག་ར་ལུ་མཁས་པ་ཅིག་འབད་ནི་འདི་གིས་ཏེ་ལྷག་པར་དུ་ཨ་ནི་སྒྲ་མདོ་དང་སྒྲ་ཀ་ལཱ་པ་དང་ཙནྡྲ་པ་དེ་བཟུམ་དབྱངས་ཅན་མ་དང་པ་ཎི་པ་ཟེར་ཨ་ནི་སྒྲ་གི་སློབ་སྟོན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ནཱ་ལུ་ང་བཅས་ར་ཨ་ནི་སྐད་སྒྱུར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་དང་ཕུ་སྒྲ་འདི་ལྷོད་སྦེ་བལྟ་དགོ་པས་སྨོ་ཤིག་ལགས། ཨ་ནི་སྒྲ་འདི་བལྟ་དགོཔ་ད་ཏེ་ཨ་ནི་མཁན་ཆེན་གྱི་སློབ་མ་སྒྲ་ལུ་མཁས་པ་ལེ་ཤ་བྱུང་ནུག་ལགས། མཁས་པ་ཅིག་འདི་ཨ་ནི་རྟ་མགྲིན་དབང་རྒྱལ་དྲུང་ཡིག་རྟ་མགྲིན་དབང་རྒྱལ་ཟེར། ལགས། ཏེ་དྲུང་ཡིག་རྟ་མགྲིན་དབང་རྒྱལ་གྱི་སློབ་མ་བུམ་ཐང་ཆོས་རྗེ་ངག་དབང་བསོད་ནམས་ཟེར་མི་འདི་བྱུང་ནུག། སོང་། ཏེ་བུམ་ཐང་ཆོས་རྗེ་ངག་དབང་བསོད་ནམས་ཀྱི་སློབ་མ་དེ་ལས་འབྲུག་ལོ་ཙཱ་བ་ཟེར་ཨ་ནི་ལོ་ཙཱ་བའི་མཚན་ར་ཐོབ་མི་ཅིག་འདུག། འབྲུག་ལོ་ཙཱ་བ་ངག་དབང་དཔལ་བཟང་ཟེར་མི་འདི་བྱུང་ནུག། ཨ་ནི་ཚུ་ཏེ་ལོ་ཙཱ་བ་འབྲུག་པའི་ལོ་ཙཱ་བ་མེན་མས་ལགས། འབྲུག་པའི་ལོ་ཙཱ་བ། ལགས། ཏེ་ལོ་ཙཱ་བ་ནཱ་གི་མི་སེར་སྦེ་ཡར་བོད་དབུས་གཙང་ཁ་ཐུག་བྱོན་ཡར་ལུ་སྒྲ་ཡིག་སློབ་སྟོན་གནང་མི་ལོ་རྒྱུས་འདུག། དེ་ལས་འབྲུག་ལོ་ཙཱ་བ་ངག་དབང་དཔལ་བཟང་གི་སློབ་མ་འདི་རྗེ་མཁན་ཁྲི་རབས་12པ་ཀུན་དགའ་རྒྱ་མཚོ་ཨིན། ལགས། ཨ་ནི་ཚུ་ག་ར་སྒྲ་ལུ་མཁས་པ་ཨིན་མས་པ། ཏེ་དེ་ལས་ད་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་ག་ཅི་ལོ་ང་བཅས་ར་རྗེ་མཁན་རིམ་བྱོན་དང་ཏེ་སྡེ་སྲིད་རིམ་བྱོན་དེ་ལས་མཐར་མར་ང་བཅས་ར་མི་དབང་རིམ་བྱོན་ཏེ་ད་རྒྱལ་བརྒྱུད་ཀྱི་རིམ་པ་དབུ་བརྙེས་སྦེ་འབད་ཞིནམ་ཏེ་ད་ལྟོ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གི་སྐུ་ཐོག་ཚུན་ཚོད་ལུ་ཏེ་ད་ཆོས་ཀྱི་གནད་དོན་འབད་རུང་སྲིད་ཀྱི་གནད་དོན་འབད་རུང་ག་དེམ་ཅིག་ཡར་ལས་མར་སྐད་སྒྱུར་བྱུང་བྱུངམ་འོང་སྟེ་སྨོ་ཤིག་ལགས། ཨ་ནི་ཚུ་ག་ར་ང་བཅས་འབྲུག་རྒྱལ་ཁབ་ཀྱི་སྐད་སྒྱུར་གྱི་བྱུང་རིམ་ཨིན་མས། ལགས་སོ། ལགས་སོ་སློབ་དཔོན་ཀུན་བཟང་། ད་ང་ར་གི་ཁ་ཐུག་ལས་བྱུང་རིམ་ཟེར་ཞུ་བཞག་སྦེ་སྦེ་ནཱ་ལས་བཟོ་ནི་ར་མེདཔ་ཅིག་དྲིན་ལབ་ཀྱིས་དྲི་མ་ཟ་ཞུན་ཁ་གིས་ཞུ་མ་ཚུགས་པའི་གི་གཏམ་སྦེ་ཞུ་འབདཝ་ད་ལུ་ཏེ་འདི་ཚུ་གི་ཁེ་ཕན་ད་འདི་བར་ན་ལས་སྐྱེབ་ཅིག་དགོཔ་ཐོན་སོང་ཟེར་ལགས། ད་ཅི་འདི་ང་བཅས་ར་ཅིག་ད་རེས་ཀྱི་གོ་བརྡ་གི་ལས་རིམ་ཅིག་སྦེ་མནོ་བསམ་བཏང་བཏངམ་ཨིན་ལགས། ཨ་ནི་འབདཝ་ད་སྐད་སྒྱུར་ལུ་དབྱེ་བ་གི་རིམ་པ་ཅིག་ཡོད་ག་ཟེར་ལགས། ང་རའི་ཁ་ཐུག་ལས་ཡིད་སློབ་མའི་ལུགས་སྲོལ་གྱི་ལོ་རྒྱུས་མི་ཚུ་ར་སའི་ཁུངས་སུ་རྐྱབ་བཅུད་བསྡུ་ཚུལ་ཅིག་སྦེ་སྐད་སྒྱུར་གྱི་དབྱེ་བ་ཅིག་ག་ཅི་ཡོད་ག་ཟེར་ལགས། ད་སྐད་སྒྱུར་གྱི་དབྱེ་བ་འདི་ད་ང་བཅས་ར་གི་ད་ལྟོ་ནཱ་རྫོང་ཁ་གི་ཐོག་ལུ་འབད་བ་ཅིན་འདི་སྐད་སྒྱུར་གྱི་དབྱེ་བ་འདི་ད་དེ་ཚུ་གནམ་མེད་ས་མེད་གཏན་འབེབས་སྦེ་ཕྱི་ཆུ་དེ་སྦེ་གཞུང་འབྲེལ་སྦེ་གནམ་མེད་ས་མེད་མིན་ནུག་ལགས། ཨིན་རུང་དང་ཕུ་ཡང་རྒྱ་ཆེ་བོད་ལུ་བརྒྱུད་ནམ་དེ་འབད་བ་ཅིན་སྐད་སྒྱུར་གྱི་དབྱེ་བ་འདི་ལེགས་ཤོམ་སྦེ་ར་འདུག་ལགས། ཏེ་ད་སྐད་སྒྱུར་གྱི་དབྱེ་བ་བོད་ལུ་སྔོན་མ་སྐད་གསར་བཅད་ཚར་གསུམ་མཛད་ནུག་པ། ལགས། སྔོན་མ་སྔ་དར་གྱི་སྐབས་སྐད་སྒྱུར་ག་ཅི་ལོ་གསར་བཅད་ཚར་གཉིས། དེ་ལས་ཕྱི་དར་གྱི་སྐབས་གསར་བཅད་ཚར་གཅིག་སྦེ། ཏེ་སྔ་དར་གྱི་སྐབས་གསར་བཅད་དང་པ་འདི་ཆོས་རྒྱལ་ཁྲི་སྲོང་ལྡེ་བཙན་སྐབས་མཛད་ནུག། དེ་ལས་གསར་བཅད་གཉིས་པ་འདི་མངའ་བདག་ཁྲི་རལ་པའི་སྐབས་མཛད་ནུག། ཏེ་གསར་བཅད་གསུམ་པ་འདི་ལྷ་བླ་མ་ཡེ་ཤེས་ཀྱི་སྐབས་ལུ་མས་པ། ཏེ་བསྟན་པ་ཕྱི་དར་གྱི་སྐབས་ལུ་མས། ཏེ་ཨ་ནི་གསར་བཅད་གཉིས་པའི་སྐབས་མངའ་བདག་ཁྲི་རལ་པའི་སྐབས་ལུ་མཛད་མི་གི་གསར་བཅད་ནང་ལུ་སྐབས་ལུ་སྒྲ་སྒྱུར་བམ་པོ་གཉིས་པ་ཟེར་མི་གི་བསྟན་བཅོས་ཅིག་བརྩམས་ནུག་པ་ལགས། ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་སྐད་སྒྱུར་གྱི་དབྱེ་བ། དེ་ལས་སྐད་སྒྱུར་འབད་ཐངས་ཀྱི་སྒྲིག་གཞི་ལམ་ལུགས། ཏེ་དེ་ལས་དེ་བཟུམ་སྦེ་ད་བསམ་འཕེལ་ཤན་སྦྱར་གྱི་ཚིག་མཛོད། སཾ་སྐྲྀཏ་ལེགས་སྦྱར་གྱི་དང་དེ་ལས་ཡང་བོད་ཀྱི་ཤན་སྦྱར་གྱི་ཚིག་མཛོད་དེ་ཚུ་ག་ར་ཕར་ཏེ་ཨ་ནི་སྒྲ་སྒྱུར་བམ་པོ་གཉིས་པ་འདི་ཕར་བསྟན་འགྱུར་ནང་ལུ་འདུག་པ་ལགས། ད་ཨ་ནི་སྒྲ་སྒྱུར་བམ་པོ་གཉིས་པ་ནང་གི་གོ་དོན་དང་འཁྲིལ་བ་ཅིན་ཏེ་རོགས་སྐད་སྒྱུར་ལུ་དབྱེ་བ་སྒྲ་སྒྱུར་ཟེར། ལགས། དེ་ལས་དོན་སྒྱུར་ཟེར། དེ་ལས་ཐད་སྒྱུར་ཟེར། དེ་ལས་ཐད་ལོག་སྒྱུར་བ་ཟེར། དབྱེ་བ་བཞི་འདུག་པ་ལགས། ལགས། ད་ཨ་ནི་དབྱེ་བ་བཞི་འདི་ད་ང་ཧ་གོ་ནི་གི་དོན་ལུ་ཨ་ཙི་འགྲེལ་བཤད་ཆུང་ཀུ་རེ་ལགས། རྐྱབ་སྦེ་ཕུལ་བ་ཅིན། ད་ཨ་ནི་སྒྲ་སྒྱུར་ཟེར་མི་འདི་གཙོ་བོ་ར་ད་གོ་གོ་འདི་ནི་དོན་ལུ་གཙོ་བོ་ར་ཨ་ནི་ནཱ་བསྒྱུར་ནི་གི་སྐད་ཡིག་སྨོ་ཤིག་ལགས། ལགས། བསྒྱུར་ནི་གི་སྐད་ཡིག་ནཱ་སོརསི་ལེང་གུཨེཇ་འདི་ནང་ལས་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལུ་ད་ཨ་ནི་སྒྲ་སྒྱུར་འདི་གི་ལོ་རྒྱུས་འདི་འབད་བ་ཅིན་ཚུར་ལུ་ཡོད་མི་གི་དཔེ་འབད་བ་ཅིན་ནཱ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ད་མེ་ཏོག་པདྨ་ཟེར། ལགས། སེང་གེ་ཟེར། དེ་ལས་དེ་བཟུམ་སྦེ་པཎྜི་ཏ་ཟེར། ཤཱཀྱ་ཟེར། ཝཱ་ར་ཎ་སི་ཟེར། སཾ་སྐྲྀཏ་ཀྱི་སྐད་ཨ་ནི་བཟུམ་ཡོད་པ་ཅིན་དེ་ལས་ཨ་ནི་འདི་ཚུ་ང་བཅས་འབད་བ་ཅིན་སྒྲ་ཁོ་ར་རང་བཞིན་བཞག་ཐོག་ལས་ཚུར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ད་བོད་ཀྱི་ཆོས་སྐད་འདི་ནང་ལུ་ཡང་ད་སྦེ་སྒྲ་འདི་ཚུར་ཡང་པདྨ་ར་ཟེར། ཏེ་སེང་གེ་ཟེར། ཝཱ་ར་ཎ་སི་ཟེར། ད་ཧ་གོ་ནི་དོན་ལུ་ཡུལ་ཝཱ་ར་ཎ་སི་ལོ་མེ་ཏོག་པདྨ་ལོ་ཟེར་ལགས། ད་ཨ་ནི་ཚུ་ཧེ་མ་སྦྱར་སྦེ་སྦེ་ཨ་ནི་སྒྲ་གཙོ་བོ་སྟོན་བཅུག་མི་འདི་ལུ་སྒྲ་སྒྱུར་ཟེར་སླབ་མས་པ། ལགས། དེ་ལས་དོན་སྒྱུར་ཟེར་མི་འདི་དོན་སྒྱུར་ཟེར་མི་འདི་ཚུ་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལས་ཏེ་ང་བཅས་འབད་བ་ཅིན་འདི་ནང་གི་ད་མིང་ཚིག་ཨིན་རུང་འདྲ་སྨོ་ཤིག་ལགས། དེ་ལས་བརྗོད་ཚིག་དང་སེན་ཊེནསི་སྦེ་ཡོད་མི་གི་བརྗོད་ཚིག་ཨིན་རུང་འདྲ་ཨ་ནི་ཚུ་གི་དོན་དག་ག་ར་ཚུར་བཅུད་བསྡུ་ལེན་མི་ཤོང་། དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་དག་གཙོ་བོ་སྟོན་བཅུག་མི་འདི་ལུ་དོན་སྒྱུར་ཟེར་ལགས། ཏེ་ཐད་སྒྱུར་ཟེར་མི་འདི་ཚུར་ད་དཔེ་འདི་ཨ་ནི་སྦེ་ར་བཞག་སྟེ་ཞུ་བ་ཅིན་སྟབས་བདེ་བ་སྨོ་ལགས། ཏེ་ཨ་ནི་ཚུ་བསྒྱུར་ནི་གི་སྐད་ཡིག་འདི་ནང་ལུ་ཡོད་པའི་གི་ད་མིང་ཚིག་འདི་ཚུ་ཏེ་ཁོ་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཊར་གེཊ་ལེང་གུཨེཇ་འདི་ནང་ལུ་ཐད་ཀར་ཐད་ཀར་གྱི་ཚིག་གི་དོན་ཁ་ཕར་བྲིས་ཏེ་གི་སྦེ་ཚིག་དོན་ཕར་བྲིས་ཞིནམ་ལས་བསྒྱུར་མི་འདི་ལུ་ཐད་སྒྱུར་ཟེར། ཏེ་ལོག་སྒྱུར་ཟེར་མི་འདི་ཏེ་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ལུ་ལག་ལེན་འཐབ་པའི་གི་ད་མིང་ཚིག་དང་ཕྲད་རྣམ་དབྱེ་གི་རིམ་པ་གི་གོང་འོག་གི་རིམ་པ་འདི་ཚུ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ལྷོད་པའི་སྒང་ལས་ང་བཅས་འབད་བ་ཅིན་གོང་འོག་དཀྲུགས་ཏེ་གི་སྦེ་ལགས། གོང་འོག་དཀྲུགས་ཏེ་གི་སྦེ་བསྒྱུར་མི་འདི་ལུ་ལོག་སྒྱུར་ཟེར། ཏེ་ཨ་ནི་མ་པ་ཐད་ལོག་སྒྱུར་བ་ཟེར་ཕར་སྒྲ་སྒྱུར་བམ་གི་ནང་དེ་སྦེ་འདུག། མ་པ་ང་བཅས་ཀྱིས་ལོག་སྒྱུར་ཟེར་སླབ་མི་འདི་ཨིན་ལགས། ཏེ་ཡང་ཐད་སྒྱུར་ཟེར་མི་འདི་ང་བཅས་ཁྲིད་ཁྲིད་ཚིག་སྒྱུར་ཟེར་སླབ་ཨིན། ཏེ་ག་དེ་སྦེ་སླབ་རུང་མ་པ་དོན་དག་འདི་གཅིག་ར་ཨིན། དབྱེ་བ་འདི་བཅུད་བསྡུ་བ་ཅིན་བཞི་ཨིན་པས་ཟེར་སྨོ་ལགས། ད་ཨ་ནི་དབྱེ་བ་འདི་བཞི་ཨིན་ལགས། ལགས་ལགས། ད་ང་བཅས་བརྗོད་དོན་ག་ཅི་གི་ཐོག་ལུ་འབད་རུང་དོན་ཚན་ག་ཅི་གི་ཐོག་ལུ་འབད་རུང་དབྱེ་བ་རེ་ཕྱེ་འབདཝ་ད་དབྱེ་བ་ལུ་གཞི་བཞག་ས་ཅིག་དགོ་ཟེར་ལགས། ཧ་གོ་གོ་བདེ་ནི་གི་དོན་ལུ་དབྱེ་བ་གི་གཞི་བཞག་ས་ཅིག་བཅུད་བསྡུ་ས་ཅིག་སྦེ། ལགས། ད་ཨ་ནི་དབྱེ་བ་འདི་ད་སྒྲ་སྒྱུར་དོན་སྒྱུར་ཐད་སྒྱུར་ལས་ད་ཐད་ལོག་སྒྱུར་བ་ཟེར་སླབ་རུང་ལོག་སྒྱུར་ཟེར་སླབ་རུང་མ་པ་དབྱེ་བ་འདི་བཞི་མས་པ་སྨོ་ལགས། ཨ་ནི་དབྱེ་བ་བཞི་འདི་ད་གཞི་ག་ཅི་ལུ་བཞག་སྟེ་འགྱོཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཚུར་བསྒྱུར་ནི་གི་སྐད་ཡིག་འདི་ལུ་རག་ལསཔ་མས་པ། བསྒྱུར་ནི་གི་སྐད་ཡིག་ད་བསྒྱུར་ནི་གི་སྐད་ཡིག་ཟེར་སླབ་རུང་བསྒྱུར་ནི་གི་ད་ཡིག་ཆ་ཨིན་པ་ཅིན་ཚུར་སོརསི་ཊེགསི་ཟེར་སླབ་མས་པ་ཨིང་ལིཤ་ནང་འབད་བ་ཅིན། ཨ་ནི་སོརསི་ཊེགསི་ནང་ཡོད་དེ་ཕར་བསྒྱུར་ས་གི་སྐད་ཡིག་ཊར་གེཊ་ལེང་གུཨེཇ་འདི་ནང་ག་དེ་སྦེ་བསྒྱུར་ནི་ཨིན་ན་འདི་ཚུ་གི་འདི་ལུ་རག་ལས་དགོ་པས་ལགས། དཔེ་འབད་བ་ཅིན་ད་ཨ་ནི་སྒྲ་སྒྱུར་འདི་ད་ཅི་ཞུ་དོ་བཟུམ་སྦེ་ར་ད་ཨ་ནི་ད་སེང་གེ་དང་པདྨ་ལ་སོགས་པ་སྨོ། ཏེ་དེ་ལས་ཕར་རུང་ལེགས་སྦྱར་ནང་ཡོད་པའི་གི་ཕར་བསྒྱུར་ས་གི་སྐད་ཡིག་ད་ལེགས་སྦྱར་ཨིན་རུང་ར་ད་རེས་ནངས་པ་འབད་བ་ཅིན་ཏེ་ཨིང་ལིཤ་ལས་བསྒྱུར་དགོཔ་ཐོནམ་མས་སྨོ། ཕར་ག་ཡོད་མི་འདི་ང་བཅས་འབད་བ་ཅིན་ཏེ་ཚུར་ང་བཅས་ཀྱིས་ད་ཨ་ནི་ག་ཅི་ལོ་ལེགས་སྦྱར་དང་ཆོས་སྐད་བར་ན་ར་འབད་བ་ཅིན་ཨ་ཙི་ཤོ་མཉམ་སྦེ་དཔེ་འདི་ཨ་ནི་སྦེ་བཞག་སྟབས་བདེ་ནི་མས། ཏེ་སེང་གེ་ལོ་པདྨ་ལོ་ཟེར་ཚུར་ཨ་ནི་བསྒྱུར་ནི་གི་སྐད་ཡིག་འདི་ནང་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཕར་བསྒྱུར་ས་གི་སྐད་ཡིག་ཆོས་སྐད་ནང་ལུ་དེ་སྦེ་ར་བཞག་དགོ་མི་འདི་པདྨ་དང་སེང་གེ་ཤཱཀྱ་ལོ་ཝཱ་ར་ཎ་སི་ལོ་ཟེར་བཞག་དགོ་མི་ཨ་ནི་བོད་ལུ་མིན་ནུག་པ་ཏེ་ལགས། ལགས། སེང་གེ་བོད་ལུ་མིན་ནུག། ཏེ་དེ་འབདཝ་ད་གང་སེང་གེ་དཀརམོ་ཟེར་མི་ཅིག་ལུ་ཏེ་ལོ་རྒྱུས་སོ་སོ་ཨིན་ལགས། ཏེ་མེ་ཏོག་པདྨ་ལ་སོགས་ཏེ་ཡར་མེད་ནི་འདི་གིས་ཏེ་ཕར་གྱི་འདི་ར་རུང་ཚུར་བཞག་སྦེ་སྦེ་ཏེ་དེ་ལས་སླབ་ཐངས་ལུ་འགྱུར་བ་ཨ་ཙི་རེ་ཨ་ཙི་རེ་བཏང་སྦེ་སྦེ་ཨ་ནི་སྦེ་བསྒྱུར་ནི་ཅིག། ཏེ་དེ་ལས་དོ་རུང་ཨ་ཙི་རེ་ད་བདག་སྒྲ་དང་ཚིག་འཕྲོ་ལ་སོགས་པ་ཐེབས་བཞག་སྟེ་དཔེ་འབད་བ་ཅིན་ལོ་ཙཱ་བ་ལོ་ཀརྨ་པ་ལོ་ཟེར་ཨ་ནི་པ་དང་ལོ་ཙཱ་བ་ནང་གི་བ་འདི་བོད་ལུ་ཡོདཔ་ད་ཐེབས་བཞག་འགྱོཝ་མས་པ། ད་ཨ་ནི་མིང་ལུ་ཨ་ཙི་རེ་ཐེབས་བཞག་འདུག་མས། ང་བཅས་ནཱ་འབྲུག་ལུ་འབད་རུང་མིང་གུ་ལུ་ཨ་ཙི་རེ་ཨ་ཙི་རེ་ཨིང་ལིཤ་ནང་བཟུམ་ཐེབས་བཞག་འདུག་མས། ལགས། ཨ་ནི་བཟུམ་སྦྱར་ཞིནམ་ལས་ཏེ་ཨ་ནི་སྦེ་བཏང་བཏངམ་མས་པ་ལགས། ཚུར་གཙོ་བོ་ར་ཚུར་འདི་ལུ་རག་ལས་དགོ། ཏེ་དོན་སྒྱུར་འདི་ཨ་ནི་སྦེ་ཨིན་ལགས། ཏེ་དོན་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཚུར་གྱི་བསྒྱུར་ནི་གི་སྐད་ཡིག་འདི་བསྒྱུར་ནི་གི་ཡིག་ཆ་འདི་སྙན་ངག་བཟུམ་དེ་ལས་སྲུང་བཟུམ་གཏམ་རྒྱུད་བཟུམ་ཏེ་བློ་གཟེར་གཙང་མ་ཨ་ནི་བཟུམ་ཨིན་པ་ཅིན་དེ་ལས་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་དོན་སྒྱུར་སྦེ་བཏང་དགོ་པས། ཏེ་ག་ཅི་སྨོ་ཟེར་བ་ཅིན་ཚུར་གྱི་འདི་ནང་ལུ་ད་སྙན་ངག་བཟུམ་ཅིག་འབད་རུང་སྙན་ངག་ནང་ལུ་དགའ་བ་དང་སྐྱོ་བའི་གི་ཉམས་སྨོ་ལགས། དེ་ལས་ཏེ་བདེ་བ་དང་སྡུག་པའི་གི་ཚོར་བ་འདི་ཚུ་ག་ར་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་སྟོན་དགོ་ནི་འདི་གིས་ཏེ་ཨ་ནི་དོན་སྒྱུར་སྦེ་མ་ལེན་པ་ཅིན་ཨ་ནི་ཉམས་ཕར་སྟོན་མི་ཚུགས་པས་པ། ཨ་ནི་འབད་ནི་འདི་གིས་ཚུར་ལུ་རག་ལསཔ་མས་པ་ཏེ་སྨོ་ཤིག་ལགས། ཏེ་དེ་ལས་ད་ཐད་སྒྱུར་ཟེར་མི་འདི་འབད་བ་ཅིན་ཏེ་དཔེ་འབད་བ་ཅིན་ད་ཆོས་ལུགས་རང་རང་སོ་སོ་གི་ལྟ་བ་དང་གྲུབ་མཐའ་སྟོན་མི་གི་དཔེ་ཆ་བཟུམ་དེ་ལས་ཏེ་ད་སྔགས་ཀྱི་རྒྱུད་སྡེ་ཚུ་བཟུམ་དེ་ལས་ཚད་མ་གི་དཔེ་ཆ་ཚུ་བཟུམ་ཚུ་འབད་བ་ཅིན་ཁོ་ཕར་ཚིག་རེ་རེ་བཞིན་དུ་བདག་འཛིན་འབད་དེ་གིས་སྦེ་འགྲེལ་བཤད་རྐྱབ་འགྲེལ་པ་རྐྱབ་འགྱོ་དགོ་ནི་འདི་གིས་ཨ་ནི་ཐད་སྒྱུར་མ་བཏང་པ་ཅིན་ཕར་གྱི་བསྒྱུར་ས་གི་སྐད་ཡིག་འདི་ནང་ལུ་བཏང་པ་ཕྱི་བཤོལ་སྦེ་འགྱོ་ནི་ཉེན་ཁ་འདུག་པ་ལགས། དེ་ནང་བཟོ་ཅིན་ནཱ་འགྲེལ་པ་རྐྱབ་ད་ར་གཙོ་བོ་ར་ཐེབས་སྦེ་ཕར་འགྲེལ་པ་རྐྱབ་དགོ་པ་ཏེ་སྨོ་ཤིག་ལགས། ད་འགྲེལ་པ་རྐྱབ་དགོཔ་ད་ཚིག་བདག་འཛིན་འབད་དགོ་པ་ཐད་སྒྱུར་བཏང་དགོ་པ་ཏེ། ཏེ་དེ་ལས་ཐད་ལོག་སྒྱུར་བ་འདི་ཏེ་ད་དཔེ་མདོར་བསྡུས་ཅིག་སྦེ་ཞུ་བ་ཅིན་དཔེ་འབད་བ་ཅིན་ད་ཨིང་ལིཤ་བཟུམ་ཅིག་འབད་རུང་ཚུར་བསྒྱུར་ནི་གི་སྐད་ཡིག་འདི་ནང་ལུ་Where are you ཟེར་མི་ཅིག་ཡོད་པ་ཅིན་ཏེ་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ལོག་སྒྱུར་མ་བཏང་པ་ཅིན་དཀྲུགས་ཏེ་གིས་སྦེ་མ་བསྒྱུར་བ་ཅིན་ག་ཏེ་ཡོད་ཁྱོད་ཟེར་འགྱོཝ་མས་པ་ཏེ་སྨོ་ཤིག་ལགས། གསུངས་ཏེ། ཏེ་ངོ་མ་འདི་ང་བཅས་ཁྱོད་ག་ཏེ་ཡོད་ཟེར་བཟུམ་ནང་ཏེ་སླབ་ཐངས་ར་ཨ་ནི་སྦེ་འདུག་སྨོ། ཨ་ནི་ཚུར་གྱི་གོ་རིམ་འདི་དང་ཕར་བསྒྱུར་ས་གི་ནང་ལུ་འདི་གོ་རིམ་དཀྲུགས་ཏེ་གིས་སྦེ་བཏང་མི་འདུག་ལགས། ཏེ་ཨ་ནི་ཚུར་གཙོ་བོ་ར་ཚུར་སྟོན་དགོ་པ་སྨོ་ཤིག་ལགས། གཞི་ཚུར་ལས་སྦེ་ལེན་ཏེ་ཕར། ཏེ་དེ་འབདཝ་ད་ཨིང་ལིཤ་ནང་འབད་ཨ་ཙི་མི་འདྲ་ལགས། ཨིང་ལིཤ་ནང་འབད་བ་ཅིན་ཕར་བརྗོད་བྱ་ཁོ་རའི་གི་ད་བསྒྱུར་ནི་གི་ཡིག་ཆ་འདི་ སྡེ་ཚན་ག་ཅི་ནང་གཏོགསཔ་ཨིན་ན་ཕྱོགས་ག་ཅི་ནང་གཏོགསཔ་ཨིན་ན་ཨ་ནི་བལྟ་ཞིནམ་ལས་ཁོང་གིས་དབྱེ་བ་འདི་ཨ་ནི་སྦེ་ཕྱེཝ་མས། དཔེ་འབད་བ་ཅིན་ཁོང་གིས་འདི་ད་ག་ཅི་ལོ་ལི་ཊེ་ར་རི་ཊེན་སི་ལེ་ཤཱན་ཟེར། ལགས། ལི་ཊེ་ར་རི་ཟེར་བ་ཅིན་རྩོམ་རིག་ཨིན་མས་པ་སྨོ་ལགས། ད་རྩོམ་རིག་གི་འདི་ཚུ་ཨ་ནི་སྙན་ངག་ལོ་སྒྲུང་ལོ་གཏམ་རྒྱུད་ལོ་ཟེར་མི་འདི་ཚུ་ག་ར་ནང་ཚུད་ནི་འདི་གིས་ད་ཨ་ནི་ལི་ཊེ་ར་རི་ཊེན་སི་ལེ་ཤཱན་ཟེར་དབྱེ་བ་ཕྱེ་ནི་སྦེ་བཞག། གཅིག་པོརོ་ཕེ་ཤ་ནཱལ་ཊེན་སི་ལེ་ཤཱན་ཟེར། ལགས། ཏེ་པོརོ་ཕེ་ཤ་ནཱལ་འདི་མཁས་རིག་གི་དཔེ་འབད་བ་ཅིན་གསོ་བ་དང་འབྲེལ་བའི་ཡིག་ཆ་བཟུམ་ཏེ་ཁྲིམས་དང་འབྲེལ་བའི་ཡིག་ཆ་བཟུམ་འབད་བ་ཅིན་ཁོང་ཨ་ནི་པོརོ་ཕེ་ཤ་ནཱལ་ཊེན་སི་ལེ་ཤཱན་ཟེར་བཞག། ལགས། གཅིག་ཨེཌ་མི་ནིས་ཊེ་རེ་ཊིབ་ཊེན་སི་ལེ་ཤཱན་ཟེར། ཨ་ནི་ཏེ་ད་འཛིན་སྐྱོང་དང་བདག་སྐྱོང་དང་འབྲེལ་བའི་གི་ཡིག་ཆ་དཔེ་འབད་བ་ཅིན་ད་ཚོང་སྡེ་དང་ལས་སྡེ་ཨ་ནི་བཟུམ་འཛིན་སྐྱོང་འཐབ་ནིའི་ཡིག་ཆ་ཨིན་པ་ཅིན་ཁོང་གིས་ཨ་ནི་ཨེཌ་མི་ནིས་ཊེ་རེ་ཊིབ་ཊེན་སི་ལེ་ཤཱན། དེ་ལས་གཅིག་འདི་ཊེཀ་ནི་ཀཱལ་ཊེན་སི་ལེ་ཤཱན་ཟེར། ཊེཀ་ནི་ཀཱལ་ཊེན་སི་ལེ་ཤཱན་ཟེར་མི་འདི་དཔེ་འབད་བ་ཅིན་ང་བཅས་བཟོ་རིག་སྨོ་ལགས། ཨིན་ཇི་ནིར་དང་འབྲེལ་བའི་གི་ཡིག་ཆ་དེ་ལས་དེ་བཟུམ་སྦེ་ང་བཅས་ར་འཕྲུལ་རིག་དང་འབྲེལ་བའི་ཡིག་ཆ་འདི་ཚུ་ཨིན་པ་ཅིན་ཁོང་ཊེཀ་ནི་ཀཱལ་གྱི་ཊེན་སི་ལེ་ཤཱན་ཟེར། ཨིང་ལིཤ་ནང་འབད་བ་ཅིན་དབྱེ་བ་ཕྱེ་ནི་ལེ་ཤ་འདུག། དེ་འབདཝ་ད་གཙོ་རིམ་འདི་ཁོང་གིས་བཞི་སྦེ་བཞགཔ་མས་ལགས། ལགས། ཨ་ནི་ཅིག་ཞུ་ནི། བཅུད་བསྡུ་བ་ཅིན་དབྱེ་བ་བཞི་ཡོད། དབྱེ་བ་བཞི་བཞག་དགོ་མི་གི་གཞི་ག་ཅི་ལུ་བཞག་སྟེ་གིས་སྦེ་བཞགཔ་ཨིན་ན་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ལྟོ་གི་ནང་ངེ་གི་ཁ་ཐུག་ལས་དུས་ཚོད་དེམ་ཅིག་ལས་བརྒལ་ཕུལ་མི་ཚུགས་པས་ལགས། ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ང་བཅས་ར་སྐད་སྒྱུར་འདི་བརྡ་དོན་སྤྲོད་ལེན་གྱི་དོན་ལུ་ཅིག་འབདཝ་ད་ལུ་ལམ་ལུགས་དང་སྒྲིག་གཞི་ཅིག་ཡང་དགོ་ནི་མས་ཟེར་ལགས། དེ་ཡོད་ག་མེད་ག་ཅིག་མེད་པ་ཅིན་མེད་མི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ག་ཅི་ཐོན་དོ་ག། དེ་དང་ཅོག་ར་འཐདཔ་སྦེ་ཏེ་ཧེ་མ་གི་ལོ་རྒྱུས་ཚུ་ལུ་གཞི་བཞག་པ་ཅིན་སྒྲ་སྒྱུར་ལོ་དེ་ལས་སྒྲ་སྒྱུར་པ་ལོ་ལོ་ཙཱ་བ་ལོ་སྐད་གཉིས་སྨྲ་བ་ལོ་ཟེར་ལེ་ཤ་གསུང་ནི་འདུག་སྨོ་ལགས། དེ་ཚུ་གི་ཁུངས་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་པ་སྦེ་འབད་དགོ་པ་ཅིན་དེ་ཚུ་ལུ་ཉམས་མྱོང་མཁས་རིག་ཡོན་ཏན་དེ་ཚུ་ག་ཅི་དགོ་ག་ཚུ་ད་མ་དྲི་བ་དྲིས་ལན་ཕུལ་གེ་ཟེར། ད་ལྟོ་མ་ཚད་གསལ་པོ་སྦེ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཚུ་གིས་ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་གཟིགས་གནང་ཟེར་ཞུ་ནི་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། གོང་གསལ་འདི་དྭངས་གསལ་ཅན་ཅིག་ཨིན། སོ་ཉུལ་འདི་ངོ་མ་ཨིན། བརྒྱ་ཆ་ལས་ལྔ་འདི་འོང་འབབ་དང་ཅ་དམ་ལས་ཁུངས་ཀྱི་སྟོབས་ཤུགས་ཨིན། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་77666673དང་17521700 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ལྟ་སྐོར་དང་ལ་ཤུལ་གྱིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་25ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་ཤོག་གསལ་འཛིན་གྱིས་གསལ་བསྒྲགས་འབད་མི་ནང་New Year Special Bumper གི་འགན་ཐོ་འདི་སྤྱི་ཟླ་12པའི་སྤྱི་ཚེས་31ཕྱི་རུ་ཆུ་ཚོད་7ལུ་མེན་པར་ནུབ་མོ་ཆུ་ཚོད་11ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་སྦེ་འགྱུར་བཅོས་འགྱོ་མི་འདི་ཡང་སྤྱི་ལོ་གསར་ཚེས་ཀྱི་དགའ་སྟོན་བརྩི་སྲུང་སྤྲོ་སྣང་ཅན་སྦེ་ཞུ་ཐབས་ལུ་ཨིནམ་ད་དེ་ཡང་ཕུན་ཚོགས་གླིང་ཏུར་ས་ལུ་སྦེ་Bhutan Rebel Motorcycle Club གིས་འགོ་འདྲེན་འཐབ་མི་སྤྲོ་བའི་ལས་རིམ་གྱི་ས་ཧོ་ནང་ལས་སྦེ་འབྲུག་རྒྱང་ཤོག་གསལ་འཛིན་གྱི་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་གཟིགས་ཚུགས་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་Toyota Prado LX གཅིག་དང་ཨང་གཉིས་པ་ལུ་Grand Vitara Hybrid གཅིག་དེ་ལས་ཨང་གསུམ་པ་ཐོབ་མི་མི་ངོམ་གཉིས་ལུ་དངུལ་ཀྲམ་འབུམ་2 རེ་ཡོད་ཟེར་མས། དེ་གིས་མ་ཚད་གཞན་མི་གསོལ་རས་ཚུ་ཡང་ལེ་ཤ་ར་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་20025དང་ཝཊསི་ཨེཔ་ཨང་17813147དང་179008137 གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ དངུལ་ལོར་གསརཔ་100་དང་500་དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་འདི་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། ཕོ་ཆུ་མོ་ཆུ་ཊོ་རི་སིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། དགོངས་རྫོགས་ཆེ་ལྡན་གྱི་འབྲུག་རྗེ་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་གི་མཛད་བྱ་བཟང་པོ་འདི་ཚུ་གི་སྐོར་ལས་བྲིས་ཡོད་མི་གི་ཀི་དེབ་འདི་བེ་རོ་ཙ་ན་རིན་པོ་ཆེ་དང་ལས་ཚོགས་སློབ་དཔོན་གྱིས་སྒོ་འབྱེད་གནང་ནུག། རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་དང་འཁྲིལཝ་ད་གཞུང་གི་ཡིག་ཚང་འདི་ཚུ་ནང་ལུ་མ་ར་མ་ཐོབ་ནི་དེ་གིས་ཨིནམ་སྦེ་བཀོད་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ཞབས་དྲུང་རིན་པོ་ཆེ་མཆོག་འཁྲུངས་སྐར་དུས་སྟོན་ཐེངས་431པ་དང་འབྲེལ་ཏེ་སྦེ་བེ་རོ་ཙ་ན་རིན་པོ་ཆེ་དང་ལས་ཚོགས་སློབ་དཔོན་གྱིས་མི་དབང་འབྲུག་རྒྱལ་བཞི་པ་མཆོག་གི་མཛད་བྱ་བཟང་པོ་འདི་ཚུ་གི་སྐོར་ལས་བྲིས་ཡོད་མི་གི་ཀི་དེབ་འདི་སྒོ་འབྱེད་གནང་ཡོདཔ་ཨིན་པས། ཏེ་ཀི་དེབ་འདི་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཁན་པོ་ཚུ་གིས་རྩོམ་སྒྲིག་འབད་ཡོདཔ་ཨིན་པས། ཏེ་ད་རེས་ཀི་དེབ་འདི་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་སྐུ་ཚེ་ཞབས་པད་བརྟན་ཐབས་ལུ་གུས་བཏུད་ཀྱི་བསྟོད་བསྔགས་འདི་ཚུ་ཡོདཔ་ཨིན་པས། རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་སྙན་ཞུ་དང་འཁྲིལཝ་ད་གཞུང་གི་ཡིག་ཚང་འདི་ཚུ་ནང་ལུ་མ་དངུལ་གྱི་རྩིས་སྒྲིག་མ་ཚུགས་མི་གི་སྟབས་མ་བདེཝ་ཐོན་མི་དེ་གཙོ་བོ་ར་དངུལ་ཕོགས་དེ་ཅིག་ར་མ་ཐོབ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་དེའི་སྙན་ཞུ་ནང་ལུ་མ་དངུལ་མ་ལང་བའི་དཀའ་ངལ་ཡོད་མི་ལུ་བསྟུན་ཏེ་སྦེ་འགོ་དཔོན་འདི་ཚུ་གིས་ནང་སོ་དང་གཞན་གཡོ་སྒྱུ་དང་འབྲེལ་བའི་གི་ལཱ་འདི་ཚུ་འབད་དེ་སྦེ་ཚུལ་མིན་གྱི་ཐོག་ལས་དངུལ་བཟོ་དོ་ཡོདཔ་ཨིན་པས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཞུང་གི་ལས་སྡེ་64ནང་མ་དངུལ་རྩིས་སྒྲིག་མ་ཚུགས་པའི་གནད་དོན་120ཐོ་བཀོད་འབད་ནུག། དེ་ཡང་ཡོངས་བསྡོམས་དངུལ་ཀྲམ་ས་ཡ་11ལྷགཔ་ཅིག་རྩིས་སྒྲིག་སྟེ་མིན་འདུག་ཟེར་ཨིན་མས། ཏེ་དབང་འཛིན་གྱིས་རྩིས་ཆད་བྱུང་མི་དེ་ཡང་མི་མང་ལས་སྡེ་ཚུ་ནང་དངུལ་ཕོགས་ཀྱི་གཞི་བཀོད་དེ་ལས་བརྟེན་ཨིན་མས་ཟེར་བཀོད་ནུག། སྙན་ཞུ་དང་འཁྲིལཝ་ད་ཚུལ་མིན་ཐོག་ལས་མ་དངུལ་བཟོ་མི་དེ་ཡང་ལྟ་རྟོག་སྒྲིང་སྒྲིང་མེད་པའི་སྐབས་བྱུང་དོ་ཡོདཔ་སྦེ་བཀོད་ནུག། ཏེ་ཞི་གཡོགཔ་ཚུ་ལས་འཛིན་ནང་ལཱ་འབད་མི་ཚུ་དང་ཕྱདཔ་ད་དངུལ་ཕོགས་དང་ཐོབ་ཐང་ཚུ་དེ་ཅིག་མིན་འདུག་ཟེར་ཨིན་མས། ད་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལམ་ལུགས་ནང་ཞི་གཡོགཔ་ཚུ་སྒེར་གྱི་ཚོང་ལཱ་འབད་མ་ཆོགཔ་སྦེ་ཡོདཔ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་འགོ་དཔོན་ལ་ལུ་ཅིག་གིས་དངུལ་ཕོགས་ཁར་ད་རུང་འོང་འབབ་ཐེབས་བཟོ་ནི་གི་དོན་ལས་ཚུལ་མིན་གྱི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་མང་ཤོས་ཅིག་ར་སྣུམ་འཁོར་ལག་ལེན་མ་འཐབ་སྟེ་འབད་རུང་སྤྱོད་ཚུལ་གྱི་འཐུས་འདི་ལེན་ནི་དང་ཕར་ཚུར་རྒྱུན་འགྲུལ་འཐབ་སྟེ་ལཱ་འབད་དགོཔ་ཐོན་པའི་སྐབས་ཉིནམ་གཅིག་ནང་འབད་ཚར་བའི་ལཱ་འདི་ཕར་འགྱངས་འབད་དེ་མ་དངུལ་ཐེབས་བཟོ་ནི་རྩིས་རྐྱབ་མས་ཟེར་ཨིན་མས། ད་རུང་མ་དངུལ་གྱི་རྩིས་སྒྲིག་མ་ཚུགས་པའི་གནད་དོན་ཚུ་འཐུས་ཚུ་ཐོབ་ལམ་དང་འཁྲིལ་ཏེ་མ་བྱིན་མི་དང་ངལ་གསོ་ནང་མ་སྡོད་པའི་འཐུས་ལེན་ནི་དེ་ལས་དགོངས་ཞུ་གི་ཐོབ་ཐང་དང་ངལ་གསོ་ནང་འགྱོ་མི་ཚུ་ལུ་ཡང་ཐོབ་ལམ་མེད་དེ་འབད་རུང་དངུལ་ཕོགས་དང་གཞན་མི་འཐུས་ཚུ་བྱིན་ཡོདཔ་སྦེ་བཀོད་ནུག། ད་རུང་དབང་འཛིན་དང་འཁྲིལཝ་ད་ལས་སྡེ་ལེ་ཤ་ཅིག་གིས་ར་ལམ་ལུགས་སྒྲིང་སྒྲིང་བཟོ་ནི་ལས་ལྷག་སྟེ་རྩིས་ཞིབ་ཀྱི་ཉོགས་མེད་བཏོན་ནི་ནང་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་གཞུང་གི་ལས་སྡེ་ཚུ་ནང་མ་དངུལ་རྩིས་སྒྲིག་མ་ཚུགས་པའི་གནད་དོན་འདི་མར་ཕབ་འབད་ནི་གི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་མི་མང་ལས་སྡེ་གི་དངུལ་ཕོགས་བསྐྱར་ཞིབ་འབད་དགོ་པའི་གྲོས་འདེབས་ཕུལ་ནུག། དེ་ཡང་ཐོབ་ཐང་དང་འཁྲིལ་ཏེ་མ་དངུལ་ཐེབས་བྱིན་ནི་འདི་འགྲོ་སོང་སྦེ་མེན་པར་ཐབས་བྱུས་ཅིག་སྦེ་བརྩི་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་སྒོང་རྡོག་གི་གོང་ཚད་འདི་མཐོ་སུ་ཅིག་སྦེ་ར་ཡོད་མི་དང་བསྟུན་ཏེ་སྦེ་ཐིམ་ཕུག་ལུ་འབད་བ་ཅིན་སྒོང་རྡོག་ཊེ་རེ་ལུ་དངུལ་ཀྲམ་500ལྷགཔ་ཅིག་གནས་དོ་ཡོདཔ་ཨིན་པས། དེ་དེ་གིས་སྦེ་སྒོང་རྡོག་གི་གོང་ཚད་འདི་ཚད་འཛིན་འབད་ནི་གི་དོན་ལས་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་སྒོང་རྡོག་འདི་ཚུ་གོང་ཚད་ཕབ་ཆ་སྦེ་བཀྲམ་དོ་ཡོདཔ་ཨིན་མས། ཨིན་རུང་སྒོང་རྡོག་བཙོང་མི་འདི་ཚུ་དང་འཁྲིལཝ་ད་ལུ་ཐབས་ལམ་འདི་གིས་འགྱུར་བ་འདི་ཅིག་ར་མིན་ནུག་ཟེར་བཤད་ཅི། མ་གཞི་རྒྱལ་ཁབ་ནང་སྒོང་རྡོག་གི་ཐོན་སྐྱེད་དང་བཀྲམ་སྤེལ་ལུ་འགྱུར་བ་ག་ནི་ཡང་མེད་རུང་ཁྲོམ་ཁ་ལས་ཕར་སྒོང་རྡོག་ཚུ་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་དང་འཁྲིལཝ་ད་དེ་བཟུམ་གྱི་སྟབས་མ་བདེཝ་ཐོན་མི་འདི་ཡང་སྒོང་རྡོག་མང་ཤོས་ཅིག་ར་སློབ་གྲྭ་ཚུ་ནང་ལས་ཕར་བཀྲམ་མི་འདི་གིས་ཨིན་ཟེར་བཤད་ཅི། ཨི་ནི་ཤེ་ཊིབ་ཅིག་འགོ་བཙུགས་ཅི་ཟེར་ཞུ་ནི། One Child One Egg། ཨ་ལོ་རེ་རེ་ལུ་སྒོང་རྡོག་རེ་རེ་ཟེར་ལགས། ཨ་ནི་འགོ་བཙུགས་པའི་སྒང་ལས་དབྱིན་ཟླ་གཉིས་པ་གི་དབྱིན་ཚེས་16ལས་འགོ་བཙུགས་ཏེ་གི་སྦེ་ཉིནམ་རེ་རེ་ནང་ལུ་སྒོང་རྡོག་ག་དེ་ཅིག་ར་མ་འགྱོ་ཟེར་རུང་90000དང་30བར་ན་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ནི་གི་འབད་བའི་སྒང་ལས་ཏེ་སྒོང་རྡོག་འདི་ཚུ་ག་ར་སི་ཀུལ་ནང་ཡར་སོང་སྦེ་འབད་བའི་སྒང་ལས་ཏེ་ཁྲོམ་ཁ་ལུ་ཨ་ཙི་ཉུང་སུ་ཉུང་སུ་སྦེ་ཡར་སོ་ཡི་ཟེར་ལགས། འབྲུག་གི་སོ་ནམ་དང་སྒོ་ནོར་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2023ལུ་སྒོང་རྡོག་ས་ཡ་85དང་སྤྱི་ལོ་2024ལུ་ས་ཡ་98བཏོན་ཡོདཔ་ཨིན་མས། ཏེ་དུས་ཅི་ལས་སློབ་ཕྲུག་རེ་ལུ་སྒོང་རྡོག་རེ་ཟེར་བའི་ལས་རིམ་འགོ་བཙུགས་མི་དང་བསྟུན་བདུན་ཕྲག་རེ་ནང་སློབ་ཕྲུག་རེ་ལུ་སྒོང་རྡོག་ཚར་ལྔ་དེ་རེ་བྱིན་དོ་ཡོདཔ་ལས་ལོ་གཅིག་ནང་སྒོང་རྡོག་ས་ཡ་དྲུག་དེ་རེ་དགོཔ་ཐོན་ཏེ་འདུག། དེ་དང་གཅིག་ཁར་གོང་ཚད་མར་ཕབ་འབད་ནི་གི་དོན་ལས་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་སྤྱི་ཟླ་འདི་གི་སྤྱི་ཚེས་23ལས་སྒོང་རྡོག་ཊེ་རེ་ལུ་དངུལ་ཀྲམ་430དེ་རེ་སྦེ་བཙོང་ནི་འགོ་བཙུགས་ནུག། རི་ལང་ཐང་ལུ་ང་བཅས་རའི་BLDCLགི་ཕཱརམ་ཅིག་ཡོད་ཟེར་ལགས། ཏེ་ཨ་ནཱ་ལུ་སྒོང་རྡོག་ག་དེ་རེ་ཐོན་དོ་ཟེར་བ་ཅིན་ཉིནམ་རེ་ནང་ང་བཅས་ཀྱི་མི་ནང་ལས་ཀར་ཊོན་45དང་50གི་བར་ན་ལུ་ཐོན་དོ་ཟེར་ལགས། ཏེ་ཨ་ནི་འདི་ང་བཅས་ཀྱིས་མར་ལས་གཞན་ཁར་ག་ཏེ་མ་སོང་པར་ཕྲང་ཕྲང་ས་ཐིམ་ཕུག་འབག་འོང་སྟེ་གི་སྦེ་ཏེ་ནཱ་ར་བཙོང་དོ། སམ་རང་རྒེད་འོག་ནང་ལུ་ཨ་ནི་BLDCLགི་ཕཱརམ་ཅིག་ཡོད། ཏེ་ཨ་ནཱ་ལས་སྒོང་རྡོག་ཐོན་དོ། ཏེ་ཨ་ནཱ་ལས་འདི་ང་བཅས་ཀྱིས་ཕར་ཤར་ཕྱོགས་ཁ་ཐུག་ལུ་བཀྲམ་སྤེལ་འབད་དོ་ཟེར་ལགས། མ་གཞི་སྒོང་རྡོག་ཚུ་གོང་ཚད་མར་ཕབ་འབད་དེ་བཀྲམ་ནི་འགོ་བཙུགས་ཡོད་རུང་ཁྲོམ་ཁ་ལས་ཕར་སྒོང་རྡོག་མ་ཐོབ་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་མས། ཏེ་ཚོང་པ་ཚུ་དང་འཁྲིལཝ་ད་སྒོ་ནོར་གོང་འཕེལ་ལས་འཛིན་གྱིས་བཀྲམ་མི་སྒོང་རྡོག་ཚུ་ཉིནམ་གཅིག་ནང་ར་རྫོགས་དོ་ཡོདཔ་ལས་ལང་མི་ཚུགས་པས་ཟེར་བཤད་ཅི། ཨ་རྟག་ར་རྩི་རང་གི་སྒོང་རྡོག་ལས་འོངམ་མས། ཏེ་རྩི་རང་གི་སྒོང་རྡོག་ལེནམ་ད་ང་བཅས་ཀྱིས་ཁོང་གི་ཕར་ལས་ལེནམ་ད་ལུ་3400། ལ་ལུ་ཅིག་ནང་ལས་3300། ཏེ་ང་བཅས་ནཱ་བཙོངམ་ད་འདི་520, 530ཨ་ནི་སྦེ་བཙོང་དོ་ལགས། ཏེ་ཨ་ནཱ་ལས་རུང་གཞུང་གིས་སྦེ་སྒོང་རྡོག་གོང་མར་ཕབ་བཙོང་དགོ་པས་གསུངས་ཏེ་སྦེ་ཏེ་ཁོང་གིས་ཁ་སྐམ་འདི་གནང་ཡི་གནང་སྟེ་ལགས། ཏེ་གནངམ་ད་ཁོང་གིས་གནངམ་འདི་ལུ་ང་བཅས་ནཱ་ལོང་མ་ཚུགས་མས། ག་ར་གིས་རུང་ཊེ་གཉིས་གཉིས་གསུམ་གསུམ་ཨ་ནི་འབག་འགྱོཝ་མས། ཏེ་རུང་ཕར་ལས་ཨ་ནི་ཀར་ཊོན་སྦེ་འདི་བྱིན་མ་ད་ཟེར་གསུངས་ཏེ་སྦེ། ད་BLTCགིས་དུས་ཚོད་ཁ་ཉིནམ་ལས་འགོ་བཙུགས་ཏེ་ང་བཅས་ལུ་སྒོང་རྡོག་ཨ་ནི་ཁོང་གིས་ཀར་ཊོན་མི་རེ་རེ་མཐོ་ཤོས་ར་10རེ་གནང་སྟེ་ལགས། ཧེ་མ་འབད་བ་ཅིན་300, 530རེ་འདུག་ལགས། ད་རེས་གཞུང་གིས་སཔ་ལའི་འབད་ཞིནམ་ལས་431ལགས། ད་ཨ་ནི་གིས་གནམ་མེད་ས་མེད་ཕན་པ་ཐོགས་ཡི་ཟེར་ཞུ་ནི་ལགས། ཏེ་ང་བཅས་མར་གྱི་མི་སེར་འདི་ཚུ་ལུ་ཡང་ཨ་ཙི་ཅིག་ཕན་པ་ཐོགས་པས་ལགས། ག་ཅི་སྨོ་ཟེར་ན་ཐེངས་པ་གཅིག་གུ་མར་འབུལ་འགྱོཝ་ད་འདི་ང་བཅས་བཙོང་མི་འབད་རུང་སེམས་དགའ་ཡི་ལགས། ཁོང་ཉོ་མི་འབད་རུང་ག་ར་འབད་རུང་སེམས་དགའ་ཡི་ཟེར་ཞུ་ནི་ལགས། ད་རུང་ཚོང་པ་ཚུ་གིས་བཤད་མི་ནང་ཁྲོམ་ཁ་ལས་ཕར་སྒོང་རྡོག་ཚུ་གོང་ཚད་མར་ཕབ་འབད་དེ་བཙོང་དོ་ཡོད་རུང་སྒེར་གྱི་སྒོང་རྡོག་བཀྲམ་མི་ཚུ་གིས་གོང་ཚད་མར་ཕབ་འབད་མི་བཏུབ་པས་ཟེར་ཨིན་མས། ཏེ་ད་རེས་རུང་ཨ་ནི་ཕར་ལས་འོང་མི་གིས་འདི་མ་པ་ལས་ཕབ་མ་བཏུབ་ལགས། རུང་ཕར་ད་འདི་ཆ་ལས་འདི་ཕབ་མི་ཚུགས་མེན་ན། ཏེ་ཁོང་ལས་ལོས་ཡོད་ད་ཏེ་ཕབ་སྟེ་འདི་བྱིན་མི་ཚུགས་ཟེར་ཨ་རྟག་གི་གོང་སྦེ་ར་ཨིན་ཟེར། ཏེ་རུང་པ་རའི་ཝེཊ་སཔ་ལའི་འདི་ཚུ་གིས་འདི་འབད་བ་ཅིན་ཏེ་རུང་ཐེངས་པ་གཅིག་གུ་འབག་འགྱོ་སྟེ་ཨ་ཙི་ཁོང་ཡང་སྟབས་མི་བདེ་ལགས། ད་ཧེ་མ་རུང་ང་བཅས་ཐེངས་པ་གཅིག་གུ་ཕབ་ཟེར་སླབ་ཡང་མི་ཚུགས་ལགས། ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་དང་འཁྲིལཝ་ད་སློབ་གྲྭ་ཚུ་ནང་ལས་ཕར་སྒོང་རྡོག་ཚུ་མཁོ་འདོད་བསྐྱེད་མི་དང་བསྟུན་གོང་ཚད་དང་བཀྲམ་སྤེལ་གྱི་གནས་སྟངས་འདི་ཡར་མར་སྦེ་ར་ལུས་ནི་མས་ཟེར་བཤད་ཅི། ཨིན་རུང་ག་དེམ་ཅིག་སྦེ་གོང་ཚད་འདི་མཐོ་སུ་སྦེ་ར་ལུས་པ་ཅིན་གོང་ཚད་ཚུ་ཚད་འཛིན་འབད་ནི་གི་དོན་ལས་སྒོང་རྡོག་ཚུ་ནང་འདྲེན་འབད་ནི་གི་ལཱ་འགོ་འདྲེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁྲིམས་ཀྱི་ཁྱད་ཆོས་དེ་ཚུ་དང་འཁྲིལཝ་ད་ལུ་ལོ་དང་ན་ཚོད་ཧ་ལམ་ཅིག་འགྱོ་མི་བཟའ་ཚང་དེ་ཚུ་གི་བར་ན་ལུ་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་དེ་ཚུ་སྣང་མེད་སྦེ་ལུས་དོ་ཡོདཔ་ཨིན་པས། དེ་གཉེན་དང་འབྲེལ་བའི་གི་རྩུབ་སྤྱོད་ཀྱི་སྙན་ཞུ་ནང་ལས་ཉུང་ཤོས་ར་ལོ་དང་ན་ཚོད་ཧ་ལམ་ཅིག་འགྱོ་མི་གི་བཟའ་ཚང་དེ་ཚུ་གི་བར་ན་བྱུང་མི་དེ་ཨིནམ་སྦེ་བཀོད་ནུག། ད་རེས་འབྲུག་གི་རྒྱབ་མི་ཚོགས་སྡེ་གི་ལོ་ལྟར་ཞལ་འཛོམས་ཚོགས་ས་ལུ་ཁྲིམས་ཀྱི་ཁྱད་ཆོས་དེ་ཚུ་གིས་ནང་འཁོད་རྩུབ་སྤྱོད་བྱུང་མི་གི་ཉམས་རྒུདཔ་དེ་ཚུ་ལུ་དེའི་འཕྲོ་ལས་རྒྱབ་སྐྱོར་འབད་ཚུགས་ནི་གི་དོན་ལས་ཁྲིམས་ཁང་ནང་ལུ་ཏེ་ཉེན་སྲུང་བཀའ་རྒྱ་དེ་དམ་དམ་སྦེ་ར་ལག་ལེན་འཐབ་དགོ་པའི་ཞུ་བ་ཕུལ་ནུག། ད་རེས་འབྲུག་གི་རྒྱབ་མི་ཚོགས་སྡེ་ལོ་ལྟར་ཞལ་འཛོམས་ཚོགས་ས་ལུ་མགྲོན་དཔོན་ཅིག་གིས་སྔོན་གྱི་བར་ན་ནང་འཁོད་11གི་སྙན་ཞུ་འབད་མི་དེ་ཉུང་ཤོས་ཅིག་ཨིནམ་སྦེ་བཤད་ཅི། དེ་བཟུམ་སྦེ་ཁྲིམས་རྩོདཔ་གོངམ་ཅིག་ཨིན་མི་བསོད་ནམས་དབྱངས་སྒྲོན་ཐར་གྱིས་སླབ་མི་ནང་མོ་ལུ་སྔོན་གྱི་བར་ན་བྱུང་ཡོད་མི་ནང་འཁོད་རྩུབ་ཅན་གྱི་གནད་དོན་དེ་ཅིག་ཐོབ་ནི་མེད་ཟེར་ཨིན་མས། མི་ཕུད་རྡོག་ཅིག་ལུ་བརྟེན་སྦེ་སྡོད་དགོ་མི་ས་གོ་ནང་ལུ་ཨ་ནཱ་ལུ་ནང་འཁོད་རྩུབ་ཅན་ཐོན་མས། སོ་ཨ་ནི་ནང་ལུ་ད་ནང་འཁོད་རྩུབ་ཅན་གྱི་ཞོར་ཁ་ལས་སྦེ་འབད་ད་པ་ཅིན་ཕར་ལུ་སྙན་ཞུ་རེ་བཀལ་ད་པ་ཅིན་ད་ཕར་མི་འདི་གིས་ཏེ་ནངས་པ་ལས་ཁྱོད་ཀྱིས་ང་ཕར་སྙན་ཞུ་བཀལ་ད་ཡི་ང་མི་དགོ་ཟེར་སླབ་པ་ཅིན་ད་ག་ཅི་ལས་བརྟེན་ཏེ་ང་བཟའ་སྡོད་ནི། གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་བཟའ་ཚང་ནང་ལུ་བུ་གཞི་འདུག་ལགས། ནང་འཁོད་རྩུབ་ཅན་འདི་ཉེས་ཚད་སྦེ་འགྱོཝ་མས་ལགས། མར་འགྱོ་བའི་སྒང་ལས་དེ་ལས་འདི་ནང་ལུ་ཁྲིམས་ཚད་འདུག་ལགས། ད་ཁྲིམས་ཚད་བཀལ་བའི་སྒང་ལས་ང་བཅས་ཀྱི་ཉེས་ལས་ཀྱི་བརྗེད་ཐོ་ལུསཔ་མས། སོ་ཨ་ནི་འབདཝ་ད་ལུ་ཕམ་ལུ་ཉེས་ལས་ཀྱི་བརྗེད་ཐོ་ལུས་པ་ཅིན་ད་ང་བཅས་གཉིས་བར་ན་བུ་གཞི་ཡོད་པས། ད་བུ་གཞི་གི་ནངས་པ་ལས་གནས་སྟངས་ནང་ལུ་ད་ཤུལ་ལས་མ་འོངས་པ་ནང་ལུ་བུ་གཞི་ལུ་སྟབས་མ་བདེཝ་མི་ཐོན་ག། ཨ་ནི་བཟུམ་གྱི་ཚ་གྱང་འདྲཝ་མ་འདྲཝ་གིས་སྦེ་ཏེ་ཕར་ལུ་སྙན་ཞུ་འབད་མ་ཚུགས་པར་སྦེ་ཏེ་འབད་ཚུགས་ཏེ་ར་འབད་རུང་ཏེ་མ་འབད་བར་ད་བཏུབ་པས་ཟེར་མནོ་སྦེ་དེ་སྦེ་བཀོ་བཞགཔ་མེན་ན་ཟེར། ད་རུང་མོ་གིས་སླབ་མི་ནང་འབྲུག་གི་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་2013ཅན་མ་དང་འཁྲིལ་ཏེ་རྩུབ་སྤྱོད་བྱུང་བའི་སྐབས་ཉམས་རྒུདཔ་དེ་ལུ་རྒྱབ་སྐྱོར་འབད་ནི་གི་དོན་ལས་ཉེན་སྲུང་བཀའ་རྒྱ་འདི་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཏེ་ཉེན་སྲུང་གི་བཀའ་རྒྱ་འདི་ཏེ་ཁྲིམས་ཀྱི་འདུན་ས་ལས་ཞུ་སྦེ་འབདཝ་ད་ལུ་དེ་བརྟེན་ཀྱང་ཁོ་ལུ་རྩུབ་སྤྱོད་འབད་སྡོད་མི་འདི་ནང་ལས་ཏེ་འདི་ཁར་ལུ་ཉེན་སྲུང་གི་བཀའ་རྒྱ་ལས་བརྟེན་ཏེ་གིས་སྦེ་ཏེ་བཀག་ཚུགས་པས་པ་ལགས། ཏེ་བཀག་སྟེ་གིས་སྦེ་ཏེ་ཨ་ཕི་ཏེ་ཉེན་རྩུབ་ཅན་གྱི་ཏེ་མི་ངོམ་འདི་ཉེན་སྲུང་ཅིག་ཏེ་ཕུལ་ཚུགས་པས་ཟེར་ཞུ་ནི། ཏེ་ཨ་ནི་འདི་ང་བཅས་ཀྱི་ཁྲིམས་ཀྱི་འདུན་ས་ལས་ང་བཅས་ཀྱི་ད་ལྟོ་Domestic Violence Act ནང་ལུ་ཡང་ཏེ་ཨ་ནི་གི་ཉེན་སྲུང་གི་བཀའ་རྒྱ་གི་སྐོར་ལས་ཧིང་སངས་ས་སྦེ་ར་ཡོད། ཁྲིམས་ཀྱི་འདུན་ས་ལས་ཡང་ད་ལྟོ་གནངམ་དང་གནང་བཞིན་དུ་ར་ཡོད་ཟེར། མ་གཞི་སྤྱི་ལོ་2024འགག་ཟླའི་ཐོག་ནང་སྔོན་དང་འདྲ་བའི་ནང་འཁོད་རྩུབ་ཅན་གྱི་སྙན་ཞུ་གཏན་འཁེལ་ཅིག་མེདཔ་སྦེ་ཡོད་རུང་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་དང་འཁྲིལ་ཏེ་གནད་དོན་426ཐོ་བཀོད་འབད་དེ་འདུག། ད་རུང་འགག་ཟླའི་གི་ཐོ་དང་འཁྲིལ་བ་ཅིན་བཅའ་ཁྲིམས་འདི་ནང་དཔལ་འབྱོར་དང་སེམས་ཁམས་དང་འབྲེལ་བའི་རྩུབ་ཅན་ཚུ་མ་གཏོགས་ཕྱིའི་རྩུབ་སྤྱོད་དང་བདེ་སྐྱིད་ཀྱི་གནོད་འཚེ་འབད་མི་ཚུ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་ཉེས་འཛུགས་བཀལ་འོང་ཟེར་ཨིན་མས། དེ་འབདཝ་ལས་ནང་འཁོད་རྩུབ་སྤྱོད་བྱུང་མི་གི་གནད་དོན་འདི་ཐོ་བཀོད་འབད་མི་ལས་ལྷག་སྟེ་ལེ་ཤ་འོང་ནི་ཨིན་མས། ཏེ་ཁྲིམས་ཀྱི་མཁས་མཆོག་ཚུ་གིས་སླབ་མི་ནང་ཉམས་རྒུདཔ་ཚུ་གིས་ཁོང་རའི་དབང་ཆ་གི་སྐོར་ལས་ཧ་གོ་ནི་དང་དབང་འཛིན་ཚུ་གིས་ཡང་དེ་འཕྲོ་ལས་རྒྱབ་སྐྱོར་འབད་ཚུགས་ནི་གི་དོན་ལས་ཉེན་སྲུང་བཀའ་རྒྱ་གི་སྐོར་ལས་གོ་བརྡ་སྤེལ་དགོཔ་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་གི་མཛད་བྱ་བཟང་པོ་འདི་ཚུ་གི་སྐོར་ལས་བྲིས་ཡོད་མི་གི་ཀི་དེབ་དེ་བེ་རོ་ཙ་ན་རིན་པོ་ཆེ་དང་ལས་ཚོགས་སློབ་དཔོན་གྱིས་སྒོ་འབྱེད་གནང་ནུག། རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་དང་འཁྲིལཝ་ད་གཞུང་གི་ཡིག་ཚང་འདི་ཚུ་ནང་ལུ་མ་དངུལ་གྱི་རྩིས་སྒྲིག་མ་ཚུགས་མི་གི་སྟབས་མ་བདེཝ་ཐོན་མི་དེ་གཙོ་བོ་ར་དངུལ་ཕོགས་དེ་ཅིག་ར་མ་ཐོབ་ནི་དེ་གིས་ཨིནམ་སྦེ་བཀོད་ནུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབ་ནི་དང་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ནུབ་དང་བྱང་གི་ས་གནས་ཁག་འདི་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་12གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཆོས་བཤད་ནི་དང་ཉན་ནི། དགེ་སློང་ནང་འཛུལ་ནི། རབ་གནས་འབད་ནི་དང་ལྷ་གསོལ་གསོལ་ནི། རིམ་གྲོ་འབད་ནི། གོ་གནས་གསརཔ་བསྐོ་ནི། ཁྱིམ་གསར་པའི་ནང་འཛུལ་ནི། ལེགས་པའི་བསྟུན་གྲོས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་འདི་ཚུ་ལེགས་ཤོམ་འབད་རུང་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་8དང་སྐར་མ་49ལས་བཟང་དུ་ཡོད་མི་ལུ་བསྟུན་ཏེ་སྦེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ཕྱྭ་འགུགས་གཡང་ལེན་གནང་ནི་དང་གོ་གནས་གསརཔ་བསྐོ་ནི། རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། དེ་བཞིན་ལྷ་གསོལ་གསོལ་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི། ཨ་ལུ་བཙས་སྟོན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་གི་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་22་ལས་ཉིན་གྲངས་18་ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་77666673་དང་17520700་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ལྟ་སྐོར་དང་ལ་ཤུལ་གྱིས་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་25་ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱན་ཤོག་གསལ་འཛིན་གྱིས་གསལ་བསྒྲགས་འབད་མི་ནང་New Year Special Bumper གྱི་རྒྱན་ཐོ་འདི་སྤྱི་ཟླ་12་པའི་སྤྱི་ཚེས་31་ཕྱི་རུ་ཆུ་ཚོད་7་ལུ་མེན་པར་ནུབ་མོ་ཆུ་ཚོད་11་ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་སྦེ་འགྱུར་བཅོས་འགྱོ་མི་འདི་ཡང་སྤྱི་ལོ་གསར་ཚེས་ཀྱི་དགའ་སྟོན་བརྩི་སྲུང་སྤྲོ་སྣང་ཅན་སྦེ་ཞུ་ཐབས་ལུ་ཨིནམ་ད་དེ་ཡང་ཕུན་ཚོགས་གླིང་ཏུར་ས་ལུ་སྦེ་Bhutan Rebel Motorcycle Club གིས་འགོ་འདྲེན་འཐབ་མི་སྤྲོ་བའི་ལས་རིམ་གྱི་ས་ཧོ་ནང་ལས་སྦེ་འབྲུག་རྒྱན་ཤོག་གསལ་འཛིན་གྱི་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་གཟིགས་ཚུགས་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་Toyota Prado LX གཅིག་དང་ཨང་གཉིས་པ་ལུ་Grand Vitara Hybrid གཅིག་དེ་ལས་ཨང་གསུམ་པ་ཐོབ་མི་མི་ངོམ་གཉིས་ལུ་དངུལ་ཀྲམ་འབུམ་2་རེ་ཡོད་ཟེར་ཨིན་མས། དེ་གིས་མ་ཚད་གཞན་མི་གསོལ་རས་ཚུ་ཡང་ལེ་ཤ་ར་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་20025་དང་ཝཊསི་ཨེཔ་ཨང་17813147་དང་179008137་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བྱིན་རླབས་དང་འབྲེལ་བའི་ཉམས་མྱོང་ཡར་དྲག་གཏང་ནི་དང་ཁྲིམས་མཐུན་ལག་ལེན་གྱི་སྲིད་བྱུས་ཡར་དྲག་གཏང་ནི་གི་དོན་ལུ་ད་ལྟོ་ཡོད་པའི་འཆར་གཞི་རྙིངམ་ཡོངས་འབྲེལ་སླར་སྦྱར་གྱི་ཐིག་ཁྲམ་འདི་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་1་ལས་འགོ་བཙུགས་ཏེ་ཡོངས་འབྲེལ་སླར་སྦྱར་གྱི་ཐིག་ཁྲམ་གསརཔ་ལུ་ཡར་དྲག་གཏང་ནི་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་འགྱོ་ཞིནམ་ལས་རང་སོའི་གདམ་ཁ་ཅན་གྱི་ཐིག་ཁྲམ་གསརཔ་ཚུ་སྤྱི་ཟླ་12་པའི་གི་སྤྱི་ཚེས་31་གི་ནང་འཁོད་ཡར་སེང་འབད་གནང་ཟེར་ཨིན་མས། ཨིན་རུང་ཚོང་མགྲོན་འབྲེལ་གཏོགས་ནང་ལུ་འགྱོ་མ་ཚུགས་མི་ཚོང་མགྲོན་པ་ཚུ་གི་དོན་ལུ་འབད་བ་ཅིན་གོང་གི་ཚེས་གྲངས་ལས་འགོ་བཙུགས་ཏེ་རང་སོའི་ཧེ་མའི་ཟླ་རིམ་ཐིག་དང་འཁྲིལ་ཏེ་རང་བཞིན་གྱིས་ཡར་དྲག་འགྱོ་འོང་ཟེར་ཨིན་མས། འཆར་གཞི་གསརཔ་དང་འབྲེལ་བའི་ཁ་གསལ་ཚུ་www.tashicell.com ནང་ལུ་གཟིགས་ཚུགས་ཟེར་ཨིནམ་ད་གཞན་ཁ་གསལ་གྱི་དོན་ལུ་7700་ནང་ལུ་འབྲེལ་བ་འཐབ་ནི་དང་ཡང་ན་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ཚུ་ནང་ལུ་བྱོན་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་100་དང་500་དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་1་ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་འདི་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100་ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500་ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12་པའི་སྤྱི་ཚེས་31་ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001་དང་7717257་2757་དེ་ལས་tenzin.ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25་དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ཉིན་གྲངས་18་ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14་ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421་དང་77637657་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12་པའི་སྤྱི་ཚེས་23་ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430་སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་བཀའ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་11་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026་དང་27་ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཡོད་དེ་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཨིན་པས་ཟེར། ལགས་སོ། འཕྲོ་མཐུད་དེ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་སྐད་སྒྱུར་རེ་རྐྱབ་འབདཝ་ད་དེ་ནང་ལུ་སྟབས་བདེཝ་དང་མ་བདེཝ། རྐྱབ་པ་ཅིན་རྐྱབ་ཐངས་ག་དེ་སྦེ་ཨིན་ན་དེ་ཚུ་ལུ་དབྱེ་བ་ག་དེ་སྦེ་ཡོད་ག་ཚུ་ད་ཅི་ཆུ་ཚོད་7་གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་ཡི་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་དང་སྒྲིག་གཞི་ཅིག་དགོ་ར་དགོ་པས་ཟེར་ཞུ་ནི། སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་གི་སློབ་དཔོན་ར་ནཱ་བཞུགས་ཏེ་གི་སྦེ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ལགས། ལམ་ལུགས་དང་སྒྲིག་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་ག་ཅི་ར་འབད་རུང་དོན་དག་ཅོག་ར་འཐདཔ་ཅིག་གུ་ཡང་འབད་ཐངས་འདྲཝ་མ་འདྲཝ་སྦེ་ཡར་སོང་པ་ཅིན་དེ་གིས་གོ་བརྡ་སྤྲོད་ཚུགས་པ་ལཱ་ཁག་ཅིག་སྦེ་མཐོངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་སྐད་སྒྱུར་རེ་རྐྱབ་དགོཔ་ཐོན་འབདཝ་ད་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ཡོད་པ་ཅིན་ཡོད་མི་དེ་ལས་བརྟེན་ཏེ་གི་སྦེ་སྟབས་བདེ་ཏོག་ཏོ་ཅིག་ཐོན་ནི་ཅིག། མེད་པ་ཅིན་མེད་མི་དེ་ལས་བརྟེན་ཏེ་གི་སྦེ་དེ་ཚུ་གཅིག་མཚུངས་མ་འགྱོ་བའི་གི་གནས་སྟངས་ཅིག་ཤར་འོང་ནི་མས་ཟེར། དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ནཱ་ལས་གསལ་གནང་ཟེར། ལགས་སོ་ལགས། ལེགས་སྦེ། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་མེད་པ་ཅིན་ཏེ་གཅིག་མཚུངས་ཅིག་དང་དེ་ལས་སྤུས་ཚད་དང་ལྡནམ་ཅིག་འགྱོ་མི་བཏུབ་པས་སྨོ་ལགས། ཏེ་དེ་བཟུམ་སྦེ་ར་ད་ང་བཅས་ར་སྐད་སྒྱུར་གྱི་ལམ་ལུགས་འདི་འབད་དེ་འབད་ཟེར་ཅི་རུང་དེ་ལུ་ད་གཞུང་འབྲེལ་གྱི་ལམ་ལུགས་ཅིག་དང་སྒྲིག་གཞི་ཅིག་དགོཔ་འདི་ཁག་ཆེ་ར་ཆེ་བས་སྨོ་ལགས། ཏེ་ད་ད་ལྟོ་ཚུན་ཚོད་འདི་ཏེ་ད་སྐད་སྒྱུར་གྱི་ལམ་ལུགས་དང་སྒྲིག་གཞི་ཨིན་ཟེར་ལོགས་སུ་ཅིག་སྦེ་ད་རྐངམ་གུ་ལུ་གནགཔོ་བཀལ་ཏེ་གི་སྦེ་ཏེ་དེ་ལས་དེ་གི་བསྟུན་དང་འཛིན་སྐྱོང་འབད་དེ་གི་སྦེ་ལྟ་རྟོག་འབད་ཨ་ནི་སྦེ་འབད་མི་ཅིག་འདི་དེ་སྦེ་ག་ནི་ཡང་མིན་ནུག་ལགས། ལགས། ཏེ་མ་པ་མ་འོངས་པ་ནང་འདི་དེ་ཚུ་ད་བྱུང་ག་ཡང་མི་ཤེས་ཟེར་རེ་བ་ཅིག་བསྐྱེད་དོ་ལགས། ད་སྔོན་མ་གི་ད་རུང་སྐད་སྒྱུར་གྱི་བྱུང་རིམ་བཟུམ་ཅིག་གུ་ལུ་གཞི་བཞག་སྟེ་ཞུ་བ་ཅིན་མ་པ་ཨ་ནི་ད་རེས་གསརཔ་མེད་དེ་འབད་ཟེར་ཅི་རུང་སྔོན་མ་ཡང་དེ་གིས་ར་གནམ་མེད་ས་མེད་གོ་ཆོད་པས་པ་ལགས། ཏེ་ད་སྔོན་མ་རུང་རྒྱ་ཆེ་བོད་ལུ་བསྒྱུར་ཡི་གི་ནམ་དུས་ཨིན་པ་ཅིན་ཏེ་མཁས་པ་ལོ་ཙཱ་བ་འདི་ཚུ་གིས་ད་སྒྲ་སྒྱུར་བམ་པོ་གཉིས་པ་ནང་ལུ་ག་ཅི་གསུངས་ནུག་ཟེར་བ་ཅིན་སྐད་སྒྱུར་རྐྱབ་ད་ལུ་ད་རྩ་བའི་རྩ་དོན་ཆེན་པོ་གསུམ་དང་དོ་སྣང་བྱ་དགོས་པ་བཞི་ཟེར། ད་ཨ་ནི་ད་ང་བཅས་འབད་བ་ཅིན་ཕར་སྐད་སྒྱུར་འབདཝ་ད་གི་ལམ་ལུགས་དང་སྒྲིག་གཞི་བཟུམ་ཅིག་མས་པ་ལགས། ཨ་ནི་རྩ་དོན་ཆེན་པོ་གསུམ་འདི་ག་ཅི་ར་ཨིན་ན་ཟེར་བ་ཅིན་གཙོ་བོ་ར་ཕར་སྐད་སྒྱུར་འབདཝ་ད་ལུ་བྱ་ཀ་རན་གྱི་གཞུང་ལུགས་དང་མཐུན་པ་ཟེར། བྱ་ཀ་རན་འདི་ང་བཅས་འབད་བ་ཅིན་བརྡ་སྤྲོད་ཀྱི་གཞུང་ལུགས་ཨིན་མས་པ། སུམ་ཅུ་པ་དང་རྟགས་ཀྱི་འཇུག་པ་ལ་སོགས་པའི་གི་ཏེ་ཨ་ནི་འདི་དང་མཐུན་དགོ་ཟེར། ད་ཨ་ནི་དང་ཅོག་ར་འཐདཔ་སྦེ་ང་བཅས་ལམ་ལུགས་ལྟར་དྲངས་ཏེ་ནཱ་ད་ལྟོ་ད་ཨིང་ལིཤ་དང་རྫོང་ཁའི་བར་ན་སྐད་སྒྱུར་འབདཝ་ཨིན་པ་ཅིན་གཙོ་བོ་ར་ད་ཨ་ནི་རྫོང་ཁ་གི་བརྡ་སྦྱོར་ལམ་ལུགས་དང་མཐུན་ཏོག་ཏོ་ཅིག། ཨ་ནི་འདི་ད་སྒྲ་སྒྱུར་བམ་པོ་གཉིས་པ་ནང་ཡོད་མི་འདི་ཚུར་ལེན་ཞིནམ་ལས་ལག་ལེན་འཐབ་བཏུབ་པས་ཟེར། དེ་ལས་རྩ་དོན་ཆེན་པོ་གཉིས་པ་རྩ་དོན་གཉིས་པ་འདི་འབད་བ་ཅིན་ཏེ་རྩ་དོན་གཉིས་པ་འདི་འབད་བ་ཅིན་ཏེ་དེ་ལས་སྐད་སྒྱུར་འདི་འབདཝ་ད་ལུ་གཙོ་བོ་ར་ཕར་ཁོ་ཁོ་རའི་གི་ཨ་ནི་ཆོས་ཀྱི་བརྗོད་བྱ་ག་ཅི་ཨིན་ན། ད་དང་ཕུ་འབད་བ་ཅིན་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་ནི་འདི་གིས་ཆོས་ཀྱི་གཞུང་ལས་ཐོན་མི་གི་བརྗོད་བྱ་དང་འགལ་མི་ཆོག་ཟེར། ལགས་སོ། ཨ་ནི་སྦེ་འདུག་པ། ཏེ་ཨ་ནི་འདི་ད་ང་བཅས་ད་ལྟོ་ཆོས་བཀའ་འགྱུར་བསྟན་འགྱུར་དང་དེ་ཚུ་འདི་བསྒྱུར་དགོ་པས་གནམ་མེད་ས་མེད་མིན་འདུག་སྨོ་ལགས། གཙོ་བོ་ར་ག་ཅི་སྐད་སྒྱུར་འབད་དོ་ག། ཨ་ནི་གི་ད་སོ་ནམ་གྱི་སྐོར་ལས་ཀྱི་ཡིག་ཆ་འབད་རུང་ཡང་ཅིན་ནགས་ཚལ་གྱི་སྐོར་ལས་ཡང་ཅིན་གསོ་བའི་གི་སྐོར་ལས་ཡང་ཅིན་དེ་བཟུམ་སྦེ་ང་བཅས་ར་ཁྲིམས་ཀྱི་སྐོར་ལས་ཀྱི་ཡིག་ཆ་ག་ཅི་དང་ག་ཅི་ར་འབད་དེ་འབད་ཟེར་ཅི་རུང་ ཨ་ནི་གི་རོགས་ཕར་ཁོ་རའི་གི་ས་གོ་དང་ས་གོ་ནང་གི་ཕིལཌ་ནང་གི་ལམ་ལུགས་སྒྲིག་གཞི་ལྟ་བ་ལས་ཕར་འདོད་ཚུལ་འདི་ཚུ་དང་གཅིག་ཁར་མ་འགལཝ་སྦེ་དགོ་པས་ལགས། ཏེ་དེ་ལས་ཁག་ཆེ་ཤོས་འདི་ཨ་ནི་རྩ་དོན་གསུམ་པ་འདི་ཨིན། རྩ་དོན་གསུམ་པ་འདི་འབད་བ་ཅིན་ཏེ་རུང་སྔོན་མ་སྒྲ་སྒྱུར་བམ་གཉིས་ནང་འདི་བོད་རང་གི་སྐད་ཡིག་དང་མི་འགལ་བ་ཟེར་འདུག། ཏེ་ད་འདི་ང་བཅས་ནང་འབད་བ་ཅིན་གཙོ་བོ་ར་ཨ་ནི་རྫོང་ཁ་གི་སྐད་སྒྱུར་འདི་འབད་ཚར་ཞིནམ་ལས་ཚུར་བསྒྱུར་ནི་བསྒྱུར་ས་གི་ས་གོ་ནང་གི་སྐད་ཡིག་ནང་གི་ལྷག་མི་འདི་ཚུ་གིས་ཧ་གོ་ཚུགསཔ་སྦེ་ང་བཅས་ཀྱི་རྫོང་ཁ་གི་འབྲུག་མི་གིས་ཧ་གོ་ཚུགས་པའི་གི་རྫོང་ཁ་ཅིག་ཨ་ནཱ་འབྲི་དགོ་པས་ལགས། ད་ཨ་ནི་རྩ་དོན་གསུམ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ཨ་ནི་འདི་ད་རྒྱལ་སྤྱི་གི་གནས་ཚད་ནང་གི་ད་རུང་སྐད་སྒྱུར་འབད་མི་འདི་ཚུ་གིས་ར་འབད་རུང་ཨིང་ལིཤ་གི་ཐོག་ལས་ཨ་ནི་ཕི་ཌེ་ལི་ཊི་དང་རི་ཌེ་བི་ལི་ཊི་ཟེར་ཁག་གཉིས་བརྩིཝ་མས་པ་ལགས། ཨ་ནི་འདི་ཡོདཔ་ཅིག་ཡང་སྒྲ་སྒྱུར་བམ་གཉིས་ནང་གསུངས་མི་འདི་དང་ཅོག་ར་འཐདཔ་ཡོད་པ། ཨ་ནི་ཕི་ཌེ་ལི་ཊི་ཟེར་བ་ཅིན་ཕར་བསྒྱུར་ནི་གི་སྐད་ཡིག་ནང་གི་ཕར་སོརསི་ལེང་གུཨེཇ་ཟེར་སླབ་རུང་སོརསི་ཊེགསི་ཟེར་སླབ་རུང་ཨ་ནཱ་གི་འདི་དང་ག་དེམ་ཅིག་ཕར་མཐུན་ཚུགས་ཚུགསཔ་ཕི་ཌེ་ལི་ཊི་ཨེ་ཀུ་རེ་སི་ཕར་དགོ་པས་པ་ལགས། ཕི་དང་མཐུནམ་སྦེ། ཏེ་དེ་ལས་ཁག་ཆེཝ་ཅིག་འདི་དེ་ལས་ཚུར་གྱི་ཊར་གེཊ་ལེང་གུཨེཇ་ནང་གི་ཚུར་བསྒྱུར་ས་གི་སྐད་ཡིག་འདི་ལྷག་མི་འདི་ཚུ་གིས་འདི་ཚུ་ལུ་ལྷག་གོ་བདེ་ཏོག་ཏོ་ཅིག་གོ་བ་ལེནམ་འཇམ་ཏོག་ཏོ་ཅིག། ཨ་ནི་རི་ཌེ་བི་ལི་ཊི་ཨ་ནི་གཉིས་འདི་གནམ་མེད་ས་མེད་གཙོ་བོ་བཏོན་དགོ་པས། ཏེ་རྒྱལ་སྤྱིའི་གནས་ཚད་ནང་གི་སྐད་སྒྱུར་པ་འདི་ཚུ་གིས་ཨ་ནི་ར་གསུངམ་མས་པ། ཏེ་དེ་ལས་ཏེ་རུང་རུང་དེ་གིས་མ་ཚད་ད་ང་བཅས་ར་ཨ་ནི་སྐད་སྒྱུར་པ་མཁས་མཆོག་ལ་ལུ་ཅིག་གིས་ཕྱི་ཁ་གི་སྐད་སྒྱུར་པ་མཁས་མཆོག་ཚུ་གིས་བསླབ་བྱ་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཨ་ནི་སྐད་སྒྱུར་འབད་མི་འདི་གིས་རང་གི་ལྕོགས་གྲུབ་ཡོད་ཚད་ཅིག་བཏོན་ཕར་བྲི་ནི་མེན། མ་གཞི་ནཱ་གཙོ་བོ་ར་ཕར་ལྷག་མི་འདི་ལུ་ལྷག་མི་ཕར་རྫོང་ཁ་ཨིང་ལིཤ་ལས་རྫོང་ཁ་ནང་བསྒྱུར་བ་ཅིན་རྫོང་ཁ་ནང་ལྷག་མི་ཚུ་ལུ་མནོ་བསམ་བཏང་ཞིནམ་ལས་འདི་ཕྱི་གཉིས་ཀྱི་སྐད་འདི་གིས་སྦེ་ཁོང་ཕར་གོ་བ་ལེནམ་འཇམ་ཏོག་ཏོ་ཅིག་བཟོ་ནིའི་དོན་ལུ་ཁོང་གིས་ལྷག་གོ་བདེ་ཏོག་ཏོ་ཅིག་བཟོ་ནིའི་དོན་ལུ་ཨ་ནི་མནོ་བསམ་བཏང་སྦེ་བསྒྱུར་དགོ་གསུངམ་མས། ཨ་ནི་ཚུ་གནམ་མེད་ས་མེད་དོན་དག་སྦོམ་མས་པ། ཏེ་ང་བཅས་ར་ཨ་ནི་སྐད་སྒྱུར་རྐྱབ་དགོ་པའི་གི་གནད་དོན་གཞི་རྩ་ཟེར་སླབ་རུང་པིརིན་སི་པཱལ་ངོ་མ་འདི་ར་ཨ་ནི་འབད་དོ་བ་ཏེ་ལགས། སྐད་སྒྱུར་ག་ཅི་སྦེ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ནཱ་སྐད་ཡིག་ཅིག་ནང་ལུ་ཧ་མ་གོ་བར་སོ་སོ་ཅིག་ནང་ལུ་བདེ་ཏོག་ཏོ་སྦེ་བཟོ་སྦེ་ཕར་འདི་གོ་ཚུགསཔ་བཟོ་ནི་འདི་འབད་དོ་བ་ཏེ་ལགས། ཨ་ནི་གཞི་རྩ་འདི་གཞི་ལུ་བཞག་པའི་གི་ཐོག་ལས་ཏེ་སྒྲ་སྒྱུར་བམ་གཉིས་ནང་ཡང་འདུག། ཏེ་ང་བཅས་ར་རྒྱལ་སྤྱི་གི་གནས་ཚད་ནང་སྐད་སྒྱུར་པ་ཚུ་གིས་གསུངམ་མས། ཏེ་ད་དོ་སྣང་བྱ་དགོས་པ་བཞི་ཟེར་མི་འདི་ཏེ་ཁག་ཆེ་ནི་ཅིག་སྦེ་སྒྲ་སྒྱུར་བམ་གཉིས་ནང་གསུངམ་མས། དོ་སྣང་བྱ་དགོས་པ་ཟེརཝ་ད་ང་བཅས་ད་རྫོང་ཁ་ནང་སླབ་པ་ཅིན་སྐད་སྒྱུར་འབད་ནི་འདི་ལུ་དྲནམ་བཏོན་དགོཔ་དང་དེ་ལས་སེམས་ཁར་བཞག་དགོཔ། ད་ཏེ་ཕར་ཡུལ་དང་བསྟུན་ཞིནམ་ལས་ཞེ་ས་འདི་ཚུ་ལག་ལེན་འཐབ་ཐངས། ཏེ་དེ་ལས་རུང་སྐད་གསར་བཅད་ཀྱི་སྐབས་ལུ་ང་བཅས་འབད་བ་ཅིན་ཐག་བཅད་ཚར་ཚར་བའི་གི་ད་རེས་ནངས་པ་སྦེ་ང་བཅས་ནཱ་ཚིག་མཛོད་དང་དེ་ལས་བརྡ་སྦྱོར་གྱི་ལམ་ལུགས་འདི་ཚུ་ཏེ་དེ་ལས་ཞུན་དག་སྦེ་དེ་ལས་གཏན་འབེབས་འབད་སྦེ་ཐག་བཅད་ཚར་མི་ཚུ་ལུ་བརྩི་བཀུར་དང་གུས་ཞབས་ཀྱི་ཐོག་ལས་ལག་ལེན་འཐབ་དགོ་ཟེར། དེ་ལས་ག་ཡང་མེན་པར་མིང་ཚིག་གསརཔ་བཟོ་དགོཔ་ཐོན་པ་ཅིན་ཏེ་སྐད་སྒྱུར་པ་རང་རང་སོ་སོ་གི་འདོད་པ་དང་བསྟུན་བཟོ་ནི་མེན། མ་གཞི་ནཱ་རུང་དང་ཕུ་འབད་བ་ཅིན་ཏེ་དེ་ལས་ལོ་ཙཱ་བ་འདི་ཚུ་ག་ར་གསུང་གྲོས་གནང་སྦེ་སྦེ་མོས་མཐུན་གྱི་སྒོ་ལས་ཐག་བཅད་དེ་གིས་སྦེ་མཐའ་ཐུག་ཡང་རྒྱབ་ལས་གནང་བ་ཞུ་སྟེ་གིས་བཟོ་དགོ། དེ་ལས་སྔགས་ཀྱི་གཞུང་ལུགས་དང་ཨ་ནི་བཟུམ་བསྒྱུར་ནི་ཨིན་རུང་ཏེ་དེ་ཚུ་ད་མི་སྡེ་ཡོད་ཚད་ཅིག་གིས་གོ་ནི་གི་བརྗོད་དོན་མེད་ནི་དེ་གིས་དེ་ཚུ་ཡང་རྒྱབ་ལས་གནང་བ་ཞུ་སྟེ་གིས་སྦེ་བསྒྱུར་དགོ། ཨ་ནི་བཟུམ་དང་ཕུ་རྒྱ་ཆེ་བོད་ལུ་བསྒྱུར་ནམ་དུས་འབད་བ་ཅིན་ཨ་ནི་བཟུམ་ཨིན་མས་ལགས། ཁོ་གི་སྒྲིག་གཞི་འདི། ཏེ་ད་ད་རེས་ནངས་པ་ཨ་ནི་ཚུ་ང་བཅས་ཀྱིས་ཚུར་ལེན་ཏེ་གིས་སྦེ་གཙོ་བོ་ར་མིང་ཚིག་གསརཔ་བཟོཝ་ད་ག་དེ་སྦེ་བཟོ་ནི་ཨིན་ན། ཏེ་དེ་ལས་ཕར་རུང་དེ་བཟུམ་སྦེ་ག་ལས་གནང་བ་ཞུ་དགོཔ་ཨིན་ན་ག་དེ་སྦེ་བཟོ་དགོཔ་ཨིན་ན་འདི་ཚུ་ག་ར་ལམ་ལུགས་གཅིག་མཚུངས་འགྱོ་ནི་གི་ཨིན་མས་པ་ལགས། ལགས་སོ། དེ་ཚུ་ལམ་ལུགས་ཅིག་མེདཔ་ལས་བརྟེན་ཏེ་གིས་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཅིག་ཐོན་དོ་ག་ཟེར་ལགས། སྐད་སྒྱུར་རྐྱབ་མི་གི་རིམ་པ་ནང་ལུ་བཅུད་བསྡུ་སུ་ཅིག་སྦེ། ལགས་སོ་ལགས། ཏེ་ད་ཨ་ནི་འདི་ད་ཐོན་དང་ཐོན་བཞིན་པ་ར་ཨིན་ལགས། ད་ལྟོ་ང་བཅས་ད་ང་བཅས་ར་གི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་ཡི་ནམ་དུས་ཅིག་སྦེ་འབད་ནི་འདི་གིས་ཡིག་ཆ་ལེ་ཤ་ཅིག་ཕར་ཨིང་ལིཤ་ནང་ལས་ད་དྲངས་ཏེ་ཚུར་སྐད་སྒྱུར་འབད་དགོཔ་ཐོནམ་མས་པ་ལགས། ཨ་ནི་སྦེ་ད་སྐད་སྒྱུར་འབདཝ་ཚད་མེདཔ་ཅིག་འདུག། གཞུང་དང་སྒེར་གྱི་ཁ་ཐུག་ལས་སྐད་སྒྱུར་འབདཝ་ཡིག་ཆ་ལེ་ཤ་ཅིག་ཡོད། ཁྲིམས་ཀྱི་ཁ་ཐུག་ལས་ཀྱི་ཡིག་ཆ་ཡོད་མས། ད་ལས་ཁུངས་ལས་སྡེ་རང་རང་སོ་སོ་གི་བཅའ་ཁྲིམས་བཅའ་ཡིག་ལེ་ཤ་ཅིག་འདུག་པ། ད་ཨ་ནི་ཚུ་མཇལ་བ་ཅིན་མང་ཤོས་ཅིག་ང་བཅས་ཀྱིས་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས་པ་ལགས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མི་ཚུགས་པས། ཏེ་གོ་བ་འཇམ་ཏོང་ཏོ་སྦེ་ལེན་མ་ཚུགས་མི་འདི་གཙོ་བོ་ར་ང་བཅས་ར་ཨ་ནི་བཟུམ་རོགས་སྔོན་མ་ལས་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ཀྱི་སྒྲིག་གཞི་འདི་ཚུ་དེ་ལས་ད་རེས་ནངས་པ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་ཕར་གནས་སྟངས་དང་བསྟུན་ཏེ་གིས་སྦེ་ཨ་ནི་ལམ་ལུགས་དང་སྒྲིག་གཞི་བཟོ་བཟོཝ་གནམ་མེད་ས་མེད་ག་ནི་ཡང་མིན་ནུག་པ་ལགས། ཏེ་རུང་ད་སྐད་སྒྱུར་འབད་མི་ཚུ་ལུ་ཅིག་ལས་བལྟ་བ་ཅིན་ལམ་ལུགས་དང་སྒྲིག་གཞི་མེད་ནི་འདི་གིས་ཕར་འདི་གནམ་མེད་ས་མེད་ཐབས་ཤེས་ཅིག་མིན་ནུག་པ་ཏེ་སྨོ་ཤིག། ལགས། ཏེ་ལམ་ལུགས་དང་སྒྲིག་གཞི་ཅིག་ཡོད་དེ་ལུ་གནས་ཞིནམ་ལས་ཨིན་ཅི་མིན་ཅི་དགའ་རུང་སྐྱོ་རུང་དེ་ལུ་གནས་ཏེ་གིས་སྦེ་འགྱོ་དགོ་པས། ལགས་སོ། དེ་ག་ལས་ཏེ་གཅིག་མཚུངས་ལམ་ལུགས་འདི་ཨ་ནི་སྦེ་འགྱོ་ནི་མས་པ་ཏེ་སྨོ་ཤིག་ལགས། ད་ཧེ་མ་གི་ཡིག་ཆ་ཚུ་མཇལ་སྦེ་བལྟ་བ་ཅིན་རྒྱ་ཆེ་བོད་ལུ་བསྒྱུར་བའི་གི་ནམ་དུས་ལུ་ད་ཅི་མ་པ་ནཱ་ལས་མ་ཚད་གསལ་པོ་སྦེ་ལེ་ཤ་གསུངས་ཡི། རྒྱ་ཆེ་བོད་ལུ་བསྒྱུརཝ་ད་དུས་ཚོད་འབད་བ་ཅིན་གནམ་མེད་ས་མེད་ད་ཅི་བྱུང་རབས་བཤདཔ་ད་ལུ་ཤེས་ཡི་ཟེར་ལགས། གཞི་འདི་གུ་བཟུང་སྟེ་གིས་སྦེ་མཇལ་བལྟ་བ་ཅིན་ལགས། སྐད་སྒྱུར་པ་ཚུ་ལུ་ལོ་ཙཱ་བ་ཟེར་མི་གི་ མིང་ཚིག་ཅིག་སླབ་ནི་འདུག་ཟེར། སྒྲ་སྒྱུར་པ་ཟེར་སྐད་གཉིས་སྨྲ་བ་ཟེར། ཏེ་ཨ་ནི་ཚུ་ཡང་མིང་སོ་སོ་སྦེ་སླབ་དགོ་པའི་གི་ཁུངས་ཅིག་ཤེས་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་འདི་གིས་མི་སྤྱིར་བཏང་ལུ་འདི་ཕན་མི་ཐོགས་དོ། ཨིན་རུང་སྐད་སྒྱུར་གྱི་ལཱ་འབད་མི་ཚུ་དང་ཐད་ཀར་དུ་འབྲེལ་བ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཀྱི་དོན་ཚན་དང་འབྲེལ་བ་ཡོདཔ་སྦེ་འགྱོཝ་མས། འདི་ཅིག་ག་ཅི་ཟེར་ནི་ཡོད། ལགས་སོ་ལགས། ད་ཨ་ནི་འདི་མ་པ་ཅིག་ལས་བལྟ་བ་ཅིན་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་མས་ལགས། ང་བཅས་ད་ལྟོ་སྐད་སྒྱུར་པ་སྐད་སྒྱུར་པ་ཟེར་སླབ་མི་འདི་ང་བཅས་ཀྱིས་ལག་ལེན་འཐབ་པའི་གི་ལོ་རྒྱུས་མས་ཏེ་སྨོ་ཤིག་ལགས། ཏེ་རུང་དང་ཕུ་ཨིན་པ་ཅིན་ཏེ་ད་རུང་སྐད་སྒྱུར་པ་ལུ་ཏེ་སྒྲ་སྒྱུར་པ་ཟེར་ལས་ཡང་ཅིན་ལོ་ཙཱ་བ་ཟེར་ཡང་ཅིན་སྐད་གཉིས་སྨྲ་བ་ཟེར་ཨིན་མས་པ་སྨོ་ལགས། ཨ་ནི་སྒྲ་སྒྱུར་པ་ཟེར་སླབ་དགོ་མི་འདི་གཙོ་བོ་ར་མར་རོགས་རྒྱ་ཆོས་འདི་མར་ལེགས་སྦྱར་གྱི་སྐད་ལས་ཡར་བསྒྱུརཝ་ད་ལུ་ཏེ་ཨ་ནི་ཕར་བསྒྱུར་ས་གི་སྐད་ཡིག་འདི་ནང་ལུ་ཆོས་སྐད་ཨིན་མས་པ་སྨོ་ཤིག། ཏེ་སྒྲ་འདི་བསྒྱུར་མ་གཏོགས་ཅིག་པོ་ལུ་དོན་དག་གི་ཐད་ཁར་ལུ་ཏེ་བསྒྱུར་མེད་ཟེར། དོན་དག་འདི་ཕར་ལེགས་སྦྱར་ནང་ཡོད་མི་འདི་ར་ཨིན། གཙོ་བོ་ར་ཏེ་ཚུར་སྒྲ་བསྒྱུར་ཏེ་གིས་སྦེ་ཡིག་གཟུགས་སོ་སོ་ཅིག་ནང་ཕབ་སྦེ་ཏེ་ཕར་སྐད་ཡིག་སོ་སོ་ཅིག་ནང་ཕབ་ཨིན་ཟེར། ཨ་ནི་འབད་ནི་འདི་གིས་སྒྲ་སྒྱུར་ཟེར། དཔེ་འབད་བ་ཅིན་ང་བཅས་ར་སྒྲ་སྒྱུར་ལོ་ཙཱ་བ་ག་ཅི་ལོ་སྒྲ་སྒྱུར་མར་པ་ཟེར་སྨོ་ཤིག། ཨ་ནི་སྦེ་ཞུ་དོ་བཟུམ་མས་པ་སྒྲ་སྒྱུར་མར་པ། ཏེ་ལོ་ཙཱ་བ་ཟེར་མི་འདི་ཏེ་རོགས་ལེགས་སྦྱར་གྱི་ཁ་སྐད་ཨིན་མས་པ་ལགས། ལོ་ཙཱ་བ་ཟེར་མི་འདི་ལོ་ཙཱ་ཟེར་མི་འདི་ལེགས་སྦྱར་ཨིན་མས། ཝ་འདི་ཏེ་བོད་ལུ་ལྷོདཔ་ད་བདག་སྒྲ་འདི་ཐེབས་སྦེ་བཞག་འགྱོཝ་མས་ལགས། ཏེ་ཨ་ནི་སྦེ་བཞག་མི་རིགས་ཅིག་དེ་སྦེ་ར་འདུག་པ། དཔེ་འབད་བ་ཅིན་འཛམ་བུ་གླིང་ཟེར་དོ་བཟུམ་གླིང་འདི་བཞག་འདུག་པ་ཏེ་སྨོ་ཤིག་ལགས། འཛམ་བུ་འདི་ལེགས་སྦྱར་གྱི་ཨིན་མས། དེ་བཟུམ་སྦེ་ད་ལེ་ཤ་བཞག་འགྱོཝ་ཡོད་ལགས། ད་ག་ར་ཞུ་མ་དགོཔ་ཅིག། ད་ཨ་ནི་ལོ་ཙཱ་བ་ཟེར་མི་འདི་ཕར་རོགས་ལེགས་སྦྱར་ནང་འབད་བ་ཅིན་ལོ་ཀ་ས་ཡ་ཙ་ཆུ་ཟེར་འདུག་པ་ལགས། ད་ཨ་ནི་ལོ་ཀ་ས་ཡ་ཟེར་མི་འདི་ལོ་ཀ་ས་ཡ་ཟེར་མི་འདི་འཇིག་རྟེན་ལུ་གོཝ་མས་པ། ད་ཨ་ནི་ཚུར་ད་ལོ་ཀ་ས་ཡ་འདི་སྒྲ་བསྒྱུརཝ་ད་ལུ་ལོ་འདི་བྱུང་སྨོ་ཤིག་ལགས། ཏེ་དེ་ལས་ཙག་ཆུ་འདི་ལས་ཙག་ཆུ་འདི་མ་པ་མིག་ཏོ་ཟེར་སླབ་པའི་ལོ་རྒྱུས་མས་པ་ང་བཅས་ཚང་མ་ད། ད་ཨ་ནི་ཚུར་སྒྲ་བསྒྱུརཝ་ད་དེ་ལས་ཙ་འདི་བྱུང་སྦེ་འབད་ཞིནམ་ཏེ་ལོ་ཙཱ་ཟེར། དེ་གུ་ལུ་ཝ་འདི་ཏེ་ད་ཞུ་དོ་བཟུམ་ཡང་ཆོས་སྐད་ནང་སྦེ་ཐེབས་བཞག་སྦེ་ད་ལོ་ཙཱ་བ་ཟེར། ཏེ་མདོར་བསྡུ་བ་ཅིན་འཇིག་རྟེན་མིག་ཟེར་སླབ་དོ་བཟུམ་མས་པ། ཏེ་ཁོ་འཇིག་རྟེན་གྱི་མིག་དང་འདྲ་བ་ཏེ་སྨོ་ཤིག་ལགས། མིག་ཏོ་དང་འདྲ་ནི་འདི་ཨ་ནི་སྦེ་བཏགས་བཏགས། ཏེ་སྐད་གཉིས་སྨྲ་བ་ཟེར་མི་འདི་ཏེ་གཙོ་བོ་ར་ཨ་ནི་སྐད་སྒྱུར་འབད་མི་གི་སྐད་སྒྱུར་པ་འདི་ཁོ་ལུ་ཉུང་མཐའ་ར་སྐད་ཡིག་གཉིས་འདི་ཨིན་ཅི་མིན་ཅི་ཤེས་དགོ་པས་པ་ལགས། ཁོ་སྐད་སྒྱུར་པ་ཨིན་པའི་ཆ་ལས་ཉུང་མཐའ་གི་དེ་ལས་ཚད་གཞི་ལུ་གཞི་བཞག་སྟེ་གིས་སྦེ་སྐད་གཉིས་སྨྲ་བ་ཟེར་སྦེ་བཏགས་བཏགསཔ་ཨིན། མིང་ཚིག་གསུམ་གྱི་གོ་དོན་ཚུ་མ་གསལ་གསལ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ཧེ་མ་འབད་བ་ཅིན་རྒྱ་ཆོས་བོད་ལུ་བསྒྱུར་བའི་གི་ནམ་དུས་ལུ་ལོ་ཙཱ་བ་འདི་ཚུ་ལུ་ཡང་དབྱེ་བ་ཅིག་ཡོདཔ་སྦེ་ཆེ་འབྲིང་ཆུང་གསུམ་སྦེ་ཡོད་པའི་གི་རིམ་པ་ཅིག་དེ་སྦེ་ཡོད་པའི་ལོ་རྒྱུས་ཅིག་གོ་ཡི། ཡིག་ཆ་འདི་ཚུ་ནང་ཡང་དུམ་གྲ་རེ་མཇལ་ཡི་ཟེར། དེ་དང་བསྟུན་ཏེ་སྦེ་གི་འགན་ཁུར་ཅིག་ཁོང་ལུ་སོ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 ་སྦེ་འོང་ག་ཟེར་མི་ཅིག་ལགས། ལགས་སོ་ལགས། ད་ནི་ཨིན་མས་ལགས། རོགས་དང་ཕུ་རྒྱ་ཆོས་བོད་ལུ་བསྒྱུར་བའི་ནམ་དུས་འབད་བ་ཅིན་ལོ་ཙཱ་བ་ཚུ་ལུ་ཏེ་ཁོང་ག་ར་མཁས་པ་ཨིན་མས། ཨིན་ནི་འདི་ཨིན་རུང་ཏེ་དེ་ལས་རོགས་ལོ་ཙཱ་བ་གི་ནང་འཁོད་ལུ་གོ་རིམ་ཅིག་འདུག་པ་ལགས། ཏེ་གོ་རིམ་འདི་ཕར་ལཱ་གི་འགན་ཁུར་དང་འཁྲིལ་ཏེ་གིས་སྦེ་བཟོ་བཟོཝ་མས་པ། ད་དཔེ་འབད་བ་ཅིན་ཕར་བསྟན་པ་སྔ་དར་གྱི་སྐབས་ལུ་ལོ་ཙཱ་བ་བྱོན་ནི་ཏེ་70ལྷག་ཙམ་ཅིག་བྱོན་ནུག། ཏེ་དེའི་ནང་ན་ལས་ལོ་ཙཱ་བ་ད་ང་བཅས་འབད་བ་ཅིན་ཡོངས་གྲགས་ཅན་གྱི་ལོ་ཙཱ་བ་རབས་དགུ་ཟེར། ཏེ་རབས་དགུ་འདི་ཨ་ནཱ་ལུ་ད་གོ་རིམ་ཨ་ནཱ་ལུ་ཕྱིའི་དབང་དུ་བཏང་བ་ཅིན་ད་དཔེ་འབད་བ་ཅིན་ལོ་ཙཱ་བ་རབས་དགུ་ཡི་གི་ནང་ན་ལུ་ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་ལོ་ཙཱ་བ་མ་པ་སྤྱིར་བཏང་གི་ཏེ་རབས་དགུ་ནང་ན་རྐྱངམ་ཅིག་མེན་པར་ཞིན་ན་སྤྱིར་བཏང་ལོ་ཙཱ་བ་གི་ག་ར་གི་ནང་འཁོད་ར་ཏེ་ལོ་ཙཱ་བ་ལོ་ཆེན་ཟེར་སྨོ་ཤིག་ལགས། ལོ་ཆེན་བཻ་རོ་ཙ་ན་ལོ་ཟེར་ཞུ་ནི་ཡོདཔ་ཏེ་སྨོ། ཏེ་ལོ་ཙཱ་བ་ཆེན་པོ་ཟེར། དེ་ལས་བར་ཤུལ་གྱི་ལོ་ཙཱ་བ་ཟེར། ཨ་ནི་ལོ་ཙཱ་བ་འབྲིང་འདི་མས་པ། ཏེ་དེ་ལས་ཆེན་པོའི་ལོ་ཙཱ་བ་ཟེར། ཆེན་པོའི་ལོ་ཙཱ་བ་ཟེར་མི་འདི་མོ་ཆ་ན་ཆེན་འདི་ཨིན་ལགས། ཆེན་པོའི་ལོ་ཙཱ་བ་ཟེར་མི་འདི་ལོ་ཙཱ་བ་ཆུང་བ་འདི་མས་པ། ཨ་ནི་ལོ་ཙཱ་བ་ཆེ་འབྲིང་ཆུང་གསུམ་སྦེ་ཕྱེཝ་ད་ད་དཔེ་འབད་བ་ཅིན་ཨ་ནི་ལོ་ཙཱ་བ་རབས་དགུ་ཡི་ནང་ན་ར་དཔེ་ད་ལོ་ཙཱ་བ་ཆེན་པོ་འདི་ག་དང་ག་སྦེ་རྩིཝ་སྨོ་ཟེར་བ་ཅིན་རྩི་ཐངས་ལམ་ལུགས་འདི་ག་ཅི་ལོ། ལོ་ཙཱ་བ་བཻ་རོ་ཙ་ན། ཏེ་དེ་ལས་ག་ཅི་ལོ་ཁ་ཆེ་ཨ་ནནྟ། དེ་ལས་དེ་བཟུམ་སྦེ་ལྡེ་མང་རྩེ་མང་ཨ་ནི་ཚུ་ཏེ་ག་ཅི་ལོ་ཁ་གནོན་བལ་གསུམ་ཟེར་ཞུཝ་མས་པ། ཁ་གནོན་བལ་གསུམ་འདི་ལོ་ཆེན་ཨིན། དེ་ལས་བར་ཤུལ་གྱི་ལོ་ཙཱ་བ་འདི་འབད་བ་ཅིན་ཏེ་ཁོང་གིས་ག་ཅི་ལོ་གཉགས་འཁོན་རྨ་གསུམ་ཟེར། གཉགས་ཛྙཱ་ན་ཀུ་མཱ་ར། འཁོན་ཀླུའི་དབང་པོ། དེ་ལས་རྨ་རིན་ཆེན་མཆོག། ཨ་ནི་གསུམ་འདི་བར་ཤུལ་གྱི་ལོ་ཙཱ་བ་ཨིན། ཏེ་དེ་ལས་དེ་བཟུམ་སྦེ་ར་མར་ལོ་ཙཱ་བ་ཆུང་བ་འདི་འབད་བ་ཆུང་བ་གསུམ་འདི་འབད་བ་ཅིན་སྐ་ཅོག་ཞང་གསུམ། སྐ་བ་དཔལ་བརྩེགས། ཅོག་རོ་ཀླུ་ཡི་རྒྱལ་མཚན། ཞང་ཡེ་ཤེས་སྡེ། ཨ་ནི་གསུམ་འདི་ཏེ་ཁོང་ལོ་ཙཱ་བ་ཆུང་བ་ཨིན་རང་སོང་། དེ་འབདཝ་ད་ཆུང་བ་འདི་ཆུང་བ་སྦེ་ར་སྡོད་ནི་ཨིན་ན་བར་ཤུལ་འདི་བར་ཤུལ་འབྲིང་སྦེ་ར་སྡོད་ནི་ཨིན་ན་ཟེར་བ་ཅིན་ད་དེ་ཚུ་ག་ར་མཁས་མ་མཁས་པའི་གི་རྣམ་གཞག་གིས་སྦེ་དབྱེ་བ་ཕྱེཝ་མེན་པར་ཞིན་ན་ད་ཅི་ཞུ་དོ་བཟུམ་སྦེ་ན་ཚོད་ཀྱི་ཁ་ཐུག་ལས་དེ་ལས་ད་སྐད་སྒྱུར་འབད་བའི་གི་ཉམས་མྱོང་ཨ་ནི་བཟུམ་མའི་ཁ་ཐུག་ལས་སྦེ་གོ་རིམ་ཕྱེ་སྟེ་འགྱོཝ་མས་པ། ཨ་ནི་འབདཝ་ད་ད་མར་གྱི་རིམ་པ་བཞིན་དུ་ཡར་ད་འཛེག་ནི་གི་གོ་སྐབས་སྦེ་དེ་སྦེ་ར་འདུག་པ། ཏེ་ད་འགན་ཁུར་འདི་ཨིན་པ་ཅིན་ད་ལེགས་སྦྱར་ནང་ལས་རུང་ཡར་ཆོས་སྐད་ནང་ལུ་བསྒྱུར་ནི་གི་འགོ་དང་པ་འདི་ ག་གིས་བསྒྱུར་དགོཔ་སྨོ་ཟེར་བ་ཅིན་མར་ལོ་ཙཱ་བ་ཆུང་བ་འདི་ཚུ་གིས་བསྒྱུར་དགོ་པས་ལགས། ཆུང་བ་འདི་ཚུ་གིས་ཟིན་བྲིས་འཐབ་ད་ཌྲཱཕ་འདི་ཁོང་གིས་བསྒྱུར་ཞིནམ་ལས་དེ་ལས་ཁོང་གིས་ད་དེ་རྩིས་བཏོན་ཏེ་ར་བསྒྱུར་དགོ་མས་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་དོ་རུང་ཡར་ལྟག་ལས་ཞུན་དག་རྐྱབ་མི་ཅིག་ཡོད་ཟེརཝ་ད་མར་ལས་ཉམས་མེད་སྦེ་འབད་འབད་འབད་ད་ག་ར་ཡར་འདི་གུ་བཀལ་བཀལ་སྦེ་ཨ་ནི་སྦེ་འགྱོ་ནི་ཅིག་ཡོདཔ་སྨོ་ལགས། དེ་སྦེ་མ་ཞུ་ན་ལོ་ཙཱ་བ་ཆུང་བ་འདི་ཚུ་གིས་ཁོང་རའི་གི་ནུས་པ་དང་རྩལ་ཤེས་ཡོན་ག་ར་བཏོན་ཏེ་གིས་སྦེ་བསྒྱུར་ཏེ་དེ་ལས་བར་ཤུལ་གྱི་ལོ་ཙཱ་བ་འབྲིང་འདི་ཚུ་ལུ་ཕུལ། ཏེ་ལོ་ཙཱ་བ་འབྲིང་འདི་ཚུ་གིས་ཁོང་གིས་འཕྲི་སྣོན་ག་ཅི་འབད་དགོཔ་འདུག་ག། ཏེ་ཞུན་དག་ག་ཅི་གནང་དགོཔ་འདུག་ག། དེ་ཚུ་ག་ར་གནང་ཚརཝ་ད་ཁོང་གིས་གཏན་འབེབས་འབད་མི་འདི་ཡར་ལོ་ཙཱ་བ་ཆེན་པོ་ཚུ་ལུ་ཕུལ། ཏེ་ལོ་ཙཱ་བ་ཆེན་པོ་ཚུ་གིས་ལས་མཐའ་མའི་མཐའ་མཇུག་ལུ་ཏེ་ག་ཅི་འཕྲི་སྣོན་འབད་དགོཔ་འདུག་ག། ཞུན་དག་ག་དེ་སྦེ་ཁོང་གིས་མར་ལས་ད་རིམ་པ་གཉིས་པ་འོང་ཡི་པ་སྨོ། ཨ་ནི་གུ་ལུ་ག་ཅི་གནང་དགོཔ་འདུག་ག་ག་ར་གནང་ཚརཝ་ད་གཏན་འབེབས་འབད་འབད་འབད་ཞིནམ་ཏེ་མཐར་ཐུག་མཐར་ཐུག་ཡར་ཆོས་རྒྱལ་ད་འདི་ང་གིས་ཡར་ཆོས་རྒྱལ་འདི་ཚུ་ལས་ཏེ་གནང་བ་ཞུ་སྦེ་སྦེ་ཏེ་མར་པར་གཞི་སྦེ་བཟོ་ནི་ཨིན་རུང་དེ་ལས་ཏེ་ཤོག་གུ་གུ་ལུ་བྲིས་ཏེ་གིས་སྦེ་བཀྲམ་སྤེལ་གནང་ནི་ཨིན་རུང་ཨ་ནི་སྦེ་གཏན་འབེབས་འབད་རིམ་པ་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་འབད་བ་ཅིན་ད་ལྟོ་ཨ་ནི་མེད་པ་འདི་སྨོ་ཤིག་ལགས། ཏེ་ཡོདཔ་ཅིག་ད་ཞུན་དག་འབད་མི་གཅིག་གཉིས་ཅིག་རིམ་པ་གཅིག་གཉིས་ཅིག་འགྱོ་ཚུགས་པ་ཅིན་རབ་འདི་མས་པ། ཏེ་དེ་སྦེ་ད་སྔོན་མ་བཟུམ་སྦེ་ཨ་ནི་སྦེ་རིམ་པ་བཏེགས་ཏེ་མ་པ་ལས་ར་སྒྲིག་གཞི་གིས་དེ་སྦེ་འགྱོ་དགོཔ་སྦེ་མིན་ནུག་པ་ཏེ་ལགས། ལགས་སོ། ད་ད་རིས་ང་བཅས་ར་གི་རྒྱལ་ཁབ་ནང་ཡིག་ཆ་གི་རིགས་འདི་ཚུ་སྐད་སྒྱུར་རྐྱབ་སྟེ་གིས་སྦེ་འབད་རུང་དོན་དག་གཅིག་ལུ་གོ་བ་འདྲཝ་མ་འདྲཝ་ལེ་ཤ་ཆགས་མི་འདི་གནས་སྟངས་འདི་ཚུ་ལས་བརྟེན་བྱུང་དོ་འོང་ནི་མས་ཟེར་ལགས། རོགས་རབ་འབྲིང་ཐ་གསུམ་སྦེ་རིམ་པ་སྒྲིག་སྟེ་གིས་སྦེ་འགྱོ་བའི་སྐབས་ལུ་ཞུན་དག་སྦེ་ཐོན་མི་ཧེ་མ་གི་ཡིག་ཆ་ཚུ་ཞུན་དག་སྦེ་ཡོད་མི་འདི་ཁུངས་འདི་གིས་ཆོདཔ་མས་ཟེར། བཀའ་དྲིན་ཆེ་ཟེར་ལགས། ད་ནི་ལོ་ཙཱ་བ་འདི་ཚུ་རིམ་པ་སྒྲིག་སྟེ་གིས་སྦེ་ཡོད་ཟེརཝ་ད་ལུ་ཁོང་ལུ་ཁྱད་ཆོས་ཅིག་ཚང་དགོཔ་འོང་ག་ཟེར་ལགས། ཁོང་ལུ་ཁྱད་ཆོས་ཚང་དགོ་པ་ཅིན་ང་བཅས་ར་གིས་རྐྱབ་མི་གི་སྐད་སྒྱུར་འདི་ང་བཅས་སྐད་སྒྱུར་རྐྱབ་མི་གི་གྲལ་ཁར་ཡང་མེནམ་བཟུམ་སྦེ་འགྱོ་ནི་གི་ཉེན་ཁ་ཅིག་དེ་སྦེ་མཐོངམ་མས་ཟེར་ལགས། ཁོང་ལུ་ཁྱད་ཆོས་ཅིག་ཚང་དགོ་ག་ལགས། ད་ལོ་ཙཱ་བ་འདི་ཚུ་ལུ་ཁྱད་ཆོས་ཚང་དགོ་པས་ལགས། ད་སྔོན་མ་གི་ད་ལོ་རྒྱུས་ཆ་ཚང་སྦེ་ཞུ་བ་ཅིན་དུས་ཚོད་ཀྱིས་ལང་མི་ཚུགས་མས། ཏེ་ད་མདོར་བསྡུས་ཙམ་ཅིག་སྦེ་ཞུ་བ་ཅིན་ལོ་ཙཱ་བ་འདི་ཚུ་ཧེ་མ་ད་ལོ་ཙཱ་བ་འབད་ནི་ཨིན་མི་གི་ད་འདི་ཚུ་ཧེ་མ་ལས་ར་ན་གཞོན་ད་ལོ་ངོ་10དང་20གི་བར་ན་སྡོད་པའི་སྒང་ལས་ར་བཙག་འཐུ་འབད་དགོ་པས་ལགས། བཙག་འཐུ་འབདཝ་ད་ཁོང་ཁྱད་ཆོས་ཧེ་མ་ར་ཕར་སྒྲ་སྒྱུར་བམ་པོ་གཉིས་པ་ནང་འབད་བ་ཅིན་ད་ཁྱད་ཆོས་ལྔ་དང་ལྡན་དགོ་པས། ཁྱད་ཆོས་ལྔ་ཚང་དགོ་ཟེར། ད་ཁྱད་ཆོས་ལྔ་པོ་དེ་ག་ཅི་དང་ག་ཅི་སྨོ་ཟེར་ཁོང་དང་པ་ར་ཁོང་རའི་གི་གཟུགས་ཁམས་འདི་ཏོག་ཏོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་དབང་པོ་ལྔ་ལུ་སྐྱོན་མ་ཞུགསཔ་ཅིག། དེ་ལས་དེ་བཟུམ་སྦེ་རིག་པ་གསལ་དྲགས་ཡོད་མི་ཅིག། དེ་ལས་དྲན་པ་དང་ཤེས་བཞིན་བརྟན་ཏོག་ཏོ་དྲན་ཤེས་བརྟན་ཏོག་ཏོ་ཡོད་མི་ཅིག། དྲན་པ་ཚ་དྲགས་ཡོད་མི་ཅིག་དགོ་དོ་ཡོད། ཏེ་དེ་ལས་དེ་བཟུམ་སྦེ་ར་ག་ཅི་ལོ་སྙིང་རུས་བསྐྱེད་ཚུགས་མི་ཅིག། ཨ་ནི་ཁྱད་ཆོས་ལྔ་འདི་ཨིན་ཅི་མིན་ཅི་ཚང་དགོ་པས་ལགས། ལོ་ཙཱ་བ་འབད་དགོ་པ་ཅིན། ཨ་ནི་ཁོང་ན་གཞོན་སྦེ་སྡོད་པའི་སྒང་ལས་ར་བཙག་འཐུ་རྐྱབ་ད་ཨ་ནི་བཙག་འཐུ་གི་ང་བཅས་འབད་བ་ཅིན་ད་རེས་ནངས་པ་འབདན་ཀྲའི་ཊི་རི་ཡ་ཟེར་འབྲི་ནི་འདུག་པ་སྨོ་ལགས། ཚད་གཞི། ཨ་ནི་ཚད་གཞི། དེ་ལས་དེ་གུ་ལུ་དོ་རུང་བརྟག་དཔྱད་རིམ་པ་ལྔ་འབད་དགོ་པས་ལགས། ཁྱད་ཆོས་ཚང་མ་མི་བཏུབ་པས། བརྟག་དཔྱད་རིམ་པ་ལྔ་འབད་དགོ་པས། བརྟག་དཔྱད་རིམ་པ་ལྔ་པོ་དེ་ཨ་ནི་ད་ན་གཞོན་འདི་ཚུ་བཙག་འཐུ་འབདཝ་ད་ཁོང་ལུ་དྲི་བ་ཅིག་བཀོད་ཞིནམ་ལས་དུས་ཚོད་བཀག་ཞིནམ་ལས་དྲི་བ་ཅིག་བཀོད་སྦེ་སྦེ་ཏེ་དྲི་བ་འདི་བཀོདཔ་ད་ཨ་ནི་ལན་འདི་ཁོང་གིས་དུས་ཚོད་ཁར་རྐྱབ་ཚུགས་མི་ཚུགས། ཏེ་ཁོང་གིས་རྐྱབ་མི་གི་ལན་འདི་སྤུས་ཚད་དང་ལྡན་པ་ག་མི་ལྡན་པ་ག། ཏེ་དེ་ལས་དེ་བཟུམ་སྦེ་ར་དོ་རུང་ཨ་ནི་ད་ཡིག་ཆ་འདྲཝ་ཡང་ཅིན་དཔེ་ཆ་འདྲཝ་ཅིག་ཁོང་ལུ་སྤྲོད་ཞིནམ་ལས་དུས་ཡུན་བཀག་ཞིནམ་ལས་ཁོང་བློར་འཛིན་འབད་བཅུག། ལགས། ཨ་ནི་བློར་འཛིན་འབདཝ་ད་ཁོང་ཨ་ནི་གཟུངས་རིག་འདི་ག་དེམ་ཅིག་འདུག་ག་བརྟག་དཔྱད་འབད་ནི། ཁོང་གིས་བཟུང་བཟུང་མི་གི་ཡིག་ཆ་འདི་སྤུས་དག་གི་ག་དེམ་ཅིག་འདུག། དེ་ལས་དེ་བཟུམ་སྦེ་ར་དོ་རུང་དྲི་བ་བཀོད་ཞིནམ་ལས་ཁོང་གིས་དྲི་བ་ལུ་དབྱེ་ཞིབ་ག་དེ་སྦེ་འབད་ཚུགས་པས་ག། རིག་པ་ག་དེ་སྦེ་མྱུར་དྲགས་འདུག་ག། ཨ་ནི་དེ་བཟུམ་གྱི་དབྱེ་ཞིབ་དང་བརྟག་དཔྱད་རིམ་པ་ལྔ། ད་ཁྱད་ཆོས་ལྔ་ཚང་དགོ་པས། བརྟག་དཔྱད་རིམ་པ་ལྔ་ཚང་དགོ་པས། ལགས། ལྔ་ནང་ཨ་ནི་ལས་མཐར་འཁྱོལ་དགོ་པས། ཤུན་དག་ཏོག་ཏོ་ཤུན་དག་ཏོག་ཏོ་སྦེ་ར་འོང་ལགས། ཨ་ནི་སྦེ་ད་ཨ་ནི་སྦེ་རྐྱངམ་ཅིག་བཙག་འཐུ་འབད་ཚུགས་ད་དེ་ལས་རོགས་ལོ་ཙཱ་བ་གི་དཔེ་ཆ་ཏེ་ད་དང་ཕུ་ལ་ལུ་ཅིག་འགོ་དང་པ་འདི་ལ་ལུ་རྒྱ་གར་ནང་བཏང་། ཏེ་ལ་ལུ་ཕར་རྒྱ་ནག་ཁ་ཐུག་བཏང་། ཏེ་ག་ཅི་སྨོ་ཟེར་བ་ཅིན་བཀའ་འགྱུར་བསྟན་འགྱུར་ལ་ལུ་རྒྱ་ནག་ལུ་བསྒྱུར་བསྒྱུར་འདུག་པ་ཏེ། ལགས། ཨ་ནི་འབད་ནི་འདི་ཕར་ལས་ཚུར་ཆོས་སྐད་ནང་བསྒྱུར་ནི་དོན་ལུ་བཏང་། ཏེ་ལ་ལུ་ཅིག་ཤུལ་མ་ལས་འདི་ཡར་བོད་བསམ་ཡས་ལུ་ར་ཏེ་བསམ་ཡས་ལུ་ང་བཅས་འབད་བ་ཅིན་སྡེ་ཚན་ཅིག་སྒྲ་སྒྱུར་རྒྱ་གར་གླིང་ཟེར་སླབ་མས། སྒྲ་སྒྱུར་ལོ་པཎ་གླིང་ཟེར་སླབ་མས། ཏེ་དེ་ལས་སྒྲ་སྒྱུར་གླིང་ཟེར་ཞུ་མས། ཨ་ནི་སྡེ་ཚན་ཅིག་བཟོ་སྦེ་ཨ་ནཱ་སྦེ་ཏེ་དེ་ལས་རྒྱ་གར་གྱི་པཎྜི་ཏ་དང་ཁོང་ར་ལོ་ཙཱ་བ་ཆེན་པོ་འདི་ཚུ་གི་སློབ་སྟོན་ནང་ཡར་སྦེ་གནང་། ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་གནས་སྟངས་ཀྱི་ལོ་རྒྱུས་སྦེ་ཞུ་དགོ་པས་ལགས། ད་ཧེ་མ་གི་ལོ་རྒྱུས་ར་སླབ་དོ་འབདཝ་ད་ཧེ་མ་རོགས་སྒྲིག་གཞི་འབད་རུང་འདུག། ཁྱད་ཆོས་འབད་རུང་ཚང་དགོཔ། རང་རང་སོ་སོ་གི་ལྕོགས་གྲུབ་ག་ཅི་སྟོན་དགོཔ། དབྱེ་ཞིབ་ཀྱི་རིམ་པ་ཚུ་ཡང་རོགས་ཤུན་དག་ཏོག་ཏོ་སྦེ་ར་འབདཝ་ལས་བརྟེན་ཏེ་གིས་སྦེ་ཧེ་མ་གི་ཡིག་ཆ་འདི་ཚུ་གནད་དོན་དག་གཅིག་ལུ་སྒྲ་གཉིས་དང་གསུམ་སྦེ་ཐོན་དགོ་པའི་གི་གནས་སྟངས་ར་མིན་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་རོགས་ལོ་ཙཱ་བ་འདི་ཚུ་ཤུན་དག་མ་བཏུབ་བཏུབ་སྦེ་རྐྱབ་ལས་བརྟེན་ཏེ་གིས་སྦེ་འདི་ཚུ་ཤུན་དག་ཏོག་ཏོ་སྦེ་ཐོནམ་ཨིན་པས་ཟེར། ད་ད་རེས་སློབ་དཔོན་ཁྱོད་ར་སྐད་སྒྱུར་གནང་སྦེ་སྦེ་གནམ་མེད་ས་མེད་ཉམས་མྱོང་སྦོམ་ཡོད་པའི་གི་མི་ངོམ་ཅིག་ར་ཨིན། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཨིང་ལིཤ་དང་རྫོང་ཁ་གི་བར་ན་ཡིག་ཆ་གི་རིགས་འདི་ཚུ་ཚད་གཞི་དང་ལྡན་ཏོག་ཏོ་ཅིག་སྐད་སྒྱུར་རྐྱབ་དགོ་པ་ཅིན་སྐད་སྒྱུར་པ་འདི་ལུ་ཤེས་ཡོན་ལས་འབད་རུང་རིག་རྩལ་ལས་འབད་རུང་ཉམས་མྱོང་ལས་འབད་རུང་ཁྱད་ཆོས་ལས་འབད་རུང་ག་ཅི་བཟུམ་ཅིག་ཚང་དགོཔ་སྦེ་གཟིགསཔ་མས་ག་ཅི། ད་ཨ་ནི་དྲི་བ་འདི་ཁག་ཆེ་ནང་ལས་ཆེ་ཤོས་ཅིག་ར་ཨིན་མས་ལགས། ཏེ་ད་ལྟོ་ང་བཅས་ནང་ལུ་དཀའ་ངལ་ཐོན་མི་འདི་མང་ཤོས་ཅིག་ཨ་ནི་ཁ་ཐུག་ལས་ཐོནམ་མས་པ་ལགས། ད་ང་གིས་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཨ་ནི་སྦེ་ཨིང་ལིཤ་དང་རྫོང་ཁ་གི་བར་ན་སྐད་སྒྱུར་མང་སུ་རྐྱབ་དགོ་མི་འདི་ཨ་ནི་ར་མས་པ། ད་ཨ་ནི་ད་ཕར་ཚད་དང་ལྡན་ཏོག་ཏོ་ཅིག་སྦེ་རྐྱབ་དགོ་པ་ཅིན་ཏེ་གཙོ་བོ་ར་ཨ་ནི་སྐད་སྒྱུར་པ་འདི་ལུ་ཁྱད་ཆོས་ཚང་ནི་འདི་ཏེ་ད་ཡོན་ཏན་ག་ཅི་བཟུམ་ཅིག་ར་ཡོད་རུང་དགོ་པས་སྨོ་ལགས། སྐད་སྒྱུར་པ་གིས་ག་ནི་ཤེས་དགོ་པས། ཏེ་ད་གཞན་དང་གཞན་ག་ནི་མ་ཤེས་རུང་གཙོ་བོ་ར་རྫོང་ཁ་གི་ཁ་ཐུག་ལུ་ང་བཅས་ར་རྫོང་ཁ་གི་མིང་ཚིག་ལག་ལེན་འཐབ་ཐངས་དེ་བཟུམ་སྦེ་ད་རྫོང་ཁ་གི་བརྡ་གཞུང་བརྡ་སྦྱོར་གྱི་རྣམ་གཞག་འདི་ཚུ་མ་བཏུབ་བཏུབ་སྦེ་ཧ་གོ་དགོ་པས་ལགས། དེ་ལས་རྫོང་ཁ་འདི་ཏེ་ད་ང་བཅས་ར་ཁ་སྐད་ཁ་ལས་སླབ་དགོ་རུང་མ་ཡིག་ཐོག་བྲི་དགོ་རུང་གནམ་མེད་ས་མེད་ཞུན་དག་ཏོག་ཏོ་སྦེ་འབད་ཚུགས་དགོ་པས། དེ་ལས་དེ་གུ་ལུ་ཏེ་ད་ཆོས་སྐད་ཀྱི་ཐོག་ལུ་ཡོད་པའི་གི་ངག་སྒྲོན་སུམ་རྟགས་ལོ། དེ་ལས་དེ་བཟུམ་མའི་སྙན་ངག་ལོ། ཏེ་ཨ་ནི་བཟུམ་མའི་གི་བརྡ་སྤྲོད་རིག་པའི་གི་རྣམ་གཞག་ཆོས་སྐད་ཐོག་ལུ་ཡོད་མི་ཚུ་ཏེ་ལེགས་ཤོམ་སྦེ་ར་ཧ་གོ་དགོ་པས་ལགས། ཏེ་དེ་གུ་ད་རབ་ར་བྱུང་པ་ཅིན་འདི་ཏེ་མདོ་སྔགས་ཀྱི་གཞུང་འདི་ཚུ་ཆ་ཚང་སྦེ་སློབ་སྦྱོང་གནང་ཚུགས་པ་ཅིན་འདི་ཏེ་རབ་འདི་མས་སྨོ་ཤིག་ལགས། ཏེ་དེ་ལས་ཨིང་ལིཤ་གི་ཤེས་ཚད་འབད་དེ་འབད་ཟེར་ཅི་རུང་ད་ཉུང་མཐའ་ར་རུང་ཨ་ནི་ཨིང་ལིཤ་ཨོ་ནརསི་ཟེར་སླབ་མས་པ་སྨོ་ལགས། གཙུག་ལག་གཞི་རིམ་གཙུག་ལག་བཞི་ཤོག་གི་ཤེས་ཡོན་སྦྱང་སྦྱངམ་ཏེ་རབ་བྱུང་པ་ཅིན་ཏེ་རུང་ཨིང་ལིཤ་གི་ཐོག་ལས་ད་ང་བཅས་གཙུག་ལག་གོང་མའི་གི་ཤེས་ཡོན་མཱསི་ཊརསི་ལོ་སྨོ། དེ་ལས་དེ་བཟུམ་སྦེ་པི་ཨེཆ་ཌི་སྨོ། ག་ཅི་ལོ་མཁས་དབང་ཨ་ནི་བཟུམ་སྦྱང་སྦྱངམ་ཨིན་པ་ཅིན་འདི་ཏེ་རབ་འདི་མས། ཏེ་དེ་འབདཝ་ད་ད་ཤེས་ཡོན་ཨ་ནི་བཟུམ་སྦྱང་ནི་རྐྱངམ་ཅིག་མེན་པར་ཞིན་ན་ཤེས་ཡོན་ཨ་ནི་ཚུ་དང་ལྡན་པའི་ཁར་ལུ་ཏེ་དེ་ལས་རྫོང་ཁ་དང་ཨིང་ལིཤ་གི་སྐད་ཡིག་གཉིས་ཆ་ར་གི་ཐོག་ལུ་རྩོམ་རིག་འབདཝ་དང་ཧེ་མ་ལས་སྐད་སྒྱུར་འབད་བའི་གི་ཉམས་མྱོང་འདི་ཚུ་ལེགས་ཤོམ་སྦེ་ཚུད་དགོ་པས་ལགས། ཏེ་དེ་ལས་ཨ་ནི་བཟུམ་མའི་གི་ཚུ་ཚུད་པའི་གི་ཁར་ལུ་ད་ཅི་ཡང་སྒྲ་སྦྱོར་བར་མའི་ནང་ལས་གསུངས་མི་གི་ཁྱད་ཆོས་ལྔ་འདི་ཚུ་ཚང་དགོ་པས་སྨོ་ཤིག་ལགས། ཏེ་དེ་ལས་དེ་བཟུམ་མའི་མར་ད་བརྟག་དཔྱད་ཀྱི་རིམ་པའི་ནང་ཡོད་ཚུ་འདི་ད་ཡར་སྐད་སྒྱུར་པ་ནང་ལྷོད་སོང་ཞིནམ་ལས་དེ་ཚུ་གནམ་མེད་ས་མེད་ཅིག་ལྡན་པས་གོ་མ་ལས་ར་ལྡན་པས་སོང་། ཏེ་གཅིག་འདི་ཏེ་ག་ཅི་དགོ་པས་ཟེར་བ་ཅིན་ཨ་ནི་སྐད་སྒྱུར་པ་འདི་ལུ་ཨ་ནི་དཀའ་སྡུག་བཟོད་ཚུགས་མི་ཅིག་དགོ་པས་ལགས། སྐད་སྒྱུར་འབད་ནི་གི་ལཱ་འདི་ད་ཉམས་མྱོང་མེད་མི་དང་ཏེ་དེ་ལས་སྐད་སྒྱུར་གྱི་ལོ་རྒྱུས་ཧ་མ་གོ་མི་ཚུ་གིས་འདི་ཏེ་འཇམ་ཏོང་ཏོ་སྦེ་ཚོར་དོ་མས་པ། དེ་འབདཝ་ད་སྐད་སྒྱུར་ངོ་མ་འབད་ག་ལས་ཨ་ནི་སྐད་སྒྱུར་འབད་ནི་གི་ལཱ་འདི་བ་ཁག་ཅིག་མིན་ནུག་པ་ལགས། དཔེ་འབད་བ་ཅིན་ད་སྐད་སྒྱུར་འདི་ཕར་དོན་ཚན་འདྲ་མ་འདྲ་གི་ཐོག་ལུ་འབད་དགོཔ་ད་ཏེ་ཡིག་ཆ་འདྲ་མ་འདྲ་རྒྱབ་རྟེན་གྱི་ཡིག་ཆ་ལེ་ཤ་ཅིག་ལྷག་མ་གཏོགས་སྐད་སྒྱུར་རྐྱབ་མི་ཚུགས་པས། ཏེ་དེ་ལས་ཁྱད་ཆོས་དེ་ལུ་ཁྱད་ཆོས་ཡོད་པའི་གི་མི་ངོམ་ལེ་ཤ་དང་འབྲེལ་བ་འཐབ་དགོ། དེ་ལས་ལྷག་པར་དུ་ཚིག་མཛོད་དང་བརྡ་སྦྱོར་གྱི་ལམ་ལུགས་ལེ་ཤ་ཅིག་ལྷོག་བལྟ་དགོ། ཏེ་ཨ་ནི་བཟུམ་སྦེ་འབད་བའི་སྒང་ལས་ཕར་སྐད་སྒྱུར་འདི་དུས་ཚོད་ཁར་རྐྱབ་དགོ་པ་ཅིན་དུས་ཚོད་ལུ་ཚར་མ་ཚུགས་པའི་གི་དཀའ་ངལ། ཏེ་དུས་ཚོད་ལུ་ཚར་མ་ཚུགས་པའི་སྒང་ལས་དེ་ལས་ཏེ་དུས་ཚོད་ཐེབས་བཏང་དགོ་ལགས། དུས་ཚོད་ཐེབས་ཏེ་དེ་ལས་བཟའ་ནི་ལས་ཕྱིས་འཐུང་ནི་ལས་ཕྱིས་ཉལ་ནི་ལས་ཕྱིས་ཤོར་གནམ་མེད་ས་མེད་ཏེ་ཨ་ནི་སྦེ་དཀའ་སྡུག་གི་ངང་ལུ་སྦེ་འབད་དགོ་པའི་གི་གནས་སྟངས་བྱུངམ་མས་པ། ཏེ་ཨ་ནི་སྦེ་འབདཝ་ད་ཨ་ནི་བཟུམ་གྱི་བཟོད་ཚུགས། ཏེ་དེ་ལས་ད་སྙིང་རུས་བསྐྱེད་དགོཔ་འདི་ཏེ་ད་ཅི་ཡང་སྒྲ་སྦྱོར་བར་མའི་ནང་ལས་གསུངས་ཏེ་ཨ་ནི་འདི་ར་མ་ལས་སྙིང་རུས་སྙིང་རྗེ་མི་ཅིག་དགོ་པས་པ་ལགས། ལགས་སོ། ད་སྐད་སྒྱུར་རྐྱབ་དགོ་པ་ཅིན་ད་ཅི་གི་རིམ་པ་འདི་ཚུ་ནང་ལུ་སློབ་དཔོན་གྱི་ཁ་ཐུག་ལས་མ་གསལ་གསལཝ་སྦེ་གསུངས་ཡི་ལགས། ཁྱད་ཆོས་ལྔ་ཚང་དགོ་ཟེར་དབྱེ་ཞིབ་ཀྱི་རིམ་པ་ཚུ་ལྔ་ལྔ་དེ་རེ་མཇུག་བསྡུ་དགོ་ཟེརཝ་ད་ད་རིས་ང་བཅས་ར་གི་ནང་ལམ་ལུགས་འདི་མེད་ནི་འདི་གིས་ཁྱད་ཆོས་ཚང་ག་མི་ཚང་ག་དབྱེ་བ་དཔྱད་མི་དང་དེ་ལས་རྒྱབ་ཁ་ལས་འཛིན་སྐྱོང་འཐབ་མི་ག་ཡང་མེདཔ་ལས་བརྟེན་ཏེ་འདི་ཚུ་དབྱེ་ཞིབ་གནང་མི་ར་འདི་ཡོད་ག་མེད་ག་དོགས་པ་ནང་ཨིན་ཟེར། ཨིན་འདི་གིས་འབད་རུང་མ་གཞི་མིག་གིས་འཚོལ་མིག་གིས་མ་བཟུང་འདི་གིས་ཡོད་ག་མེད་ག་ང་ཞུ་ནི་མེད། ད་རིས་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་ཁྱད་ཆོས་ཚང་ཚུགས་པའི་གི་སྐད་སྒྱུར་རྐྱབ་མི་རེ་ཡོད་ག་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ག་ཅི་ཟེར་ནི་ཡོད། ད་རུང་ང་བཅས་རྒྱལ་ཁབ་ནང་སྐད་སྒྱུར་ཨ་ནེ་སྦེ་ང་བཅས་ཀྱིས་ལོ་རྒྱུས་རེ་གོ་ཨ་ནེ་འབདཝ་ད་རེ་རེ་གཉིས་གཉིས་འདི་ཏེ་ཡོད་ཟེར་དེ་སྦེ་ར་ལོ་རྒྱུས་གོཝ་མས་ལགས། ཏེ་དེ་འབདཝ་ད་རུང་གནམ་མེད་ས་མེད་ཁྱད་ཆོས་སྦོམ་འདི་ཚུ་གིས་ད་ཨ་ནི་བཟུམ་མའི་གི་སྐད་སྒྱུར་གྱི་ལཱ་འདི་ད་ཞུ་དོ་བཟུམ་སྦེ་གནམ་མེད་ས་མེད་ལཱ་ཁག་ཅིག་ཡོད། ཏེ་ཨ་ནི་བཟུམ་སྦེ་ཏེ་འགན་ཁུར་ཅིག་ད་ཁྱད་མ་ཕོག་པའི་སྦེ་ག་ལས་རོགས་དེ་བཟུམ་གནམ་མེད་ས་མེད་མཛད་མི་བཏུབ་པས་སྨོ་ཤིག་ལགས། ཏེ་གཙོ་བོ་ར་ད་ད་ལྟོ་ཡོད་མི་གི་སྐད་སྒྱུར་པ་འདི་ཚུ་གི་ད་རིག་རྩལ་དང་ཉམས་མྱོང་ཏེ་དེ་ལས་ཤེས་ཡོན་འདི་ཚུ་གོང་འཕེལ་བཏང་ནི་གི་ལས་རིམ་དང་ཁོང་ལུ་སྦྱོང་བརྡར་ཕུལ་ཞིནམ་ལས་ཏེ་དེ་ལས་ད་ཁོང་གིས་ད་ལྟོ་ཚུན་ཚོད་འབད་མི་གི་ཉམས་མྱོང་འདི་གུ་ལུ་ཁ་སྐོང་བཀལ་ཞིནམ་ལས་ཡིད་ངེས་ཐིང་ངེ་བཟོ་དགོཔ་འདི་ཁག་ཆེ་བས་ལགས། ཏེ་དེ་ལས་ད་ང་བཅས་ར་གི་རྒྱལ་ཁབ་ནང་འཁོད་འབད་རུང་ཏེ་ད་ཆོས་ཚན་དང་ཨ་ནི་བཟུམ་གྱི་ཁ་ཐུག་ལུ་སྐད་སྒྱུར་གྱི་ཆོས་ཚན་ད་ག་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་འབྲིང་རིམ་གོང་མ་དང་དེ་ལས་མཐོ་རིམ་སློབ་གྲྭ་ནང་ལུ་ཕར་ཨ་ཙི་རེ་ཨ་ཙི་རེ་སྟོན་ཡོད་པའི་ལོ་རྒྱུས་གོཝ་མས་ལགས། ཏན་ཏན་ག་དེ་སྦེ་ཨིན་ན་མི་ཤེས་ལགས། ཏེ་དེ་ལས་ད་སྦྱོང་བརྡར་གྱི་ཐད་ཁར་འདི་སྦྱོང་བརྡར་བྱིན་ནི་ཡོད་ཟེར་ང་གོ་ར་མ་གོ་ལགས། སྔོན་མ་སྔོན་མ་རྫོང་གོང་མའི་ལྷན་ཚོགས་ཀྱིས་ཨ་ཙི་རེ་གནང་ནི་ཡོད། ད་སྐབས་ཅིག་ལས་དེ་ཡང་མེད་པས། ཏེ་གཙོ་བོ་ར་ད་ཕར་ལཱ་འབད་མི་ལུ་མཐུན་རྐྱེན་བཟུམ་ཅིག་མེད་པ་སྨོ་ལགས། ཨ་ནི་སྦྱོང་བརྡར་ཕུལ་དགོཔ་དང་དེ་བཟུམ་སྦེ་ད་ཤེས་ཡོན་སྤྲོད་དགོཔ་འདི། ལགས་སོ། གཅིག་འདི་ང་བཅས་ར་རྫོང་ཁ་དང་ཨིང་ལིཤ་གི་བར་ན་ལུ་སྐད་སྒྱུར་འབད་མི་ཚུ་གིས་ད་སྐད་སྒྱུར་རེ་འབདཝ་ད་ཏེ་སྐབས་མིང་ཚིག་རེ་མ་ལང་ཐོན། འཕྲལ་འཕྲལ་སྐབས་རང་གི་ནང་ཡོད་པའི་གི་མིང་ཚིག་གཞན་གྱི་སྐད་ཡིག་ནང་མེད། གཞན་གྱི་སྐད་ཡིག་ནང་ཡོད་མི་གི་མིང་ཚིག་རང་གི་ནང་མེད་འབདཝ་ད་ཚིག་གསརཔ་བཟོ་དགོཔ་སྦེ་ཐོན་ནི་མས་ཟེར། ཚིག་གསརཔ་བཟོ་དགོཔ་རེ་ཐོན་འབདཝ་ད་ལུ་གཞི་ཅིག་ག་ཅི་ལུ་བཞག་སྟེ་གི་སྦེ་བཟོ་དོ་ག། ཡང་ཅིན་བཟོ་ཐངས་ཅིག་ག་དེ་སྦེ་ཡོད་ག་ཅིག། ད་ཨ་ནི་དཀའ་ངལ་ངོ་མ་ཅིག་ཨ་ནི་ཨིན་ལགས། ད་སྐད་སྒྱུར་པ་འདི་ཚུ་ལུ་ང་བཅས་ར་ད་རེས་ནངས་པ་མ་པ་ཚིག་མཛོད་འདི་ཚུ་འདི་ད་གློག་རིག་གི་ཐོག་ལས་དང་ད་འགྲུལ་འཕྲིན་གྱི་ཐོག་ལས་ཏེ་བལྟ་ཆོག་ཆོག་ལེ་ཤ་འདུག་སྨོ་ལགས། ཨིན་རུང་ད་ཚིག་མཛོད་འདི་ཚུ་མང་ཤོས་ཅིག་ང་བཅས་ར་ཞུན་དག་ལེགས་ཤོམ་འབད་མི་ཏེ་དེ་ལས་ད་རྒྱལ་སྤྱི་གི་གནས་ཚད་ནང་ཚུད་པའི་གི་བཟོ་ཐངས་ད་ལེགསི་ཀོ་གི་ར་ཕི་ཟེར་མི་ད་ཚིག་མཛོད་འབད་རུང་ཨ་ནི་བཟུམ་མའི་གི་ལམ་ལུགས་དང་བསྟུན་ཏེ་གི་སྦེ་ཏེ་སྒྲ་དག་སྤུས་དག་སྦེ་བཟོ་བཟོཝ་ཅིག་མེད་པས། འབད་ནི་འདི་གིས་ད་ཨ་ནི་སྐད་སྒྱུར་པ་འདི་ཚུ་ལུ་མིང་ཚིག་མ་ལངམ་ད་ཏེ་དེ་ལས་ལ་ལུ་ཅིག་ཕར་ཚིག་མཛོད་ནང་ལས་ཐོབ་མ་ཚུགས་སྨོ་ལགས། ཏེ་གསརཔ་བཟོ་དགོ་པའི་གི་གནས་སྟངས་ཤརཝ་ད་ཨ་ནི་གི་གནས་ལམ་ལུགས་འདི་ད་ལྟོ་ང་བཅས་ཀྱིས་ད་མ་པ་ར་རྫོང་ཁག་གོང་འཕེལ་ལྷན་ཚོགས་ལུ་ལས་སྦེ་ཞབས་ཏོག་ཕུལ་ནི་གི་ལས་རིམ་ཅིག་འདི་ཡོད་པ། ཏེ་མང་ཤོས་ཀྱིས་ད་ཨ་ནི་ཞབས་ཏོག་འདི་མ་ལེན་པར་འབད་ཞིནམ་ཏེ་དེ་ལས་ཏེ་ཡོདཔ་ཅིག་སྐད་སྒྱུར་པ་རང་རང་སོ་སོ་གིས་ནམ་དགོ་པས་ཟེར་ག་ཚོད་ག་ཚོད་ཙམ་ཅིག་སྦེ་བཟོ། ཏེ་དེ་ལས་ཏེ་ག་ཏེ་ལས་ཐོ་བཀོད་ཟེར་མེད། ཏེ་དེ་ལས་ཏེ་ཤུལ་མ་ལས་ལག་ལེན་འཐབ་ད་གི་མནོ་བསམ་རྒྱ་ཆེ་དྲགས་སྦེ་བཏང་དགོ་པ་ཅིན་ཏེ་ཨ་ནི་མིང་ཚིག་གསརཔ་འདི་ཚུ་བཟོཝ་ད་ལགས། ཤུལ་མ་ཚིག་ག་ཅི་དང་ག་ཅི་འདི་གི་གཡས་དང་གཡོན་ལུ་ཕྲད་དང་དེ་ལས་ཚིག་གྲོགས་འདི་ཚུ་ག་ཅི་སྦྱར་རུང་སྟབས་བདེ་ཏོག་ཏོ་སླབ་རུང་སླབ་དགོ་བདེ་ཏོག་ཏོ་གི་ཚིག་དེ་ལས་ཕར་མི་སྡེ་གི་ཁ་ཐུག་ལས་འདི་ཚུ་ལྷག་སྦེ་འབདཝ་ད་གོ་བ་ལེན་ཚུགསཔ་ལྷག་དགོ་བདེ་ཏོག་ཏོ་དགོ་པས་པ་དེ་ལགས། ད་ཨ་ནི་བཟུམ་བཟོ་ནི་འདི་ལམ་ལུགས་ར་དགོ་པས་པ། ད་ལམ་ལུགས་འདི་ད་ལྟོ་ང་བཅས་ནཱ་ཨ་ནི་བཟུམ་མའི་སྟེང་ཏེ་སྦེ་མེད་ནི་འདི་གིས་ཏེ་ད་ཞབས་ཏོག་འདི་ཕུལ་མི་འདི་འདུག། ཏེ་ཞབས་ཏོག་ཕུལ་རུང་ད་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ད་རོགས་ཀྱིས་ཡིད་ཆེས་བསྐྱེད་ཚུགསཔ། ཏེ་དེ་ལས་ཕར་གནས་ཚད་དང་མཐུན་པའི་གི་ཞབས་ཏོག་སྦེ་ཕུལ་དགོཔ་འདི་ཁག་ཆེ་བས་སྨོ་ཤིག་ལགས། ད་ཨ་ནི་ད་ལྟོ་གཅིག་མཚུངས་མེད་པའི་གི་མིང་ཚིག་རྫོང་ཁ་ནང་ལུ་མིང་ཚིག་གཅིག་མཚུངས་མེད་པའི་གི་གནས་སྟངས་ཅིག་ཨ་ནཱ་ལས་སྦེ་ཡར་སོ་ནུག་པ་ལགས། ད་གཅིག་མཚུངས་མེད་པའི་སྒང་ལས་ཏེ་ད་རེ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 ་བཟོ་བའི་སྒང་ལས་ང་བཅས་ར་ལྟོ་ལ་ཚུ་ལ་བཅུད་དྲིལ་བཏགས་བཏགསཔ་སྒྲོམ་འདི་ལྟོ་ཚོད་ཀྱི་དོ་བཟུམ་སྦེ་རྫོང་ཁ་འདི་ག་ར་ཨ་ནི་སྦེ་ལགས་ཟེར་རྐྱབ་བཞག་ཞིནམ་ཏེ་དེ་ལས་ཧེང་སྐལ་ར་རྫོང་ཁ་འདི་ལཱ་ཁག་ཅིག་བཟོ་གོ་དཀའ་དྲགས་ཅིག་བཟོ་ཞིནམ་ཏེ་དེ་གིས་ཏེ་དེ་ལས་སྤྲོ་བ་སྐྱེ་མི་ཧེ་མ་ལས་ཉུངམ་མས་ས་དོ་རུང་ཧེང་སྐལ་ཉུངམ་བཟོ་སྦེ་སྦེ་ད་མ་ང་བཅས་ར་རྫོང་ཁ་རྒྱལ་ཡོངས་ཀྱི་རྫོང་ཁ་དར་ཁྱབ་བཏང་ནི་དང་ཉམས་སྲུང་འབད་ནི་ཟེར་མི་ཚུ་ལུ་ཐོ་ཕོག་ནི་ཉེན་ཁ་སྦོམ་སྦེ་ར་འདུག་པ་ལགས། ད་སྐད་སྒྱུར་རེ་རྐྱབ་འབདཝ་ད་རྒྱབ་རྟེན་གྱི་ཡིག་ཆ་ལེ་ཤ་ལག་ལེན་འཐབ་དགོ་པའི་ནང་ལས་གཅིག་འདི་ཚིག་མཛོད་ཀྱི་ལོ་རྒྱུས་མ་པ་གསུངས་ཡི་ནཱ་ལས། ཨིན་དེ་གིས་སྦེ་འབད་རུང་ཚིག་མཛོད་མ་འདྲཝ་ལེ་ཤ་ཡོད་འབདཝ་ད་འདི་ཚུ་ལག་ལེན་འཐབ་ད་ལུ་གདམ་ཁ་ཅིག་སྐད་སྒྱུར་པ་ཚུ་གིས་ག་ཅི་ལུ་གནང་དགོཔ་བཟུམ་སྦེ་གཟིགསཔ་མས་ག་ཅི། ཏེ་ད་ད་ཅི་ཞུ་དོ་བཟུམ་སྦེ་ད་རེས་ནངས་པ་ཨ་ནི་གློག་རིག་གི་ཐོག་ལས་དང་དེ་ལས་དེ་བཟུམ་སྦེ་ང་བཅས་ར་ཡོངས་འབྲེལ་གྱི་ཐོག་ལས་དེ་ལས་ཏེ་འགྲུལ་འཕྲིན་གྱི་རིམ་ལུགས་ཀྱི་ཐོག་ལས་སྦེ་འབད་ཞིན་ན་ཚིག་མཛོད་འདྲ་མ་འདྲ་ལེ་ཤ་ད་སྒེར་གྱིས་བཟོ་བཟོ་བའི་གི་གཞུང་གི་ཡིག་ཚང་གིས་བཟོ་གནང་གནངམ་ད་ལྟོ་ང་བཅས་ར་ཌི་ཌི་སི་གི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བཟོ་བཟོ་འདི་ཚུ་ལེ་ཤ་ཡོད་པ་ལགས། ཏེ་ད་གདམ་ཁ་འདི་ཏེ་ལག་ལེན་གྱི་གདམ་ཁ་འདི་ཏེ་ང་གིས་འབད་བ་ཅིན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ཚུ་ར་ལག་ལེན་འཐབ་དགོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་མཚུངས་འགྱོ་དགོ་པ་དེ་ལགས། ཏེ་ད་སྒེར་གྱི་འདི་འདྲ་མ་རུ་ལེ་ཤ་བཟོ་སྟེ་འདུག་ཏེ་སྨོ། དེ་ལས་ལྷག་པར་དུ་ང་བཅས་ར་ད་ཨ་ནི་རོགས་བོད་ཡིག་དང་བོད་སྐད་དང་ཨིང་ལིཤ་གི་བར་ན་བོད་ཨིན་ཤན་སྦྱར་གྱི་ཨིན་བོད་ཤན་སྦྱར་གྱི་ལེ་ཤ་འདུག་པ། ད་ཨ་ནི་ཚུ་འབད་རུང་ང་བཅས་ཀྱིས་གདམ་ཁ་དང་པ་སྦེ་ལེན་ནི་མེན་པ་ཞིན་ན་ང་བཅས་ར་གི་རྫོང་ཁ་གི་ཚིག་མཛོད་འདི་ཚུ་ར་ལེན་སྦེ་ཏེ་རྫོང་ཁའི་ཚིག་མཛོད་འདི་ཚུ་ཡང་ད་ཞུ་དོ་བཟུམ་སྦེ་སྒྲ་དག་སྤུས་དག་བཟོ་དགོཔ་ཞུན་དག་རྐྱབ་དགོཔ་འདི་ལེ་ཤ་འདུག་པ། ཏེ་འདི་ཚུ་ཏེ་རོགས་ད་ལྟོ་ཕྱག་ལཱ་གནང་མི་ག་ཨིན་མི་གི་ལོ་རྒྱུས་ཡང་གོ་ཡི། ཏེ་ཨ་ནི་ཚུ་གནང་ཚར་ཞིནམ་ལས་ཏེ་ད་ང་བཅས་སྐད་སྒྱུར་པ་འདི་ཚུ་གིས་ཨ་ནི་བཟུམ་ཚིག་མཛོད་གདམ་ཁ་གི་ཐད་ཁར་འདི་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ར་གདམ་ཁ་རྐྱབ། ཏེ་དེ་ནང་ལུ་ཡང་ད་ཨ་ཙི་རེ་ཏེ་བརྒྱ་ཆ་བརྒྱ་སྒྲ་དག་སྤུས་དག་སྦེ་ཏེ་མི་འོང་། ཏེ་མེད་མི་འདི་ཚུ་ཡང་ཏེ་དེ་ལས་ཡར་དང་གཅིག་ཁར་བསྟུན་གྲོས་རྐྱབ་སྨོ། རྫོང་ཁ་གོང་འཕེལ་ལྷན་ཚོགས་བསྟུན་གྲོས་རྐྱབ། ཏེ་དེ་ལས་དེ་ཚུ་བསྒྱུར་བཅོས་བཏང་པ་ཅིན་ལེགས་བཅོས་བཏང་པ་ཅིན་ག་དེ་སྦེ་བཏང་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་དེ་ཚུ་ལམ་ལུགས་དང་འཁྲིལ་སྦེ་འབད་བ་ཅིན་ཏེ་ང་བཅས་ར་འབྲུག་གི་འབྲུག་ཡིག་དང་ག་ར་མིང་ཚིག་དང་ཐ་སྙད་དེ་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་སྦེ་སྦེ་ཏེ་ལམ་ལུགས་གཅིག་སྦེ་འགྱོ་འོང་ཟེར་མནོཝ་མས་ལགས། ལགས་ལགས། ད་རེས་ཀྱི་དུས་ཚོད་འདི་ཚན་རིག་དང་འཕྲུལ་རིག་ལས་བརྟེན་ཏེ་གིས་འབད་རུང་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་ཡོད་འབདཝ་ད་ལུ་གཞི་བཞག་ས་ཅིག་རུང་ཕྱི་པའི་ཁ་ཐུག་ར་འགྱོཝ་ཨིན་པས་ཟེར། ང་བཅས་ར་འདི་ཚུ་ནང་པའི་ཁ་ཐུག་ལུ་སྐད་སྒྱུར་ཅིག་རྐྱབ་སྟེ་འབད་རུང་ལཱ་ག་ཅི་ར་འབད་དགོཔ་ཐོན་འབད་རུང་དཔེ་རོགས་ལུ་བལྟ་སྟེ་གིས་སྦེ་མེན་པར་རང་གི་སྐད་ཡིག་འདི་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་མ་གཞི་ད་ཅི་ལོ་རྒྱུས་ཐོན་ཡི་ལགས། ད་རེས་སྒྲིག་གཞི་དང་ལམ་ལུགས་ཅིག་ཡང་བརྟན་ཏོག་ཏོ་མེདཔ་སྦེ་འབདཝ་ད་རང་རང་སོ་སོ་གིས་ག་རྐྱབ་མི་འདི་བཏུབ་འདྲས་ཟེར་ལགས། གལ་སྲིད་ད་རེས་འབྲེལ་བ་ཡོད་པའི་གི་གཞུང་འབད་རུང་ལྷན་ཁག་འབད་རུང་ལས་སྡེ་ག་གིས་ར་འབད་རུང་སྒྲིག་གཞི་དང་བཅའ་ཡིག་ཅིག་བཟོ་བ་ཅིན་ནཱ་ལས་ཕར་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་སྐད་སྒྱུར་གྱི་རིམ་པ་ཚུ་འབད་རུང་ཡང་གཅིག་མཚུངས་འབད་ནི་ནང་ལུ་ཕན་རླབས་ཅིག་འབྱུང་ནི་བཟུམ་སྦེ་ག་ཅི་གཟིགས་ཅི་ཟེར་ལགས། ད་སྐད་སྒྱུར་གྱི་ཐད་ཁར་ལུ་ཏེ་ང་བཅས་ར་ལམ་ལུགས་དང་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་སྦེ་སྦེ་དེ་ལས་ད་ལམ་ལུགས་དང་སྒྲིག་གཞི་བཟོ་ད་ཡི་ཟེར་བ་ཧ་ཚད་ཅིག་མིན་ནུག་སྨོ་ལགས། དེ་དུས་ད་ཡུདཔ་ཁ་ཤས་སྒྲིང་སྒྲི་སྦེ་ད་ལྟ་རྟོག་འབད་མི་དང་དེ་ལས་འཛིན་སྐྱོང་འབད་མི་དགོ་པས་པ་སྨོ་ལགས། ཏེ་ཨ་ནི་ཅིག་དང་སྦྲགས་ཏེ་གིས་སྦེ་ཡོད་པ་ཅིན་ཏེ་ད་ང་བཅས་ར་ནཱ་ལས་ཕར་སྐད་སྒྱུར་འདི་ ད་ཨིང་ལིཤ་དང་རྫོང་ཁ་གི་བར་ན་གི་སྐད་སྒྱུར་འདི་མང་ནི་མ་གཏོགས་ཅིག་མི་ཉུང་ནི་མེད་པས་ལགས། ག་ཅི་སྨོ་ཟེར་བ་ཅིན་ད་འཛམ་གླིང་གཅིག་གྱུར་འགྱོ་ཡི་ནམ་འདི་འབད་ནི་འདི་གིས་སྨོ་ལགས། ཚར་གཅིག་བ་ཚར་གཅིག་ཡིག་ཆ་མང་སྦེ་སྐད་སྒྱུར་འབད་དགོཔ་ཐོན་མས། ལྷག་པར་དུ་ཐ་སྙད་དང་ག་ཅི་ལོ་མིང་ཚིག་གི་རིམ་པ་འདི་ཚུ་ཏེ་ཕྱི་ཁ་ལས་ནེ་པ་ར་ང་བཅས་ར་གི་འབྲུག་རྒྱལ་ཁབ་ནང་འཛུལ་ཏེ་ར་འོང་དོ་སྨོ་ཤིག་ལགས། ཨ་ནི་ཚུ་སྐད་སྒྱུར་རྐྱབ་ད་ད་ལྟོ་ལས་ར་ད་མ་ཧ་ག་ཅི་ལོ་མ་ཕྱིན་མ་གཏོགས་མི་ཧ་ཡི་པ། ཨ་ནི་ལམ་ལུགས་འདི་ཚུ་བཟོ་སྦེ་འབད་བ་ཅིན་ཏེ་འགྲོས་ཀྱིས་འགྲོས་ཀྱིས་དང་གཞི་ཅིག་བརྟན་ཏོག་ཏོ་སྦེ་ཚུད་འོང་ཟེར་མནོཝ་མས་ལགས། ལགས་སོ། ལེགས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་སྐད་སྒྱུར་གྱི་བྱུང་རབས་ལས་འགོ་བཙུགས་ཏེ་གིས་སྦེ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་ཁག་ཆེ་ཨིན། དེ་གི་ནང་དོན་ནི་ལས་དབྱེ་བ་དང་རིམ་པ་འདི་ཚུ་ག་དེ་སྦེ་ར་ཡོད་ག། སྐད་སྒྱུར་རྐྱབ་དགོ་པ་ཅིན་འདི་ཚུ་ལུ་ཁྱད་ཆོས་དང་ཉམས་མྱོང་ག་ཅི་ཚང་དགོ་ག་ཚུ་མ་ཚད་གསལ་པོ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ལགས། ད་ད་རེས་ཀྱི་ལས་རིམ་གྱི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དུས་ཚོད་དང་བསྟུན་སྐད་སྒྱུར་རྐྱབ་དགོཔ་ལེ་ཤ་ཐོན་ཏེ་གིས་སྦེ་འབད་རུང་ལམ་ལུགས་དང་སྒྲིག་གཞི་ཅིག་མེདཔ་ལས་བརྟེན་ཏེ་གིས་སྦེ་སྐད་སྒྱུར་རྐྱབ་ནི་ནང་ལུ་གཅིག་མཚུངས་འགྱོ་མ་ཚུགས་པའི་གི་དཀའ་ངལ་འདི་འདི་ནང་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཞུང་དང་སྒེར་ལས་སྡེ་ག་ར་འབད་སོ་ཅི་རུང་དེ་ཚུ་གི་ཁ་ཐུག་ཏེ་ལམ་ལུགས་དང་སྒྲིག་གཞི་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་སྐད་སྒྱུར་རྐྱབ་སྟེ་གིས་སྦེ་ཉམས་མྱོང་གི་རྒྱ་མཚོ་འཁྱིལ་མི་ཅིག་ར་ཨིན། ནཱ་གི་ཁ་ཐུག་ལས་དྲན་གསོ་ཅིག་ག་ཅི་ཞུཝ་ཨིན་པས་ཟེར་བ་ཅིན་ལམ་ལུགས་དང་སྒྲིག་གཞི་ཅིག་འོང་པ་ཅིན་ང་བཅས་ར་གི་སྐད་ཡིག་གི་གོང་འཕེལ་བཏང་ཚུགས་པའི་གི་ཁར་ལུ་སྐད་སྒྱུར་ར་འབད་རུང་གཅིག་མཚུངས་སྦེ་འགྱོ་ཚུགས་པའི་གི་གོ་སྐབས་ཡོདཔ་སྦེ་གསུངས་གནང་སྟེ། དེ་ཚུ་ལས་རིམ་གཟིགས་མི་ཚུ་ལུ་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་ང་བཅས་སྐད་སྒྱུར་རྐྱབ་མི་ཚུ་ལུ་དེ་སེམས་ཁར་ངེས་ཏེ་གིས་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གོང་གསལ་འདི་དྭངས་གསལ་ཅན་ཅིག་ཨིན། སོ་ཉུལ་འདི་ངོ་མ་ཨིན། བརྒྱ་ཆ་ལས་ལྔ་འདི་འོང་འབབ་དང་ཅ་དམ་ལས་ཁུངས་ཀྱི་སྟོབས་ཤུགས་ཨིན། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77666673དང་17521700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ལྟ་སྐོར་དང་ལ་ཤུལ་གྱིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་25ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་ཤོག་གསལ་འཛིན་གྱིས་གསལ་བསྒྲགས་འབད་མི་ནང་ནིའུ་ཡར་སི་པེ་ཤལ་བམ་པར་གྱི་འགན་ཐོ་འདི་སྤྱི་ཟླ་12པའི་སྤྱི་ཚེས་31ཕྱི་རུ་ཆུ་ཚོད་7ལུ་མེན་པར་ནུབ་མོ་ཆུ་ཚོད་11ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་སྦེ་འགྱུར་བཅོས་འགྱོ་མི་འདི་ཡང་སྤྱི་ལོ་གསར་ཚེས་ཀྱི་དགའ་སྟོན་བརྩི་སྲུང་སྤྲོ་སྣང་ཅན་སྦེ་ཞུ་ཐབས་ལུ་ཨིནམ་ད་དེ་ཡང་ཕུན་ཚོགས་གླིང་ཏུར་ས་ལུ་སྦེ་བྷུ་ཊཱན་རེ་བེན་མོ་ཊར་སའི་ཀལ་ཀ་ལབ་ཀྱིས་འགོ་འདྲེན་འཐབ་མི་སྤྲོ་བའི་ལས་རིམ་གྱི་ས་ཧོ་ནང་ལས་སྦེ་འབྲུག་རྒྱང་ཤོག་གསལ་འཛིན་གྱི་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་གཟིགས་ཚུགས་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་ཊོ་ཡོ་ཊ་པ་ར་ཌོ་ཨེལ་ཨེགསི་གཅིག་དང་ཨང་གཉིས་པ་ལུ་གརེནཌ་ཝི་ཊ་ར་ཧའི་བི་རིཌ་གཅིག་དེ་ལས་ཨང་གསུམ་པ་ཐོབ་མི་མི་ངོམ་གཉིས་ལུ་དངུལ་ཀྲམ་འབུམ་2རེ་ཡོད་ཟེར་མས། དེ་གིས་མ་ཚད་གཞན་མི་གསོལ་རས་ཚུ་ཡང་ལེ་ཤ་ར་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་20025དང་ཝཊསི་ཨེཔ་ཨང་17813147དང་179008137གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ དངུལ་ལོར་གསརཔ་100་དང་500་དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1་ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་འདི་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། ཕོ་ཆུ་མོ་ཆུ་ཊུ་རི་ཛིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོདཔ་སྦེ་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་སྲིང་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་གི་མཛད་བྱ་བཟང་པོ་འདི་ཚུ་གི་སྐོར་ལས་བྲིས་ཡོད་མི་གི་ཀི་དེབ་འདི་བེ་རོ་ཙ་ན་རིན་པོ་ཆེ་དང་ལས་ཚོགས་སློབ་དཔོན་གྱིས་སྒོ་འབྱེད་གནང་ནུག། རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་དང་འཁྲིལཝ་ད་གཞུང་གི་ཡིག་ཚང་འདི་ཚུ་ནང་མ་དངུལ་གྱི་རྩིས་སྒྲིག་མ་ཚུགས་མི་གི་སྟབས་མ་བདེཝ་ཐོན་མི་འདི་གཙོ་བོ་ར་དངུལ་ཕོགས་དེ་ཅིག་ར་མ་ཐོབ་ནི་དེ་གིས་ཨིནམ་སྦེ་བཀོད་ནུག། ནང་འཁོད་རྩུབ་སྤྱོད་བྱུང་མི་གི་ཉམས་རྒུདཔ་འདི་ཚུ་ལུ་དེའི་འཕྲོ་ལས་རྒྱབ་སྐྱོར་འབད་ཚུགས་ནི་གི་དོན་ལས་ཁྲིམས་ཀྱི་མཁས་མཆོག་འདི་ཚུ་གིས་ཁྲིམས་ཁང་ལུ་ཉེན་སྲུང་བཀའ་རྒྱ་འདི་དམ་དམ་སྦེ་ར་ལག་ལེན་འཐབ་དགོ་པའི་ཞུ་བ་ཕུལ་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ཞབས་དྲུང་རིན་པོ་ཆེ་མཆོག་གི་འཁྲུངས་སྐར་དུས་སྟོན་ཐེངས་431པ་དང་འབྲེལ་ཏེ་སྦེ་བེ་རོ་ཙ་ན་རིན་པོ་ཆེ་དང་ལས་ཚོགས་སློབ་དཔོན་གྱིས་མི་དབང་འབྲུག་རྒྱལ་བཞི་པ་མཆོག་གི་མཛད་བྱ་བཟང་པོ་འདི་ཚུ་གི་སྐོར་ལས་བྲིས་ཡོད་མི་གི་ཀི་དེབ་འདི་སྒོ་འབྱེད་གནང་ནུག། ཏེ་ཀི་དེབ་འདི་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཁན་པོ་ཚོགས་སྐྱིད་ཀྱིས་རྩོམ་སྒྲིག་འབད་ནུག། ཏེ་ད་རེས་ཀི་དེབ་འདི་ནང་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་སྐུ་ཚེ་ཞབས་པད་བརྟན་ཐབས་ལུ་གུས་བཏུད་ཀྱི་བསྟོད་བསྔགས་འདི་ཚུ་ཡོདཔ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་དཔལ་འབྱོར་ལྷན་ཐབས་ལས་རིམ་ནང་ལུ་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་ཡོད་པའི་སྙན་ཞུ་འབད་མི་ལུ་ལྡོག་ཕྱོགས་ཚོགས་པ་གིས་དང་ལེན་སྒྲིང་སྒྲི་དགོ་པའི་གི་ཞུ་བ་ཕུལ་ནུག། ད་རེས་གནས་ཚུལ་ཞལ་འཛོམས་ཚོགས་ས་ལུ་ལྡོག་ཕྱོགས་ཚོགས་པ་གིས་གནད་དོན་འདི་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་རྐྱངམ་ཅིག་མེན་པར་ཆགས་སྡང་ཕྱོགས་རིས་དང་འབྲེལ་བའི་གི་ཚ་གྱང་གི་གནད་དོན་ཅིག་ཨིན་ཟེར་ཞུ་ཡི། ལྡོག་ཕྱོགས་ཚོགས་པ་གིས་དཔལ་འབྱོར་ལྷན་ཐབས་ལས་རིམ་གྱི་ཚོགས་ཆུང་དང་དངུལ་རྩིས་བློན་པོ་ལུ་འགན་འཁྲི་འབག་དགོ་པའི་ཞུ་ཡི། ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་འབད་བ་ཅིན་ད་དངུལ་རྩིས་བློན་པོ་ཏེ་ཁོ་ར་སྐྱེད་ཚོགས་ཀྱི་ཁྲི་འཛིན་ཅིག་ཨིན་མས། ད་འགན་འཁྲི་སྦོམ་ཤོས་འདི་ར་ཁོ་ལུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ད་འགན་འཁྲི་སྦོམ་ཤོས་འདི་ཁོ་ལུ་ག་ཅི་སྦེ་ཕོགཔ་སྨོ་ཟེར་བ་ཅིན་ག་ར་ཌའི་རེག་ཤཱན་སྨོ་ལགས། གའིཌ་ལའིནསི་དེ་ལས་ལྟ་རྟོག་འབད་ནི་གི་འགན་ཁུར་འདི་ཏེ་སི་ཊི་རིང་ཀོ་མི་ཊི་ལུ་ཕོགཔ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་འབད་བ་ཅིན་ད་ as a finance minister and as a steering committee minister ག་ཅི་ལོ་chair, he should step down. པྲོ་སི་ཇར་ལེབ་སེསི་གིས་འབད་འབདཝ་ད་འབད་ནི་མེད་པ་ལགས། གཙོ་བོ་གཙོ་ར་ང་གིས་འདི་རུལསི་ནང་ལུ་པྲོ་སི་ཇར་ཡོད་པ་ཅིན་ལམ་ལུགས་ཅིག་མེད་པ། དེ་ལུ་ལམ་ལུགས་ཅིག་འདུག་ཟེར་ཞུ་ནི་ཨིན་ལགས། There is no defect in the procedures. Defect is the people who have violated ཨིན་མས་པ་ལགས། And ཨ་ནི་འདི་གཉིས་ཡོད་ལགས། Whether it is violated because of the directives, ཡ་སུ་པར་ཝའི་ཛར་གྱིས་ཨིན་ན་ཡ་ཏ་ལི་ཨིན་ན། That will come once the accountability is fixed ལགས། ད་རང་བཞིན་གྱིས་སྦེ་དཔེ་རང་བཟུམ་ཅིག་ལཱ་འབད་འབདཝ་སྨོ་ཡ་ལས་ཡ་མེད་ཨ་ནི་འབད་བ་ཅིན་then that person is accountable for lapses ལགས། དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ང་བཅས་ད་ལྟོ་ནད་ཡམས་འདི་ཀོ་བིཌ་19འདི་ཐོན་མི་ཤུལ་ལུ་ང་བཅས་དཔལ་འབྱོར་འདི་གནམ་མེད་ས་མེད་སྐྱོ་དྲགས་འགྱོ། ལོང་མ་ཚུགས་མི་ག་ལས་འདི་དམིགས་ཡུལ་ཅིག་འདི་དཔལ་འབྱོར་ལྷན་ཐབས་མ་དངུལ་གྱིས་སྦེ་ཏེ་རྒྱབ་སྐྱོར་གནང་ནི་ཨིན་ཟེར་ཞུ་ནི་སྦེ། ཏེ་ཨ་ནི་གི་འགན་ཁུར་དང་འགན་འཁྲི་འདི་ཏེ་གཞུང་གིས་འབག་དགོ་ཟེར་ཞུ་ནི་སྦེ། ལྡོག་ཕྱོགས་ཚོགས་པ་དང་འཁྲིལཝ་ད་དཔལ་འབྱོར་ལྷན་ཐབས་ལས་རིམ་གྱི་ལམ་སྟོན་ལས་འགལ་བ་སྦེ་བྱིན་ཡོད་མི་མ་དངུལ་ཚུ་གཞུང་གིས་ལོག་ལེན་ནི་དང་གཅིག་ཁར་སྐྱེད་དང་ཉེས་བྱ་ཚུ་ཡང་ཕོག་པ་ཅིན་ག་ར་ཚངམ་སྦེ་ལེན་དགོ་ཟེར་ཨིན་མས། ད་རུང་གཞུང་གི་ཁ་ཐུག་ལས་སྲིད་དོན་ནང་འབྲེལ་གཏོགས་མེད་ཟེར་བའི་བདེན་ཁུངས་བཀོད་ནིའི་དོན་ལས་ད་རེས་ངོ་མ་སྟོན་པར་ཡོད་མི་མི་ངོམ་དང་ཡང་ཅིན་ལས་སྡེ་ཚུ་གསལ་སྟོན་འབད་དགོ་པའི་ཨུ་ཚུགས་བསྐྱེདཔ་ཨིན་མས། དེ་ཡང་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་ནང་གཡོ་སྒྱུ་དང་འབྲེལ་བའི་ལཱ་ཚུ་ནང་འབྲེལ་བ་ཡོད་མི་མི་ངོམ་དང་ལས་སྡེ་ཚུ་གསལ་སྟོན་མ་འབད་བར་ཡོདཔ་ཨིན་མས། ཁོང་ར་གིས་ཀམ་པ་ནི་བཟོ། ཀམ་པ་ནི་གི་ནང་ལུ་ཡང་ཏེ་ཨ་ནཱ་ལུ་པཱཊ་ནར་འདི་ཚུ་ག་དེ་སྦེ་ཨིན་ན་ཨ་ནི་ཚུ་ཡང་གསལ་རི་རི་སྦེ་ག་ནི་ཡང་མ་བྱིན་མི་གི་གནས་ཚུལ་འདི་ཚུ་ཡང་ཏེ་ནཱ་བུ་གིས་མཇལ་མཇལཝ་ང་བཅས་ཀྱིས་མཐོང་ཅི། ཏེ་ཨ་ནི་ཚུ་འབད་དེ་འབད་རུང་ར་ཏེ་ག་ར་ཞིབ་འཚོལ་ལེགས་ཤོམ་སྦེ་འབད། ཏེ་ཨ་ནི་པཱཊ་ནར་ར་མེད་པའི་གི་ཀམ་པ་ནི་ལུ་ཏེ་ང་བཅས་ར་གིས་ད་ལོན་འདི་བྱིན་ནུག་འདྲཝ་ཅིག་འབད་བ་ཅིན་ཏེ་ངན་ལྷད་ཨིན་ན་མེན་ན་ད་ཅི་ང་བཅས་ར་གོང་ལས་ཞུ་དོ་བཟུམ་སྦེ་ད་ཨ་ནི་ཚུ་ཏེ་ཐུགས་བསམ་ལོགས་སུ་སྦེ་བཞེས་ཞིནམ་ལས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འཕྲལ་ཁམས་ཅིག་ཁར་དཔལ་འབྱོར་ལྷན་ཐབས་ལས་རིམ་དང་འབྲེལ་བའི་ཉེས་འཛུགས་བཀལ་མིའི་གནད་དོན་འདི་གི་ཞིབ་དཔྱད་ཚུ་འབད་ཚར་ཏེ་ཡོདཔ་ཨིན། ཏེ་སྙན་ཞུ་ནང་གཡོ་སྒྱུ་ནང་འབྲེལ་བ་ཡོད་མི་མི་ངོམ་ཚུ་ཁྲིམས་འགལ་གྱི་རྩོད་བཤེར་འབད་དགོཔ་མེདཔ་སྦེ་བཀོད་དེ་འདུག། ཨིན་རུང་དཔལ་འབྱོར་ལྷན་ཐབས་ལས་རིམ་ནང་འབྲེལ་བ་ཡོད་མི་དངུལ་འབྲེལ་གཙུག་སྡེ་ཚུ་ལུ་བདག་སྐྱོང་དང་འབྲེལ་བའི་སྟབས་མ་བདེཝ་སྦོམ་སྦེ་ར་ཡོདཔ་སྦེ་བསྒྲགས་སོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། འབྲུག་བརྡ་བརྒྱུད་མཐུན་ཚོགས་ཀྱིས་འབྲུག་རྒྱང་བསྒྲགས་ལས་འཛིན་དང་ཀུན་གསལ་ལས་འཛིན་ལུ་འཇིགས་མེད་སེང་གེ་དབང་ཕྱུག་ཁྱད་དུ་འཕགས་པའི་གི་བརྡ་བརྒྱུད་ཀྱི་རྟགས་མ་འདི་བྱིན་ནུག། ཏེ་དེ་ལས་སྡེ་དེ་གཉིས་ཀྱིས་མི་མང་བརྡ་བརྒྱུད་ཀྱི་ཞབས་ཏོག་ནང་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ཡོད་པའི་གི་ངོས་འཛིན་ལུ་ཨིན་པས། ཏེ་རྟགས་མ་དེ་རྒྱལ་ཁབ་ནང་བརྡ་བརྒྱུད་སྡེ་ཚོགས་ཀྱི་རྟགས་མ་མཐོ་ཤོས་ཅིག་ཨིནམ་ད་དེ་མི་ངོ་རྐྱང་དང་ཡང་ཅིན་གཙུག་སྡེ་དེ་ཚུ་གིས་བརྡ་བརྒྱུད་ནང་ལུ་ཁྱད་དུ་འཕགས་པའི་གི་ལྷན་ཐབས་འབད་མི་ལུ་ངོས་འཛིན་འབདཝ་ཨིན་མས། འབྲུག་རྒྱང་བསྒྲགས་འདི་སྤྱི་ལོ་1973ལུ་རྒྱལ་ཁབ་ཀྱི་རྒྱང་བསྒྲགས་རེ་ཌིའོ་འགོ་དང་པ་སྦེ་གཞི་བཙུགས་འབད་ཡོདཔ་ད་ཤུལ་ལས་རྒྱང་མཐོང་དང་ཡོངས་འབྲེལ་གྱི་ས་གོ་ཅིག་ལུ་རྒྱ་སྐྱེད་སོང་ཡོདཔ་ཨིན་མས། ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཁབ་ཀྱི་ས་གནས་མཐའ་དབུས་མེད་པར་རྒྱང་མཐོང་དང་རྒྱང་བསྒྲགས་ཀྱི་ཞབས་ཏོག་ཚུ་ཕུལ་དོ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་1965ལུ་གཞི་བཙུགས་འབད་མི་ཀུན་གསལ་ལས་འཛིན་འདི་ཡང་ཧེ་མ་གཞུང་གི་གནས་ཚུལ་ཚུ་བསྡུ་སྒྲིག་འབད་མི་ཨིན་རུང་ཤུལ་ལས་རྒྱལ་ཡོངས་ཀྱི་གསར་ཤོག་འགོ་དང་པ་ལུ་རྒྱ་སྐྱེད་སོང་ནུག། ད་རེས་ཀུན་གསལ་ལས་འཛིན་གྱིས་གནས་ཚུལ་ཚུ་བརྩིས་ཏེ་མི་མང་གོ་བརྡ་གི་དོན་ལས་དབྱེ་དཔྱད་དང་ཤེས་རིག་གི་གནད་དོན་ཚུ་བཙུགས་དོ་ཡོདཔ་ཨིན་མས། ཏེ་འབྲུག་བརྡ་བརྒྱུད་མཐུན་ཚོགས་དང་འཁྲིལཝ་ད་སྐུ་དཔོན་ཚུ་གི་ཧོངས་ལས་འབྲུག་རྒྱང་བསྒྲགས་ལས་འཛིན་དང་ཀུན་གསལ་ལས་འཛིན་གྱིས་མི་མང་ལུ་གོ་བརྡ་སྤེལ་ནི་དང་དེ་གི་ནང་ལས་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་ཆབ་སྲིད་སྐྱོང་བའི་ནམ་དུས་ལུ་ཕྱག་ཕྱིད་གང་དྲག་ཞུ་ཡོདཔ་ལས་ངོས་འཛིན་འབད་དགོཔ་འདི་ཡོད་བདེན་བདེན་མཐོང་ཡི་ཟེར་ཨིན་མས། ད་གསར་ཤོག་ནང་ལས་འབད་བ་ཅིན་ཀུན་གསལ་གསར་ཤོག་རྙིང་ཤོས་ཅིག་ཨིན་པས། ཏེ་རྒྱང་བསྒྲགས་ལས་འཛིན་འབད་བ་ཅིན་ད་རྒྱང་བསྒྲགས་ནང་ལས་རེ་ཌིའོ་དང་དེ་ལས་རྒྱང་མཐོང་ནང་འབད་རུང་ད་འགོ་དང་པ་གཞི་བཙུགས་འབད་མི་གཙུག་སྡེ་གཉིས་ཨིན་མས་ལགས། དེ་སྒང་ད་ང་བཅས་འབྲུག་རྒྱལ་བཞི་པ་གི་མངའ་འོག་གུ་ལུ་དབུ་ཁྲིད་འོག་ལུ་ད་དེ་སྒང་བརྡ་བརྒྱུད་ལས་ཁང་གཞན་ཡང་མིན་འདུག། ད་ཁོང་གཉིས་རྙིང་ཤོས་ཅིག་འབད་ནི་དེ་གིས་ད་གནས་ཚུལ་མི་མང་ལུ་བརྡ་སྤེལ་ནི་དང་གནས་ཚུལ་ག་ཅི་ར་ཨིན་རུང་ད་ཤེས་ཡོན་བརྡ་སྤྲོད་འབད་ནི་འདི་ཚུ་ནང་གནམ་མེད་ས་མེད་ཁོང་གིས་ཅིག་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ། ཏེ་ལས་སྡེ་གཉིས་ནང་ལས་ངོ་ཚབ་ཚུ་གིས་འབད་བ་ཅིན་ངོས་འཛིན་འདི་བརྡ་བརྒྱུད་དང་བརྡ་བརྒྱུད་ཀྱི་ཁྱད་རིག་ནང་གཅིག་མཐུན་དང་མཉམ་འབྲེལ་གྱི་སྒོ་ལས་ཕྱག་ཞུ་ཡོད་པའི་བརྡ་མཚོན་ཨིན་ཟེར་བཤད་ཅི། ད་ལས་ཕར་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་བརྡ་བརྒྱུད་ཀྱི་ཏེ་ནང་ལུ་ཕྱག་ཞུ་མི་ཚུ་གིས་ཏེ་ད་ང་བཅས་ཀྱི་ཧེ་མ་བ་ལྡབ་སྦེ་ང་བཅས་ར་རྒྱལ་ཁབ་ཀྱི་གོང་འཕེལ་གྱི་འཆར་གཞི་དེ་ལས་ང་བཅས་ར་རྒྱལ་ཡོངས་ཀྱི་དམིགས་ཡུལ་དེ་ལས་ག་ནི་བ་རྩ་ཆེ་བའི་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་མི་གི་ཏེ་ལས་འགུལ་ཡང་ཁག་ལེ་ཤ་ཡོད། ཨ་ནི་ཚུ་དོན་འགྲུབ་ནི་གི་དོན་ལུ་ཏེ་ང་བཅས་ར་བརྡ་བརྒྱུད་ཚུ་གི་ཁ་ཐུག་ལས་ཏེ་ལྷག་བསམ་རྣམ་དག་གི་ཐོག་ལས་བརྩོན་ཤུགས་ཐེབས་བསྐྱེད་དེ་སྦེ་ཏེ་ཕྱག་ཞུ་ནི་གི་ཏེ་སེམས་ཤུགས་སྦོམ་སྦེ་ར་ཐོབ་ཅི་ཟེར་ཞུ་ནི། མི་ནགཔ་ཟེར་ནི་མེད། ཨ་ལུ་བུ་ཚ་ཆུང་ཀུ་ཟེར་ནི་མེད། གཞོན་ཡོལ་ཟེར་ནི་མེད། ཕམ་ཟེར་ནི་མེད། ག་ར་མི་སྡེ་བརྡ་བརྒྱུད་ཀྱི་དབང་དུ་ཐལ། ཏེ་ང་བཅས་ར་ག་ར་གིས་ཤེས་ས་དང་མཐོང་ས་ཨིན་མས། མི་སྡེ་བརྡ་བརྒྱུད་ནང་ལས་ཕར་གནས་ཚུལ་བདེན་པ་མ་བདེན་རྫུན་པ་ག་ཅི་ཐོན། ཏེ་ང་བཅས་མི་ཚུ་གིས་དབྱེ་བ་ཕྱེ་མ་ཚུགས་པའི་གི་སྐབས་ལུ་ཏེ་ད་ལྟོ་ཨ་ནི་གཟེངས་བསྟོད་གནང་མི་འདི་ཏེ་རྟགས་མཚན་འདི་ག་ཅི་སྨོ་ཟེར་བ་ཅིན་ང་བཅས་མི་སྡེ་བརྡ་བརྒྱུད་མེན་རྐྱངམ་ཅིག་མེན་པར་ང་བཅས་ར་གི་བརྡ་བརྒྱུད་འདི་ཏེ་གསར་ཤོག་ཟེར་ནི་མེད། རྒྱང་བསྒྲགས་ཟེར་ནི་མེད། ག་ར་ལུ་ཏེ་གནམ་མེད་ས་མེད་ཁག་ཆེ་བའི་འགན་ཁུར་ཧིང་སྐལ་མངམ་སྦེ་འབད་ཚུགས་པའི་གི་ཏེ་འགན་ཁུར་ཅིག་ཨིན་མས་ཟེར་ཞུ་ནི་ཨིན་པས་ང་ར་འབད་བ་ཅིན། ཏེ་ལས་འཛིན་གཉིས་ཀྱི་ངོས་འཛིན་ཐོབ་མི་དང་བསྟུན་ད་ལས་ཕར་རྒྱལ་ཁབ་ནང་བརྡ་བརྒྱུད་ཀྱི་འགན་ཁུར་དང་འགན་འཁྲི་ཚུ་ཅི་ལྕོགས་གང་ལྕོགས་ཀྱི་སྒོ་ལས་འབག་སྟེ་མི་མང་གི་བློ་གཏད་དང་ཡིད་ཆེས་འདི་ཧེང་སྐལ་ར་ཡར་དྲག་བཏང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་སྙན་ཞུ་དང་འཁྲིལཝ་ད་གཞུང་གི་ཡིག་ཚང་དེ་ཚུ་ནང་ལུ་མ་དངུལ་གྱི་རྩིས་སྒྲིག་མ་ཚུགས་མི་གི་སྟབས་མ་བདེཝ་ཐོན་མི་དེ་གཙོ་བོ་ར་དངུལ་ཕོགས་དེ་ཅིག་ར་མ་ཐོབ་ནི་དེ་གིས་ཨིནམ་སྦེ་བཀོད་ནུག། དེ་སྙན་ཞུ་ནང་ལུ་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཏེ་སྦེ་འགོ་དཔོན་དེ་ཚུ་གིས་ནང་སོ་དང་གཞན་གཡོ་སྒྱུ་དང་འབྲེལ་བའི་ལཱ་དེ་ཚུ་འབད་དེ་སྦེ་ཚུལ་མིན་གྱི་ཐོག་ལས་མ་དངུལ་བཟོཝ་མས་ཟེར་ཨིན་པས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཞུང་གི་ལས་སྡེ་64ནང་མ་དངུལ་རྩིས་སྒྲིག་མ་ཚུགས་པའི་གནད་དོན་120ཐོ་བཀོད་འབད་ནུག། དེ་ཡང་ཡོངས་བསྡོམས་དངུལ་ཀྲམ་ས་ཡ་11ལྷགཔ་ཅིག་རྩིས་སྒྲིག་སྟེ་མིན་འདུག་ཟེར་ཨིན་མས། ཏེ་དབང་འཛིན་གྱིས་རྩིས་ཆད་བྱུང་མི་དེ་ཡང་མི་མང་ལས་སྡེ་ཚུ་ནང་དངུལ་ཕོགས་ཀྱི་གཞི་བཀོད་དེ་ལས་བརྟེན་ཨིན་མས་ཟེར་བཀོད་ནུག། སྙན་ཞུ་དང་འཁྲིལཝ་ད་ཚུལ་མིན་ཐོག་ལས་མ་དངུལ་བཟོ་མི་དེ་ཡང་ལྟ་རྟོག་སྒྲིང་སྒྲིང་མེད་པའི་སྐབས་བྱུང་དོ་ཡོདཔ་སྦེ་བཀོད་ནུག། ཏེ་ཞི་གཡོགཔ་ཚུ་ལས་འཛིན་ནང་ལཱ་འབད་མི་ཚུ་དང་ཕྱདཔ་ད་དངུལ་ཕོགས་དང་ཐོབ་ཐང་ཚུ་དེ་ཅིག་མིན་འདུག་ཟེར་ཨིན་མས། ད་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལམ་ལུགས་ནང་ཞི་གཡོགཔ་ཚུ་སྒེར་གྱི་ཚོང་ལཱ་འབད་མ་ཆོགཔ་སྦེ་ཡོདཔ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་འགོ་དཔོན་ལ་ལུ་ཅིག་གིས་དངུལ་ཕོགས་ཁར་ད་རུང་འོང་འབབ་ཐེབས་བཟོ་ནི་གི་དོན་ལས་ཚུལ་མིན་གྱི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་མང་ཤོས་ཅིག་ར་སྣུམ་འཁོར་ལག་ལེན་མ་འཐབ་སྟེ་འབད་རུང་སྤྱོད་ཚུལ་གྱི་འཐུས་འདི་ལེན་ནི་དང་ཕར་ཚུར་རྒྱུན་འགྲུལ་འཐབ་སྟེ་ལཱ་འབད་དགོཔ་ཐོན་པའི་སྐབས་ཉིནམ་གཅིག་ནང་འབད་ཚར་བའི་ལཱ་འདི་ཕར་འགྱངས་འབད་དེ་མ་དངུལ་ཐེབས་བཟོ་ནི་རྩིས་རྐྱབ་མས་ཟེར་ཨིན་མས། ད་རུང་མ་དངུལ་གྱི་རྩིས་སྤྲོད་མ་ཚུགས་པའི་གནད་དོན་ཚུ་འཐུས་ཚུ་ཐོབ་ལམ་དང་འཁྲིལ་ཏེ་མ་བྱིན་མི་དང་ངལ་གསོ་ནང་མ་སྡོད་པའི་འཐུས་ལེན་ནི་དེ་ལས་དགོངས་ཞུ་གི་ཐོབ་ཐང་དང་ངལ་གསོ་ནང་འགྱོ་མི་ཚུ་ལུ་ཡང་ཐོབ་ལམ་མེད་དེ་འབད་རུང་དངུལ་ཕོགས་དང་གཞན་མི་འཐུས་ཚུ་བྱིན་ཡོདཔ་སྦེ་བཀོད་ནུག། ད་རུང་དབང་འཛིན་དང་འཁྲིལཝ་ད་ལས་སྡེ་ལེ་ཤ་ཅིག་གིས་ར་ལམ་ལུགས་སྒྲིང་སྒྲིང་བཟོ་ནི་ལས་ལྷག་སྟེ་རྩིས་ཞིབ་ཀྱི་ཉོགས་མེད་བཏོན་ནི་ནང་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་གཞུང་གི་ལས་སྡེ་ཚུ་ནང་མ་དངུལ་རྩིས་སྤྲོད་མ་ཚུགས་པའི་གནད་དོན་འདི་མར་ཕབ་འབད་ནི་གི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་མི་མང་ལས་སྡེ་གིས་དངུལ་ཕོགས་བསྐྱར་ཞིབ་འབད་དགོ་པའི་གྲོས་འདེབས་ཕུལ་ནུག། དེ་ཡང་ཐོབ་ཐང་དང་འཁྲིལ་ཏེ་མ་དངུལ་ཐེབས་བྱིན་ནི་འདི་འགྲོ་སོང་སྦེ་མེན་པར་ཐབས་བྱུས་ཅིག་སྦེ་བརྩི་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཁྲིམས་ཀྱི་ཁྱད་ཆོས་དེ་ཚུ་དང་འཁྲིལཝ་ད་ལུ་ལོ་དང་ན་ཚོད་ཧ་ལམ་ཅིག་འགྱོ་མི་བཟའ་ཚང་དེ་ཚུ་གི་བར་ན་ལུ་ནང་འཁོད་རྩུབ་སྤྱོད་དང་འབྲེལ་བའི་གི་གནད་དོན་དེ་ཚུ་སྣང་མེད་སྦེ་ལུས་དོ་ཡོདཔ་ཨིན་པས། དེ་གཉེན་དང་འབྲེལ་བའི་གི་རྩུབ་སྤྱོད་ཀྱི་སྙན་ཞུ་དེ་ཚུ་གི་ནང་ལས་ཉུང་ཤོས་ར་ལོ་དང་ན་ཚོད་ཧ་ལམ་ཅིག་འགྱོ་མི་བཟའ་ཚང་དེ་ཚུ་གི་བར་ན་ལུ་བྱུང་མི་དེ་ཨིནམ་སྦེ་བཀོད་ནུག། ད་རེས་འབྲུག་གི་རྒྱབ་མི་ཚོགས་སྡེ་གི་ལོ་ལྟར་ཞལ་འཛོམས་ཚོགས་ས་ལུ་ཁྲིམས་ཀྱི་ཁྱད་ཆོས་དེ་ཚུ་གིས་ནང་འཁོད་རྩུབ་སྤྱོད་བྱུང་མི་གི་ཉམས་རྒུདཔ་དེ་ཚུ་ལུ་དེའི་འཕྲོ་ལས་རྒྱབ་སྐྱོར་འབད་ཚུགས་ནི་གི་དོན་ལས་ཁྲིམས་ཁང་ལུ་ཉེན་སྲུང་བཀའ་རྒྱ་དེ་དམ་དམ་སྦེ་ར་ལག་ལེན་འཐབ་དགོ་པའི་ཞུ་བ་ཕུལ་ནུག། ད་རེས་འབྲུག་གི་རྒྱབ་མི་ཚོགས་སྡེ་ལོ་ལྟར་ཞལ་འཛོམས་ཚོགས་ས་ལུ་དྲང་དཔོན་ཅིག་གིས་གཉེན་གྱི་བར་ན་ནང་འཁོད་རྩུབ་སྤྱོད་ཀྱི་སྙན་ཞུ་འབད་མི་དེ་ཉུང་ཤོས་ཅིག་ཨིནམ་སྦེ་བཤད་ཅི། དེ་བཟུམ་སྦེ་ཁྲིམས་རྩོདཔ་གོངམ་ཅིག་ཨིན་མི་བསོད་ནམས་དབྱངས་སྒྲོན་ཐར་གྱིས་སླབ་མི་ནང་མོ་ལུ་གཉེན་གྱི་བར་ན་བྱུང་ཡོད་མི་ནང་འཁོད་རྩུབ་སྤྱོད་ཀྱི་གནད་དོན་དེ་ཅིག་ཐོབ་ནི་མེད་ཟེར་ཨིན་མས། མི་ཕུད་རྡོག་ཅིག་ལུ་བརྟེན་སྦེ་སྡོད་དགོ་མི་ས་གོ་ནང་ལུ་ཨ་ནཱ་ལུ་ནང་འཁོད་རྩུབ་སྤྱོད་ཐོན་མས། སོ་ཨ་ནི་ནང་ལུ་ད་ནང་འཁོད་རྩུབ་སྤྱོད་ཀྱི་ཞོར་ཁ་ལས་སྦེ་འབད་ད་པ་ཅིན་ཕར་ལུ་སྙན་ཞུ་རེ་བཀལ་ད་པ་ཅིན་ད་ཕི་མི་འདི་གིས་ཏེ་ནངས་པ་ལས་ཁྱོད་ཀྱིས་ང་ཕར་སྙན་ཞུ་བཀལ་ད་ཡི་ང་མི་དགོ་ཟེར་སླབ་པ་ཅིན་ད་ག་ཅི་ལས་བརྟེན་ཏེ་ང་བཟའ་སྡོད་ནི། གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་བཟའ་ཚང་ནང་ལུ་བུ་གཞི་འདུག་ལགས། ནང་འཁོད་རྩུབ་སྤྱོད་འདི་ཉེས་ཚད་སྦེ་འགྱོཝ་མས་ལགས། མར་འགྱོ་བའི་སྒང་ལས་དེ་ལས་འདི་ནང་ལུ་ཁྲིམས་ཚད་འདུག་ལགས། ད་ཁྲིམས་ཚད་བཀལ་བའི་སྒང་ལས་ང་བཅས་ཀྱི་ཉེས་ལས་ཀྱི་ཐོ་བརྗེད་ཐོ་ལུསཔ་མས། སོ་ཨ་ནི་འབདཝ་ད་ལུ་ཕམ་ལུ་ཉེས་ལས་ཀྱི་བརྗེད་ཐོ་ལུས་པ་ཅིན་ད་ང་བཅས་གཉིས་བར་ན་བུ་གཞི་ཡོད་པས། ད་བུ་གཞི་གི་ནངས་པ་ལས་གནས་སྟངས་ནང་ལུ་ད་ཤུལ་ལས་མ་འོངས་པ་ནང་ལུ་བུ་གཞི་ལུ་སྟབས་མ་བདེཝ་མི་འཐོན་ག། ཨ་ནི་བཟུམ་གྱི་ཚ་གྱང་འདྲཝ་མ་འདྲཝ་གིས་སྦེ་ཏེ་ཕར་ལུ་སྙན་ཞུ་འབད་མ་ཚུགས་པར་སྦེ་ཏེ་འབད་ཚུགས་ཏེ་ར་འབད་རུང་ཏེ་མ་འབད་བར་ད་བཏུབ་པས་ཟེར་མནོ་སྦེ་དེ་སྦེ་བཀོ་བཞགཔ་མེན་ན་ཟེར། ད་རུང་མོ་གིས་སླབ་མི་ནང་འབྲུག་གི་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་2013ཅན་མ་དང་འཁྲིལ་ཏེ་རྩུབ་སྤྱོད་བྱུང་བའི་སྐབས་ཉམས་རྒུདཔ་དེ་ལུ་རྒྱབ་སྐྱོར་འབད་ནི་གི་དོན་ལས་ཉེན་སྲུང་བཀའ་རྒྱ་དེ་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཏེ་ཉེན་སྲུང་གི་བཀའ་རྒྱ་འདི་ཏེ་ཁྲིམས་ཀྱི་འདུན་ས་ལས་ཞུ་སྦེ་འབདཝ་ད་ལུ་དེ་བརྟེན་ཅང་ཁོ་ལུ་རྩུབ་སྤྱོད་འབད་སྡོད་མི་འདི་ནང་ལས་ཏེ་འདི་ཁར་ལུ་ཉེན་སྲུང་གི་བཀའ་རྒྱ་ལས་བརྟེན་ཏེ་གིས་སྦེ་ཏེ་བཀག་ཚུགས་པས་པ་ལགས། ཏེ་བཀག་སྟེ་གིས་སྦེ་ཏེ་ཨ་ཕི་ཏེ་ཉེན་ཚབས་ཅན་གྱི་ཏེ་མི་ངོམ་འདི་ཉེན་སྲུང་ཅིག་ཏེ་ཕུལ་ཚུགས་པས་ཟེར་ཞུ་ནི། ཏེ་ཨ་ནི་འདི་ང་བཅས་ཀྱི་ཁྲིམས་ཀྱི་འདུན་ས་ལས་ང་བཅས་ཀྱི་ད་ལྟོ་Domestic Violence Act ནང་ལུ་ཡང་ཏེ་ཨ་ནི་གི་ཉེན་སྲུང་གི་བཀའ་རྒྱ་གི་སྐོར་ལས་ཧིང་སངས་ས་སྦེ་ར་ཡོད། ཁྲིམས་ཀྱི་འདུན་ས་ལས་ཡང་ད་ལྟོ་གནངམ་དང་གནང་བཞིན་དུ་ར་ཡོད་ཟེར། མ་གཞི་སྤྱི་ལོ་2024འགག་ཟླའི་ཐོག་ནང་གཉེན་དང་འབྲེལ་བའི་ནང་འཁོད་རྩུབ་སྤྱོད་ཀྱི་སྙན་ཞུ་གཏན་འཁེལ་ཅིག་མེདཔ་སྦེ་ཡོད་རུང་ནང་འཁོད་རྩུབ་སྤྱོད་བཀག་སྡོམ་བཅའ་ཁྲིམས་དང་འཁྲིལ་ཏེ་གནད་དོན་426ཐོ་བཀོད་འབད་དེ་འདུག། ད་རུང་འགག་སྡེ་གི་ཐོ་དང་འཁྲིལ་བ་ཅིན་བཅའ་ཁྲིམས་འདི་ནང་དཔལ་འབྱོར་དང་སེམས་ཁམས་དང་འབྲེལ་བའི་རྩུབ་སྤྱོད་ཚུ་མ་གཏོགས་ཕྱིའི་རྩུབ་སྤྱོད་དང་བདེ་སྐྱིད་ཀྱི་གནོད་འཚེ་འབད་མི་ཚུ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་ཉེས་འཛུགས་བཀལ་འོང་ཟེར་ཨིན་མས། དེ་འབདཝ་ལས་ནང་འཁོད་རྩུབ་སྤྱོད་བྱུང་མི་གི་གནད་དོན་འདི་ཐོ་བཀོད་འབད་མི་ལས་ལྷག་སྟེ་ལེ་ཤ་འོང་ནི་ཨིན་མས། ཏེ་ཁྲིམས་ཀྱི་མཁས་མཆོག་ཚུ་གིས་སླབ་མི་ནང་ཉམས་རྒུདཔ་ཚུ་གིས་ཁོང་རའི་དབང་ཆ་གི་སྐོར་ལས་ཧ་གོ་ནི་དང་དབང་འཛིན་ཚུ་གིས་ཡང་དེ་འཕྲོ་ལས་རྒྱབ་སྐྱོར་འབད་ཚུགས་ནི་གི་དོན་ལས་ཉེན་སྲུང་བཀའ་རྒྱ་གི་སྐོར་ལས་གོ་བརྡ་སྤེལ་དགོཔ་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་སྒོང་རྡོག་གི་གོང་ཚད་འདི་མཐོ་སུ་ཅིག་སྦེ་ར་ཡོད་མི་དང་བསྟུན་ཏེ་སྦེ་ཐིམ་ཕུག་ལུ་འབད་བ་ཅིན་སྒོང་རྡོག་ཏེ་རེ་ལུ་དངུལ་ཀྲམ་500ལྷགཔ་ཅིག་གནས་དོ་ཡོདཔ་ཨིན་མས། དེ་གིས་སྦེ་སྒོང་རྡོག་གི་གོང་ཚད་འདི་ཚད་འཛིན་འབད་ནི་གི་དོན་ལས་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་སྒོང་རྡོག་འདི་ཚུ་གོང་ཚད་ཕབ་ཆག་འབད་དེ་སྦེ་བཀྲམ་དོ་ཡོདཔ་ཨིན་མས། ཨིན་རུང་སྒོང་རྡོག་བཙོང་མི་འདི་ཚུ་དང་འཁྲིལཝ་ད་ལུ་ཐབས་ལམ་འདི་གིས་འགྱུར་བ་དེ་ཅིག་ར་མིན་ནུག་ཟེར་ཨིན་པས། མ་གཞི་རྒྱལ་ཁབ་ནང་སྒོང་རྡོག་གི་ཐོན་སྐྱེད་དང་བཀྲམ་སྤེལ་ལུ་འགྱུར་བ་ག་ནི་ཡང་མེད་རུང་ཁྲོམ་ཁ་ལས་ཕར་སྒོང་རྡོག་ཚུ་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་དང་འཁྲིལཝ་ད་དེ་བཟུམ་གྱི་སྟབས་མ་བདེཝ་ཐོན་མི་འདི་ཡང་སྒོང་རྡོག་མང་ཤོས་ཅིག་ར་སློབ་གྲྭ་ཚུ་ནང་ལས་ཕར་བཀྲམ་མི་འདི་གིས་ཨིན་ཟེར་བཤད་ཅི། ཨི་ནི་ཤི་ཨེ་ཊིབ་ཅིག་འགོ་བཙུགས་ཅི་ཟེར་ཞུ་ནི། One Child One Egg། ཨ་ལུ་རེ་རེ་ལུ་སྒོང་རྡོག་རེ་རེ་ཟེར་ལགས། ཨ་ནི་འགོ་བཙུགས་པའི་སྒང་ལས་དབྱིན་ཟླ་གཉིས་པ་གི་དབྱིན་ཚེས་16ལས་འགོ་བཙུགས་ཏེ་གི་སྦེ་ཉིནམ་རེ་རེ་ནང་ལུ་སྒོང་རྡོག་ག་དེ་ཅིག་ར་མ་འགྱོ་ཟེར་རུང་90030བར་ན་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ནི་གི་འབད་བའི་སྒང་ལས་ཏེ་སྒོང་རྡོག་འདི་ཚུ་ག་ར་སི་ཀུལ་ནང་ཡར་སོང་སྦེ་འབད་བའི་སྒང་ལས་ཏེ་ཁྲོམ་ཁ་ལུ་ཨ་ཙི་ཉུང་སུ་ཉུང་སུ་སྦེ་ཡར་སོ་ཡི་ཟེར་ལགས། འབྲུག་གི་སོ་ནམ་དང་སྒོ་ནོར་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2023ལུ་སྒོང་རྡོག་ས་ཡ་85དང་སྤྱི་ལོ་2024ལུ་ས་ཡ་98བཏོན་ཡོདཔ་ཨིན་མས། ཏེ་དུས་ཅི་ལས་སློབ་ཕྲུག་རེ་ལུ་སྒོང་རྡོག་རེ་ཟེར་བའི་ལས་རིམ་འགོ་བཙུགས་མི་དང་བསྟུན་བདུན་ཕྲག་རེ་ནང་སློབ་ཕྲུག་རེ་ལུ་སྒོང་རྡོག་ཚར་ལྔ་དེ་རེ་བྱིན་དོ་ཡོདཔ་ལས་ལོ་གཅིག་ནང་སྒོང་རྡོག་ས་ཡ་དྲུག་དེ་རེ་དགོཔ་ཐོན་ཏེ་འདུག། དེ་དང་གཅིག་ཁར་གོང་ཚད་མར་ཕབ་འབད་ནི་གི་དོན་ལས་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་སྤྱི་ཟླ་འདི་གི་སྤྱི་ཚེས་23ལས་སྒོང་རྡོག་ཊེ་རེ་ལུ་དངུལ་ཀྲམ་430དེ་རེ་སྦེ་བཙོང་ནི་འགོ་བཙུགས་ནུག། རི་ལང་ཐང་ལུ་ང་བཅས་ར་བི་ཨེལ་ཌི་སི་ཨེལ་གྱི་ཕཱརམ་ཅིག་ཡོད་ཟེར་ལགས། ཏེ་ཨ་ནཱ་ལུ་སྒོང་རྡོག་ག་དེ་རེ་ཐོན་དོ་ཟེར་བ་ཅིན་ཉིནམ་རེ་ནང་ང་བཅས་ཀྱི་མི་ནང་ལས་ཀར་ཊོན་45དང་50གི་བར་ན་ལུ་ཐོན་དོ་ཟེར་ལགས། ཏེ་ཨ་ནི་འདི་ང་བཅས་ཀྱིས་མར་ལས་གཞན་ཁར་ག་ཏེ་མ་བཙོང་པར་ཕྲང་ཕྲང་ས་ཐིམ་ཕུག་འབག་འོང་སྟེ་གི་སྦེ་ཏེ་ནཱ་ར་བཙོང་དོ། སམ་རང་རྒེད་འོག་ནང་ལུ་ཡང་ཨ་ནི་བི་ཨེལ་ཌི་སི་ཨེལ་གྱི་ཕཱརམ་ཅིག་ཡོད། ཏེ་ཨ་ནཱ་ལས་སྒོང་རྡོག་ཐོན་དོ། ཏེ་ཨ་ནཱ་ལས་འདི་ང་བཅས་ཀྱིས་ཕར་ཤར་ཕྱོགས་ཁ་ཐུག་ལུ་བཀྲམ་སྤེལ་འབད་དོ་ཟེར་ལགས། མ་གཞི་སྒོང་རྡོག་ཚུ་གོང་ཚད་མར་ཕབ་འབད་དེ་བཀྲམ་ནི་འགོ་བཙུགས་ཡོད་རུང་ཁྲོམ་ཁ་ལས་ཕར་སྒོང་རྡོག་མ་ཐོབ་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་མས། ཏེ་ཚོང་པ་ཚུ་དང་འཁྲིལཝ་ད་སྒོ་ནོར་གོང་འཕེལ་ལས་འཛིན་གྱིས་བཀྲམ་མི་སྒོང་རྡོག་ཚུ་ཉིནམ་གཅིག་ནང་ར་རྫོགས་དོ་ཡོདཔ་ལས་ལང་མི་ཚུགས་པས་ཟེར་བཤད་ཅི། ཨ་རྟག་ར་རྩི་རང་གི་སྒོང་རྡོག་ལས་འོང་མས། ཏེ་རྩི་རང་གི་སྒོང་རྡོག་ལེནམ་ད་ང་བཅས་ཀྱིས་ཁོང་གི་ཕར་ལས་ལེནམ་ད་ལུ་3400། ལ་ལུ་ཅིག་ནང་ལས་3300། ཏེ་ང་བཅས་ནཱ་བཙོངམ་ད་འདི་520, 530ཨ་ནི་སྦེ་བཙོང་དོ་ལགས། ཏེ་ཨ་ནཱ་ལས་རུང་གཞུང་གིས་སྦེ་སྒོང་རྡོག་གོང་མར་ཕབ་བཙོང་དགོ་པས་གསུངས་ཏེ་སྦེ་ཏེ་ཁོང་གིས་ཁ་སྐམ་འདི་གནང་ཡི་གནང་སྟེ་ལགས། ཏེ་གནངམ་ད་ཁོང་གིས་གནངམ་འདི་ལུ་ང་བཅས་ནཱ་ལོང་མ་ཚུགས་མས། ག་ར་གིས་རུང་ཊེ་གཉིས་གཉིས་གསུམ་གསུམ་ཨ་ནི་འབག་འགྱོཝ་མས། ཏེ་རུང་ཕར་ལས་ཨ་ནི་ཀར་ཊོན་སྦེ་འདི་བྱིན་མ་ད་ཟེར་གསུངས་ཏེ་སྦེ། ད་བི་ཨེལ་ཊི་སི་གིས་དུས་ཚོད་ཁ་ཉིནམ་ལས་འགོ་བཙུགས་ཏེ་ང་བཅས་ལུ་སྒོང་རྡོག་ཨ་ནི་ཁོང་གིས་ཀར་ཊོན་མི་རེ་རེ་མཐོ་ཤོས་ར་10རེ་གནང་སྟེ་ལགས། ཧེ་མ་འབད་བ་ཅིན་530རེ་འདུག་ལགས། ད་རེས་གཞུང་གིས་སཔ་ལའི་འབད་ཞིནམ་ལས་438ཧེ་ཅི་ལགས། ད་ཨ་ནི་གིས་གནམ་མེད་ས་མེད་ཕན་པ་ཐོགས་ཡི་ཟེར་ཞུ་ནི་ལགས། ཏེ་ང་བཅས་མར་གྱི་མི་སེར་འདི་ཚུ་ལུ་ཡང་ཨ་ཙི་ཅིག་ཕན་པ་ཐོགས་པས་ལགས། ག་ཅི་སྨོ་ཟེར་ན་ཐེངས་མ་གཅིག་གུ་མར་འབུལ་འགྱོཝ་ད་འདི་ང་བཅས་བཙོང་མི་འབད་རུང་སེམས་དགའ་ཡི་ལགས། ཁོང་ཉོ་མི་འབད་རུང་ག་ར་འབད་རུང་སེམས་དགའ་ཡི་ཟེར་ཞུ་ནི་ལགས། ད་རུང་ཚོང་པ་ཚུ་གིས་བཤད་མི་ནང་ཁྲོམ་ཁ་ལས་ཕར་སྒོང་རྡོག་ཚུ་གོང་ཚད་མར་ཕབ་འབད་དེ་བཙོང་དོ་ཡོད་རུང་སྒེར་གྱི་སྒོང་རྡོག་བཀྲམ་མི་ཚུ་གིས་གོང་ཚད་མར་ཕབ་འབད་མི་བཏུབ་པས་ཟེར་ཨིན་མས། ཏེ་ད་རེས་རུང་ཨ་ནི་ཕར་ལས་འོང་མི་གིས་འདི་མ་པ་ལས་ཕབ་མ་བཏུབ་ལགས། རུང་ཕར་ད་འདི་ཆ་ལས་འདི་ཕབ་མི་ཚུགས་མེན་ན། ཏེ་ཁོང་ལས་ལོསི་ཡོད་ད་ཏེ་ཕབ་སྟེ་འདི་བྱིན་མི་ཚུགས་ཟེར་ཨ་རྟག་གི་གོང་སྦེ་ར་ཨིན་ཟེར། ཏེ་རུང་པ་རའི་ཝེཊ་སཔ་ལའི་འདི་ཚུ་གིས་འདི་འབད་བ་ཅིན་ཏེ་རུང་ཐེངས་མ་གཅིག་གུ་འབག་འགྱོ་སྟེ་ཨ་ཙི་ཁོང་ཡང་སྟབས་མི་བདེ་ལགས། ད་ཧེ་མ་རུང་ང་བཅས་ཐེངས་མ་གཅིག་གུ་ཕབ་ཟེར་སླབ་ཡང་མི་ཚུགས་ལགས། ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་དང་འཁྲིལཝ་ད་སློབ་གྲྭ་ཚུ་ནང་ལས་ཕར་སྒོང་རྡོག་ཚུ་མཁོ་འདོད་བསྐྱེད་མི་དང་བསྟུན་གོང་ཚད་དང་བཀྲམ་སྤེལ་གྱི་གནས་སྟངས་འདི་ཡར་མར་སྦེ་ར་ལུས་ནི་མས་ཟེར་བཤད་ཅི། ཨིན་རུང་ག་དེམ་ཅིག་སྦེ་གོང་ཚད་འདི་མཐོ་སུ་སྦེ་ར་ལུས་པ་ཅིན་གོང་ཚད་ཚུ་ཚད་འཛིན་འབད་ནི་གི་དོན་ལས་སྒོང་རྡོག་ཚུ་ནང་འདྲེན་འབད་ནི་གི་ལཱ་འགོ་འདྲེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་གི་མཛད་བྱ་བཟང་པོ་དེ་ཚུ་གི་སྐོར་ལས་བྲིས་ཡོད་མི་གི་ཀི་དེབ་དེ་བེ་རོ་ཙ་ན་རིན་པོ་ཆེ་དང་ལས་ཚོགས་སློབ་དཔོན་གྱིས་སྒོ་འབྱེད་གནང་ཡོདཔ་ཨིན་པས། རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་དང་འཁྲིལཝ་ད་གཞུང་གི་ཡིག་ཚང་འདི་ནང་ལུ་མ་དངུལ་རྩིས་སྒྲིག་མ་ཚུགས་མི་གི་སྟབས་མ་བདེཝ་ཐོན་མི་འདི་གཙོ་བོ་ར་དངུལ་ཕོགས་དེ་ཅིག་ར་མ་ཐོབ་ནི་དེ་གིས་ཨིན་པས་བཀོད་ནུག། ནང་འཁོད་རྩུབ་སྤྱོད་བྱུང་མི་གི་ཉམས་རྒུདཔ་འདི་ཚུ་ལུ་དེའི་འཕྲོ་ལས་རྒྱབ་སྐྱོར་འབད་ཚུགས་ནི་གི་དོན་ལས་ཁྲིམས་ཀྱི་མཁས་མཆོག་འདི་ཚུ་གིས་ཁྲིམས་ཁང་ལུ་ཉེན་སྲུང་བཀའ་རྒྱ་འདི་དམ་དམ་སྦེ་ར་ལག་ལེན་འཐབ་དགོ་པའི་བཀོད་རྒྱ་གནང་ནུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབ་ནི་དང་ས་ཁ་མཐོ་ས་ལས་ཕར་ཆརཔ་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་ནུབ་དང་བྱང་གི་ས་གནས་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་12གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཆོས་བཤད་ནི་དང་ཉན་ནི་དགེ་སློང་ནང་འཛུལ་ནི་རབ་གནས་འབད་ནི་ལྷ་གསོལ་གསོལ་ནི་རིམ་གྲོ་འབད་ནི་གོ་གནས་གསརཔ་བཀོད་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་འདི་ཚུ་ལེགས་ཤོམ་སྦེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་དྲོ་པ་ཆུ་ཚོད་8དང་སྐར་མ་49ལས་བཟང་དོ་ཡོད་མི་ལུ་བསྟུན་ཏེ་སྦེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཕྱྭ་འགུགས་གཡང་ལེན་འབད་ནི་གོ་གནས་གསརཔ་བཀོད་ནི་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། དེ་བཞིན་ལྷ་གསོལ་གསོལ་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཨ་ལུ་གི་རྩོད་དོན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་གི་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ལུ་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། གོང་གསལ་འདི་དྭངས་གསལ་ཅན་ཅིག་ཨིན། སོ་ཉུལ་འདི་ངོ་མ་ཨིན། བརྒྱ་ཆ་ལས་ལྔ་འདི་འོང་འབབ་དང་ཅ་དམ་ལས་ཁུངས་ཀྱི་སྟོབས་ཤུགས་ཨིན། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77666673 དང་17521700 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ལྟ་སྐོར་དང་ལ་ཤུལ་གྱིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་25ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་ཡིག་ཐོག་དང་ཡང་ཅིན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱན་ཤོག་གསལ་འཛིན་གྱིས་གསལ་བསྒྲགས་འབད་མི་ནང་New Year Special Bumper གི་རྒྱན་ཐོ་འདི་སྤྱི་ཟླ་12པའི་སྤྱི་ཚེས་31ཕྱི་རུ་ཆུ་ཚོད་7ལུ་མེན་པར་ནུབ་མོ་ཆུ་ཚོད་11ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་སྦེ་འགྱུར་བཅོས་འགྱོ་མི་འདི་ཡང་སྤྱི་ལོ་གསར་ཚེས་ཀྱི་དགའ་སྟོན་བརྩི་སྲུང་སྤྲོ་སྣང་ཅན་སྦེ་ཞུ་ཐབས་ལུ་ཨིནམ་ད་དེ་ཡང་ཕུན་ཚོགས་གླིང་ཏུར་ས་ལུ་སྦེ Bhutan Rebel Motorcycle Club གིས་འགོ་འདྲེན་འཐབ་མི་སྤྲོ་བའི་ལས་རིམ་གྱི་ས་ཧོ་ནང་ལས་སྦེ་འབྲུག་རྒྱན་ཤོག་གསལ་འཛིན་གྱི་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་གཟིགས་ཚུགས་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་ཊོ་ཡོ་ཊ་པྲ་ཌོ་ཨེལ་ཨེགསི་གཅིག་དང་ཨང་གཉིས་པ་ལུ་གྲེནཌ་ཝི་ཊ་ར་ཧའི་བྲིཌ་གཅིག་དེ་ལས་ཨང་གསུམ་པ་ཐོབ་མི་མི་ངོམ་གཉིས་ལུ་དངུལ་ཀྲམ་འབུམ་གཉིས་རེ་ཡོད་ཟེར་ཨིན་མས། དེ་གིས་མ་ཚད་གཞན་མི་གསོལ་རས་ཚུ་ཡང་ལེ་ཤ་ར་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་2_25་ཝཊསི་ཨེཔ་ཨང་17813147 དང་179_8137གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་100་དང་500་དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་ཨིན་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་ཨིན་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་འདི་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430 སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་ཨིན་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་ཨིན་མས། ཕོ་ཆུ་མོ་ཆུ་ཊོ་རི་ཛིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་25000 སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོདཔ་སྦེ་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་དེ་དང་གཅིག་ཁར་ད་རེས་ང་བཅས་ཀྱི་མི་དབང་འབྲུག་རྒྱལ་བཞི་པ་མཆོག་གི་རྟོགས་བརྗོད་ད་ཀི་དེབ་གཉིས་འབད་མི་ཅིག་སྒོ་འབྱེད་གནང་དགོ་པའི་གི་རྒྱུ་མཚན་བཟུམ་ཅིག་དང་པ་ར་ཏེ་ཞུ་བ་ཅིན་ཏེ་ད་རེས་ང་བཅས་ར་ག་ནི་བ་ཁྱད་དུ་འཕགས་པའི་གི་ཏེ་མཐུ་ཆེན་འགྲོ་བའི་བླ་མ་ངག་དབང་རྣམ་རྒྱལ་མཆོག་གི་སྐུ་ཡི་འཁྲུངས་སྐར་དུས་སྟོན་ཨིན། ཏེ་ཨ་ནི་དུས་སྟོན་ཁྱད་པར་ཅན་འདི་དང་བསྟུན་ཏེ་སྦེ་ང་བཅས་མི་དབང་འབྲུག་རྒྱལ་བཞི་པ་མཆོག་གི་རྟོགས་བརྗོད་ད་དུས་ཚོད་ཁྱད་པར་ཅན་འདི་ནང་ལུ་ཏེ་སྒོ་འབྱེད་གནང་མི་འདི་བཟུམ་ཅིག་འབད་ས་ཅི་རུང་ང་བཅས་ར་གི་ད་མཚན་བརྗོད་པར་དཀའ་བ་ལོ་ཆེན་བཻ་རོ་ཙ་ན་ཡི་ཡང་སྲིད་འཇིགས་མེད་འཇིག་རྟེན་དབང་ཕྱུག་མཆོག་ཏེ་ཁོ་ར་ནཱ་ཐིམ་ཕུག་བཀྲ་ཤིས་ཆོས་རྫོང་ཀུན་ར་ཆེན་པོའི་ནང་ལུ་ཏེ་ཆེད་དུ་མངགས་ཏེ་སྦེ་སྐུ་དགེ་བ་དང་ཐུགས་བརྩེ་བ་ལུ་མ་གཟིགས་པར་ནཱ་བྱོན་གནང་། གཙོ་བོ་བཻ་རོ་ཙ་ན་རིན་པོ་ཆེ་བཞུགས་ཡོད། ཏེ་དེ་ཁར་ལས་ཚོགས་སློབ་དཔོན་རིན་པོ་ཆེ་སྦེ་སྦེ་ཏེ་ཨ་ནི་གི་སྒོ་འབྱེད་འདི་ང་བཅས་ཀྱི་མནོ་བསམ་ལས་ལྷགཔ་སྦེ་ཏེ་བློ་ཡུལ་ལས་འདས་པ་ཅིག་སྦེ་ སྒོ་འབྱེད་འདི་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་ཅིག་སྦེ་དེ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། སྔོན་མ་ལས་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་མཆོག་གི་རྟོགས་བརྗོད་འདི་ད་ལེ་ཤ་ར་འདུག་ལགས། ཏེ་རྟོགས་བརྗོད་ལེ་ཤ་ཡོད། ཏེ་དེ་ལས་ད་དུས་ཅི་ང་བཅས་ཀྱིས་ཡར་ལས་དེ་སྦེ་འབད་དགོ་མི་དོན་དག་གཙོ་བོ་ཅིག་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་ཏེ་དེ་ལས་ད་རྟེན་འབྲེལ་གྱི་ཆེད་དུ་ད་ནཱ་ལས་ཕར་སྐུ་ཚེ་ཞབས་པད་བརྟན་ཏེ་སྦེ་དོ་རུང་ནཱ་ཕར་སྐུ་ཚེ་བསྐལ་བརྒྱ་ནང་བསྐལ་བརྒྱ་བཞུགས་ནི་གི་ཐབས་རྟེན་འབྲེལ་བཟུམ་ཨིན། དེ་ལས་ཅིག་ད་ནཱ་གཞུང་གྲྭ་ཚང་ལྟེ་བ་ལས་ཏེ་དགེ་འདུན་འདུས་མང་ལས་ར་ང་བཅས་ཡར་གཙུག་ལག་སློབ་གྲྭ་འདི་ད་ང་བཅས་འབྲུག་གི་བཤད་གྲྭ་ནང་ལས་ཏེ་སློབ་གྲྭ་ཆེན་མོ་ཅིག་ཨིན། ཏེ་ཁྱེད་ཀྱིས་ཡར་ལས་ཨ་ནེམ་ཅིག་བཟོ་དགོ་ཟེར་ནཱ་ལས་བཀའ་ཅིག་གནང་། འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ཀྱིས་ད་ལྟོ་མི་དབང་འབྲུག་རྒྱལ་བཞི་པ་མཆོག་གི་མཛད་རྣམ་ཕན་བདེ་ལམ་བཟང་ཟེར་མི་ཅིག་དང་བསྟོད་ཚོགས་སེང་གེའི་གད་རྒྱངས་ཟེར་མི་ཅིག་ཀི་དེབ་གཉིས་བཟོ་སྟེ་ཡོད་ལགས། ད་ཨ་ནི་མཛད་རྣམ་ཕན་བདེ་ལམ་བཟང་བཟུམ་ཅིག་ཨིན་པ་ཅིན་ད་སྤྱིར་བཏང་ཏེ་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་གི་མཛད་རྣམ་འདི་ཨ་ནེམ་ཅིག་ཨིན་ཟེར་ཞུ་དགོ་པ་ཅིན་འདི་ཏེ་ཞུ་མི་ཚར་བས། ད་དཔེར་ན་མཐའ་ཡི་རྒྱ་མཚོ་དང་འདྲ་བ་ཨིན། ཏེ་མཐའ་ཡི་རྒྱ་མཚོ་ཟེར་སྒང་ལས་ད་གཏིང་དེ་ཅིག་ཡོད། ཚ་ཕར་དང་ཚུར་གྱི་རྒྱ་དེ་ཅིག་ཡོད། ཡར་དང་མར་གྱི་གཏིང་ཨ་ནེམ་ཅིག་ཡོད་ཟེར་ཏེ་སླབ་མ་ཚུགས་པས། ཏེ་ཨ་ནི་གི་འགྲོས་བཟུམ་སྦེ་ར་ཏེ་མི་དབང་མཆོག་གི་མཛད་རྣམ་འདི་བསམ་གྱིས་མི་ཁྱབ་པ་ང་བཅས་ཆ་ཁྱབ་ཀྱི་བློ་ཡུལ་ལས་འདི་ཐད་རི་བ་རི་ར་བློ་ཡུལ་ལས་འདས་པ་ར་ཨིན་ལགས། ད་ཨིན་དེ་འབད་ས་ཅིག་རུང་དཔེར་ན་རྒྱ་མཚོ་ཆེན་པོ་འདི་གི་ནང་ལས་ང་བཅས་ཀྱིས་རང་ཁ་སྐོམ་སངས་པའི་གི་ཆུ་ཅིག་ཏེ་འོག་འཐུང་བཏུབ་དོ་འགྲོས་བཟུམ་སྦེ་ད་ང་བཅས་ཀྱིས་རང་གིས་ག་ཤེས་ཀུ་ཤེས་ཅིག་ཏེ་དེ་ལས་མཛད་རྣམ་གྱི་བཅུད་བསྡུ་སྟེ་སྦེ་ལགས། ད་རྒྱས་ཤིང་རྒྱས་འབད་བ་ཅིན་དམ་བྲིས་མི་ཚར་ཡི། ཤེས་མི་ཤེས་པས། བྲིས་མི་ཚར་ཡི། བྲིས་དགོ་མི་ཁོམ་ནི་མས། ཏེ་ཨ་ནི་འབདཝ་ད་དུས་ཅི་གི་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་དང་བསྟུན་ང་བཅས་ཀྱིས་རྟེན་འབྲེལ་གྱི་ཆེ་བ་ཅིག་སྦེ་ཏེ་ཨ་ནི་བཟུམ་ཅིག་བཟོ་ཚུགས་པ་ཅིན་ཟེར་ང་བཅས་ཀྱིས་མནོ་བསམ་བཏང་སྟེ་སྦེ་ཏེ་མཛད་རྣམ་ཕན་བདེ་ལམ་བཟང་ཟེར་མི་ཅིག་མི་དབང་འབྲུག་རྒྱལ་བཞི་པ་གི་མཛད་རྣམ་གྱི་མདོར་བསྡུས་ཀྱི་ནང་ལས་མདོར་བསྡུས་ཏེ་སྦེ་ཏེ་བཅུད་འདི་ཚུ་གཅིག་ཁར་བསྡུ་སྟེ་སྦེ་དེ་སྦེ་བཟོ་བཟོཝ་ཨིན་ཟེར་ཞུ་ནི་ཨིན། ཏེ་ཨ་ནི་ཅོག་ར་འཐདཔ་སྦེ་ང་བཅས་ཀྱི་བསྟོད་ཚོགས་སེང་གེའི་གད་རྒྱངས་ཟེར་མི་ཅིག་ཡོད། ད་ཨ་ནི་གཙོ་བོ་ཏེ་ང་བཅས་ར་མདོ་སྡེ་བཀྲ་ཤིས་ཐང་གཙུག་ལག་སློབ་གྲྭ་རྟ་མགོ་མཐོ་སྔགས་ཀྱི་ཏེ་དེ་ལས་གསང་སྔགས་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ཨ་ནཱ་གཉིས་ཀྱིས་དབུ་གཙོས་པའི་གི་འབྲུག་གི་བཤད་གྲྭ་ད་ང་བཅས་ར་གི་བཤད་གྲྭ་ཁག་ལེ་ཤ་ཡོད་པ་ལགས། ཏེ་དགེ་སློང་གི་བཤད་གྲྭ་ད་མཐོ་རིམ་འོག་མ་ཡོད། དེ་ལས་བཟུམ་སྦེ་འབྲིང་རིམ་བཤད་གྲྭ་ཡོད། དེ་བཟུམ་སྦེ་ཨ་ནི་གི་མཐོ་རིམ་ཁག་གསུམ་དེ་ཅིག་ཡོད། ཨ་ནི་ཆ་ཁྱབ་ནང་ག་ར་ནང་ལས་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་མཆོག་གི་བསྟོད་རྩོམ་ཟེར་སྐུ་གསུང་ཐུགས་ཀྱི་བསྟོད་པ་དང་ཏེ་དེ་ཚུ་ག་ཡང་བསྡུ་ཞིནམ་ལས་རང་རང་སོ་སོ་གི་ས་གོ་ནང་ལས་ལ་ལུ་ཅིག་ནང་ལས་བསྟོད་རྩོམ་གཅིག་ལ་ལུ་ཅིག་ནང་ལས་གཉིས་གསུམ་ལ་ལུ་ཅིག་ནང་ལས་ལྔ་དང་དྲུག་ལ་ལུ་ཅིག་ནང་ལས་10 11་ཏེ་ཨ་ནི་སྦེ་ག་ར་གཅིག་ཁར་ཕྱོགས་གཅིག་ཏུ་སྒྲིག་ཞིནམ་ལས་ཏེ་ད་རེས་ནཱ་ཕུལ་དགོ་མི་འདི་ཏེ་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་མཆོག་གིས་ད་ལྟོ་འབྲུག་རྒྱལ་ཁབ་ནང་ལུ་ཏེ་ཆོས་སྲིད་གཉིས་ཀ་ལུ་ཡང་བཀའ་དྲིན་ཆེ། དེ་གི་ནང་ཆོས་ཀྱི་ལུ་ཡང་བཀའ་དྲིན་ཆེ་ནང་ལས་ང་བཅས་ར་གི་བཤད་གྲྭ་དང་སྒྲུབ་གྲྭ་མ་ཧེ་ཟེརཝ་ཅིག་ཏེ་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་ཁོ་ར་གསེར་གྱི་ཁྲི་ལུ་བཞུགས་པའི་གི་སྐབས་ནང་ཏེ་དེ་ལས་ད་ལྟོ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཞབས་པད་ཁོང་ཉིད་གསུང་སྒྲོས་ཀྱི་ཐོག་ལས་སྦེ་བཤད་སྒྲུབ་ལེ་ཤ་ཅིག་བཙུགས་གནང་འདུག་ལགས། ད་ཨ་ནི་གི་བཀའ་དྲིན་རྗེས་སུ་དྲན་པའི་གི་ཆེད་དུ་ལུ་ཏེ་ད་ལྟོ་ང་བཅས་བཤད་གྲྭ་ཆ་ཁྱབ་ཀྱི་ཧོངས་ལས་བསྟོད་རྩོམ་བྱ་ནི་ཕུལ་ཚུགས་པ་ཅིན་ཟེར་གྱི་ཏེ་ལོ་རྒྱུས་ཅིག་སླབ་སྟེ་སྦེ་དེ་སྦེ་ཕུལ་ཕུལཝ་ཨིན་ཟེར་ཞུ་ནི། ད་ཨ་ནི་གི་ང་བཅས་ཀྱི་འབྲུག་རྒྱལ་ཁབ་ནང་གི་བཤད་གྲྭ་ཁག་ག་ར་གི་ནང་ལས་ཏེ་དེ་ལས་ཁག་བསྡུ་སྟེ་སྦེ་གཉིས་གཉིས་ད་ཅི་ཞུ་གོང་ལུ་ཞུ་དོ་བཟུམ་སྦེ་ཏེ་གཉིས་གཉིས་གསུམ་གསུམ་གཉིས་གཉིས་གསུམ་གསུམ་ལ་ལུ་ཅིག་ནང་10 11བསྡུ་སྟེ་སྦེ་ཏེ་ཨ་ནི་སྦེ་ཕུལ་ཕུལ་ཀི་དེབ་ཅིག་ཨིན་ཟེར་དེ་སྦེ་ཞུ། ད་བརྗོད་བྱ་གི་ཐད་ལུ་ལྷོདཔ་ད་འདི་ད་མཛད་རྣམ་ནང་བཟུམ་ཅིག་འབད་བ་ཅིན་ཏེ་ཆོས་ཀྱི་ཧོངས་ལས་བཀའ་དྲིན་ཆེ་བའི་ཆེ་ལུགས། སྲིད་ཀྱི་ཧོངས་ལས་བཀའ་དྲིན་ཆེ་བའི་ཆེ་ལུགས། ཏེ་ད་ཚུར་བསྡུ་བ་ཅིན་ཨ་ནི་གཉིས་ནང་ཨིན་པས། ཏེ་དེ་ལས་ཆོས་ལུ་བཟུམ་ཅིག་འབད་ད་བཤད་གྲྭ་ནང་བཤད་གྲྭ་སྒྲུབ་གྲྭ་གྲྭ་ཚང་། ཏེ་དེ་ལས་ང་བཅས་འབྲུག་བཟུམ་ད་འབྲུག་རྒྱལ་ཁབ་ནང་ཆོས་སྡེ་མ་ཧེ་ཟེརཝ་ཅིག་འདུག་པ་ལགས། ད་ཨ་ནི་ཚུ་ག་ར་ནང་ལུ་ཏེ་བཀའ་དྲིན་ཆེ་གི་ལོ་རྒྱུས་ཅིག་དང་དེ་ལས་སྲིད་ཀྱི་ཧོངས་ལས་ཏེ་ང་བཅས་ཀྱི་གཙོ་བོ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་ཏེ་རྒྱལ་ཡོངས་ཀྱི་དགའ་སྐྱིད་དཔལ་འཛོམས་ཀྱིས་དབུ་གཙོས་པའི་ད་མི་དབང་འབྲུག་རྒྱལ་བཞི་པ་མཆོག་ཁོ་རའི་གི་གསེར་ཁྲི་ལུ་བཞུགས་པའི་སྐབས་ནང་ལུ་ག་དེམ་ཅིག་མཛད་གནང་འདུག། དེ་ལས་ནངས་པ་དེ་ཚུ་ཏེ་དེ་ལས་ང་བཅས་ཀྱི་སྤྱིར་བཏང་གི་ཕ་ལས་བུ་ཟེར་སླབ་དོ་བཟུམ་སྦེ་ཏེ་ཁོ་སྲས་མི་དབང་འབྲུག་རྒྱལ་ལྔ་པ་མཆོག་ལུ་དེ་གི་རྩིས་སྤྲོད་འདི་ཚུ་གནང་། ཏེ་ཨ་ནཱ་བཀའ་དྲིན་ཆེ་གི་ཆེ་ལུགས་མདོར་བསྡུས་ཅིག་ལགས། ཏེ་རྒྱས་ཤིང་རྒྱས་པ་ང་བཅས་བྲིས་མི་ཚར་ཨ་ནེམ་ཅིག་གི་མཛད་རྣམ་ཕན་བདེ་ལམ་བཟང་ནང་བཟུམ་ཅིག་ཨིན་པ་ཅིན་ཏེ་ཨ་ནི་ཡོད། ད་བསྟོད་རྩོམ་སེང་གེའི་གད་རྒྱངས་ཟེར་མི་འདི་ག་ད་ཅི་ཞུ་དོ་བཟུམ་སྦེ་ཏེ་རེ་རེ་ནང་ལས་གཉིས་གཉིས་གསུམ་གསུམ་སྦེ་བསྡུ་བའི་སྒང་ལས་ཧ་ལམ་དེ་ནང་ལུ་ཏེ་བསྟོད་རྩོམ་ཁག་ཨོ་ཏོག་ཏོ་ཅིག་ར་ཡོད་ལགས། ད་ཨ་ནི་ཡོད་ནི་གི་ད་རེ་རེ་ནང་ལས་རང་རང་སོ་སོ་གི་བརྗོད་བྱ་རེ་ཐོན་འོང་མས་པ་ལགས། མ་འདྲཝ་མ་འདྲཝ། ཨིན་རུང་ཏེ་དེ་ལས་ད་ ཚུ་བཅུ་ར་བསྡུ་འགྱོ་ཅི་འབད་བ་ཅིན་ཏེ་ལྷ་ཆོས་དགེ་བ་བཅུ་མི་ཆོས་གཙང་མ་16་ཏེ་ཨ་ནི་གི་ཐོག་ལས་སྦེ་མི་དབང་འབྲུག་རྒྱལ་བཞི་པ་མཆོག་ཆོས་སྲིད་གཉིས་ལུ་ཏེ་དེ་ལས་བཀའ་དྲིན་ཆེ་ལོ་རྒྱུས་ཅིག་ཏེ་ཨ་ནཱ་ལས་ཚུད་དེ་ཡོད། ད་མཇུག་ར་ང་བཅས་ར་གི་ད་ལྟོ་མདོ་སྡེ་བཀྲ་ཤིས་ཐང་གཙུག་ལག་སློབ་གྲྭ་གི་ནང་ལས་ད་ཨ་ནི་ཀི་དེབ་གཉིས་མཛད་རྣམ་ཅིག་དང་ཏེ་བསྟོད་ཚོགས་ཅིག་བཏོན་གནང་མི་འདི་གིས་ད་ང་བཅས་ར་གི་མཇུག་མ་འོངས་པ་གི་ཡོན་ཏན་ཟེར་རུང་ནངས་པ་ཁེ་ཕན་ག་ཅི་ཡོདཔ་སྨོ་ཟེར་འགྱོ་ཅི་འབད་བ་ཅིན་ཏེ་ད་ང་བཅས་ནངས་པ་མ་འོངས་པ་ནང་གི་ཏེ་མི་རྒྱུད་འདི་ཚུ་གིས་ག་ར་གིས་ཨ་ནི་ཀི་དེབ་འདི་མཇལ་འོང་ལགས། ད་མཇལཝ་ད་ང་བཅས་སླབ་སྲོལ་ཡོད་དོ་འདི་ཚུ་བྱ་ལམ་རྗེས་མེད་དུ་མི་འཇོག་ཟེར་སླབ་དོ་བཟུམ་སྦེ་སྔོན་མ་གི་ཚུ་བཀའ་དྲིན་ཆེན་པོ་འདི་ཚུ་གིས་བཀའ་དྲིན་ཆེ་དྲགས་སྦེ་མཛད་གནང་འདུག། གནང་རུང་ཏེ་བཀའ་དྲིན་འདི་མ་ཤེས་པ་ཅིན་ཏེ་བྱ་ལམ་རྗེས་མེད་ཟེར་དོ་བཟུམ་སྦེ་བྱ་ནམ་མཁའ་ལུ་འཕུར་འགྱོ་སོང་ད་རྗེས་མིན་འདུག་པ། ཨ་ནི་གི་འགྲོས་བཟུམ་སྦེ་བྱ་ལམ་རྗེས་མེད་འགྱོཝ་མས། ཨ་ནི་མི་འགྱོ་ནི་གི་དོན་ལུ་ང་བཅས་ཀྱིས་ཨ་ནི་ཀི་དེབ་འདི་བཟོ་བཞགཔ་ད་ལུ་མ་འོངས་པ་བུ་རྒྱུད་འདི་ཚུ་གིས་ནངས་པ་རིམ་པ་བཞིན་དུ་མཇལ་ཅི་ལགས། ཨའོ་ང་བཅས་ར་གི་ནང་ལུ་འབྲུག་རྒྱལ་ཁབ་འདི་ནང་ལུ་ཆོས་ཀྱི་རྒྱལཔོ་ཨ་ནི་བཟུམ་ཅིག་བྱོན་འདུག། དེ་གི་སྐབས་ནང་ལུ་མཛད་པ་འཕྲིན་ལས་ཨ་ནི་བཟུམ་སྦེ་མཛད་གནང་འདུག། ད་ལྟོ་ང་བཅས་ར་ཨ་ནེམ་ཅིག་སྡོད་ནི་ཡོད་མི་འདི་ཁོང་ཆ་ཁྱབ་ཀྱི་བཀའ་དྲིན་ཨིན་པས་ཟེར། ཁོང་ཡབ་མེས་ཚུ་གི་བཀའ་དྲིན་ཨིན་པས་ཟེར། དཔེར་ན་ང་བཅས་ཀྱིས་ད་ལྟོ་ཆོས་རྒྱལ་རིམ་པ་འདི་ཚུ་གི་རྟོགས་བརྗོད་རེ་མཇལཝ་ད་ལུ་ཏེ་མ་འབྲུག་རྒྱལ་དང་པོ་གོང་ས་ཨོ་རྒྱན་དབང་ཕྱུག་དབུ་བཟུང་སྟེ་རྒྱལ་པོ་འདི་ཚུ་གི་བཀའ་དྲིན་མཛད་ཤུལ་འདི་ཚུ་ང་བཅས་ཀྱིས་ཤེས་ཚུགས་པས་པ་ལགས། ད་ཨ་ནི་གི་འགྲོས་བཟུམ་སྦེ་མ་འོངས་པ་ནང་ནངས་པ་རིམ་པ་བཞིན་དུ་ཨ་ནི་རྒྱལ་བརྒྱུད་ཀྱི་ཏེ་ཆབ་སྲིད་མི་ཉམས་གོང་འཕེལ་འགྱོ་ནི་དེ་མཛད་གནང་མི་འདི་ལུ་ང་བཅས་མི་སེར་ཆ་ཁྱབ་ག་ར་གིས་ཏེ་དེ་ལས་དེ་གི་བཀའ་དྲིན་རྗེས་སུ་དྲན་ཚུགས་ནི་གི་ཁེ་ཕན་ཡོད། ཏེ་ལྷག་པར་དུ་ད་ང་བཅས་ཀྱི་མི་སེར་གྱི་ཅིག་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་ད་ལྟོ་ཡང་མདོ་དོན་རྟ་མགོ་ཆོས་དབྱིངས་ཕོ་བྲང་ཟེར་ཡར་གྱི་གཙུག་ལག་སློབ་གྲྭ་འདི་དང་ལྕགས་རི་སྒྲུབ་སྡེ་ལྟེ་བ་འདི་ཏེ་ཁོང་གི་སྐབས་ནང་ལུ་བཙུགས་གནང་། དེ་ལས་མར་མདོ་སྡེ་བཀྲ་ཤིས་ཐང་གི་གཙུག་ལག་སློབ་གྲྭ་འདི་ཏེ་གྲུབ་སྟེ་སྦེ་དེ་གི་གྲུབ་དོན་གྱི་སྐབས་ནང་ལུ་ཏེ་གཙོ་བོ་ད་ལྟོ་མ་པ་ང་བཅས་ར་གི་གསེར་ཁྲི་ལུ་བཞུགས་མི་མི་དབང་འབྲུག་རྒྱལ་ལྔ་པ་མཆོག་བྱོན་གནང་ཡི། ཏེ་དེ་དང་གཅིག་ཁར་སྦེ་མི་དབང་འབྲུག་རྒྱལ་བཞི་པ་མཆོག་ཡང་བྱོན་གནང་། ཏེ་དེ་ལས་དེ་ནང་ལུ་རྒྱབ་སྐྱོར་འདི་ཚུ་གནང་བ་མ་ཚད་ཐུགས་སྨོན་ཟབ་རྒྱས་གནང་གནངམ་ཨིན། ད་ཨ་ནི་ཚུ་གིས་ང་བཅས་ཀྱི་བཀའ་དྲིན་རྗེས་སུ་དྲན་པའི་གི་ཆེད་དུ་ལུ་ཏེ་ང་བཅས་ལས་ད་དེ་ལུ་བརྗོད་བྱ་གི་དོན་ཟབ་དྲགས་བརྗོད་བྱ་གི་ཚིག་སྙན་ཏོག་ཏོ་ཅིག་ཕུལ་ནི་མེད་དེ་འབད་ས་ཅི་རུང་ཏེ་ད་ཐུགས་དགྱེས་པའི་གི་མཆོད་རྫས་ཙམ་ཅིག་སྦེ་ཏེ་ང་བཅས་ར་ནཱ་ལས་དེ་སྦེ་ཕུལཝ་ཨིན་ཟེར་ཞུ་ནི་ལགས། ཤར་ཕྱོགས་བཀྲ་ཤིས་སྒང་རྫོང་ཁག་ནང་རྒེད་འོག་15གི་གྲས་ལས་བསམ་མཁར་རྒེད་འོག་ཁབ་ཏི་དང་བི་ཁ་གི་གཡུས་སྒོ་ཚུ་ནང་ལྷ་ཁང་དགོན་སྡེ་ལེ་ཤ་ཅིག་ར་ཡོདཔ་ཨིན་མས། ཏེ་བསམ་མཁར་རྒེད་འོག་ཁབ་ཏི་གི་ས་གོ་ནང་ཡང་ཆོས་ཉམས་ལེན་འབད་སའི་གི་གནས་མང་རབས་ཅིག་ཡོད་པའི་གུ་ཁབ་ཏི་སྐྱིད་ཕུག་དགོན་པ་ལུ་ཟངས་མདོག་དཔལ་རི་གི་དབྱིབས་དང་འདྲ་བའི་གཟི་བརྗིད་ཆེ་ཏོག་ཏོ་གི་གཙུག་ལག་ཁང་ཅིག་བཞེངས་གནང་ནུག། ཏེ་སྐྱིད་ཕུག་དགོན་པ་ལུ་གཙུག་ལག་ཁང་མ་བཞེངས་པའི་ཧེ་མ་ག་ནི་ཡང་མེད་པའི་དུས་སྐབས་ནང་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་སློབམ་གཙོ་བོ་གྲུབ་ཐོབ་ཐོགས་མེད་རྡོ་རྗེ་གིས་རབ་བྱུང་14པ་སྤྱི་ལོ་1837གྱི་ལོ་ལུ་གདན་ས་ཆུང་ཀུ་ཅིག་སྦེ་ཕྱག་བཏབ་གནང་མི་གི་ལོ་རྒྱུས་འདུག། གདན་ས་བསྐྱངས་མི་གི་མཚན་ཞུ་བ་ཅིན་ཐོགས་མེད་རྡོ་རྗེ་ཞུ་ནི་ལགས། དེའི་རྒྱུ་མཚན་ཐོགས་མེད་རྡོ་རྗེའི་རྒྱུ་མཚན་འདི་སྔོན་ལྷོ་ལྗོངས་འདི་རྗེ་མཁན་ཁྲི་རབས་དགུ་པ་ཤཱཀྱ་རིན་ཆེན་གྱི་དངོས་སློབ་ཡུལ་མོང་སྒར་པ་ཀུན་བཟང་ཆོས་འཕེལ་གྱི་མཆོད་པ་དང་ཆོས་དང་གདུང་རུས་ལས་མཆོད་པ་གྲུབ་ཐོབ་ཐོགས་མེད་རྡོ་རྗེ་ནས་ལར་རྒྱབ་བྲག་དཀར་ཆོས་གླིང་ནས་གནས་སྤོ་སྟེ་བཀྲ་ཤིས་སྒང་ཁབ་ཏི་སྐྱིད་ཕུག་དགོན་པར་བྱོན་གནང་ཡི་ཟེར་ཞུ་ནི་ལགས། དེ་ལས་ཚུར་བཀྲ་ཤིས་སྒང་རྫོང་ཁག་ནང་སྟོད་སྨད་བར་གསུམ་གྱི་མི་སེར་ལུ་འབྲུག་པ་བཀའ་བརྒྱུད་ཀྱི་ཆོས་ཉམས་ལེན་འབད་སའི་གནས་གཙོ་བོ་ཅིག་ལུ་གྱུར་ཡོདཔ་ཨིན་མས། དེ་ལས་བཀྲ་ཤིས་སྒང་སྟོད་སྨད་བར་གསུམ་འབྲུག་པ་ཡི་ཆོས་སྡེ་ལྟེ་བ་ལྟ་བུ་དར་རྒྱས་ཕུན་སུམ་ཚོགས་པ་བྱུངམ་ཨིན་ལགས་ཞུ་ནི་ལགས། དེ་གི་ཤུལ་ལས་རབ་བྱུང་17པ་སྤྱི་ལོ་1987གྱི་ལོ་ལུ་དོ་རུང་ཡང་བསྟན་པ་འཛིན་པའི་གི་སྐྱེས་བུ་དམ་པ་ཤར་ཕྱོགས་ལུང་པ་ལུ་ཡོངས་གྲགས་རྒྱལ་མཚན་སྤྲུལ་སྐུ་ཟེར་ཞུ་མི་གྲུབ་དབང་རྒྱལ་མཚན་སྤྲུལ་སྐུ་མཆོག་གིས་སྒྲུབ་པ་ཉམས་ལེན་གཙོ་བོ་སྟོན་སའི་གི་དགོན་སྡེ་ལྟེ་བ་ཅིག་བཟོ་གནང་སྟེ་ལོ་ངོ་40ལྷགཔ་ཅིག་སོང་མི་གི་རྗེས་སུ་ཧེ་མ་ལྷ་ཁང་ཟེར་རུང་སྤྱིར་བཏང་མི་སེར་ཉམ་ཆུང་གི་ཁྱིམ་བཟུམ་ཅིག་ལས་བརྒལ་མེདཔ་ལས་ག་ཅི་གི་ཐད་ལས་འབད་རུང་དཀའ་ངལ་བྱུང་དང་འབྱུང་བཞིན་ཡོདཔ་ལས་བརྟེན་བསམ་མཁར་རྒེད་འོག་ཁབ་ཏི་གི་མི་སེར་ཚུ་གིས་ལྷ་ཁང་ཅིག་བཞེངས་གནང་དགོ་པའི་ཞུ་བ་ཕུལ་མི་དང་འཁྲིལ་བསྟན་པའི་གི་སྦྱིན་བདག་འགུབ་བསོད་ནམས་འབྲུག་པ་གིས་སྤྱི་ལོ་2009ལས་ལྷ་ཁང་བཞེངས་ནི་གི་ལཱ་འགོ་བཙུགས་ཏེ་སྤྱི་ལོ་2013ལུ་ཕྱི་ནང་གཉིས་ཀ་ལེགས་ཤོམ་སྦེ་གྲུབ་པའི་མ་ཚད་གཙུག་ལག་ཁང་གི་མཚན་ཡང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་ཆོས་གླིང་ཟེར་གསོལ་ནུག། སྲས་སྤྲུལ་སྐུ་བྱོནམ་ད་ལུ་ཏེ་སྐུ་སྲས་བ་ཤི་ཞི་ནི་དང་དེ་ལས་མཛད་པ་འཕྲིན་ལས་དར་ཞིང་རྒྱས་ནི་གི་དོན་ལུ་དམིགས་ཏེ་ཨ་ནི་སྦེ་ནཱ་གསརཔ་ཨ་ནི་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི་ལགས། ལྷ་ཁང་གི་མཚན་ལུ་ཡང་ནཱ་འཇིགས་མེད་གེ་སར་རྣམ་རྒྱལ་ཆོས་གླིང་ཟེར་ཨ་ནི་སྦེ་མཚན་ཨ་ནི་སྦེ་གསོལ་ཏེ་ཡོད་ཟེར་ཞུ་ནི། ཏེ་གཙུག་ལག་ཁང་གི་མཚན་དེ་སྦེ་གསོལ་དགོ་མི་དེ་ཡང་མི་དབང་མངའ་བདག་རིན་པོ་ཆེ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་རྒྱལ་རབས་ལྔ་པའི་གི་སྲས་སྤྲུལ་སྐུ་བྱོན་པའི་སྐབས་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་མཛད་འཕྲིན་དར་ཞིང་རྒྱས་ཏེ་འབངས་མི་སེར་ཚུ་དགའ་སྐྱིད་དང་ཞི་བདེ་འབྱུང་ནི་གི་དོན་ལུ་ཨིན་མས། སྦྱིན་བདག་དེ་འགུབ་བསོད་ནམས་འབྲུག་པ་ཁོ་ར་གིས་མཛད་པའི་ཏེ་ཞལ་བཀོད་གནང་མི་དེ་ང་བཅས་རའི་དྲིན་ཅན་རྩ་བའི་བླ་མ་འབྲུག་ལྷ་རྒྱལ་མཚན་སྤྲུལ་སྐུ་མཆོག་གིས་ཏེ་བཀའ་སློབ་ཨ་ནི་ཞལ་བཀོད་གནང་སྦེ་ཨ་ནི་སྦེ་ལྡེབས་རིས་དང་དེ་ལས་ནང་ན་གི་རྟེན་དེ་ཚུ་ཏེ་ག་ར་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ཕྱིའི་གཙུག་ལག་ཁང་ཐོག་གཉིས་སྦེ་བཞེངས་མི་ཁར་ཐོག་དང་པའི་ནང་རྟེན་གཙོ་བོ་སངས་རྒྱས་ཤཱཀྱ་ཐུབ་པ། ཨོ་རྒྱན་གུ་རུ་རིན་པོ་ཆེ། དཔལ་ལྡན་འབྲུག་པ་མཐུ་ཆེན་བླ་མ་ངག་དབང་རྣམ་རྒྱལ་ཆོས་ལོངས་སྤྲུལ་གསུམ་སྦེ་བཞེངས་ཏེ་མཇལཝ་ཨིན་མས། དེ་བཟུམ་སྦེ་བླམ་ཆོསཔ་ཚུ་ལོ་གསུམ་ཕྱོགས་གསུམ་གནང་མི་སྐབས་རྒྱལ་ཁམས་ནང་མེད་པའི་གི་བླ་སྒྲུབ་དམ་པ་རིགས་བརྒྱད་ཀྱི་ལྷ་ཚོགས་རིན་གོང་ཆེ་བ་ཞལ་གསེར་ལས་གྲུབ་སྟེ་བཞེངས་ཏེ་འདུག། འབྲུག་རྒྱལ་ཁབ་ནང་མ་ཚད་ང་བཅས་འཛམ་གླིང་ནང་ན་མེད་པའི་ལྡེབས་རིས་དམ་པ་རིགས་བརྒྱད་ལྷ་ཚོགས་ཟེར་ཡོད་ལགས། ང་བཅས་གསར་མ་གི་ལུགས་ལུ་བླ་སྒྲུབ་ཀྱི་ལྷ་ཚོགས་ཨིན་མས། ལྷ་ཚོགས་སོ་སོ་སོ་སྦེ་བརྩི་བ་ཅིན་ཏེ་ལེ་ཤ་འདུག། ཨིན་ས་ཅི་རུང་རིགས་ལྔ་འབདཝ་ད་ལུ་དེ་ལས་རྣམ་པར་སྣང་མཛད་རིགས་ལྔ། དེ་ལས་སྣང་མཐའ་རིགས་ལྔ། དོན་གྲུབ་རིགས་ལྔ། དེ་ལས་མི་བསྐྱོད་པ་རིགས་ལྔ། རིན་འབྱུང་རིགས་ལྔ་ཨ་ནི་སྦེ། དེ་ལས་ཏེ་སྐྱེ་མཆེད་12འབདཝ་ད་ལུ་ངོ་མ་བརྩི་བ་ཅིན་གདན་གསུམ་གྱི་ལྷ་ཚོགས་ཟེརཝ་ད་ལུ་ ཕུང་ཁམས་གཤེགས་པ་གཤེགས་མའི་གདན། ཏེ་སྐྱེ་མཆེད་སེམས་དཔའ་ཟེར་མི་གདན། ལས་དབང་ཁྲོ་བོ་ཁྲོ་མོའི་གདན་ཟེརཝ་ད་ལུ་ཨ་ནཱ་ལུ་ཚང་མས་པ་ལགས་ག་ར། ཏེ་ཕུང་ཁམས་གཤེགས་པ་གཤེགས་མའི་གདན། སྐྱེ་མཆེད་སེམས་དཔའ་ཟེར་མི་གདན་ནང་ལུ་ལྷ་100་འདི་ག་ར། ཏེ་ལྷ་འདི་ཚུ་ཡང་ག་ར་སྐུ་མདོག་ཞལ་གསུམ་ཕྱག་དྲུག་ཨ་ནི་སྦེ་ཡོད་ཟེར་ཞུ་ནི། དེ་ལས་ལས་དབང་ཁྲོ་བོ་ཁྲོ་མོའི་གདན་ཟེརཝ་ད་ལུ་ཁྲོ་བོ་དྲུག་དང་ཁྲོ་མོ་དྲུག་ཡོདཔ་ད་ལུ་ལྷ་112་དེ་ཅིག་འདུག་ལགས། ད་ཨ་ནི་སྦེ་ཏེ་ང་བཅས་གསརཔ་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ང་བཅས་ཁག་ཆེ་ཏོག་ཏོ་ཅིག་མས་ཟེར་ཞུ་དོ་ལགས། ང་བཅས་སྒྲུབ་པ་གནང་མི་དེ་ལས་ཏེ་སྒོམ་ཉམས་ལེན་གནང་མི་འདི་ཚུ་ལུ་ཨ་ནི་སྦེ་རིན་པོ་ཆེ་གིས་བཞེས་གནང་སྟེ་ད་རེས་ནངས་པ་ག་ར་ཨ་ནི་སྦེ་རྩ་ལས་སྦེ་སྐུ་པར་སྦེ་བཀྲམ་སྟེ་ཡོད་ཟེར་ཞུ་ནི། ཏེ་སྟེང་ཐོག་ལུ་དོ་རུང་ཡང་ཚེ་དཔག་མེད་བློས་བསླངས་ཀྱི་དཀྱིལ་འཁོར་བཞེངས་ཏེ་ཡོད་པའི་ཁར་དེ་སྦེ་བཞེངས་དགོ་མི་འདི་ཡང་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་མཛད་འཕྲིན་དར་ཞིང་རྒྱས་ཏེ་བཞུགས་ནི་གི་དོན་ལུ་ཨིན་མས། ཕྱི་སྒྲུབ་ནང་སྒྲུབ་གསང་སྒྲུབ་ཟེར་གསུམ་ཡོད་ས་ལས་ནང་གི་འདི་གསང་སྒྲུབ་ཁྲོ་བོ་ལྷ་མང་གི་དཀྱིལ་འཁོར་བློས་བསླངས་ཨིན་ཟེར་ཞུ། དཀྱིལ་འཁོར་ཟེརཝ་ད་ལུ་དཀྱིལ་འཁོར་དེ་ལས་འབྲས་ཐིག་གི་དཀྱིལ་འཁོར་དེ་ལས་སྡེ་ཚན་གྱི་དཀྱིལ་འཁོར་ཚོམ་བུའི་དཀྱིལ་འཁོར་ཟེར་ལེ་ཤ་ཡོད་པའི་ནང་ལས་ནང་གི་འདི་རྒྱས་པ་འདི་དཀྱིལ་འཁོར་བློས་བསླངས་ཟེར་མི་འདི་ཨ་ནི་བཟུམ་ཅིག་ཨིན་ཟེར་ཞུ་དོ། ག་ར་གིས་ད་འདི་མཇལ་ཚུགས་མི་འདི་ཏེ་ཨ་ནི་བཟུམ་གྱི་དཀྱིལ་འཁོར་འདི་མ་པ་དཀྱིལ་འཁོར་སོ་སོ་འདི་ལེ་ཤ་འདུག་པ་ལགས། ཨིན་ས་ཅི་རུང་ནང་གི་ཚེ་དཔག་མེད་དཀྱིལ་འཁོར་བློས་བསླངས་འདི་ང་བཅས་འབྲུག་རྒྱལ་ཁབ་ནང་ར་མེད་པའི་ལོ་རྒྱུས་ཨིན་མས་ཟེར་ཞུ་དོ། ཨ་ནི་ད་དཀྱིལ་འཁོར་འདི་མཇལ་བ་ཙམ་གྱིས་ཚེའི་བར་ཆད་འདི་ཚུ་ཞི། དེ་ལས་ལོ་གསུམ་གྱི་བར་དུ་ཚེ་རིངམོ་སྦེ་སྡོད་ཚུགས་ཟེར་ཨ་ནི་སྦེ་ཨིན་མས་ལགས། དེ་ལས་དཔེ་ཆ་ནང་ལས་ག་དེ་སྦེ་འདུག་ཟེར་བ་ཅིན་བསྐལ་པ་བྱེ་བ་དུ་མ་རུ། སྡིག་པ་བགྱིས་པར་གྱུར་པ་གང་། དེ་ཀུན་དཀྱིལ་འཁོར་འདི་འདྲ་བ། མཐོང་བས་འབྱོར་བར་འགྱུར་བས་སོ་ཟེར་ཨ་ནི་སྦེ་ཕན་ཡོན་ཨ་ནི་བཟུམ་ལེ་ཤ་གསུངས་ཏེ་ཡོད་ཟེར་ཞུ་དོ་ལགས། ནཱ་ད་དཀྱིལ་འཁོར་འདི་སྦེ་བཞེངས་དགོ་མི་འདི་ནི་ང་བཅས་ར་ནཱ་སྦྱིན་བདག་འགོ་དཔོན་བསོད་ནམས་གྲུབ་པ་དྲག་ཤོས་མཆོག་གིས་མི་དབང་མངའ་བདག་རིན་པོ་ཆེ་ཏེ་ཁྲི་ཐོག་གུ་བྱོནམ་ད་ལུ་ཏེ་སྐུ་ཚེ་བར་ཆད་ཞི་སྟེ་མཛད་པ་འཕྲིན་ལས་དར་ཞིང་རྒྱས་ནི་གི་དོན་ལུ་ནཱ་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ། ཏེ་གཙུག་ལག་ཁང་གི་གཡས་དང་གཡོན་ལས་ཕར་དགེ་སློང་ཞལ་གྲངས་50་ལྷགཔ་ཅིག་ཤོང་མི་གི་གྲྭ་ཤག་དང་རྒན་ཁྱིམ་ཡོདཔ་མ་ཚད་ལྷ་བབས་མཆོད་རྟེན་བཅས་བཞེངས་ཏེ་མཇལ་བའི་ཁར་གཙུག་ལག་ཁང་གི་མཐའ་སྐོར་འདི་ག་ནི་བ་མཛེས་ཆ་དང་ལྡནམ་སྦེ་མཇལཝ་ཨིན་མས། དེ་ལས་གཙུག་ལག་ཁང་ཕྱི་ནང་གཉིས་ཀ་ལེགས་ཤོམ་སྦེ་གྲུབ་ཞིནམ་ལས་གཟའ་སྐར་ལེགས་པའི་གི་ཉིནམ་དང་བསྟུན་སྤྱི་ལོ་2013སྤྱི་ཟླ་12པའི་ནང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་བཀྲ་ཤིས་པའི་རབ་གནས་མཛད་གནང་ནུག། ཏེ་ཁབ་ཏུ་སྐྱིད་ཕུག་དགོན་པ་འདི་ད་རེས་ནངས་པ་བཤད་གྲྭ་ཅིག་སྦེ་གཞི་བཙུགས་གནང་མི་ཁར་བཤད་གྲྭ་འདི་གི་གཙོ་འཛིན་རྒྱལ་མཚན་སྤྲུལ་སྐུ་མཆོག་གི་འཛིན་སྐྱོང་གི་ཐོག་ལས་བླམ་གཅིག་དང་སློབ་དཔོན་གཉིས་དགེ་སློང་ཞལ་གྲངས་50་དེ་ཅིག་ཡོདཔ་ཨིན་མས། དེ་གི་འཚོ་བའི་མཐུན་རྐྱེན་ཡང་བླམ་གི་དངུལ་ཕོགས་ལས་འགོ་བཟུང་དགེ་སློང་གི་ལྟོ་ཕོགས་མང་རབས་ཅིག་བསྟན་པའི་གི་སྦྱིན་བདག་འགུག་སོ་ནམ་འབྲོག་པ་གིས་གནང་མི་གང་འདུག། ཏེ་བཤད་གྲྭ་འདི་གིས་བསམ་མཁར་རྒེད་འོག་ཁ་གཏད་ཀྱི་མི་སེར་མང་ཤོས་ཅིག་ལུ་ཕན་ཐོགས་པའི་གི་དགོན་སྡེ་ཅིག་ལུ་གྱུར་ཏེ་འདུག་ཟེར་ཞུ་ནི། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་77666673 དང་17520000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་བ་ལྟ་སྐོར་དང་ལ་ཤུལ་གྱིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་25ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱན་ཤོག་གསལ་འཛིན་གྱིས་གསལ་བསྒྲགས་འབད་མི་ནང་ནིའུ་ཡར་སི་པེ་ཤལ་བམ་པར་གྱི་རྒྱན་འཐུ་འདི་སྤྱི་ཟླ་12པའི་སྤྱི་ཚེས་31ཕྱི་རུ་ཆུ་ཚོད་7ལུ་མེན་པར་ནུབ་མོ་ཆུ་ཚོད་11ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་སྦེ་འགྱུར་བཅོས་འགྱོ་མི་འདི་ཡང་སྤྱི་ལོ་གསར་ཚེས་ཀྱི་དགའ་སྟོན་བརྩི་སྲུང་སྤྲོ་སྣང་ཅན་སྦེ་ཞུ་ཐབས་ལུ་ཨིནམ་ད་དེ་ཡང་ཕུན་ཚོགས་གླིང་ཏུར་ས་ལུ་སྦེ་བྷུ་ཊཱན་རེ་བེན་མོ་ཊར་སའི་ཀལ་ཀླབ་ཀྱིས་འགོ་འདྲེན་འཐབ་མི་སྤྲོ་བའི་ལས་རིམ་གྱི་ས་ཁོངས་ནང་ལས་སྦེ་འབྲུག་རྒྱན་ཤོག་གསལ་འཛིན་གྱི་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་གཟིགས་ཚུགས་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་ཊོ་ཡོ་ཊ་པྲ་ཌོ་ཨེལ་ཨེགསི་གཅིག་དང་ཨང་གཉིས་པ་ལུ་གརེནཌ་བི་ཊ་ར་ཧའི་བྲིཌ་གཅིག་དེ་ལས་ཨང་གསུམ་པ་ཐོབ་མི་མི་ངོམ་གཉིས་ལུ་དངུལ་ཀྲམ་200000རེ་ཡོད་ཟེར་ཨིན་མས། དེ་གིས་མ་ཚད་གཞན་མི་གསོལ་རས་ཚུ་ཡང་ལེ་ཤ་ར་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་20025དང་ཝཊསི་ཨེཔ་ཨང་17813147 དང་179008137གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བྱིན་རླབས་དང་འབྲེལ་བའི་ཉམས་མྱོང་ཡར་དྲག་གཏང་ནི་དང་ཁྲིམས་མཐུན་ལག་ལེན་གྱི་སྲིད་བྱུས་ཡར་དྲག་གཏང་ནི་གི་དོན་ལུ་ད་ལྟོ་ཡོད་པའི་འཆར་གཞི་རྙིངམ་ཡོངས་འབྲེལ་སླར་སྦྱར་གྱི་ཐིག་ཁྲམ་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཡོངས་འབྲེལ་སླར་སྦྱར་གྱི་ཐིག་ཁྲམ་གསརཔ་ལུ་ཡར་དྲག་གཏང་ནི་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་འགྱོ་ཞིནམ་ལས་རང་སོའི་གདམ་ཁ་ཅན་གྱི་ཐིག་ཁྲམ་གསརཔ་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་ཡར་སེང་འབད་གནང་ཟེར་ཨིན་མས། ཨིན་རུང་ཚོང་མགྲོན་འབྲེལ་གཏོགས་ནང་ལུ་འགྱོ་མ་ཚུགས་མི་ཚོང་མགྲོན་པ་ཚུ་གི་དོན་ལུ་འབད་བ་ཅིན་གོང་གི་ཚེས་གྲངས་ལས་འགོ་བཙུགས་ཏེ་རང་སོའི་ཧེ་མའི་ཟླ་རིམ་ཐིག་དང་འཁྲིལ་ཏེ་རང་བཞིན་གྱིས་ཡར་དྲག་འགྱོ་འོང་ཟེར་ཨིན་མས། འཆར་གཞི་གསརཔ་དང་འབྲེལ་བའི་ཁ་གསལ་ཚུ་www.tashicell.com ནང་ལུ་གཟིགས་ཚུགས་ཟེར་ཨིནམ་ད་གཞན་ཁ་གསལ་གྱི་དོན་ལུ་7700ནང་ལུ་འབྲེལ་བ་འཐབ་ནི་དང་ཡང་ན་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ཚུ་ནང་ལུ་བྱོན་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་100དང་500དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་འདི་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001དང་7717272727དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཅན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་བཀའ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ཧོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, this is the English news segment of the BBS. I am Puke. In our main stories tonight, Vairocana Rinpoche and Laytso Lobpoe launch biography of His Majesty the Fourth Druk Gyalpo to mark Zhabdrung's 431st birth anniversary. Audit report links low pay to repeated financial irregularities in public sector. And legal experts urge wider use of protection orders for domestic violence survivors. Commemorating the 431st birth anniversary of Zhabdrung Ngawang Namgyal, Vairocana Rinpoche, Ngawang Jigme Jigten Wangchuck and Laytso Lobpoe launched a biography highlighting the noble initiatives of His Majesty the Fourth Druk Gyalpo. The book, authored by Khenpo Tshoki of Doden Tashithang Buddhist University, along with a collection of praises, honors His Majesty the Fourth Druk Gyalpo's 70th birthday. The opposition party calls for stronger action regarding the administrative lapses reported in the ESP loan investigation by the Anti-Corruption Commission. During a press conference held today, the opposition party said the issue goes beyond administrative lapses and raises serious concerns of nepotism, favoritism and patronage. The opposition urged the chairperson of the ESP steering committee, the finance minister, to uphold accountability. ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་འབད་བ་ཅིན་ད་དངུལ་རྩིས་བློན་པོ་ཏེ་ཁོ་ར་སྐྱིད་ཚོགས་ཀྱི་ཁྲི་འཛིན་ཅིག་ཨིན་མས། ད་འགན་འཁྲི་སྦོམ་ཤོས་འདི་ར་ཁོ་ལུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ད་འགན་འཁྲི་སྦོམ་ཤོས་འདི་ཁོ་ལུ་ག་ཅི་སྦེ་ཕོགཔ་སྨོ་ཟེར་བ་ཅིན་ག་ར་ཌའི་རེག་ཤཱན་སྨོ་ལགས། གའིཌ་ལའིནསི་དེ་ལས་ལྟ་རྟོག་འབད་ནི་གི་འགན་ཁུར་འདི་ཏེ་སི་ཊི་རིང་ཀོ་མི་ཊི་ལུ་ཕོགཔ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་འབད་བ་ཅིན་ད་as a finance minister and as a steering committee minister ག་ཅི་ལུ་chair, he should step down. པྲོ་སི་ཇར་ལེབ་སེསི་གིས་འབདཝ་ད་ཨིན་ཟེར་མས་པ་ལགས། གཙོ་བོ་གཙོ་ར་ང་གིས་འདི་རུལསི་ནང་ལུ་པྲོ་སི་ཇར་ཡོད་པ་ཅིན་ལམ་ལུགས་ཅིག་མས་པ། དེ་ལུ་ལམ་ལུགས་ཅིག་འདུག་ཟེར་ཞུ་ནི་ཨིན་ལགས། There is no defect in the procedures. Defect is the people who have violated ཨིན་མས་པ་ལགས། And ཨ་ནི་འདི་གཉིས་ཡོད་ལགས། Whether it is violated because of the directives, ཡ་སུ་པར་ཝའི་ཛར་གྱིས་ཨིན་ན་ཡ་ཏ་ལི་ཨིན་ན། That will come once the accountability is fixed ལགས། ད་རང་བཞིན་གྱིས་སྦེ་དཔེ་རང་བཟུམ་ཅིག་ལཱ་འབད་འབདཝ་ཡ་ལས་ཡ་མེད་ཨ་ནི་འབད་བ་ཅིན་then that person is accountable for lapses ལགས། དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ང་བཅས་ད་ལྟོ་ནད་ཡམས་འདི་ཀོ་བིཌ་19་འདི་ཐོན་མི་ཤུལ་ལུ་ང་བཅས་དཔལ་འབྱོར་འདི་གནམ་མེད་ས་མེད་སྐྱོ་དྲགས་འགྱོ། ལོག་མ་ཚུགས་མི་སྒང་ལས་འདི་དམིགས་ཡུལ་གཅིག་འདི་དཔལ་འབྱོར་ལྷན་ཐབས་མ་དངུལ་གྱིས་སྦེ་ཏེ་རྒྱབ་སྐྱོར་གནང་ནི་ཨིན་ཟེར་ཞུ་ནི་སྦེ། ཏེ་ཨ་ནི་གི་འགན་ཁུར་དང་འགན་འཁྲི་འདི་ཏེ་གཞུང་གིས་འབག་དགོ་ཟེར་ཞུ་ནི་སྦེ། According to the opposition party, the government must ensure full recovery of all loan amounts disbursed in violation of ESP guidelines, along with applicable interest and penalties. The opposition also insisted the government to disclose undisclosed partners to rule out the involvement of politically exposed persons. The ACC's investigation uncovered a broader pattern of deception involving undisclosed partners. ཁོང་ར་གི་ཀམ་པ་ནི་བཟོ་ཀམ་པ་ནི་གི་ནང་ལུ་ཡང་ཏེ་ཨ་ནཱ་ལུ་པཱཊ་ནར་འདི་ཚུ་ག་དེ་སྦེ་ཨིན་ན་ཨ་ནི་ཚུ་ཡང་གསལ་རི་རི་སྦེ་ག་ནི་ཡང་མ་བྱིན་མི་གི་གནས་ཚུལ་འདི་ཚུ་ཡང་ཏེ་ནཱ་བུ་གིས་མཇལ་མཇལཝ་ང་བཅས་ཀྱིས་མཐོང་ཅི། ཏེ་ཨ་ནི་ཚུ་འབད་དེ་འབད་རུང་ར་ཏེ་ག་ར་ཞིབ་འཚོལ་ལེགས་ཤོམ་སྦེ་འབད། ཏེ་ཨ་ནི་པཱཊ་ནར་ར་མེད་པའི་གི་ཀམ་པ་ནི་ལུ་ཏེ་ང་བཅས་ར་གིས་ད་ལོན་འདི་བྱིན་ནུག་འདྲཝ་ཅིག་འབད་བ་ཅིན་ཏེ་ངན་ལྷད་ཨིན་ན་མེན་ན་ད་ཅི་ང་བཅས་ར་གོང་ལས་ཞུ་དོ་བཟུམ་སྦེ་ད་ཨ་ནི་ཚུ་ཏེ་ཐུགས་བསམ་ལོགས་སུ་སྦེ་བཞེས་ཞིནམ་ལས། The ACC recently concluded its investigation regarding allegations surrounding the disbursement of loans under the Economic Stimulus Program, ESP. The report revealed that the reviewed cases did not warrant criminal prosecution. However, it identified serious administrative lapses in the interpretation, application, and enforcement of ESP guidelines by participating financial institutions. Singye Dema, BBS News. The Royal Audit Authority has identified low public sector salaries as a key driver of recurring financial irregularities in government offices. Its annual audit report highlights how financial pressures often push officials towards unethical practices, including collusion, bribery, and falsification of claims. The audit authority recorded 120 cases of financial irregularities across 64 government agencies, amounting to over 11 million ngultrum. The RAA links this persistent cycle of misconduct to the existing salary and incentive structures in the public sector. RAA noted that misconduct frequently occurs when weak oversight creates opportunities and individuals justify unethical actions. Financial pressure, the report says, is often overlooked. The audit report states that public servants earn significantly less than their counterparts in the corporate sector, yet Bhutan Civil Service rules prohibit them from engaging in private trade or commercial activities. The RAA observed that some officials resort to unethical practices to supplement their income. Common irregularities included inadmissible mileage claims, where officials were paid without actually using vehicles, as well as travel and daily allowances for journeys that could have been completed in a single day. Other irregularities involved incorrect pay, leave encashments, retirement benefits, and inadmissible payments of salaries and allowances to employees on leave. The RAA also pointed out that a weak accountability culture leads to many agencies focusing only on clearing audit observations rather than strengthening systems to prevent recurrence. To break this cycle, the Royal Audit Authority has recommended public sector salary reform. It says fair compensation should be viewed not as an expense, but as a strategic investment in ethical behavior and good governance. With camera person Dorji Tshering, this is Kezang Chophel for BBS News. The Bhutan Broadcasting Service and Kuensel have been awarded the Jigme Singye Wangchuck prestigious Journalism Award. The Journalists Association of Bhutan conferred the award today in recognition of their long-standing contribution to public service journalism in the country. The award is the country's highest journalism award that recognizes an individual or institutions for their outstanding contributions in journalism. Founded in 1973 as the country's first radio broadcaster, BBS later expanded into television and digital platforms, delivering nationwide public service broadcasting and reaching communities across the country, including remote areas. Similarly, established in 1965, Kuensel evolved from a government bulletin into Bhutan's first national newspaper, providing news, analysis, and educational content that promoted public awareness. According to the Journalist Association of Bhutan, the jury acknowledged the pivotal role BBS and Kuensel play in informing, educating, and engaging the public, particularly during the reign of His Majesty the Fourth Druk Gyalpo. ད་གསར་ཤོག་ནང་ལས་འབད་བ་ཅིན་ཀུན་གསལ་རྙིང་ཤོས་ཀུན་གསལ་གསར་ཤོག། Kuensel is the oldest in terms of newspaper, and for television and radio, BBS is the oldest media house. These two media houses were the main institution who have been so dedicated in disseminating information and educating people, especially during His Majesty the Fourth King. Moreover, they have also contributed in the development of the journalism. Therefore, the jury has recognized these two institutions for the award. གནམ་མེད་ས་མེད་ཁོང་གིས་གཅིག་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ། Representatives from both institutions said the award held deep significance as it recognized the collective efforts of generations of journalists and media professionals. I must tell you that this award has fueled our energy to play a more active and constructive role, firstly in battling against the fake news which are on rise, and even more importantly, to play a meaningful role, a constructive role in helping to actualize the visions of our country and the national projects. མི་ནགཔ་ཟེར་ནི་མེད། ཨ་ལུ་བུ་ཚུ་ཆུང་ཀུ་ཟེར་ནི་མེད། གཞོན་ཡོདཔ་ཟེར་ནི་མེད། ཕམ་ཟེར་ནི་མེད། ག་ར་མི་སྡེ་བརྡ་བརྒྱུད་ཀྱི་དབང་དུ་ཐལ། I think this award signifies how important the role of media is. As the social media is gaining popularity, irrespective of any citizen, people get exposed to all kinds of information. Therefore, I think it reminds us of our responsibility of providing right information in such cases. ག་ར་ལུ་ཏེ་གནམ་མེད་ས་མེད་ཁག་ཆེ་བའི་འགན་ཁུར་ཧིང་སྐལ་མངམ་སྦེ་འབད་ཚུགས་པའི་གི་ཏེ་འགན་ཁུར་ཅིག་ཨིན་མས་ཟེར་ཞུ་ནི་ཨིན་པས་ལགས། ང་ར་འབད་བ་ཅིན། As the recipient of the prestigious award, the institutions reaffirmed their commitment to strengthen public trust by delivering accurate, responsible and inclusive journalism in the service of the nation. For Sangay Chozom, Tashi Dekar, BBS News. Legal experts warn that domestic violence involving older couples is often ignored, making it one of the least reported forms of abuse in marriage. At the ongoing Bar Council's annual general meeting, legal professionals urged courts to use protection orders extensively to provide immediate protection for domestic violence survivors. Speaking at the Bar Council's annual general meeting, a judge highlighted that domestic violence in marriages remains the least reported. Similarly, Sonam Yangden Thai, a senior lawyer, says she rarely receives domestic violence cases involving married couples. If the wife is being abused and then if she report that, so many, like, no, she have to think about so many things, like what will I do if he leaves, if the husband is a sole bread earner and then she's dependent, solely dependent on. And other thing is, like, if this DV, domestic violence, is a crime, and then if she reports that, and then, like, no, our Bhutanese context always like, this is my father of my kid. If he have a criminal record, then will that not affect my children's future? So I think all these factors are limiting the victims of the domestic violence to report the case to the rightful authority. She says protection orders under the Domestic Violence Prevention Act of Bhutan 2013 are critical tools to safeguard survivors in such cases. According to the Act, a protection order is a legal mandate issued by a court to safeguard individuals within a domestic relationship. These orders are designed to provide a prompt legal remedy to ensure the safety and well-being of victims. There are two types of order. The court can order, that the court may order the interim order, that is the immediate relief for a very short time, short term, and then looking at the situation, if the court feels that the order have to be prolonged or extended, so they can ask for the protection order. So that is how, mainly not to threaten the abuser, but to keep the victim safe. While the Police Yearbook 2024 does not provide specific data on domestic violence in marriages, it recorded 426 incidents under the Domestic Violence Prevention Act, accounting for 17.2% of reported cases for the reporting year 2024. Moreover, the yearbook stated that the Act only addresses economic and emotional abuse, adding that cases involving physical and sexual violence are charged under the Penal Code, categorized as battery and other sexual offences, respectively. This means that the actual count of domestic violence incidents is higher than reflected in the report, highlighting the urgent need for proactive preventive measures and robust support systems to aid victims. Legal experts stressed the need for greater awareness on protection orders so victims know their rights and authorities can act quickly to prevent further abuse. Tashi Dekar, BBS News. Egg prices in the local market continue to remain at a high. In Thimphu, retail prices still exceed 500 ngultrum per tray. In an effort to stabilize prices, the Bhutan Livestock Development Corporation, or BLDC, is supplying eggs at subsidized rates. But egg sellers say this initiative has not brought much change. Although egg production and supply in the country has remained the same, the local market is still struggling to cater to the public. According to the Bhutan Livestock Development Corporation Limited, this situation is largely due to a significant portion of the supply being diverted to schools. ཨིནི་ཤེ་ཊིབ་ཅིག་འགོ་བཙུགས་ཅི་ཟེར་ཞུ་ནི། One Child, It is true that there is a shortage in the market. This is due to the One Child, One Egg initiative launched by the government in February. Each school requires about 30,000 eggs per day. As more eggs are diverted to schools, it has led to a shortage in the market, causing prices to rise. དེ་ག་ལས་ཏེ་ཁྲོམ་ཁ་ལུ་ཨ་ཙི་ཉུང་སུ་ཉུང་སུ་སྦེ་ཡར་སོ་ཡི་ཟེར་ལགས། According to the Integrated Agriculture and Livestock Census of Bhutan, the country produced 85 million eggs in 2023 and 98 million in 2024. The One Child, One Egg program, which started from this year and provides each student with an egg at least five times a week, uses up roughly around 6 million eggs in a year. Meanwhile, to help bring down the prices, the BLDCL started providing local eggs at 430 ngultrum per tray since 23rd December. རི་ལང་ཐང་ལུ་ང་བཅས་རའི་བི་ཨེལ་ཌི་སི་ཨེལ་གྱི་ཕཱམ་ཅིག་ཡོད་ཟེར་ལགས། We source our eggs from Rilangthang in Sarpang, where we operate a farm producing around 45 to 50 cartons daily. All these eggs are transported directly to Thimphu. We also have another farm in Samrang Gewog under Samdrup Jongkhar, which supplies eggs to the eastern region. ཤར་ཕྱོགས་ཁ་ཐུག་ལུ་བཀྲམ་སྤེལ་འབད་དོ་ཟེར་ལགས། Despite the supply of additional eggs at cheaper prices, the shortage still persists. Shopkeepers say the eggs supplied by the BLDCL are insufficient, with stocks running out in less than a day. We usually source eggs from Tsirang at around 3,300 to 3,400 per carton and sell them for 520 to 530 ngultrum per tray. Although the BLDCL supplies eggs at a lower price, the quantity is not enough. We were also instructed not to sell eggs in bulk and to limit sales to two or three trays per customer. Even then, the supply runs out quickly. ད་བི་ཨེལ་ཌི་སི་གིས་འདི་ཚེ་ཁ་ཉིནམ་ལས་འགོ་བཙུགས། The BLDCL has been supplying about 10 cartons of eggs per retailer. The usual market price is around 530, but the subsidized supply has helped both shopkeepers and customers, and we are pleased. ཉོ་མི་འབད་རུང་ག་ར་འབད་རུང་སེམས་དགའ་ཡི་ཟེར་ཞུ་ནི་ལགས། Shopkeepers also shared that private egg suppliers are refusing to reduce prices despite the availability of cheaper eggs in the market. Our private suppliers have refused to lower prices, as doing so would result in losses for them. They continue to sell eggs at their usual rates. ཏེ་རོགས་པ་རའི་ཝེཊ་སབ་ལའི་འདི་ཚུ། Also inconvenient for private suppliers to reduce prices immediately, and we cannot pressure them to do so. སླབ་ཡང་མི་ཚུགས་ལགས། BLDCL stated that price and supply fluctuations may continue due to the demands from the schools. However, if egg prices continue to remain high, imports will be arranged to stabilize the price. This is Deki Lhazom for BBS News. A recap of the main stories. Vairocana Rinpoche and Laytshog Lobpoe launch biography of His Majesty the Fourth Druk Gyalpo to mark Zhabdrung's 431st birth anniversary. Audit report links low pay to repeated financial irregularities in government offices. And legal experts urge wider use of protection orders for domestic violence survivors. In the weather forecast, partly to mostly cloudy weather is expected over the country, with light rain and snow over high altitude areas during the next three days. Mild wind gusts are likely over isolated places of northern and western parts of the country during the same period. That ends the news from BBS. Our stories are on our website, bbs.bt, and our social media pages. Thank you for being with us. It's the income tax season and Aja Karma is filing his PIT online from the comfort of his home. It's cold and windy outside. Aja Karma is thankful he doesn't need to make a trip to the RRCO to file his taxes. Aja Karma knows that being prepared will make his filing easier, so he has his checklist ready. He makes sure all his document sizes are less than 300 KB. He opens the TRC webpage, and away he goes. A few clicks here, a few clicks there, and his tax filing is almost done. Now Aja Karma takes out his phone to deposit the tax amount payable through his mobile app. And he's done. A few days later, he tracks his payment status and sees system filed. Online filing can be done from anywhere in the world. You can easily track the status of your filing. You can also access your past income tax filing details. Once you have entered your details in your profile account, it will be saved and you need to update only when your personal status has changed. Calculations are done automatically by the RAMIS system. Payment can also be done easily and refunds can be processed faster. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 PM. The Royal Monetary Authority of Bhutan announces that three denominations of new generation Ngultrum banknotes will begin circulation from January 1, 2026. New denominations are Ngultrum 100, Ngultrum 500 and Ngultrum 1000, all printed on polymer substrate. Ngultrum banknotes issued earlier shall continue to remain legal tender, and both the series of banknotes issued earlier will co-circulate until further notice. The new series banknotes will be distributed to the public through commercial banks nationwide. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. Bhutan Lottery Limited would like to inform the general public that the draw time for the New Year special bumper has been rescheduled from 7 PM to 11 PM on 31st December 2025, 1 hour before the New Year countdown. This change has been made to heighten the excitement of New Year's Eve celebrations by conducting the live draw from the New Year's party venue at Tulsa, Phuentsholing, organized by Bhutan Raven Motorcycle Club, BRMC. With the extended time, we hope every Bhutanese will have a ticket in hand before the draw begins. Join us live at Tulsa or tune in to the live broadcast on the Bhutan Lottery Facebook page. Tickets are available at the nearest sales counters, and details of authorized sellers can be found at corporate.bll.bt. Bumper prize details: first prize, Toyota Prado LX, one winner. Second prize, Grand Vitara Hybrid, one winner. Third prize, Ngultrum 100,000, two winners, and many more exciting cash prizes. For further information, please call toll-free number 2025 and WhatsApp number 17813147 or 17908137. Grab your tickets now and welcome the new year with excitement, hope and celebration. As part of our ongoing commitment to improving customer experience and promoting the fair usage policy, TashiCell informs its valued customers that all existing old internet lease line plans provided over 4G and 5G CPE will be upgraded to the new internet lease line plans effective from 1st January 2026, as announced earlier this year. Therefore, customers are requested to visit their nearest TashiCell customer care center office to upgrade to their preferred new ILL plan within 31st of December 2025. However, customers who are unable to visit their customer care centers shall be auto-migrated to the closest matching plan based on current monthly rental by 1st of January 2026. To view the new ILL plans, please visit www.tashicell.com, and for assistance or further clarification, please call 7700 or visit your nearest TashiCell customer care center. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kajatrom, Thimphu at Ngultrum430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www. Welcome to our third and final segment of our discussion on Bhutan's innovation ecosystem with the GMC, DHI, FSG and Pelsung. Well, thank you, Irad. As you mentioned, the start would be from self-awareness and then to creating favorable conditions for that seed to germinate and a nurturing and a bolstering environment. So, on that note, Rabsel, how will GMC ensure that the opportunities that FSG sees, that they actually reach young people, the young founders, students or problem solvers? Well, I think we have to look at this from a systems design perspective, and we have to look at the big picture. And the collaboration that we're talking about is really the diamond strategy in action, in my opinion. And every single entity here brings in our own unique strengths. For example, as we mentioned, the GMC will bring in the vision, it brings in the space, it also brings in the regulatory flexibility to be able to innovate and really prototype these new innovation ecosystems. So that's what GMC can kind of bring to the table. DHI, of course, brings in this very deep institutional experience and knowledge, a digital infrastructure, and its ability to kind of scale these successful enterprises at a national level and beyond Bhutan as well, probably. I think Pelsung provides this very interesting values foundation, this leadership pathway, but also ensures that innovation is not just skills-based, but also values-driven. And so that's what Pelsung, I think, brings to the table. And I'm, of course, simplifying many of what we bring. But the fourth sector, of course, then brings this global network, this global perspective, and this framework and expertise in building this next generation innovation ecosystem. And so we all kind of have a role to play, and there's many other actors in Bhutan who will also have a role to play, I think, in building this innovation ecosystem in GMC. But together, this collaboration provides this innovation architecture that will help generate these new sorts of enterprises, that will help generate these high-value, well-paid jobs that Bhutanese can take advantage of, these global partnerships that Bhutan and GMC can enter into. And so I think what this does is it positions our country and GMC not just as just one of the participants in this future economy that Sir Ujjwal described, but really as a leader in developing this mindful, regenerative economic model that is needed in the world. And so I think that's the role that we all will play for building this innovation ecosystem in GMC and in Bhutan. And with regard to DHI, so what if you could share some ongoing projects that show where Bhutan is heading in that, where the youth can plug in today? Right. Sure, thank you. I mean, when you talk about DHI, at DHI, I think the average age of us is, you know, 30 and below, actually. So, but then if you take the whole subsidiaries of DHI, we are almost 10,000 plus people. So it's a huge, you know, support system that we have at DHI. So a lot of work, aspirational works, a lot of practical, immediate, required works happen, important versus urgent things, prioritizing that, looking at short, medium, and long term. So we are experimenting, we are, you know, thinking through a lot of investment projects and a lot of innovative solution projects, but in collaboration with partners outside and in collaboration with innovators, academicians, and all, you know, around the world. And we hope to engage more, as we mentioned. Some of the interesting projects that we're doing, if you look at it from investment side, of course, beyond hydropower through DGPC and BPC, you know, all the electrical transmission lines and investments, which is very essential. Apart from that, we are also looking in diversification of energy systems beyond hydropower and solar. And I think in the long run, this is important for us and for Bhutan and for the region. We have been exploring geothermal, geothermal of traditional geothermal, the advanced geothermals, and also looking at geothermal for, you know, heating and cooling of houses, not just electricity generation. A lot of advancements are happening in geothermal around the world. That's another exciting area we are exploring. Let's see, do we have the resources? Another very interesting area is natural hydrogen, hydrogen under the earth's crust. Something that has really, you know, picked up momentum in the recent times, and we are in touch with a couple of experts from around the world. So looking at those, definitely looking at producing hydrogen, economics is an issue. We're trying to see how we can solve that or how we can bring that into some kind of a practical usage of hydrogen, with GMC connecting with India through the railways and international airlines, international airport. I think hydrogen becomes a very interesting thing to look at for us as an economy in the future. I don't know how the transportation sector will grow for hydrogen to come into mainstream fuel in the future. So that's another area we are exploring with partners around the world. Grid scale batteries, something that we really have to look at very closely because the prices are dropping, efficiency of batteries are increasing. This can be a very interesting proposition and also a competition to hydro and solar. You know, solar will become very, very competitive if we have very efficient batteries and cheaper batteries. So we really need to look at that area for diversifying our energy. So a lot of things in energy space. We are also experimenting a lot of things through blockchain usage beyond national digital identity, through looking at projects on tokenizing real world assets and others. Definitely training a lot of algorithms and configuring some of the older GPUs that we have in terms of GPU compute. We have a team of engineers who can configure GPUs, train algorithms. We have trained our traffic algorithms and made smart cameras and automatic recognition of patterns in the streets. So these are done by our own Bhutanese engineers trained within the ecosystem of DHI in collaboration with private sector and RUB and, you know, CST together. Nature capital accounting is another project that we are looking for, accounting the value of nature beyond just carbon. That's another project that we are working on, and many multiple projects with partners like, you know, Sui, Ethereum, in the blockchain space. Drones and logistics and design and manufacturing of drones is another area we are very seriously looking at how we can bring in efficiency in Bhutan. I can of course go on with a lot of my colleagues at the back end working in the labs and in the office and Zoom around the world, talking with CEOs and innovators around the world. And hopefully we can bring all this many of these products and services of value and impact to society to build better quality of life and also build an economy. So, I mean, we need to talk more and collaborate more to take this, you know, from seeding to a scaling level. Well, thank you, Ujjwal. So, a lot indeed there, from sustainable renewable energy to blockchain to accounting, finance of a different kind, let's say. And so how this brings us, because, to Pelsung, that you're preparing future-ready citizens, and I believe you're into your second cohort. So how does, if you could share with us, in line with what Ujjwal just shared, how Pelsung prepares young Bhutanese to thrive in these new opportunities, that not just whether it's entrepreneurship or digital skills or even national service. Thank you. I think in terms of how we get Pelsups to be ready for all of this is, it's a pretty simple idea. Right after their integrated training, they attend some mandatory sessions, very few in number. But this is basically just sessions on GMC. This is sessions that are of strategic importance about, you know, so RMA comes, talks to our Pelsups about the macroeconomic situation of Bhutan, right? So that any Pelsup has at least a foundational level understanding of what the overall situation in the country looks like. So, you know, for example, every person I know on social media complains that, you know, there's restrictions on credit card usage in Bhutan. There's restrictions on getting money into Bhutan. And then, so once you understand the macroeconomic situation, people stop complaining about that, right? But what an introduction, an immersion into these problems does is, then we actually sit down with them, right? In the first cohort, GMC sent a list of problems that they're trying to solve within their organization and in the city in the future. With cohort two, we have those, but we also have partners from the government, right? So we have problems like, hey, you know, like, how do we improve human health hygiene in our hospitals, right? So these problems, our Pelsups get introduced to them, or they come in knowing about these pain points, right? And then all we do at Pelsung is we become sort of this very hands-off support system, so that when they feel like they have a problem in Bhutanese society that they can either, or in GMC that they can either solve or monetize through the solution, not through the problem. When that happens, we give them the support necessary to develop it into ideas, right? So, as CEO also gave a bunch of things that are already happening at DHI, maybe I can share some startup, like pre-seed, you know, early stage startup ideas that we are seeing out of GMC, out of Pelsung in cohort one. There's things like the Wood Intel Lab, right? Bhutan is blessed with a lot of timber, and yet somehow we're a net importer of wood products, right? And then there's a lot of sawdust being produced in our sawmills that we just burn, and then that's literally burning money, according to these Pelsups, right? So with Wood Intel Lab, they're trying to innovate products that come out of sawdust, and at the same time, they're trying to say, eventually, well, GMC eventually is going to be a model, a global player in terms of trust, right? So in that case, if GMC says, "Hey, this piece of wood that you are keeping your glass on right now, this was sustainably sourced," everyone in the world is going to trust it, right? So how do you materialize that trust? You do that, according to the Pelsups working on the Wood Intel Lab, you do that by creating a timber passport, right? A wood passport. There are interesting projects like that, and these projects came up because they saw the opportunity, right? So there are some projects that came up because they saw the opportunity, and then some projects that are coming up that are not even necessarily business-based, right? So one that I like to talk about all the time is these Pelsops who work in the Ministry of Industry. They deal with data from all over Bhutan, all sectors on a day-to-day basis, and I guess their pain point is that the data coming in is not of high fidelity or in the right format. And so that means we keep talking about evidence-based decision making, but when you don't have the evidence, you don't have evidence-based decision making, right? So what they're saying is GMC cannot inherit Bhutan's legacy problems. So based on their pain points, they have come up with what they're calling the industrial governance system. And they're saying over the next few years, they're going to develop it for GMC, right? They're going to give it to the authority and then come back to their jobs. And then when they come back to their jobs in the civil service, because they've already built the system for GMC, they get to bring it back and then try to implement it in Bhutan as well, which completes the diamond strategy, right? So a lot of these ideas come directly from their own lived experience, right? Some ideas come because we say, "These are the pain points we want you to work on," but a lot of them come from their own lived experience. And then once we see that, you know, they have identified a problem that is real, that is, you know, that is real right now or could be real in the future, then we give them all the support necessary. We put them in touch with mentors from all over the world, across different industries, across experience levels, you know, because mentorship, I think, is a very important component of taking an idea and then turning it into something real. And then we also give them a lot of personalized feedback, right? So we sit with our Pelsops on a regular basis. We take smart people from Bhutan to sit with them on a regular basis, listen to them. We just make sure our Pelsops are always talking about their ideas. So, because if you keep talking about it, someone's going to ask a stupid question, and then that stupid question is going to make you realize, "Hey, actually, that's a real problem that I did not think about," right? So that is how we're supporting our Pelsops, and that is what's happening on the ground. And then once some of the ideas are ready, right? The idea is that, because I didn't get a chance to talk about a differentiated pathway, so, you know, once some of these ideas are ready, we invite them to our innovation lab. So our innovation lab is going to be housed in the Bhutan Post building in GMC. We want to fit it with a lot of shared resources that our innovators can use to build things, right? So these ideas come in, we give them more support. Sometimes the ideas are already ready. They don't need to come into our innovation lab. So in that case, what we do is we connect them to people who could become partners, right? So this recording, of course, is happening at the end of the SDG Impact Finance Forum, which happened in Thimphu. And so because there were a lot of investors, impact investors gathered here, we also had some Pelsops whose projects were aligned with our investors. So we brought them here, and they're forming these partnerships. So we're giving them the opportunity to connect with potential partners. So there's a variety of things that we're doing to support our Pelsops. But I guess a good summary of it is we're just giving them the opportunity. You know, we don't have any guarantees. Nobody has been promised a job. Nobody has been promised investment. And if any young person watching feels like they've been promised any of these things, you know, it did not come from us. But yeah, so we're giving them the opportunity to build something, and then once they build something, we're giving them the opportunity to connect with the right people who will help them scale it or help them build it into something that's actually real. Well, it's exciting to hear that human capital is building opportunities are endless and collaborations are forthcoming in Bhutan's innovative ecosystem. We could talk about this at length, but in the interest of time, well, so if, so well, in the interest of time, if what is for everyone, so what is one message that you'd like our viewers to take from this discussion, Professor? Yes, I think it's quite simple for me, is that everything that we are doing is for the youth, actually. So everything that we are building, from the innovation ecosystem to the partnerships that we have, to the enterprise pathways, is so that a young Bhutanese can take their bold ideas and turn it into real opportunities right here at home. And I think this is where, you know, skeptics may say if we can make this happen, but I think we are all optimists in GMC. And so when I say when we make this happen, what we will see, and when we get this right, is that the next decades, the future will belong to a generation of innovators and entrepreneurs who will be shaped by Bhutan's values and inspired by His Majesty's vision. And I think that's the purpose of the GMC's innovation ecosystem. And Herath, what would your message be? That's very beautifully said. My message would be, keep going, 'cause this is gonna work. And I am just honored and privileged and so excited to have the opportunity to work with all of you. And I am certain this is gonna succeed wildly. And there's so much support outside of Bhutan that wants to pour in because what you're doing is so incredibly special. And for aspiring Pelsups? I think my message is less towards aspiring Pelsups, but in general, I think the fact that all of us are here and the fact that so many cool things are happening in Bhutan right now, you know. I always talk to my friends about my day, and sometimes I'll post snippets on my Instagram about what I'm up to any given day. And one question that I get asked often is, "Do you get tired?" Right? Because even if I think about the day I had today, you know, I spent the entire day networking and talking to investors from 10 different countries, and then had a 3-hour-long meeting about what the future of Pelsung looks like. And then I'm here, and, you know, for the viewers as well, if any of us look or sound tired, it's because it's at the end of the day. But in spirit, none of us are tired because there's so many cool things happening, right? And I see it really as a very spiritual exercise as well, because I was talking to a friend of mine from the US about a month or two ago, and he had come here, visited, spent some time here, went all over Bhutan, and then he went back. And then 2 weeks after he got back, we connected, and the first thing he said was, "I came back to the US and I spoke to my co-founder," 'cause he owns an AI company, and he said, "I spoke to my co-founder and we are in agreement, you know. We are in agreement that the center of gravity in the world is shifting towards Asia, towards South Asia in particular." And he said he thinks, they think, the partners think that the epicenter of this future is Bhutan, is GMC. And so when people tell you things like that, when people tell you things that Mr. Herath is saying here, right, about having to keep going, you know, when you think about all of this, you just can't get tired, right? And you can't help but keep going. And so for the past few months, every time I think about that friend of mine telling me one story, one small snippet of a Bhutanese song that keeps playing in my mind is, there's that old song, no? འཛམ་གླིང་ས་ཡི་ལྟེ་བ་གནས་ཆེན་རྡོ་རྗེ་གདན. And in my mind now it is འཛམ་གླིང་ས་ཡི་ལྟེ་བ་ GMC, right? And so that is my message. And I think because we're young, I think this is the opportunity to do things. This is the time to do things. I often call this a Tuizang moment for Bhutan. On Tuizang, we don't eat meat because we believe that sins will be multiplied. We offer extra kami because we believe that the good things will be multiplied, right? But Bhutan as a nation is in a Tuizang moment. Any success that we have for the next few years will be multiplied a hundredfold. Any failures, unfortunately, could also be multiplied a hundredfold. So this is a very deeply spiritual time, and all of us need to be on our best behavior, not in terms of, you know, not eating meat and all, but best behavior as in we need to keep working. We cannot be tired. And that's a very long last message, but that's my message. And sorry, a message that I keep reminding myself, I think, is something for all of us to keep as we move, is to believe, actually. I think that's the first thing. And to be resilient and to continue. I think, Hirad, you mentioned that, and Rabsel, you put it so beautifully also. That's something that we need to do, because this is a journey, and it's a generational journey. So we really need to believe in what we're doing. We really need to dream big, act small, but continue. And that's one important thing. I think we need to do that. I also feel that we, as I mentioned during our discussions today, I think we really need to be prepared to invest for the future and for the long term. We really can't look at return on investment over a 2-year period or 4-year period. Well, those are important statistics and numbers, that thing, but as a country, it is important for us to look down 20, 30, 40, 50 years and create something that will be impactful down the line. Which is also the vision of His Majesty in terms of creating GMC, which is a 40-year journey just for the Diamond Strategy. And it's a journey thereafter for making Bhutan resilient, relevant. So we really need to invest for the future and not just for a 5-year period, which we need to do, but let's invest. And a message for all of us is, how do we create that capital? How do we create that mindset that we dream big to invest for decades ahead? Well, so that's the belief to keep going for the shared vision in an auspicious period. So on that note, thank you, gentlemen, for your time today. And of course, the discussion showed us that innovation is not just an abstract word, but a living ecosystem shaped by vision, collaboration, and talent development and courage. So the partnership that we heard about today and signals a Bhutan that is preparing not only to innovate, but to lead with purpose and long-term thinking. So on that note, to all our viewers, thank you very much for joining us, and until next time, this is Sonam Wangdi saying goodbye. It's the income tax season and Aja Karma is filing his PIT online from the comfort of his home. It's cold and windy outside. Aja Karma is thankful he doesn't need to make a trip to the RRCO to file his taxes. Aja Karma knows that being prepared will make his filing easier, so he has his checklist ready. He makes sure all his document sizes are less than 300 KB. He opens the DRC webpage, and away he goes. A few clicks here, a few clicks there, and his tax filing is almost done. Now Aja Karma takes out his phone to deposit the tax amount payable through his mobile app. And he's done. A few days later, he tracks his payment status and sees system filed. Online filing can be done from anywhere in the world. You can easily track the status of your filing. You can also access your past income tax filing details. Once you have entered your details in your profile account, it will be saved and you need to update only when your personal status has changed. Calculations are done automatically by the RAMIS system. Payment can also be done easily and refunds can be processed faster. The Bhutan Broadcasting Service is pleased to announce vacancy for the post of two assistant ICT officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 PM. The Royal Monetary Authority of Bhutan announces that three denominations of new generation Ngultrum banknotes will begin circulation from January 1, 2026. New denominations are Ngultrum 100, Ngultrum 500 and Ngultrum 1000, all printed on polymer substrate. Ngultrum banknotes issued earlier shall continue to remain legal tender, and both the series of banknotes issued earlier will co-circulate until further notice. The new series banknotes will be distributed to the public through commercial banks nationwide. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. Bhutan Lottery Limited would like to inform the general public that the draw time for the New Year special bumper has been rescheduled from 7 PM to 11 PM on 31st December 2025, 1 hour before the New Year countdown. This change has been made to heighten the excitement of New Year's Eve celebrations by conducting the live draw from the New Year's party venue at Tulsa, Phuentsholing, organized by Bhutan Raven Motorcycle Club, BRMC. With the extended time, we hope every Bhutanese will have a ticket in hand before the draw begins. Join us live at Tulsa or tune in to the live broadcast on the Bhutan Lottery Facebook page. Tickets are available at the nearest sales counters, and details of authorized sellers can be found at corporate.bll.bt. Bumper prize details: first prize, Toyota Prado LX, one winner. Second prize, Grand Vitara Hybrid, one winner. Third prize, Ngultrum 100,000, two winners, and many more exciting cash prizes. For further information, please call toll-free number 2025 and WhatsApp number 17813147 or 17908137. Grab your tickets now and welcome the new year with excitement, hope, and celebration. As part of our ongoing commitment to improving customer experience and promoting the fair usage policy, TashiCell informs its valued customers that all existing old internet lease line plans provided over 4G and 5G CPE will be upgraded to the new internet lease line plans effective from 1st January 2026, as announced earlier this year. Therefore, customers are requested to visit their nearest TashiCell customer care center office to upgrade to their preferred new ILL plan within 31st of December 2025. However, customers who are unable to visit their customer care centers shall be auto-migrated to the closest matching plan based on current monthly rental by 1st of January 2026. To view the new ILL plans, please visit www.tashicell.com, and for assistance or further clarification, please call 7700 or visit your nearest TashiCell customer care center. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kajatrom, Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. Kuzuzangpo, this is the English news segment of the BBS. I am Pupke. In our main stories tonight, Vairocana Rinpoche and Laytshog Lopen launch biography of His Majesty the Fourth Druk Gyalpo to mark Zhabdrung's 431st birth anniversary. Audit report links low pay to repeated financial irregularities in public sector. And legal experts urge wider use of protection orders for domestic violence survivors. Commemorating the 431st birth anniversary of Zhabdrung Ngawang Namgyal, Vairocana Rinpoche, Ngawang Jigme Jigten Wangchuck and Laytshog Lopen launched a biography highlighting the noble initiatives of His Majesty the Fourth Druk Gyalpo. The book, authored by Khenpo Tshoki of Doden Trashitang Buddhist University, along with a collection of praises, honors His Majesty the Fourth Druk Gyalpo's 70th birthday. The opposition party calls for stronger action regarding the administrative lapses reported in the ESP loan investigation by the Anti-Corruption Commission. During a press conference held today, the opposition party said the issue goes beyond administrative lapses and raises serious concerns of nepotism, favoritism and patronage. The opposition urged the chairperson of the ESP steering committee, the finance minister, to uphold accountability. ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་འབད་བ་ཅིན་ད་དངུལ་རྩིས་བློན་པོ་ཏེ་ཁོ་ར་རྒྱལ་ཚོགས་ཀྱི་ཁྲི་འཛིན་ཅིག་ཨིན་མས། ད་འགན་འཁྲི་སྦོམ་ཤོས་འདི་ར་ཁོ་ལུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ད་འགན་འཁྲི་སྦོམ་ཤོས་འདི་ཁོ་ལུ་ག་ཅི་སྦེ་ཕོགཔ་སྨོ་ཟེར་བ་ཅིན་ག་ར་ཌའི་རེག་ཤཱན་སྨོ་ལགས། གའིཌ་ལའིནསི་དེ་ལས་ལྟ་རྟོག་འབད་ནི་གི་འགན་ཁུར་འདི་ཏེ་སི་ཊི་རིང་ཀོ་མི་ཊི་ལུ་ཕོགཔ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་འབད་བ་ཅིན་ད་as a finance minister and as a steering committee minister ག་ཅི་ལོ་chair, he should step down. པོརོ་སི་ཇར་ལེབ་སེསི་གིས་འབདཝ་ད་ཨིན་ཟེར་མས་པ་ལགས། གཙོ་བོ་གཙོ་ར་ང་གིས་འདི་རུལསི་ནང་ལུ་པོརོ་སི་ཇར་ཡོད་པ་ཅིན་ལམ་ལུགས་ཅིག་མས་པ། དེ་ལུ་ལམ་ལུགས་ཅིག་འདུག་ཟེར་ཞུ་ནི་ཨིན་ལགས། There is no defect in the procedures. Defect is the people who have violated ཨིན་མས་པ་ལགས། And ཨ་ནི་འདི་གཉིས་ཡོད་ལགས། Whether it is violated because of the directives, ཡ་སུ་པར་ཝའི་ཛར་གྱིས་ཨིན་ན་ཡ་ཏ་ལི་ཨིན་ན, that will come once the accountability is fixed ལགས། ད་རང་བཞིན་གྱིས་སྦེ་དཔེ་རང་བཟུམ་ཅིག་ལཱ་འབད་འབདཝ་སྨོ་ཡ་ལས་ཡ་མེད་ཨ་ནི་འབད་བ་ཅིན་then that person is accountable for lapses ལགས། དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ང་བཅས་ད་ལྟོ་ནད་ཡམས་འདི་ཀོ་ཝིཌ་19་འདི་ཐོན་མི་ཤུལ་ལུ་ང་བཅས་དཔལ་འབྱོར་འདི་གནམ་མེད་ས་མེད་སྐྱོ་དྲགས་འགྱོ། ལོ་མ་ཚང་མི་སྒང་ལས་འདི་དམིགས་ཡུལ་གཅིག་འདི་དཔལ་འབྱོར་ལྷན་ཐབས་མ་དངུལ་གྱིས་སྦེ་ཏེ་རྒྱབ་སྐྱོར་གནང་ནི་ཨིན་ཟེར་ཞུ་ནི་སྦེ། ཏེ་ཨ་ནི་གི་འགན་ཁུར་དང་འགན་འཁྲི་འདི་ཏེ་གཞུང་གིས་འབག་དགོ་ཟེར་ཞུ་ནི་སྦེ། According to the opposition party, the government must ensure full recovery of all loan amounts disbursed in violation of ESP guidelines, along with applicable interest and penalties. The opposition also insisted the government to disclose undisclosed partners to rule out the involvement of politically exposed persons. The ACC's investigation uncovered a broader pattern of deception involving undisclosed partners. ཁོང་ར་གི་ཀམ་པ་ནི་བཟོ་ཀམ་པ་ནི་གི་ནང་ལུ་ཡང་ཏེ་ཨ་ནཱ་ལུ་པཱཊ་ནར་འདི་ཚུ་ག་དེ་སྦེ་ཨིན་ན་ཨ་ནི་ཚུ་ཡང་གསལ་རི་རི་སྦེ་ག་ནི་ཡང་མ་བྱིན་མི་གི་གནས་ཚུལ་འདི་ཚུ་ཡང་ཏེ་ནཱ་བུ་གིས་མཇལ་མཇལཝ་ང་བཅས་ཀྱིས་མཐོང་ཅི། ཏེ་ཨ་ནི་ཚུ་འབད་དེ་འབད་རུང་ར་ཏེ་ག་ར་ཞིབ་འཚོལ་ལེགས་ཤོམ་སྦེ་འབད། ཏེ་ཨ་ནི་པཱཊ་ནར་ར་མེད་པའི་གི་ཀམ་པ་ནི་ལུ་ཏེ་ང་བཅས་ར་གིས་ད་ལོན་འདི་བྱིན་ནུག་འདྲཝ་ཅིག་འབད་བ་ཅིན་ཏེ་ངན་ལྷད་ཨིན་ན་མེན་ན་ད་ཅི་ང་བཅས་ར་གོང་ལས་ཞུ་དོ་བཟུམ་སྦེ་ད་ཨ་ནི་ཚུ་ཏེ་ཐུགས་བསམ་ལོགས་སུ་སྦེ་བཞེས་ཞིནམ་ལས། The ACC recently concluded its investigation regarding allegations surrounding the disbursement of loans under the Economic Stimulus Program, ESP. The report revealed that the reviewed cases did not warrant criminal prosecution. However, it identified serious administrative lapses in the interpretation, application, and enforcement of ESP guidelines by participating financial institutions. Singye Dema, BBS News. The Royal Audit Authority has identified low public sector salaries as a key driver of recurring financial irregularities in government offices. Its annual audit report highlights how financial pressures often push officials towards unethical practices, including collusion, bribery, and falsification of claims. The Audit Authority recorded 120 cases of financial irregularities across 64 government agencies, amounting to over 11 million ngultrum. The RAA links this persistent cycle of misconduct to the existing salary and incentive structures in the public sector. RAA noted that misconduct frequently occurs when weak oversight creates opportunities and individuals justify unethical actions. Financial pressure, the report says, is often overlooked. The audit report states that public servants earn significantly less than their counterparts in the corporate sector, yet Bhutan Civil Service rules prohibit them from engaging in private trade or commercial activities. The RAA observed that some officials resort to unethical practices to supplement their income. Common irregularities included inadmissible mileage claims, where officials were paid without actually using vehicles, as well as travel and daily allowances for journeys that could have been completed in a single day. Other irregularities involved incorrect pay, leave encashments, retirement benefits, and inadmissible payments of salaries and allowances to employees on leave. The RAA also pointed out that a weak accountability culture leads to many agencies focusing only on clearing audit observations rather than strengthening systems to prevent recurrence. To break this cycle, the Royal Audit Authority has recommended public sector salary reform. It says fair compensation should be viewed not as an expense, but as a strategic investment in ethical behavior and good governance. With camera person Dorji Tshering, this is Kezang Chophel for BBS News. The Bhutan Broadcasting Service and Kuensel have been awarded the Jigme Singye Wangchuck prestigious Journalism Award. The Journalists Association of Bhutan conferred the award today in recognition of their long-standing contribution to public service journalism in the country. The award is the country's highest journalism award that recognizes an individual or institutions for their outstanding contributions in journalism. Founded in 1973 as the country's first radio broadcaster, BBS later expanded into television and digital platforms, delivering nationwide public service broadcasting and reaching communities across the country, including remote areas. Similarly, established in 1965, Kuensel evolved from a government bulletin into Bhutan's first national newspaper, providing news, analysis, and educational content that promoted public awareness. According to the Journalist Association of Bhutan, the jury acknowledged the pivotal role BBS and Kuensel play in informing, educating, and engaging the public, particularly during the reign of His Majesty the Fourth Druk Gyalpo. ད་གསར་ཤོག་ནང་ལས་འབད་བ་ཅིན་ཀུན་གསལ་རྙིང་ཤོས་ཀུན་གསལ་གསར་ཤོག། Kuensel is the oldest in terms of newspaper, and for television and radio, BBS is the oldest media house. These two media houses were the main institution who have been so dedicated in disseminating information and educating people, especially during His Majesty the Fourth King. Moreover, they have also contributed in the development of the journalism. Therefore, the jury has recognized these two institutions for the award. གནམ་མེད་ས་མེད་ཁོང་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ། Representatives from both institutions said the award held deep significance as it recognized the collective efforts of generations of journalists and media professionals. I must tell you that this award has fueled our energy to play a more active and constructive role, firstly in battling against the fake news which are on rise, and even more importantly, to play a meaningful role, a constructive role in helping to actualize the visions of our country and the national projects. མི་ནགཔ་ཟེར་ནི་མེད། ཨ་ལུ་བུ་ཚུ་ཆུང་ཀུ་ཟེར་ནི་མེད། གཞོན་ཡོདཔ་ཟེར་ནི་མེད། ཕམ་ཟེར་ནི་མེད། ག་ར་མི་སྡེ་བརྡ་བརྒྱུད་ཀྱི་དབང་དུ་ཐལ། I think this award signifies how important the role of media is. As the social media is gaining popularity, irrespective of any citizen, people get exposed to all kinds of information. Therefore, I think it reminds us of our responsibility of providing right information in such cases. ག་ར་ལུ་ཏེ་གནམ་མེད་ས་མེད་ཁག་ཆེ་བའི་འགན་ཁུར་ཧིང་སྐལ་མངམ་སྦེ་འབད་ཚུགས་པའི་གི་ཏེ་འགན་ཁུར་ཅིག་ཨིན་མས་ཟེར་ཞུ་ནི་ཨིན་པས་ལགས། As the recipient of the prestigious award, the institutions reaffirmed their commitment to strengthen public trust by delivering accurate, responsible, and inclusive journalism in the service of the nation. For Sangay Chozom, Tashi Dekar, BBS News. Legal experts warn that domestic violence involving older couples is often ignored, making it one of the least reported forms of abuse in marriage. At the ongoing Bar Council's annual general meeting, legal professionals urged courts to use protection orders extensively to provide immediate protection for domestic violence survivors. Speaking at the Bar Council's annual general meeting, a judge highlighted that domestic violence in marriages remains the least reported. Similarly, Sonam Yangden Thai, a senior lawyer, says she rarely receives domestic violence cases involving married couples. If the wife is being abused and then if she report that, so many, like, no, she have to think about so many things, like what will I do if he leaves, if the husband is a sole bread earner and then she's dependent, solely dependent on. And other thing is, like, if this DV, domestic violence, is a crime, and then if she reports that, and then, like, no, our Bhutanese context always like, this is my father of my kid. If he have a criminal record, then will that not affect my children's future? So I think all these factors are limiting the victims of the domestic violence to report the case to the rightful authority. She says protection orders under the Domestic Violence Prevention Act of Bhutan 2013 are critical tools to safeguard survivors in such cases. According to the Act, a protection order is a legal mandate issued by a court to safeguard individuals within a domestic relationship. These orders are designed to provide a prompt legal remedy to ensure the safety and well-being of victims. There are two types of order. The court can order, that the court may order the interim order, that is the immediate relief for a very short time, short term, and then looking at the situation, if the court feels that the order have to be prolonged or extended, so they can ask for the protection order. So that is how, mainly not to threaten the abuser, but to keep the victim safe. While the Police Yearbook 2024 does not provide specific data on domestic violence in marriages, it recorded 426 incidents under the Domestic Violence Prevention Act, accounting for 17.2% of reported cases for the reporting year 2024. Moreover, the yearbook stated that the Act only addresses economic and emotional abuse, adding that cases involving physical and sexual violence are charged under the Penal Code, categorized as battery and other sexual offences, respectively. This means that the actual count of domestic violence incidents is higher than reflected in the report, highlighting the urgent need for proactive preventive measures and robust support systems to aid victims. Legal experts stressed the need for greater awareness on protection orders so victims know their rights and authorities can act quickly to prevent further abuse. Tashi Dekar, BBS News. Egg prices in the local market continue to remain at a high. In Thimphu, retail prices still exceed 500 ngultrum per tray. In an effort to stabilize prices, the Bhutan Livestock Development Corporation, or BLDC, is supplying eggs at subsidized rates. But egg sellers say this initiative has not brought much change. Although egg production and supply in the country has remained the same, the local market is still struggling to cater to the public. According to the Bhutan Livestock Development Corporation Limited, this situation is largely due to a significant portion of the supply being diverted to schools. ཨི་ནི་ཤེ་ཊིབ་ཅིག་འགོ་བཙུགས་ཅི་ཟེར་ཞུ་ནི། One Child It is true that there is a shortage in the market. This is due to the One Child, One Egg initiative launched by the government in February. Each school requires about 30,000 eggs per day. As more eggs are diverted to schools, it has led to a shortage in the market, causing prices to rise. དེ་ག་ལས་ཏེ་ཁྲོམ་ཁ་ལུ་ཨ་ཙི་ཉུང་སུ་ཉུང་སུ་སྦེ་ཡར་སོ་ཡི་ཟེར་ལགས། According to the Integrated Agriculture and Livestock Census of Bhutan, the country produced 85 million eggs in 2023 and 98 million in 2024. The One Child, One Egg program, which started from this year and provides each student with an egg at least five times a week, uses up roughly around 6 million eggs in a year. Meanwhile, to help bring down the prices, the BLDCL started providing local eggs at 430 ngultrum per tray since 23rd December. རི་ལང་ཐང་ལུ་ང་བཅས་ར་བི་ཨེལ་ཌི་སི་ཨེལ་གྱི་ཕཱརམ་ཅིག་ཡོད་ཡོད་ཟེར་ལགས། We source our eggs from Rilangthang in Sarpang, where we operate a farm producing around 45 to 50 cartons daily. All these eggs are transported directly to Thimphu. We also have another farm in Samrang Gewog under Samdrup Jongkhar, which supplies eggs to the eastern region. ཤར་ཕྱོགས་ཁ་ཐུག་ལུ་བཀྲམ་སྤེལ་འབད་དོ་ཟེར་ལགས། Despite the supply of additional eggs at cheaper prices, the shortage still persists. Shopkeepers say the eggs supplied by the BLDCL are insufficient, with stocks running out in less than a day. We usually source eggs from Tsirang at around 3,300 to 3,400 per carton and sell them for 520 to 530 ngultrum per tray. Although the BLDCL supplies eggs at a lower price, the quantity is not enough. We were also instructed not to sell eggs in bulk and to limit sales to two or three trays per customer. Even then, the supply runs out quickly. ད་བི་ཨེལ་ཌི་སི་གིས་འདི་ཚེ་ཁ་ཉིནམ་ལས་འགོ་བཙུགས། The BLDCL has been supplying about 10 cartons of eggs per retailer. The usual market price is around 530, but the subsidized supply has helped both shopkeepers and customers, and we are pleased. ཉོ་མི་འབད་རུང་ག་ར་འབད་རུང་སེམས་དགའ་ཡི་ཟེར་ཞུ་ནི་ལགས། Shopkeepers also shared that private egg suppliers are refusing to reduce prices despite the availability of cheaper eggs in the market. Our private suppliers have refused to lower prices, as doing so would result in losses for them. They continue to sell eggs at their usual rates. ཏེ་རོགས་པ་རའི་ཝེཊ་སབ་ལའི་འདི་ཚུ། Also inconvenient for private suppliers to reduce prices immediately, and we cannot pressure them to do so. སླབ་སྦེ་མི་ཚུགས་ལགས། BLDCL stated that price and supply fluctuations may continue due to the demands from the schools. However, if egg prices continue to remain high, imports will be arranged to stabilize the price. This is Deki Lhazom for BBS News. A recap of the main stories. Vairocana Rinpoche and Laytshog Lopen launch biography of His Majesty the Fourth Druk Gyalpo to mark Zhabdrung's 431st birth anniversary. Audit report links low pay to repeated financial irregularities in government offices. And legal experts urge wider use of protection orders for domestic violence survivors. In the weather forecast, partly to mostly cloudy weather is expected over the country, with light rain and snow over high altitude areas during the next three days. Mild wind gusts are likely over isolated places of northern and western parts of the country during the same period. That ends the news from BBS. Our stories are on our website, bbs.bt, and our social media pages. Thank you for being with us. It's the income tax season and Aja Karma is filing his PIT online from the comfort of his home. It's cold and windy outside. Aja Karma is thankful he doesn't need to make a trip to the RRCO to file his taxes. Aja Karma knows that being prepared will make his filing easier, so he has his checklist ready. He makes sure all his document sizes are less than 300 KB. He opens the DRC webpage, and away he goes. A few clicks here, a few clicks there, and his tax filing is almost done. Now Aja Karma takes out his phone to deposit the tax amount payable through his mobile app. And he's done. A few days later, he tracks his payment status and sees system filed. Online filing can be done from anywhere in the world. You can easily track the status of your filing. You can also access your past income tax filing details. Once you have entered your details in your profile account, it will be saved and you need to update only when your personal status has changed. Calculations are done automatically by the RAMIS system. Payment can also be done easily and refunds can be processed faster. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 PM. The Royal Monetary Authority of Bhutan announces that three denominations of new generation Ngultrum banknotes will begin circulation from January 1, 2026. New denominations are Ngultrum 100, Ngultrum 500 and Ngultrum 1000, all printed on polymer substrate. Ngultrum banknotes issued earlier shall continue to remain legal tender, and both the series of banknotes issued earlier will co-circulate until further notice. The new series banknotes will be distributed to the public through commercial banks nationwide. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. Bhutan Lottery Limited would like to inform the general public that the draw time for the New Year special bumper has been rescheduled from 7 PM to 11 PM on 31st December 2025, 1 hour before the New Year countdown. This change has been made to heighten the excitement of New Year's Eve celebrations by conducting the live draw from the New Year's party venue at Tulsa, Phuentsholing, organized by Bhutan Raven Motorcycle Club, BRMC. With the extended time, we hope every Bhutanese will have a ticket in hand before the draw begins. Join us live at Tulsa or tune in to the live broadcast on the Bhutan Lottery Facebook page. Tickets are available at the nearest sales counters, and details of authorized sellers can be found at corporate.bll.bt. Bumper prize details: first prize, Toyota Prado LX, one winner. Second prize, Grand Vitara Hybrid, one winner. Third prize, Ngultrum 100,000, two winners, and many more exciting cash prizes. For further information, please call toll-free number 2025 and WhatsApp number 17813147 or 17908137. Grab your tickets now and welcome the new year with excitement, hope and celebration. As part of our ongoing commitment to improving customer experience and promoting the fair usage policy, TashiCell informs its valued customers that all existing old internet lease line plans provided over 4G and 5G CPE will be upgraded to the new internet lease line plans effective from 1st January 2026, as announced earlier this year. Therefore, customers are requested to visit their nearest TashiCell customer care center office to upgrade to their preferred new ILL plan within 31st of December 2025. However, customers who are unable to visit their customer care centers shall be auto-migrated to the closest matching plan based on current monthly rental by 1st of January 2026. To view the new ILL plans, please visit www.tashicell.com, and for assistance or further clarification, please call 7700 or visit your nearest TashiCell customer care center. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special from now until 31st December 2025, students processing through us will receive AUD500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Karjathrom, Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www. Welcome to our third and final segment of our discussion on Bhutan's innovation ecosystem with the GMC, DHI, FSG and Pelsung. Well, thank you, Irad. As you mentioned, the start would be from self-awareness and then to creating favorable conditions for that seed to germinate and a nurturing and a bolstering environment. So, on that note, Rabsal, how will GMC ensure that the opportunities that FSG sees, that they actually reach young people, the young founders, students or problem solvers? I think we have to look at this from a systems design perspective, and we have to look at the big picture. And the collaboration that we're talking about is really the diamond strategy in action, in my opinion. And every single entity here brings in our own unique strengths. For example, as we mentioned, the GMC will bring in the vision, it brings in the space, it also brings in the regulatory flexibility to be able to innovate and really prototype these new innovation ecosystems. So that's what GMC can kind of bring to the table. DHI, of course, brings in this very deep institutional experience and knowledge, a digital infrastructure, and its ability to kind of scale these successful enterprises at a national level and beyond Bhutan as well, probably. I think Pelsung provides this very interesting values foundation, this leadership pathway, but also ensures that innovation is not just skills-based, but also values-driven. And so that's what Pelsung, I think, brings to the table. And I'm, of course, simplifying many of what we bring. But the fourth sector, of course, then brings this global network, this global perspective, and this framework and expertise in building this next generation innovation ecosystem. And so we all kind of have a role to play, and there's many other actors in Bhutan who will also have a role to play, I think, in building this innovation ecosystem in GMC. But together, this collaboration provides this innovation architecture that will help generate these new sorts of enterprises, that will help generate these high-value, well-paid jobs that Bhutanese can take advantage of, these global partnerships that Bhutan and GMC can enter into. And so I think what this does is it positions our country and GMC not just as just one of the participants in this future economy that Sir Ujjwal described, but really as a leader in developing this mindful, regenerative economic model that is needed in the world. And so I think that's the role that we all will play for building this innovation ecosystem in GMC and in Bhutan. And with regard to DHI, so If you could share some ongoing projects that show where Bhutan is heading in that, where the youth can plug in today. Right. Sure, thank you. I mean, when you talk about DHI, at DHI, I think the average age of us is, you know, 30 and below, actually. So, but then if you take the whole subsidiaries of DHI, we are almost 10,000 plus people. So it's a huge, you know, support system that we have at DHI. So a lot of work, aspirational works, a lot of practical, immediate, required works happen, important versus urgent things, prioritizing that, looking at short, medium, and long term. So we are experimenting, we are, you know, thinking through a lot of investment projects and a lot of innovative solution projects, but in collaboration with partners outside and in collaboration with innovators, academicians, and all, you know, around the world. And we hope to engage more, as we mentioned. Some of the interesting projects that we're doing, if you look at it from investment side, of course, beyond hydropower through DGPC and BPC, you know, all the electrical transmission lines and investments, which is very essential. Apart from that, we are also looking in diversification of energy systems beyond hydropower and solar. And I think in the long run, this is important for us and for Bhutan and for the region. We have been exploring geothermal, geothermal of traditional geothermal, the advanced geothermals, and also looking at geothermal for, you know, heating and cooling of houses, not just electricity generation. A lot of advancements are happening in geothermal around the world. That's another exciting area we are exploring. Let's see, do we have the resources? Another very interesting area is natural hydrogen, hydrogen under the earth's crust. Something that has really, you know, picked up momentum in the recent times, and we are in touch with a couple of experts from around the world. So looking at those, definitely looking at producing hydrogen, economics is an issue. We're trying to see how we can solve that or how we can bring that into some kind of a practical usage of hydrogen, with GMC connecting with India through the railways and international airlines, international airport. I think hydrogen becomes a very interesting thing to look at for us as an economy in the future. I don't know how the transportation sector will grow for hydrogen to come into mainstream fuel in the future. So that's another area we are exploring with partners around the world. To grid scale batteries, something that we really have to look at very closely because the prices are dropping, efficiency of batteries are increasing. This can be a very interesting proposition and also a competition to hydro and solar. You know, solar will become very, very competitive if we have very efficient batteries and cheaper batteries. So we really need to look at that area for diversifying our energy. So a lot of things in energy space. We are also experimenting a lot of things through blockchain usage beyond national digital identity, through looking at projects on tokenizing real world assets and others. Definitely training a lot of algorithms and configuring some of the older GPUs that we have in terms of GPU compute. We have a team of engineers who can configure GPUs, train algorithms. We have trained our traffic algorithms and made smart cameras and automatic recognition of patterns in the streets. So these are done by our own Bhutanese engineers trained within the ecosystem of DHI in collaboration with private sector and RUB and, you know, CST together. Nature capital accounting is another project that we are looking for, accounting the value of nature beyond just carbon. That's another project that we are working on, and many multiple projects with partners like, you know, Sui, Ethereum, in the blockchain space. Drones and logistics and design and manufacturing of drones is another area we are very seriously looking at how we can bring in efficiency in Bhutan. I can of course go on with a lot of my colleagues at the back end working in the labs and in the office and, yeah, Zoom around the world, talking with CEOs and innovators around the world. And hopefully we can bring all this, many, many of these products and services of value and impact to society to build better quality of life and also build an economy. So, I mean, we need to talk more and collaborate more to take this, you know, from seeding to a scaling level. Well, thank you, Ujjwal. So a lot indeed there, from sustainable renewable energy to blockchain to accounting, finance of a different kind, let's say. And so how this brings us, because, to Pelsung, that you're preparing future-ready citizens, and I believe you're into your second cohort. So how does, if you could share with us, in line with what Ujjwal just shared, how Pelsung prepares young Bhutanese to thrive in these new opportunities, that not just whether it's entrepreneurship or digital skills or even national service. Thank you. I think in terms of how we get Pelsups to be ready for all of this is, it's a pretty simple idea. Right after their integrated training, they attend some mandatory sessions, very few in number. But this is basically just sessions on GMC. This is sessions that are of strategic importance about, you know, so RMA comes, talks to our Pelsups about the macroeconomic situation of Bhutan, right? So that any Pelsup has at least a foundational level understanding of what the overall situation in the country looks like. So, you know, for example, every person I know on social media complains that, you know, there's restrictions on credit card usage in Bhutan. There's restrictions on getting money into Bhutan. And then, so once you understand the macroeconomic situation, people stop complaining about that, right? But what an introduction, an immersion into these problems does is, then we actually sit down with them, right? In the first cohort, GMC sent a list of problems that they're trying to solve within their organization and in the city in the future. With cohort two, we have those, but we also have partners from the government, right? So we have problems like, hey, you know, like, how do we improve human health hygiene in our hospitals, right? So these problems, our Pelsups get introduced to them, or they come in knowing about these pain points, right? And then all we do at Pelsung is we become sort of this very hands-off support system, so that when they feel like they have a problem in Bhutanese society that they can either, or in GMC that they can either solve or monetize through the solution, not through the problem. When that happens, we give them the support necessary to develop it into ideas, right? So, as CEO also gave a bunch of things that are already happening at DHI, maybe I can share some startup, like pre-seed, you know, early stage startup ideas that we are seeing out of GMC, out of Pelsung in cohort one. There's things like the Wood Intel Lab, right? Bhutan is blessed with a lot of timber, and yet somehow we're a net importer of wood products, right? And then there's a lot of sawdust being produced in our sawmills that we just burn, and then that's literally burning money, according to these Pelsups, right? So with Wood Intel Lab, they're trying to innovate products that come out of sawdust, and at the same time, they're trying to say, eventually, well, GMC eventually is going to be a model, a global player in terms of trust, right? So in that case, if GMC says, "Hey, this piece of wood that you are keeping your glass on right now, this was sustainably sourced," everyone in the world is going to trust it, right? So how do you materialize that trust? You do that, according to the Pelsups working on the Wood Intel Lab, you do that by creating a timber passport, right? A wood passport. So there are interesting projects like that, and these projects came up because they saw the opportunity, right? So there are some projects that came up because they saw the opportunity, and then some projects that are coming up that are not even necessarily business-based, right? So one that I like to talk about all the time is these Pelsups who work in the Ministry of Industry. They deal with data from all over Bhutan, all sectors on a day-to-day basis, and I guess their pain point is that the data coming in is not of high fidelity or in the right format. And so that means we keep talking about evidence-based decision making, but when you don't have the evidence, you don't have evidence-based decision making, right? So what they're saying is GMC cannot inherit Bhutan's legacy problems. So based on their pain points, they have come up with what they're calling the industrial governance system. And they're saying over the next few years, they're going to develop it for GMC, right? They're going to give it to the authority and then come back to their jobs. And then when they come back to their jobs in the civil service, because they've already built the system for GMC, they get to bring it back and then try to implement it in Bhutan as well, which completes the diamond strategy, right? So a lot of these ideas come directly from their own lived experience, right? Some ideas come because we say, "These are the pain points we want you to work on," but a lot of them come from their own lived experience. And then once we see that, you know, they have identified a problem that is real, that is, you know, that is real right now or could be real in the future, then we give them all the support necessary. We put them in touch with mentors from all over the world, across different industries, across experience levels, you know, because mentorship, I think, is a very important component of taking an idea and then turning it into something real. And then we also give them a lot of personalized feedback, right? So we sit with our PILSUPs on a regular basis. We take smart people from Bhutan to sit with them on a regular basis, listen to them. We just make sure our PILSUPs are always talking about their ideas. So, because if you keep talking about it, someone's going to ask a stupid question, and then that stupid question is going to make you realize, "Hey, actually, that's a real problem that I did not think about," right? So that is how we're supporting our PILSUPs, and that is what's happening on the ground. And then once some of the ideas are ready, right? The idea is that, because I didn't get a chance to talk about a differentiated pathway, so, you know, once some of these ideas are ready, we invite them to our innovation lab. So our innovation lab is going to be housed in the Bhutan Post building in GMC. We want to fit it with a lot of shared resources that our innovators can use to build things, right? So these ideas come in, we give them more support. Sometimes the ideas are already ready. They don't need to come into our innovation lab. So in that case, what we do is we connect them to people who could become partners, right? So this recording, of course, is happening at the end of the SDG Impact Finance Forum, which happened in Thimphu. And so because there were a lot of investors, impact investors gathered here, we also had some PILSUPs whose projects were aligned with our investors. So we brought them here, and they're forming these partnerships. So we're giving them the opportunity to connect with potential partners. So there's a variety of things that we're doing to support our PILSUPs. But I guess a good summary of it is we're just giving them the opportunity. You know, we don't have any guarantees. Nobody has been promised a job. Nobody has been promised investment. And if any young person watching feels like they've been promised any of these things, you know, it did not come from us. But yeah, so we're giving them the opportunity to build something, and then once they build something, we're giving them the opportunity to connect with the right people who will help them scale it or help them build it into something that's actually real. Well, it's exciting to hear that human capital is building, opportunities are endless, and collaborations are forthcoming in Bhutan's innovative ecosystem. We could talk about this at length, but in the interest of time, well, so well, in the interest of time, if what is for everyone, so what is one message that you'd like our viewers to take from this discussion, Rabsel? Yes, I think it's quite simple for me, is that Everything that we are doing is for the youth, actually. So everything that we are building, from the innovation ecosystem to the partnerships that we have, to the enterprise pathways, is so that a young Bhutanese can take their bold ideas and turn it into real opportunities right here at home. And I think this is where, you know, skeptics may say if we can make this happen, but I think we are all optimists in GMC. And so when I say when we make this happen, what we will see, and when we get this right, is that the next decades, the future will belong to a generation of innovators and entrepreneurs who will be shaped by Bhutan's values and inspired by His Majesty's vision. And I think that's the purpose of the GMC's innovation ecosystem. And Herath, what would your message be? That's very beautifully said. My message would be, keep going, 'cause this is gonna work. And I am just honored and privileged and so excited to have the opportunity to work with all of you. And I am certain this is gonna succeed wildly. And there's so much support outside of Bhutan that wants to pour in because what you're doing is so incredibly special. And for aspiring Pelsups? I think my message is less towards aspiring Pelsups, but in general, I think the fact that all of us are here and the fact that so many cool things are happening in Bhutan right now, you know. I always talk to my friends about my day, and sometimes I'll post snippets on my Instagram about what I'm up to any given day. And one question that I get asked often is, "Do you get tired?" Right? Because even if I think about the day I had today, you know, I spent the entire day networking and talking to investors from 10 different countries, and then had a 3-hour-long meeting about what the future of Pelsung looks like. And then I'm here, and, you know, for the viewers as well, if any of us look or sound tired, it's because it's at the end of the day. But in spirit, none of us are tired because there's so many cool things happening, right? And I see it really as a very spiritual exercise as well, because I was talking to a friend of mine from the US about a month or two ago, and he had come here, visited, spent some time here, went all over Bhutan, and then he went back. And then 2 weeks after he got back, we connected, and the first thing he said was, "I came back to the US and I spoke to my co-founder," 'cause he owns an AI company, and he said, "I spoke to my co-founder and we are in agreement, you know. We are in agreement that the center of gravity in the world is shifting towards Asia, towards South Asia in particular." And he said he thinks, they think, the partners think that the epicenter of this future is Bhutan, is GMC. And so when people tell you things like that, when people tell you things that Mr. Herath is saying here, right, about having to keep going, you know, when you think about all of this, you just can't get tired, right? And you can't help but keep going. And so for the past few months, every time I think about that friend of mine telling me one story, one small snippet of a Bhutanese song that keeps playing in my mind is, there's that old song, no? འཛམ་གླིང་ས་ཡི་ལྟེ་བ་གནས་ཆེན་རྡོ་རྗེ་གདན. And in my mind now it is འཛམ་གླིང་ས་ཡི་ལྟེ་བ, GMC, right? And so that is my message. And I think because we're young, I think this is the opportunity to do things. This is the time to do things. I often call this a Tuizang moment for Bhutan. On Tuizang, we don't eat meat because we believe that sins will be multiplied. We offer extra kami because we believe that the good things will be multiplied, right? But Bhutan as a nation is in a Tuizang moment. Any success that we have for the next few years will be multiplied a hundredfold. Any failures, unfortunately, could also be multiplied a hundredfold. So this is a very deeply spiritual time, and all of us need to be on our best behavior, not in terms of, you know, not eating meat and all, but best behavior as in we need to keep working. We cannot be tired. And that's a very long last message, but that's my message. And a message that I keep reminding myself, I think, is something for all of us to keep as we move, is to believe, actually. I think that's the first thing. And to be resilient and to continue. I think, Girad, you mentioned that, and Rabsel, you put it so beautifully also. That's something that we need to do, because this is a journey, and it's a generational journey. So we really need to believe in what we're doing. We really need to dream big, act small, but continue. And that's one important thing. I think we need to do that. I also feel that we, as I mentioned during our discussions today, I think we really need to be prepared to invest for the future and for the long term. We really can't look at return on investment over a 2-year period or 4-year period. Well, those are important statistics and numbers, that thing, but as a country, it is important for us to look down 20, 30, 40, 50 years and create something that will be impactful down the line. That also, which is also the vision of His Majesty in terms of creating GMC, which is a 40-year journey just for the Diamond Strategy, and it's a journey thereafter for making Bhutan resilient, relevant. So we really need to invest for the future and not just for a 5-year period, which we need to do, but let's invest. And a message for all of us is, how do we create that capital? How do we create that mindset that we dream big to invest for decades ahead? Well, so that's the belief to keep going for the shared vision in an auspicious period. So on that note, thank you, gentlemen, for your time today. And of course, the discussion showed us that innovation is not just an abstract word, but a living ecosystem shaped by vision, collaboration, and talent development and courage. So the partnership that we heard about today and signals a Bhutan that is preparing not only to innovate, but to lead with purpose and long-term thinking. So on that note, to all our viewers, thank you very much for joining us, and until next time, this is Sonam Wangdi saying goodbye. It's the income tax season, and Aja Karma is filing his PIT online from the comfort of his home. It's cold and windy outside. Aja Karma is thankful he doesn't need to make a trip to the RRCO to file his taxes. Aja Karma knows that being prepared will make his filing easier, so he has his checklist ready. He makes sure all his document sizes are less than 300 KB. He opens the TRC webpage, and away he goes. A few clicks here, a few clicks there, and his tax filing is almost done. Now Aja Karma takes out his phone to deposit the tax amount payable through his mobile app. And he's done. A few days later, he tracks his payment status and sees system filed. Online filing can be done from anywhere in the world. You can easily track the status of your filing. You can also access your past income tax filing details. Once you have entered your details in your profile account, it will be saved and you need to update only when your personal status has changed. Calculations are done automatically by the RAMIS system. Payment can also be done easily and refunds can be processed faster. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 PM. The Royal Monetary Authority of Bhutan announces that three denominations of new generation Ngultrum banknotes will begin circulation from January 1, 2026. New denominations are Ngultrum 100, Ngultrum 500 and Ngultrum 1000, all printed on polymer substrate. Ngultrum banknotes issued earlier shall continue to remain legal tender, and both the series of banknotes issued earlier will co-circulate until further notice. The new series banknotes will be distributed to the public through commercial banks nationwide. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. Bhutan Lottery Limited would like to inform the general public that the draw time for the New Year special bumper has been rescheduled from 7 p.m. to 11 p.m. on 31st December 2025, 1 hour before the New Year countdown. This change has been made to heighten the excitement of New Year's Eve celebrations by conducting the live draw from the New Year's party venue at Tulsa, Phuentsholing, organized by Bhutan Raven Motorcycle Club, BRMC. With the extended time, we hope every Bhutanese will have a ticket in hand before the draw begins. Join us live at Tulsa or tune into the live broadcast on the Bhutan Lottery Facebook page. Tickets are available at the nearest sales counters, and details of authorized sellers can be found at corporate.bll.bt. Bumper prize details: first prize, Toyota Prado LX, one winner. Second prize, Grand Vitara Hybrid, one winner. Third prize, Ngultrum 100,000, two winners, and many more exciting cash prizes. For further information, please call toll-free number 2025 and WhatsApp number 17813147 or 17908137. Grab your tickets now and welcome the new year with excitement, hope, and celebration. As part of our ongoing commitment to improving customer experience and promoting the fair usage policy, TashiCell informs its valued customers that all existing old internet lease line plans provided over 4G and 5G CPE will be upgraded to the new internet lease line plans effective from 1st January 2026, as announced earlier this year. Therefore, customers are requested to visit their nearest TashiCell customer care center office to upgrade to their preferred new ILL plan within 31st of December 2025. However, customers who are unable to visit their customer care centers shall be auto-migrated to the closest matching plan based on current monthly rental by 1st of January 2026. To view the new ILL plans, please visit www.tashicell.com, and for assistance or further clarification, please call 7700 or visit your nearest TashiCell customer care center. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kajatrom Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public.